ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ཏེ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་དབང་མོ་གིས་སྐུ་གཟུགས་བཟང་པོ་ལགས། ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཕུལ་གེ། རྒྱལ་ཁབ་ནང་རང་བཞིན་གྱི་སོ་ནམ་བརྒྱ་ཆ་ལས་བརྒྱ་སྒྲུབ་ནི་གི་དམིགས་ཡུལ་འདི་སྒྲུབ་ཐབས་ལུ་ཏེ་རྩི་རང་ལུ་སོ་ནམ་རང་བཞིན་ལྟེ་བ་ཅིག་སྒོ་འབྱེད་འབད་ནུག། ཏེ་ལྟེ་བ་འདི་གིས་རང་བཞིན་གྱི་ལུད་མ་འདྲཝ་ཚུ་གསོག་སྟེ་རྫོང་ཁག་ནང་སའི་གནས་སྟངས་དང་བསྟུན་ཏེ་ལུད་བཟོ་ནི་ནང་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་ལྟེ་བ་འདི་ཡང་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་ཞུ་ནིའི་དོན་ལུ་ཁ་ཙ་སྒོ་འབྱེད་འབད་ནུག། ལྟེ་བ་འདི་ཡང་མཎྜལ་སྒང་རྒེད་འོག་རི་སེར་པོ་ལུ་སྒེར་གྱི་ས་ཆ་ཅིག་ནང་རྐྱབ་སྟེ་ཡོདཔ་ད་ལྟེ་བ་འདི་ནང་ལུ་ལྕང་འབུབ་ལག་ལེན་འཐབ་སྟེ་ལུད་བཟོ་ནིའི་ཐབས་ལམ་ཚུ་སྟོན་ཏེ་ཡོདཔ་ཨིན་མས། ད་རུང་ལྟེ་བ་འདི་ནང་ལུ་ནོར་གྱི་ཆབ་གསང་དང་སོལ་མོ་གི་ལུད་ཚུ་བརྩིས་ཏེ་ལུད་ཧམ་པ་མ་འདྲཝ་བརྒྱད་དེ་ཅིག་བཟོ་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཞིང་ནང་ལུ་རང་བཞིན་གྱི་ལུད་བླུག་མི་དེ་གིས་སའི་བཅུད་མ་ཉམས་པར་བཞག་ནི་ནང་ལྷན་ཐབས་འབད་ཚུགས་ཟེར་བཤད་ཅི། ཆུ་ཚོད་འདི་ཚུ་འབད་རུང་འདྲ་གཞན་མི་ག་ཅི་ར་འབད་རུང་འདི་ནང་ལུ་རང་བཞིན་སོ་ནམ་གྱི་ལུད་བླུག་ཞིནམ་ལས་ད་ཐོན་ཤུགས་འདི་ཡར་རྒྱས་འབད་ནི་གི་དམིགས་ཡུལ་ཅིག་འདི་ཨ་ནི་ཨིན་ཟེར་ཞུ་ནི། རང་བཞིན་ནང་སྤྲོ་བ་ཡོདཔ་འདྲཝ་འབད་བ་ཅིན་འདི་ནང་ལུ་ང་བཅས་ལ་རི་ནང་ལུ་ཡོད་པའི་གི་ཅ་ཆས་འདི་ཚུ་གིས་ཁོང་ལུ་དེ་ལས་ང་བཅས་ཀྱིས་སྦྱོང་བརྡར་རེ་བྱིན། ལུད་བཟོ་མི་ཚུ་ཡང་ས་གཞི་ཨེ་ཀར་2་དེ་ཅིག་ནང་ལུ་མོ་བཏབ་འབད་དེ་ལག་ལེན་འཐབ་ནི་ཨིན་མས། ཏེ་ལྟེ་བ་དེ་གིས་ཞིབ་འཚོལ་འབད་མི་དང་མི་སེར་སོ་ནམ་གྱི་ལཱ་འབད་མི་དེ་ལས་སློབ་ཕྲུག་ཚུ་ལུ་ཤེས་ཡོན་ལྟེ་བ་སྦེ་ལག་ལེན་འཐབ་ཚུགས་པའི་རེ་བ་འདུག། ཞིབ་འཚོལ་འབད་མི་མོ་བཏབ་འབད་མི་ལེ་ཤ་འོང་ནི་ཡོད་པས་ལགས། ང་བཅས་ནཱ་རྩི་རང་གི་རང་བཞིན་ཨིན་པས་ཟེར། དེ་འབདཝ་ད་ལུ་ང་བཅས་ཁ་ཐུག་ལས་ཡ་ས་གོ་ཨ་ནཱ་ལུ་ཏེ་བར་མི་ཀམ་པོསཊ་ཨ་ནི་ཨིན་བ་ཡོ་ཌའི་ཇེསི་ཊར་ཨ་ནི་ཨིན་ཟེར། རང་བཞིན་སོ་ནམ་དང་འབྲེལ་བའི་གི་ཐོན་ཁུངས་ག་ར་བཏོན་སའི་ས་གོ་ཅིག་མེད་ནི་འདི་གིས་ཏེ་ང་བཅས་ཁ་ཐུག་ལས་ད་ལྟོ་ཁོང་ལུ་ཡང་ཞབས་ཏོག་ག་ར་སྟོང་པ་སྦེ་ཁོང་གི་ཁ་ཐུག་ལས་ནཱ་འོང་སྟེ་ཏེ་ལམ་སེང་སེམས་བ་སེམས་འཇོམས་ཏོག་ཏོ་སྦེ་འགྱོ་ནི་མེད་པས། ཨ་ནི་སྦེ་ཡར་སོ་ལགས། ད་རུང་ལྟེ་བ་འདི་སའི་འགྱོ་བདག་གིས་བདག་འཛིན་འཐབ་སྟེ་ལུད་ཚུ་ཡང་ཁོ་གིས་ཚོད་བསྲེ་དང་ཤིང་འབྲས་ཚུ་བརྟག་དཔྱད་འབད་ནི་ཨིན་མས། རང་བཞིན་སོ་ནམ་གྱི་ལྟེ་བ་འདི་ལེགས་ཤོམ་འགྱོ་བའི་རེ་བ་བསྐྱེད་དོ་ཡོདཔ་མ་ཚད་ང་རའི་ཧོངས་ལས་འབད་རུང་ལཱ་རྩ་འགེངས་འབད་ནི་ཨིན། ཏེ་ང་གིས་ལུད་འདི་འགོ་དང་པ་བཟོ་སྟེ་ག་དེ་སྦེ་འགྱོ་འོང་ག་བལྟ་ནི་ཨིན། ལས་འགུལ་འདི་ཡང་རྒྱལ་ཡོངས་རང་བཞིན་གྱི་གཙོ་རིམ་ལས་རིམ་དང་གནམ་གཤིས་སྔོ་ལྗང་མ་དངུལ་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབདཝ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་གྲུབ་འབྲས་ལེགས་ཤོམ་ཐོན་པ་ཅིན་རྫོང་ཁག་གི་གཞན་མི་ས་གནས་ཚུ་ནང་ལུ་ཡང་ལྟེ་བ་ཐེབས་བཙུགས་ནིའི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཨ་སྟག་རྒེད་འོག་ཁ་ར་ཆུ་ལུ་སི་ཊར་ཇན་ཟེར་ཉའི་རིགས་གསརཔ་ཅིག་གསོ་སྐྱོང་འབད་ནིའི་ལས་འགུལ་ནང་ལུ་ཆུ་མ་ཆད་པར་བཞག་ནིའི་དོན་ལུ་ཆུའི་ལས་འགུལ་གསརཔ་ཅིག་གཟའ་ལྷགཔ་གི་ཚེ་སྒོ་འབྱེད་འབད་ནུག། ཏེ་ལས་འགུལ་འདི་ཡང་བདེ་སྲུང་རྒྱལ་ཡོངས་ཆུའི་ཞབས་ཏོག་འོག་ལུ་ཉ་གསོ་སྐྱོང་ཁང་དེ་ནང་ལུ་ཏེ་ཉའི་རིགས་གསརཔ་དེ་གི་ཉ་ཕྲུག་བཏོན་ནི་གི་དོན་ལས་ཆུ་གཙང་ཏོག་ཏོ་བཀྲམ་ནིའི་དོན་ལུ་ཨིན་མས། ཏེ་ཆུའི་རྐ་གསརཔ་དེ་ཡང་ཉ་གསོ་སྐྱོང་ཁང་ལས་ཀི་ལོ་མི་ཊར་ཕྱེད་དང་བཞི་དེ་ཅིག་གི་ས་ཁར་ གི་རི་ཆུ་ལས་བཏོན་ནི་ཨིན་མས། ཏེ་ཟད་འགྲོ་དངུལ་ཀྲམ་ས་ཡ་32གནས་ནི་ཨིན་པའི་ལས་འགུལ་འདི་ཡང་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ད་རེས་ནངས་པ་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་འབྲེལ་ཏེ་སྦེ་ཞབས་ཁྲ་རྐྱབ་སྟེ་དངུལ་གྱི་འོང་འབབ་དུམ་གྲ་རེ་བཟོ་ནིའི་གོ་སྐབས་བྱིན་ཏེ་འདུག། ཏེ་དེ་ཡང་འགྲུལ་འཕྲིན་ནང་ལུ་ཡོངས་གྲགས་ཡོད་པའི་ཊིཀ་ཊོཀ་གི་རིམ་ལུགས་བརྒྱུད་དེ་ཞབས་ཁྲ་ལུ་འཇུག་ནི་གི་དོ་འགྲན་འབད་དོ་ཡོད་ནི་དེ་གིས་ཨིན་མས། ཏེ་རྒྱལ་ཡོངས་དུས་ཆེན་ལུ་གུས་བཏུད་ཕུལ་ནིའི་དོན་ལུ་ན་གཞོན་མང་ཤོས་ཅིག་ར་སྐར་མ་1འབད་མི་ཞབས་ཁྲའི་ལས་རིམ་དེ་ནང་དོ་འགྲན་འབད་དོ་ཡོདཔ་མ་ཚད་བཅའ་མར་གཏོགས་མི་གི་གྱངས་ཁ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དུས་ཅི་གི་རྒྱལ་ཡོངས་དུས་ཆེན་འདི་ལུ་ཞབས་ཁྲའི་གུས་བཏུད་ལས་རིམ་འདི་ནང་ལུ་མི་300ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ཡང་སྤྱི་ཟླ་འདི་གི་སྤྱི་ཚེས་8ལས་འགོ་བཙུགས་ཏེ་འགོ་འདྲེན་འཐབ་ཡོདཔ་ད་ལས་རིམ་འགོ་འདྲེན་འཐབ་མི་གིས་ཉིནམ་རེ་ནང་ལུ་ཞབས་ཁྲ་དྲག་ཤོས་རེ་གདམ་ཁ་རྐྱབ་སྟེ་འདི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་5000བྱིན་དོ་ཡོདཔ་ཨིན་མས། ལས་རིམ་འདི་ནང་གྲལ་ཁར་གཏོགས་ཏེ་གསོལ་རས་ཐོབ་མི་ཅིག་རྡོ་རྗེ་དབང་མོ་ཨིནམ་ད་མོ་ར་ཞབས་ཁྲ་རྐྱབ་མི་ཅིག་འབདཝ་ལས་འགྲན་བསྡུར་འདི་ནང་མི་དབང་མཆོག་ལུ་བཀའ་དྲིན་གྱི་གུས་བཏུད་ཕུལ་ནིའི་དོན་ལུ་གྲལ་ཁར་གཏོགས་ཡི་ཟེར་བཤད་ཅི། ང་པ་ཊིཀ་ཊོཀ་ནང་བཅའ་མར་གཏོགས་མི་འདི་ལེ་ཤ་འདུག་པ་སྡོད་ནི་འདི། དེ་འབདཝ་ད་ང་གི་ཡུ་ནིཀ་ཕི་ཅར་འདི་ག་ཅི་ཨིན་ནི་འདི་གིས་ང་རྒྱལ་ཁ་བཟུམ་ཐོབ་མས་ཟེར་བ་ཅིན་ང་གིས་ཊིཀ་ཊོཀ་ཌེནསི་ཅིག་རྐྱབ་སྦེ་དེ་ལས་ལཱསཊ་ནང་ལུ་ཨ་ནི་པར་འདི་ཚུ་ག་ར་ཨ་ནི་ཀིང་གི་པར་དང་མེཔ་དང་བྷུ་ཊཱན་མེཔ་དེ་ལས་ཕེ་ལེག་འདི་ཚུ་ཨ་ནི་གུ་གཱལ་ནང་ལས་ཌའུན་ལོཌ་འབད་ཡི་པ། གུ་གཱལ་ནང་ལས་སརཆ་འབད་སྦེ་ཌའུན་ལོཌ་འབད་སྦེ་དེ་ལས་ཨེ་ཌིཊ་གཅིག་ཁར་སྦེ་འབད་ཞབས་ཁྲ་དང་གཅིག་ཁར་འཁྲིལ་འཁྲིལ་སྦེ་ཨེ་ཌིཊ་འབད་ནི་འདི་གིས་ཨ་ནི་ཡུ་ནིཀ་ཕི་ཅར་ཅིག་ཨིན་ནི་འདི་གིས་ང་རྒྱལ་ཁ་འོང་ཟེར་མནོ་ཡི་ལགས། དེ་བཟུམ་སྦེ་ཞབས་ཁྲའི་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཅིག་ཨོ་རྒྱན་དཔལ་མོ་ཨིནམ་ད་མོ་གིས་སླབ་མི་ནང་དེ་སྦེ་རྒྱལ་ཁ་ཐོབ་མི་འདི་ཡང་མོ་ར་ཞབས་ཁྲ་རྐྱབ་ནི་ལུ་སྤྲོ་བ་དང་དང་འདོད་ཡོད་ནི་འདི་གིས་ཨིནམ་སྦེ་བཤད་ཅི། ང་ཊིཀ་ཊོཀ་ཅེ་ལེནཇ་ནང་བཅའ་མར་གཏོགས་དགོ་མི་དོན་དག་འདི་ཧེ་མ་དང་པ་ར་ང་ར་གནམ་མེད་ས་མེད་སྤྲོ་བ་ཡོད་ནི་འདི་གིས་དེ་ལས་ཊིཀ་ཊོཀ་བལྟ་སྟེ་ཡོད་པ་ན་ཨ་ནི་འགྲན་བསྡུར་འདི་ཐོན་ཡི་ལགས། དེ་མ་ཚད་གསོལ་རས་ཡང་འབད་ཆི་དོ་ཡོད་ནི་འདི་གིས་དེ་ལས་རྒྱལ་ཡོངས་དུས་ཆེན་སྲུང་ཞུ་ནི་གི་ཉིནམ་ལུ་ས་ལང་འདི་གིས་བཅའ་མར་གཏོགས་ད་ཡི་ལགས། ཨིན་པས་ལགས། ཨ་ནི་འདི་མ་པ་སོང་འདི་ལེགས་ཤོམ་འདུག་ལགས། ང་གིས་འབད་བ་ཅིན་འདི་ཨ་ནི་ཊེན་ཌི་འདི་མངམ་གིས་ར་འབད་ནི་བཟུམ་སྦེ་མཐོངམ་མས་ལགས། ཐོན་འདི་ཏེ་ཨ་ཙི་མངམ་སྦེ་ད་ལྟོ་ཡང་ཨ་ཙི་མངམ་སྦེ་འགྱོ་དོ་འོང་ཟེར་མནོ་བསམ་བཏངམ་མས་ད་ང་གིས། ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་འགོ་འདྲེན་འཐབ་མི་ཚོགས་ཆུང་དང་འཁྲིལཝ་ད་ཞབས་ཁྲའི་ལེའུ་ཚུ་ཡང་ཚོགས་ཆུང་གིས་ཞབས་ཁྲ་རྐྱབ་མི་ཚུ་གིས་ཁོང་རའི་ལེའུ་ག་དེ་སྦེ་བཟོ་སྟེ་ཡོད་ག་དེ་ལུ་གཞི་བཞག་སྟེ་གདམ་ཁ་རྐྱབ་དོ་ཟེར་ཨིན་མས། ད་རུང་ཚོགས་ཆུང་གིས་རྒྱལ་ཁ་ཐོབ་མི་ཚུ་ཨམ་སྲུ་ཚུ་ར་ཐོན་དོ་ཡོདཔ་ལས་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཁར་ཞབས་ཁྲའི་དབྱེ་ཁག་དྲུག་སྦེ་བཟོ་ཡི་ཟེར་ཨིན་མས། དེ་ཡང་ཕོ་སྐྱེས་དང་ཨམ་སྲུ་དེ་ལས་ཨ་ལུའི་སྡེ་ཚན་དང་འབྲུག་མི་ཕྱི་རྒྱལ་ལུ་སྡོད་མི་དེ་བཟུམ་སྦེ་དབང་པོ་སྐྱོན་ཅན་ཚུ་ཚུད་དེ་སྦེ་འདུག། ཏེ་ལས་རིམ་དེ་ཡང་སྤྱི་ཟླ་འདི་གི་སྤྱི་ཚེས་4ལུ་གཞི་བཙུགས་འབད་དེ་ད་ལྟོ་ཚུན་ཚོད་རྒྱལ་ཁ་ཐོབ་མི་མི་ངོམ་དྲུག་ལུ་གསོལ་རས་ཡང་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ད་ནངས་པ་རང་ཟླ་10པའི་23གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་24གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་གསོན་གཤིན་གྱི་མོ་རྩིས་བཏབ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་དམག་དཔོན་གསར་བསྐོ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རིས་ཀྱི་ལས་རིམ་ནང་ལུ་ཏེ་ང་བཅས་ར་ད་གནངས་ཚེ་ལས་ཏེ་དུས་ཅི་སྤྱི་ལོ་2022ཀྱི་རྒྱལ་ཡོངས་དུས་ཆེན་གྱི་ཉིནམ་འདི་བརྩི་སྲུང་ཞུ་ནི་རན་ཏེ་ཡོད་ཟེར་ཞུ་ནི། ཏེ་དེ་གི་ལས་རིམ་དེ་གི་དོན་ལུ་ཏེ་དུས་ཆེན་དེ་གི་དོན་ལུ་དམིགས་ཏེ་གིས་སྦེ་རྒྱང་བསྒྲགས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་མཛད་རྣམ་དང་འབྲེལ་བའི་གི་ལས་རིམ་ཅིག་བཟོ་ཡོད་མི་འདི་ཕུལ་འོང་ཟེར་ན་ཟེར་ཞུ་གེ། བཀའ་དྲིན་ཆེ། Kuzuzangpo la, Drukyul. To start, I have one question for everyone. Are you guys excited for the 115th National Day? Are you guys excited? Yes, of course. It is a picture of our country. དེ་ཡང་འབྲུག་པའི་མི་ཚུ་གིས་མ་མཁྱེན་མི་ལགས། ནད་ཡམས་ལས་བརྟེན་ཏེ་ང་བཅས་ཀྱིས་རྒྱལ་ཡོངས་དུས་ཆེན་འདི་ཧེ་མ་བཟུམ་སྦེ་བརྩི་སྲུང་ཞུ་མ་ཚུགས་ལགས། ཏེ་དུས་ཅི་གི་རྒྱལ་ཡོངས་དུས་ཆེན་115པ་འདི་ཕུར་པ་འཕྲིན་ལས་ཀྱིས་ཞུ་དོ་བཟུམ་སྦེ་ཨ་ཙི་མི་འདྲཝ་ཅིག་སྦེ་ར་ཡོད་ཟེར་ཞུ་ནི་ལགས། དེ་ཡང་སྐད་འཐེན་མི་ཞབས་ཁྲ་རྐྱབ་མི་སྙན་ཆ་དཀྲོག་མི་རྒན་ཤོས་ལས་ཆུང་ཀུ་ཚུན་ཚོད་ནཱ་བུ་ཡོངས་སྤྲོ་བ་འབྱུང་ནི་གི་དོན་ལུ་ང་བཅས་ཀྱིས་གྲ་སྒྲིག་རྐྱབ་སྟེ་ཡོད་ལགས། དེ་ཡང་ཧེ་མ་བཟུམ་སྦེ་ར་དུས་ཅི་གི་རྒྱལ་ཡོངས་དུས་ཆེན་འདི་མ་ཅང་མི་ཐོག་ལས་བརྩི་སྲུང་ཞུ་ནི་ལས་བརྟེན་འབྲུག་མི་སེར་ག་ར་མ་གཟིགས་པར་འབྱོན་འོང་མི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། རྩི་རང་རྫོང་ཁག་བདག་སྐྱོང་དང་གྲྭ་ཚང་གི་རྒྱབ་སྐྱོར་ཐོག་ལས་རྩི་རང་རྒན་ཤོས་ཚོགས་པ་གིས་གྲམ་ཕུག་སྨོན་ལམ་ཆེན་མོ་གི་ཚོགས་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་10པའི་གི་25ལས་27ཚུན་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་རྒྱལ་ཁབ་ཀྱི་ཞི་བདེ་དེ་ལས་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཐབས་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཡོངས་རང་སོ་གི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁྱེན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་1767682ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཙན་དན་བཀོད་པའི་རྒྱལ་ཁབ་འདི་ནང་དུས་རབས་བརྒྱད་པའི་ནང་ལུ་ཞབས་ཀྱིས་བཅགས་ཏེ་གསང་སྔགས་ཀྱི་ཆོས་དར་གནང་མི་སངས་རྒྱས་གཉིས་པ་གུ་རུ་པདྨ་འབྱུང་གནས་ཀྱིས་གཏེར་སྟོན་རིག་འཛིན་ཆེན་པོ་འབྲུག་སྒྲ་རྡོ་རྗེ་ལུ་ཚངས་པའི་དབྱངས་དང་བཅས་ལུང་བསྟན་གསུངས་མི་ནང་བུ་སྙིང་ཁམས་མ་ཆུང་ད་རུང་ཉོན། ལྷོ་སྦས་ཡུལ་རོང་གསུམ་རྒྱུ་བའི་ནང་། ཉམས་ཆག་འཛིན་འོ་གྲོང་མིང་འཛིན་ན། གནས་དེ་རུ་སྐྱེ་བའི་ཤིང་ལུ་པ། བཞིན་མི་ལུས་ཟུངས་དཀར་སོག་ལེ་པ། ཁྲི་འཕང་དུ་བསྟེན་ན་ལོ་12། གེགས་མེད་ཀྱི་བསྟན་པ་ཆེར་རྒྱས་ཤིང་། ལར་སེམས་ཅན་གྱི་བདེ་སྐྱིད་ལན་གཅིག་གདའ་ཟེར་གསལ་ཏོག་ཏོ་སྦེ་ལུང་བསྟན་གནང་ཡོདཔ་བཞིན་དུ་ཧེ་མ་གི་མིང་འོ་གྲོང་ཟེར་ས་བསྟན་སྲུང་ཇག་པ་མེ་ལེན་ཆེན་པོ་གིས་སྲུང་ཞིང་སྐྱོང་བའི་དབུས་ཐིམ་ཕུའི་ནང་གསེས་ད་རེས་ནངས་པ་བདེ་ཆེན་ཆོས་གླིང་གི་ཕོ་བྲང་འདི་ནང་ལུ་ཆོས་རྒྱལ་ཁྲི་རབས་བཞི་པ་དཔལ་མི་དབང་མངའ་བདག་འཇིགས་མེད་སེང་གེ་དབང་ཕྱུག་མཆོག་སྤྱི་ལོ་1955དང་རབ་བྱུང་16པའི་ཤིང་མོ་ལུག་ལོ་ལུ་ས་གནས་དང་ལོ་ཁམས་བཅས་པ་ལུང་བསྟན་དང་མཐུན་པའི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་དང་ཡུམ་རྒྱལ་ལྕམ་ཨ་ཞེ་སྐལ་བཟང་ཆོས་སྒྲོན་གྱི་སྲས་ལུ་སྐུ་འཁྲུངས་ནུག། མི་དབང་མཆོག་སྐུ་ན་ཆུང་ཀུའི་སྒང་ལས་ར་ཐུགས་རིག་ག་ཅི་ཏེ་གསལ་དྲགས་ཡོདཔ་ལས་ཕྱི་ནང་གི་སྐུ་ཡོན་ཚུ་ལེགས་ཤོམ་སྦེ་སྦྱང་བརྩོན་གནང་སྟེ་མཐར་ཕྱིན་པར་གཟིགས་ནུག། ཏེ་སྤྱི་ལོ་1972ཆུ་ཕོ་བྱི་ལོ་ཟླཝ་གསུམ་པའི་ནང་ཀྲོང་གསར་དཔོན་སློབ་ཀྱི་ཁྲི་མངའ་གསོལ་ཏེ་དང་པ་ར་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཁྲི་འདོན་རྒྱས་པར་བརྩི་སྲུང་གཟིགས་གནང་མི་ཤུལ་ལས་དཔལ་ལྡན་འབྲུག་པའི་སྔར་སྲོལ་གྱི་སྒྲིག་ལམ་ཆོས་གསུམ་དང་མཐུན་པའི་ཆོས་འཁོར་རབ་བརྟན་རྩེའི་ཕོ་བྲང་ནང་ལུ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་མངའ་བདག་ལུ་ཁྲི་མངའ་གསོལ་ཞུ་སྟེ་ཡུན་རིང་མ་འགྱོ་བའི་བར་ན་ཡབ་རྗེ་དམ་པ་མཆོག་སྐུ་གཟུགས་ཧེ་མ་ལས་སྙུང་སྟེ་ཡོད་མི་དེ་ཇེ་ལུས་སོང་སྟེ་སྨན་བཅོས་གནང་སྟེ་འབད་རུང་སྐུ་ཚེ་ཞབས་པད་བརྟན་མ་ཚུགས་པར་སྤྱི་ལོ་1972རང་ལུགས་གནམ་ལོ་བྱི་ལོ་ཟླ་དྲུག་པའི་ཚེས་10ལུ་གློ་བུར་དུ་ཞིང་ལུ་ཕེབས་སོཔ་ལས་མི་དབང་མཆོག་དེ་སྒང་དགུང་ལོ་17ལས་བརྒལ་མ་བཞེས་ཏེ་ར་འབད་རུང་འབྲུག་རྒྱལ་ཁབ་ཀྱི་དབུ་ཁྲིད་ཀྱི་ཕྱག་འགན་བཞེས་དགོཔ་བྱུང་སྟེ་རང་ཟླ་10པའི་སྨིན་དྲུག་ཟླ་བའི་ཚེས་5ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་སྦེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེའི་དམར་གདུང་གི་སྐུ་མདུན་ལས་ཆོས་སྲིད་གཉིས་ཀྱི་འཁོར་ལོ་བསྒྱུར་བར་མངའ་གསོལ་བའི་དར་ཚོན་སྣ་ལྔའི་ལེགས་དར་བཞེས་ཏེ་རྒྱལ་ཚབ་ཀྱི་ཁྲི་གུ་ལུ་བཞུགས་ཡོདཔ་ཨིན། དེ་ལས་ལོ་གཉིས་ཀྱི་ཤུལ་ལས་སྤྱི་ལོ་1974ཟླ་དྲུག་པའི་ཚེས་2ལུ་དཔལ་ལྡན་འབྲུག་པའི་གདན་ས་ཆེན་པོ་ཐིམ་ཕུག་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྨན་ལྗོངས་ཙན་དན་བཀོད་པའི་རྒྱལ་ཁབ་ཀྱི་ལྷ་མི་སྲིད་སྡེ་ཚོགས་པའི་དབུས་སུ་འབྲུག་བརྒྱུད་འཛིན་གྱི་རྒྱལ་རབས་བཞི་པ་སྦེ་ཁྲི་མངའ་གསོལ་གཟིགས་གནང་ནུག། ནཱ་ཞིང་ཕེབས་དགོངས་རྫོགས་དང་ཁྱེད་མི་སེར་དང་གྲྭ་ས་གཞུང་གི་དཔོན་ཁག་ག་ར་གིས་ང་བློ་གཏད་དེ་སྦེ་ང་རྒྱལཔོ་སྦེ་བསྐོས། ཏེ་ང་རྒྱལཔོ་སྦེ་ད་ལྟོ་ཚུན་ཚོད་རྒྱལ་ཁབ་ལུ་ཕྱག་ཕྱིད་སྦོམ་ཅིག་ག་ནི་ཞུ་མ་ཚུགས། དེ་ནི་འབདཝ་ད་ང་ར་ཤེས་ཤེསཔ་མཐོང་མཐོངམ་འདི་ང་བཅས་འབྲུག་རྒྱལ་ཁབ་དང་ཁྱེད་མི་སེར་ཚུ་གི་དོན་ལས་ང་རྩ་འགེངས་ཏེ་ཕྱག་ཞུ། ཏེ་ད་རིས་ང་ཁྱེད་ལུ་ཞུ་ནི་ར་ཟེར་རུང་ད་ལས་ཕར་འབད་ཅི་རུང་ང་ཆ་ཁྱབ་ག་ར་འབྲུགཔ་ཨིན་མནོ་སྟེ་དཀོན་མཆོག་ལུ་དད་པ་བསྐྱེད། འབྲུག་རྒྱལ་ཁབ་ཀྱི་དོན་ལས་སེམས་དང་མནོ་བསམ་གཅིག་སྦེ་བཏང་སྟེ་འབད། ང་བཅས་འབྲུག་རྒྱལ་ཁབ་འདི་ནི་བ་སྒྲིམ་ཅིག་འགྱོ་མི་ཚུགས། དེ་ནི་འབད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཧེ་མ་བ་ལྷག་སྦེ་གོང་ལས་གོང་སུ་ཡར་འཕེལ་འོང་། ཏེ་དེ་སྒང་མི་དབང་མཆོག་འཛམ་གླིང་ནང་ཁྲི་ཐོག་ལུ་བྱོན་མི་རྒྱལཔོ་སྐུ་ན་གཞོན་ཤོས་ཅིག་ཨིན་མས། ཏེ་མི་དབང་མཆོག་གིས་ཁྲི་ཐོག་ལུ་བྱོན་ཞིནམ་ལས་དང་པ་ར་རྫོང་ཁག་ཚུ་ནང་ལས་ཕར་གཟིགས་སྐོར་ལུ་བྱོན་ཏེ་མི་སེར་ཚུ་དང་མཇལ་འཕྲད་གནང་སྟེ་ཁོང་གི་སྐྱིད་སྡུག་དང་རེ་འདོད་ཚུ་ག་ཅི་ར་ཡོདཔ་ཨིན་ན་ཚུ་ཞིབ་དཔྱད་གཟིགས་གནང་ནུག། འབད་མི་འདི་འཆར་གཞི་ལྔ་པ་ལས་ད་གསར་འགོད་བཙུགས་པ་ཅིན་རྫོང་ཁག་ཡར་གྱི་ཚོགས་ཆུང་ཏེ་དེ་ལས་རྫོང་དང་རྫོང་དང་གི་འོག་ལས་ལཱ་འབད་མི། ཏེ་དེ་ལས་མི་དབང་མཆོག་གིས་འབྲུག་རྒྱལ་ཁབ་འདི་དུས་མཐུན་གྱི་གོང་འཕེལ་བཏང་གནང་ནིའི་དོན་ལུ་དོན་ཚན་དགུ་གི་ཐོག་ལས་འཆར་གཞི་བརྩམས་ཏེ་ཕྱག་ལཱ་ཚུ་འགོ་བཙུགས་གནང་ནུག། ཏེ་ཨ་ནི་ཕྱག་ལཱ་ཚུ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས། མི་སྡེ་དང་དཔལ་འབྱོར་གོང་འཕེལ། མི་སེར་ཚུ་གི་བཅའ་མར་གཏོགས་ནི། རྫོང་ཁག་བདག་སྐྱོང་ལམ་ལུགས་སྒྲིང་སྒྲིང་དང་འཇོན་ཐང་ཅན། རྒྱལ་ཡོངས་རང་མགོ་རང་འདྲོངས། ལམ་སྲོལ་དང་ཆོས་ལུགས་མི་ཉམས་རྒྱུན་སྐྱོང་། རང་བཞིན་མཐའ་འཁོར་སྲུང་སྐྱོབ། འཆར་གཞི་དང་འཁྲིལ་བའི་མི་རློབས་ཡར་འཕར། རྒྱལ་ཁབ་གཅིག་དང་མི་སེར་གཅིག་ཟེར་བའི་དམིགས་ཡུལ་ཚུ་གི་གཞི་རྟེན་འབད་དེ་གོང་འཕེལ་འཆར་གཞི་ཚུ་རིམ་པ་བཞིན་དུ་བྱུང་ཡོད་པའི་ཁར་མི་དབང་མཆོག་གིས་དམིགས་བསལ་གྱི་ཐུགས་ཀྱི་སྤྲོ་བ་བཞེས་གནང་ཡོད་མི་ཅིག་འདི་འབྲུག་པའི་མི་སེར་80%གྲོང་ཡུལ་ནང་སྡོད་མི་ཨིནམ་ལས་གྲོང་ཡུལ་གྱི་མི་སེར་གནས་སྟངས་ཀྱི་སྤུས་ཚད་ཡར་རྒྱས་བཏང་གནང་ནི་གི་ཐུགས་བཞེད་རྒྱ་ཆེ་ས་ལས་གཟིགས་ཏེ་གོང་འཕེལ་ལས་རིམ་སྣ་ཁ་མ་འདྲཝ་ཚུ་གི་ནང་ལས་ལྷག་པར་དུ་སོ་ནམ་དང་ཆུ་ཡུར་བཟོ་སྐྲུན། ལེགས་བཅོས་བཟོ་བའི་སོན་གྱི་ངོ་སྤྲོད་དང་བཀྲམ་སྤེལ། ལེགས་བཅོས་འབད་བའི་ཐབས་རིག་ལག་ལེན་དང་འཕྲུལ་གྱི་ཐོག་ལས་འབད་བའི་སོ་ནམ་ཞིང་ལཱ་གི་ཐོན་སྐྱེད་ཚུ་ཡར་སེང་གནང་། དེ་ལས་སྒོ་ནོར་སེམས་ཅན་གྱི་ཐོན་ཤུགས་ཡར་རྒྱས་ཀྱི་དོན་ལས་སྒོ་ནོར་རིགས་ལེགས་ཤོམ་བཀྲམ་སྤེལ་འབད་དེ་གོང་འཕེལ་བཏང་གནང་མི་ལས་བརྟེན་ཏེ་རྒྱལ་ཁབ་ནང་ལུ་དུས་ཡུན་ཐུང་ཀུ་ཅིག་ནང་དེང་སང་གི་གོང་འཕེལ་གྲུབ་འབྲས་ཀྱི་གནས་ཚད་ངལ་རངས་ཏོག་ཏོ་སྦེ་བྱུང་ཡོདཔ་ཨིན་མས། དང་པོ་ང་བཅས་ཁྱིམ་གྱི་ཨའི་འདི་ཚུ་ད་མེ་བཏེག་ནི་མེད་ལགས། མེ་ཕྱེ་འཚོལ་བར་ཞག་གཉིས་གཉིས་ཙམ་ཅིག་མེ་ཕྱེ་འཚོལ་བར་འགྱོ་དགོ་ལགས་ལོ་གཅིག་གི། དེ་ལས་ཤིང་འཐུ་དགོ་པ་ཅིན་མི་ཁལ་གསུམ་གསུམ་བཞི་བཞི་གིས་ཤིང་འཐུ་སྟེ་སྤུངས་དགོ་ལགས། ཆུ་དབོག་དགོ་པ་ཅིན་ཆུ་ག་ཏེ་རྫིང་ཡོདཔ་ཅིག་ལྷོད་འབག་གི་ཆུ་དབོག་པར་འགྱོ་དགོ། ཁྱིམ་གྱི་ཨའི་འདི་ཚུ་གནམ་མེད་ས་མེད་དཀའཝ་སྤྱད་དེ་དེ་ལས་ཏེ་ད་ནཱ་གི་འབྲུག་རྗེ་བཞི་པ་འཇིགས་མེད་སེང་གེ་ཏེ་ཁྲི་ཐོག་ལུ་བྱོན་ཞིནམ་ལས་ཨིན་ཟེར་བ་ཅིན་ཏེ་ད་ཡར་རྒྱས་འདི་ཏེ་ང་བཅས་ར་གི་དཔག་མེད་བར་དུ་བཟུམ་སྦེ་ར་ཡར་སོ་ཡི་ཟེར་ཞུ་ནི། ད་རིས་ཨིན་ན་ལས་ཁྱེད་མི་སེར་ཚུ་ལུ་སླབ་ནི་ཟེར་རུང་དགྲ་ལྷ་ཕབ་འབད་རུང་ཁྱེད་མི་སེར་ང་བཅས་གཞུང་ལགཔ་གཅིག་ཁར་མཐུད་སེམས་དང་མནོ་བསམ་གཅིག་བཏང་སྲོག་ལས་ལྷག་སྟེ་སྦེ་ཐ་དམ་ཚིག་བསྟེན་ཏེ་ང་བཅས་ར་གི་ང་བཅས་ར་རྒྱལ་ཁབ་འདི་འོང་འབབ་ང་བཅས་ར་ལངམ་བཟོ། ང་བཅས་ར་གིས་ང་བཅས་ར་རྒྱལ་ཁབ་འདི་གོང་འཕེལ་བཏང་། ང་བཅས་ར་ཆ་ཁྱབ་ཀྱིས་ང་བཅས་རྒྱལ་ཁབ་འདི་སྒྲིང་སྒྲིང་བཟོ་ཚུགསཔ་འདྲཝ་ཅིག་འབད་ཏེ་ད་ལས་ཕར་འབད་རུང་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཧེ་མ་བ་ཡང་ལྷག་སྟེ་གོང་ལས་གོང་སུ་ར་འཕེལ་འོང་། ཏེ་ཨ་ནེམ་ཅིག་ཡར་རྒྱས་འགྱོ་མི་འདི་ད་ཁོའི་སྐུ་དྲིན་ལས། ཁོ་འདི་ཏེ་ང་བཅས་ར་འཛམ་བུ་གླིང་གི་ནང་ན་ལུ་ཏེ་ད་ཁོ་བཟུམ་སྦེ་ཏེ་ད་རྒྱལ་ཁབ་གཞན་ཁར་ཡང་ཏེ་རྒྱལཔོ་ཁོ་བཟུམ་ཅིག་འདི་མེདཔ་འོང་ཟེར་མནོཝ་མས་ལགས་ང་གིས་འདི། ཏེ་མི་དབང་མཆོག་གིས་གྲོང་ཡུལ་མི་སེར་གནས་སྟངས་ལུ་ཐུགས་ཀྱི་ཚ་གྱང་སྦོམ་བཞེས་ཏེ་དབུས་ས་ཚུ་ནང་ལས་ཕར་ཞབས་ཐང་སྦེ་བྱོན་ཏེ་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་། ཁོང་གི་དཀའ་ངལ་དང་རེ་འདོད་ཚུ་མཁྱེན་ཚུགས་ཏེ་ཡོད་མི་ལས་བརྟེན་མི་དབང་མཆོག་གིས་མི་སེར་ས་གཞི་མེད་མི་ཚུ་ལུ་སའི་སྐྱིད་སྡུག་འཕྲོ་མཐུད་དེ་ར་གནང་མི་ཁར་གཡུས་ཚན་མང་ཤོས་ནང་ར་ཤེས་རིག་དང་གསོ་བ་འགྲུལ་འཁོར་ལམ་གྱིས་མ་ཚད་པར་ཉེན་མེད་འཐུང་ཆུ་ཡར་དྲག་བཟོ་བའི་ཁྱིམ་དུ་མེད་ཐབས་དང་གཙང་སྦྲ་འཕྲོད་བསྟེན་གྱི་ཐོག་ལས་ཡར་རྒྱས་གནང་སྟེ་མི་སེར་གྱི་གནས་སྟངས་ལུ་འགྱུར་བ་སྦོམ་བཟོ་གནང་ཡོདཔ་ཨིན། ཏེ་དུང་དཀར་ཆོས་བརྒྱུད་ཀྱི་མི་བརྒྱུད་རྟ་བི་ཨམ་ཚེ་རིང་གིས་མི་དབང་མཆོག་དང་རྒྱལ་བཙུན་དེ་ལས་སྲས་དང་སྲསམོ་ཚུ་གིས་དུས་ཡུན་ཆུ་ཚོད་6་ལྷག་ཙམ་ཞབས་ཐང་སྦེ་ལམ་འགྲུལ་གནང་སྟེ་སྐུར་སྟོད་དུང་དཀར་ལུ་བྱོན་གནང་མི་འདི་མོ་གི་སེམས་ཁར་ད་རེས་ཡང་ཁྲ་ལམ་ལམ་སྦེ་ཡོདཔ་ཨིན་མས། ཏེ་ཞན་ཚེ་ནཱ་པའི་དཔོན་རྒྱབ་སྦེ་མ་བྱོན་མི་ལགས། ནི་ཚོ་གི་གུ་ས་གི་གུ་ཁ་ནང་ང་བ་ལས། གཞན་ཧེ་མ་གི་དཔོན་ཚུ་གིས་མ་བྱོན་པར་ཏེ་ནཱ་ས་གི་གུ་འབདཝ་ལས་བརྟེན་ཏེ་ཏེ་ན་ཧིང་གཞེས་ཧིང་མངའ་བདག་རིན་པོ་ཆེ་ནཱ་བྱོན་ཞིནམ་ལས་ཏེ་ང་བཅས་ར་མི་སེར་ཚུ་དཀའ་ངལ་སྦོམ་འདུག་ཟེར་ད་རེས་ནངས་པ་ར་ང་ར་གིས་སྣུམ་འཁོར་ལམ་གནང་གེ་ཟེར་ནཱ་མི་སེར་ཚུ་ལུ་དེ་སྦེ་གསུངས། ལྷུན་རྩེ་གི་མར་ལས་སྦེ་ག་རི་ལམ་ཡར་དུང་དཀར་སེ་ནི་སྦེ་དོ་སྨ་རེ། ཏེ་ཡར་དུང་དཀར་ག་རི་ལམ་སེ་འདི་གི་ཆེ་ག་ཡི་ག། དེ་འབདཝ་ད་ཆུ་ཕར་གི་ལོགས་ལས་ཕན་སེ་རི། ཚོ་ནི་ཀ་པོ་ནེ་འོ་ཏོར་སུང་ཚེ་ནང་ནང་ཡང་ནང་ཁྲ་ཡང་ཁྲ་མེད། མི་སེར་ཚུ་ལུ་ཡང་དེ་སྦེ་གསུངས། ཏེ་གནང་ཡང་གནང་ལྷོད་ཡང་ལྷོད་ཅི། ས་གི་གུ་ནང་སྐྱིད་སྡུག་ག་ནི་ཡང་མ་ཐོབ་པར་ཨ་ནེ་སྦེ་ཨིན་མས་ཟེར་མི་སེར་ཚུ་ཡང་དཀའ་ངལ་ཐོབ་སྟེ་ཨིན་མས་ཟེར་དེ་ལས་གློག་མེ་ཡང་གནང་ཡི། ཏེ་ཨ་ནི་ཡང་ལྷོད་ཅི། ཏེ་ཧེ་མ་སློབ་གྲྭ་ཡང་མེད། སློབ་གྲྭ་ཅིག་ཡོད་མི་འདི་མར་ལྷུན་རྩེ་རྫོང་ནང་མཚམས་པོ་གླིང་ལུ་གཅིག་གིས་མེད། ཨ་ནི་ནང་ཨ་ལུ་ཚུ་ལུ་རྒྱ་སྐྱེགས་འབག་སྟེ་སྐྱེལ་བར་འགྱོ་དགོ། ད་རེས་མངའ་བདག་རིན་པོ་ཆེ་གིས་རང་རང་སོའི་གཡུས་ཁར་སློབ་གྲྭ་གནང་སྟེ་གིས་ད་ཨ་ལུ་ཚུ་ཡང་ཆོས་ཡོན་ཏན་བལྟ་སྟེ་ད་ཡར་རྒྱས་འགྱོ་སྟེ་ཡོད། རང་རང་ས་གྲོང་ནང་ཚེ་ཨིས་ཀུ་ལི་གི་འོ་ནང་དུང་བ་ནིང་ཚེ་ད་ཨོང་ག་པའི་ཆོས་ཡོན་ཏན་འདི་བཏང་ཟེར། ད་ལྟ་ཚེ་ཡར་རྒྱས་ཀྱི་ཆང་། ཁྱེད་གཡུས་ཁར་སྡོདཔ་ད་དགའ་ཡི་གོ་ཆོས་ཐོབ་ད་དགའ་ཡི་གོ། ག་ཅི་སྦེ། ག་ཅི་སྦེ། ག་དེ་སྦེ། ཆོས་སླབ་པར་བཏངམ་ད་ལུ་ཨཔ་དང་ཨའི་གིས་ག་ཅི་སླབ་སྨོ་གོ། དཔེ་ཆ་ལེགས་ཤོམ་སྦེ་ལྟ་ཟེར་སླབ་མས་ག། རྒྱལ་ཁབ་ལུ་ལེགས་ཤོམ་སྦེ་ཕྱག་ཞུ་དགོ་ཟེར་མི་སླབ་གོ་ཤིག། མི་སླབ་གོ། མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་པའི་ཨ་ལུ་ག་ར་ཡོན་ཏན་ཅན་དང་ལྕོགས་གྲུབ་ཅན་གྱི་མི་སྡེ་བཟོ་ནི་གི་ཐུགས་བཞེད་གནང་སྟེ་ཤེས་རིག་གི་མཐུན་རྐྱེན་དང་ཞབས་ཏོག་འདི་ཚུ་རྒྱ་སྐྱེད་དང་ལེགས་བཅོས་བཟོ་དགོ་པའི་གཙོ་རིམ་ཆེ་བའི་ལས་རིམ་ནང་བཙུགས་ཏེ་རིན་མེད་གཏོང་བའི་ཤེས་རིག་གི་གནས་ཚད་ག་ར་ནང་འཕྲོ་མཐུད་དེ་ར་ཐོབ་ཚུགསཔ་བཟོ་གནང་སྟེ་རྒྱལ་ཁབ་ནང་གི་སློབ་གྲྭ་ཡོད་ཚད་ཅིག་ནང་ལུ་བྱོན་ཏེ་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་འཕྲལ་འཕྲལ་སྦེ་གནང་མི་གི་དམིགས་ཡུལ་གཙོ་བོ་ར། ང་བཅས་ར་གི་བུཚ་དང་བུམོ་ཚུ་ཆོས་ཡོན་ཏན་སྟོན་ནི་འདི་ང་བཅས་གཞུང་གི་སྲིད་བྱུས་ཚུ་གི་གྲས་ལས་ཁག་ཆེ་ཤོས་འདི་ར་ནི་ཆ་བཞག་མི་འདི་ལོག་ཤུལ་ལས་ཁྱེད་ཆ་ཁྱབ་སྦོམ་འགྱོཝ་ད་ཁྱེད་ལཱ་ག་ཅི་ར་འབད་དེ་ར་འབད་རུང་ཁྱེད་ར་ག་ཏེ་ར་སྡོད་དེ་ར་འབད་རུང་ཁྱེད་རེ་རེ་བཞིན་དུ་གིས་ང་བཅས་ར་གཞུང་དང་རྒྱལ་ཁབ་ལུ་ཕན་ཐོགས་མནོ་བའི་རེ་བ་བསྐྱེད་དེ་སྦེ་ང་བཅས་འབྲུག་རྒྱལ་ཁབ་འདི་ལོག་ཤུལ་ལས་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཁྱེད་བུཚ་དང་བུམོ་ཚུ་གི་ལག་པའི་པར་རིས་སྦུག་ལུ་ཨིན་མནོ་སྟེ་སྦེ་ང་བཅས་ཀྱིས་ཁྱེད་ལུ་སྦོམ་སྦེ་ར་བློ་གཏད་དེ་སྦེ་ད་རེས་ནངས་པ་ཁྱེད་ང་བཅས་ཀྱི་བུཚ་དང་བུམོ་ཚུ་ཁྱེད་ཆ་ཁྱབ་ཆོས་དང་ཡོན་ཏན་མ་བཏུབ་བཏུབ་ལེགས་ཤོམ་སྦེ་སྟོན་ནི་འདི་ཁག་ཆེཝ་སྦེ་ཆ་བཞག་མི་འདི་ནི་ལས་བརྟེན་ཏེ་སྦེ་ཨིན། ཏེ་ད་རེས་ནངས་པ་ང་བཅས་ག་ར་གིས་མནོ་བསམ་ག་ཅི་བཏང་རུང་ལཱ་ག་ཅི་ར་འབད་དེ་ར་འབད་རུང་ང་བཅས་ར་སྲོག་ལས་ལྷག་སྟེ་སྦེ་རྩ་འགེངས་ཏེ་སྦེ་ཤེས་ཤེསཔ་མཐོང་མཐོངམ་འདི་ཏེ་ཕྱག་ཞུ་མི་འདི་ཁྱེད་ཆ་ཁྱབ་ཀྱི་སྐབས་ལུ་ད་རེས་བ་ལྷག་སྟེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ཚུགས་པའི་གི་རེ་བ་བསྐྱེད་དེ་སྦེ་འབད་ཡི། དེ་གིས་ཡང་མ་ཚད་གསོ་བའི་ཞབས་ཏོག་ནང་ལུ་གཡུས་སྒོ་ཚུ་གི་ཉེ་འདབས་མི་སེར་གྱི་དགོས་མཁོ་དང་བསྟུན་ཏེ་གསོ་བའི་སྨན་བཅོས་ཐོབ་ཚུགས་ནི་གི་དོན་ལས་གཞི་རྟེན་སྨན་ཁང་དང་རྫོང་ཁག་ཚུ་ནང་ནདཔ་འཚུབ་དྲགས་ཚུ་གི་སྨན་བཅོས་དོན་ལས་གཙོ་བསྟེན་སྨན་ཁང་གཞི་བཙུགས་འབད་བའི་ཁར་འབྲུག་གཞུང་གིས་རྒྱལ་ཁབ་ཕྱི་ནང་གཉིས་ལུ་ནདཔ་འཚུབ་དྲགས་ཚུ་ལུ་གསོ་བའི་སྨན་བཅོས་ཚུ་རིན་མེད་སྟོང་པ་སྦེ་འཕྲོ་མཐུད་དེ་ར་གནང་དང་གནང་བཞིན་དུ་ཡོདཔ་ཨིན། ཅིག་ནཱ་སྨན་ཁང་ནང་ལུ་ནདཔ་ནཱ་བསྐྱལཝ་ད་ཕན་ཐོགས་ག། མ་པ་ང་བཅས་སྨན་ཁང་གསརཔ་རྐྱབ་ནི་འབད་དོ། ནཱ་ཤར་ཁ་ཐུག་ལུ་རྫོང་ཁག་དྲུག་ཡོདཔ་སྨོ། ཨ་ནི་འབདཝ་ད་ལུ་རྫོང་ཁག་དྲུག་ནང་ལས་སྨན་ཁང་ལྟེ་བ་འདི་ར་ཨ་ནཱ་རྐྱབ་ནི་འབད་དོ། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ཚུ་ལུ་དངུལ་གྱི་འོང་འབབ་ཡར་སེང་གནང་ནི་གི་དོན་ལུ་ཐོན་སྐྱེད་ཆེ་བའི་ཀེ་བའི་སོན་གྱིས་མ་ཚད་པར་ཨེ་པཱལ་དང་ཚལ་ལུའི་སོན་ཚུ་བཀྲམ་སྤེལ་གནང་མི་ཁར་ལག་ལེན་ལེགས་ཤོམ་སྦེ་འཐབ་ཚུགས་ནི་གི་དོན་ལུ་སློབ་སྦྱོང་ཚུ་སྟོང་པ་སྦེ་གནང་སྟེ་མི་སེར་ཞིང་པ་ཚུ་ལུ་དངུལ་གྱི་འོང་འབབ་སྦོམ་སྦེ་བཟོ་གནངམ་ལས་ཐོན་སྐྱེད་འདི་ཚུ་ཕྱིར་ཚོང་གི་འབྱུང་གནས་ངོ་མ་ཅིག་ལུ་གྱུར་ཡོདཔ་ཨིན། གཞུང་གིས་སྦེ་ཏེ་ནཱ་ལུ་ཨ་ནི་ཚོང་སྒྱུར་ཁང་བཙུགས་འབད་ནི་དེ་གིས་ང་བཅས་མི་སེར་ཉམ་ཆུང་འདི་ཚུ་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས། ག་སྨོ་ཟེར་བ་ཅིན་ཏེ་ལ་ལུ་ཅིག་མེན་ན་སྦེ་མི་རང་བཞིན་སྦེ་ནཱ་གོ་མ་ཐོན་ཏི་རུ་རྩིས་མ་མཐོང་འབད་མི་འདི་ཚུ་ཏེ་ནཱ་གཞུང་གིས་བདག་འཛིན་འཐབ་སྟེ་དེ་བཟུམ་གནམ་མེད་ས་མེད་ཏེ་མི་སེར་ལུ་ཏེ་ཤ་ཚ་ཚ་ཐོག་ལཱ་འབད་དེ་གནམ་མེད་ས་མེད་ང་བཅས་མི་སེར་ཁ་ཐུག་ལས་ཏེ་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་ནཱ་ལུ་རུང་ད་ང་བཅས་ཀྱི་FCB་གིས་འགོ་འདྲེན་འཐབ་པའི་སྒོ་ལས་རུང་ཕྱི་ལས་ཀྱི་ག་ནི་ཁོང་པར་ཊི་ཚུ་འོང་པའི་སྒོ་ལས་ཏེ་མ་པ་ལས་ལྷག་མ་འདི་མ་པ་ལས་མི་ལུས་པས་ལགས། ཏེ་དུས་ཡུན་ལེ་ཤ་སྦེ་མི་དགོ་པས་ལགས། ཏེ་ཏི་རུ་འདི་ཚུ་དུས་ཚོད་གུ་ཀྲིག་ཀྲི་ཀྲིག་ཀྲི་སྦེ་རུང་ང་བཅས་ཀྱི་ས་སྤྱོད་ལས་འཛིན་ཁང་ཚུ་ལས་བདག་འཛིན་འཐབ་སྟེ་ལེན་ཆོག་ཆོགཔ་སྦེ་འདུག་ཟེར་ཞུ་ནི། རྒྱང་བསྒྲགས་ལས་འཛིན་གྱིས་དབྱིན་ཟླ་10པའི་གི་དབྱིན་ཚེས་19ལས་འགོ་བཙུགས་ཏེ་གཟའ་སྤེན་པ་ཨ་རྟག་ར་རྒྱལ་ཡོངས་བཙག་འཐུ་གི་སྐོར་ལས་མངོན་གསལ་རྒྱང་བསྒྲགས་ཀྱི་དྲི་ལན་ལས་རིམ་ཚུ་ཞུ་ནི་ཨིནམ་ལས་དེ་གིས་ད་རུང་དགུན་ཁ་ལྟ་བ་གསར་བཞེངས་ཡོད་མི་གི་རབ་གནས་ཡང་གནང་ནི་གི་དོན་ལས་ཞལ་འདེབས་ཕུལ་ནི་སྦེ་ཁ་གསལ་ཏེ་ཡོད་མི་ཚུ་གིས་ཡང་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་བརྒྱུད་འབྲེལ་ལས་སྡེ་འདི་གལ་གནད་ཆེ་དྲགས་སྦེ་བརྩིས་གནང་སྟེ་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པའི་ནང་གནས་ཚུལ་ཁྱབ་སྤེལ་འབད་ནི་གི་དོན་ལས་ཐིམ་ཕུག་ལས་ཉིནམ་ཨ་རྟག་ར་ཤོརཊ་ཝེབ་རེ་ཌིའོ་གི་ཐོག་ལས་རྒྱང་བསྒྲགས་དང་བདུན་རིམ་བཞིན་དུ་གསར་ཤོག་དཔེ་སྐྲུན་གྱི་གནས་ཚུལ་སྤེལ་ལམ་བཙུགས་གནངམ་མ་ཚད་སྤྱི་ལོ་1999ལུ་མི་དབང་མཆོག་གསེར་ཁྲི་གུ་ཕེབས་ཏེ་ལོ་25འཁོར་བའི་དུས་སྟོན་དང་འབྲེལ་ཏེ་འབྲུག་རྒྱང་མཐོང་ཊེ་ལི་བི་ཞཱན་དང་གློག་རིག་ཡོངས་འབྲེལ་ཨིན་ཊར་ནེཊ་ཡང་གཞི་བཙུགས་གནང་སྟེ་རྒྱལ་ཁབ་གཞན་ཚུ་དང་དབྱེ་བ་མེད་པར་བཟོ་གནང་མི་ལུ་བལྟཝ་ད་ང་བཅས་རའི་འབྲུག་རྒྱལ་ཁབ་འདི་ཡང་གོང་འཕེལ་འགྱོ་བའི་རྟགས་མཚན་ཅིག་ཨིན་མས། དེ་ཨིན་རུང་མཐུན་རྐྱེན་འདི་ཚུ་ཚུལ་དང་མཐུན་སྦེ་ལག་ལེན་འཐབ་དགོཔ་འདི་གལ་ཆེ་ཤོས་ཅིག་ཨིན་པས། ཏེ་ད་རེས་ཁྱེད་ན་གཞོན་ཚུ་ལུ་ངེའི་ནང་ལས་སླབ་ནི་ཟེར་རུང་ཊེ་ལི་བི་ཞཱན་དང་ཨིན་ཊར་ནེཊ་ནང་ལས་གནས་ཚུལ་དང་ལས་རིམ་ཚུ་ནང་རང་དང་རྒྱལ་ཁབ་ལུ་ཕན་པ་དང་གནོད་པ་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ག་ར་གིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་སྦེ་བལྟ་སྟེ་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ། ལགས་ལགས། མགྱོགས་པ་ར་སྐད་བཏང་ལགས། ཁ་ཙ་ནི་ཨ་ཙི་སྐད་མ་ཚུགས་པ་ཨ་ནི། ཡ་ཡ་ལགས་སོ། བཏུབ་པས་བཏུབ་པས་ལགས། ཏེ་མི་དབང་མཆོག་གིས་བརྒྱུད་འབྲེལ་ལས་སྡེ་གི་ཡར་རྒྱས་ནང་བརྒྱུད་འཕྲིན་ཚུ་རྫོང་ཁག་20གི་གཡུས་ཚན་མང་ཤོས་ནང་ར་ལག་ལེན་འཐབ་ཚུགསཔ་བཟོ་ཡོདཔ་མ་ཚད་སྤྱི་ལོ་1983ལས་རྒྱལ་ཡོངས་འབྲུག་མཁའ་འགྲུལ་ལས་སྡེ་གཞི་བཙུགས་འབད་དེ་ད་རེས་རྒྱལ་སྤྱིའི་མཁའ་འགྲུལ་བརྒྱུད་ལམ་རྒྱལ་ཁབ་དྲུག་གི་ཁྲོམ་སྡེ་བདུན་ནང་ལུ་འགྲུལ་སྐྱེལ་འབད་དེ་ཕྱིའི་རྒྱལ་ཁབ་ཚུ་དང་རྒྱལ་སྤྱིའི་གི་འབྲེལ་བ་འཐབ་སའི་བརྒྱུད་ལམ་ཅིག་སྦེ་གནས་ཏེ་ཡོདཔ་ཨིན། ཏེ་མི་དབང་མཆོག་གིས་ཆབ་སྲིད་སྐྱོང་ནི་འགོ་བཙུགས་པའི་སྒང་ལས་ར་བཟོ་གྲྭ་འཕྲུལ་ཁང་ཚུ་གཞི་བཙུགས་འབད་དེ་བཟོ་གྲྭ་གོང་འཕེལ་ནང་ལུ་རྒྱ་སྦོམ་སྦེ་ར་ཡར་རྒྱས་སོང་ཡོདཔ་ཨིན། ཏེ་གལ་གནད་ཅན་གྱི་གྲུབ་འབྲས་མངོན་གསལ་དུ་བྱུང་ཡོད་མི་དེ་ཡང་ཆུ་ཁ་གློག་ཤུགས་ལས་འགུལ་མེ་ག་ཝཊ་336འབད་མི་དང་བ་སོ་ཆུ་གློག་མེ་ལས་འགུལ་མེ་ག་ཝཊ་64འབད་མི། དེ་ལས་མོང་སྒར་ཀུ་རི་ཆུ་གློག་མེ་ལས་འགུལ་དང་མེ་ག་ཝཊ་1120འབད་མི་དྭགས་ལ་གློག་ཤུགས་ལས་འགུལ་ཚུ་ལས་བརྟེན་རྫོང་ཁག་མང་ཤོས་ནང་ལུ་གློག་མེ་ཚུ་བཀྲམ་སྤེལ་འབད་བའི་ཁར་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འཐབ་སྟེ་སྤྱིར་བཏང་རྒྱལ་ཁབ་ཀྱི་ནང་འཁོད་འོང་འབབ་བཟོ་ནི་གི་ནུས་ཚོད་གནམ་མེད་ས་མེད་ཡར་སེང་འགྱོ་ཚུགས་ཏེ་ཡོདཔ་ཨིན། ཏེ་དེ་གིས་ཡང་མ་ཚད་ང་བཅས་རའི་འབྲུག་རྒྱལ་ཁབ་འདི་རང་བཞིན་མཐའ་འཁོར་གནས་སྟངས་མི་ཉམས་རྒྱུན་སྐྱོང་འབད་དེ་དེ་གི་ཐོན་སྐྱེད་ཚུ་མི་སེར་སྤྱིར་བཏང་གིས་ལོངས་སྤྱོད་ནི་གི་གོ་སྐབས་བཟང་པོ་བཟོ་གནང་ཡོད་པའི་ཁར་མི་དབང་མཆོག་གི་དགོངས་བཞེད་བླ་ན་མེད་པའི་སྒོ་ལས་གློག་མེ་གི་ཐོན་ཤུགས་ལས་བརྟེན་རྒྱལ་ཁབ་དང་མི་སྡེའི་དཔལ་འབྱོར་ལུ་ལྷག་པར་དུ་ཕན་ཐོགས་ནི་གི་དོན་ལས་སྤུ་ན་གཙང་ཆུ་དང་མང་སྡེ་ཆུ་གི་གློག་མེ་ལས་འགུལ་ཚུ་འཆར་གཞི་ནང་བཙུགས་གནང་སྟེ་ཡོདཔ་ཨིན། ཏེ་མི་དབང་མངའ་བདག་མཆོག་གིས་སྒེར་སྡེ་ཡར་རྒྱས་ལུ་གཙོ་བོ་བཏོན་གནང་སྟེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཞི་བཙུགས་འབད་དེ་མི་དབང་མངའ་ཞབས་ཀྱིས་ཚོང་པའི་འཐུས་མི་ཚུ་དང་གཅིག་ཁར་འཕྲལ་འཕྲལ་ཞལ་འཛོམས་ཡང་གནང་སྟེ་ཡར་རྒྱས་སྦོམ་བཟོ་གནང་ཡོདཔ་ཨིན། ཏེ་ད་རེས་ཨ་ནི་ཡིག་ཚང་འདི་སྒེར་སྡེའི་དཔལ་འབྱོར་གྱི་སྲིད་བྱུས་བཟོ་མི་གཙོ་བོ་ཅིག་ལུ་གྱུར་ཡོདཔ་མ་ཚད་མི་དབང་མཆོག་གིས་སྤྱི་ལོ་1990གྲངས་ལས་གཞུང་གིས་དབང་བའི་ལས་སྡེ་ཚུ་སྒེར་སྡེ་ལུ་སྤྲོད་ནི་འགོ་བཙུགས་གནང་ཡི། ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་ཕྱག་ལཱ་ག་ཅི་ར་གནང་སྟེ་འབད་རུང་མི་སེར་ཚུ་གི་སྐྱིད་སྡུག་སེལ་ནི་ལུ་ཐུགས་བཞེད་གནང་སྟེ་མཛད་ཡོདཔ་ཨིན། ཏེ་ཁྲིམས་ཀྱི་རིང་ལུགས་ནང་ལུ་འབད་རུང་མི་སེར་སྤྱིར་བཏང་ལུ་དྲང་ཁྲིམས་ངེས་གཏན་ཐོབ་ཐབས་གཟིགས་གནང་ཡོདཔ་མ་ཚད་མི་སེར་ག་ར་ཨིན་རུང་ཁེ་གྱོང་མ་འདོད་པའི་གི་གནད་དོན་ག་ཅི་ར་ཡོད་རུང་མི་དབང་མངའ་ཞབས་ལུ་ཞུ་ནི་གི་དོན་ལས་ཐད་ཀར་དུ་སྐུ་མདུན་བཅར་ཆོག་པའི་ལམ་སྲོལ་ཡང་བཟོ་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་དུས་ཨ་རྟག་ར་འབྲུག་གི་ལམ་སྲོལ་དང་ཆོས་ཀྱི་སྲོལ་རྒྱུན་འདི་རྒྱལ་ཁབ་ཀྱི་གཞི་རྟེན་ངོ་མ་ཅིག་སྦེ་ངོས་འཛིན་གནང་མི་ལས་བརྟེན་གཞན་དང་མ་འདྲ་བའི་ལུགས་སྲོལ་དང་སྤྱོད་ལམ་སྐད་ཡིག་དང་གྱོན་ཆས་དེ་ལས་སྒྱུ་རྩལ་དང་ལག་བཟོ་ཚུ་ད་རེས་འབྲུག་མི་ག་ར་གིས་སྤྱིར་བཏང་ངོ་རྟགས་ཀྱི་མཚན་རྟགས་ཅིག་སྦེ་ཆ་བཞགཔ་ཨིན། ཏེ་སྐྱོན་མ་ཞུགས་པར་གནས་པའི་གལ་ཆེ་བརྩི་མཐོང་ཅན་འདི་ཚུ་ལས་བརྟེན་ཏེ་ལོ་ངོ་བརྒྱ་ཕྲག་གི་རིང་ལུ་ཟིང་འཁྲུག་ཅན་གྱི་དུས་ཚོད་ནང་ལུ་ཡང་འབྲུག་རྒྱལ་ཁབ་ཀྱི་རང་དབང་རང་བཙན་འདི་ངེས་གཏན་བཟོ་ཚུགས་ཏེ་ཡོདཔ་ཨིན། མི་དབང་མཆོག་གི་ཐུགས་ཀྱི་ཚ་གྱང་ལུ་དེང་སང་གི་གོང་འཕེལ་དེ་གིས་བཀག་ཐབས་འབད་མ་ཚུགས་པར་ང་བཅས་རའི་སྔར་སྲོལ་འདི་ཚུ་རིམ་གྱིས་སླ་བསྲེ་འགྱོ་ནི་དང་མཐར་ཐུག་ལུ་བྱང་ནི་གི་ཉེན་ཁ་ཚུ་མཁྱེན་ཏེ་མ་འོངས་འབྲུག་རྒྱལ་ཁབ་ཀྱི་རང་དབང་རང་བཙན་ངེས་གཏན་བཟོ་གནང་ནིའི་དོན་ལས་འབྲུག་གི་གཞན་དང་མ་འདྲ་བའི་གི་ལམ་སྲོལ་དང་ཆོས་ཀྱི་སྲོལ་རྒྱུན་མི་ཉམས་རྒྱུན་སྐྱོང་འབད་ནི་དང་ཡར་འཕེལ་བཏང་ནི་གི་དམིགས་གཏད་བསྐྱེད་དེ་ཡོངས་སུ་རྫོགས་པའི་ལས་རིམ་འགོ་བཙུགས་གནང་ཡོདཔ་ཨིན། ཏེ་མི་དབང་མཆོག་གི་བཀའ་རྒྱ་ལྟར་དུ་སྤྱི་ལོ་1984དང་86ལུ་གྲྭ་ཚང་ལྷན་ཚོགས་དང་བཀའ་འཛིན་ལྷན་ཚོགས་གཞི་བཙུགས་གནང་སྟེ་ལྷན་ཚོགས་འདི་གཉིས་ཀྱིས་ལམ་སྲོལ་དང་ཆོས་མི་ཉམས་རྒྱུན་སྐྱོང་དང་ཡར་འཕེལ་གྱི་སྲིད་བྱུས་བརྩམ་ནི་གི་འགན་ཁུར་གནང་ཡོདཔ་ད་གྲྭ་ཚང་ལྷན་ཚོགས་ཀྱིས་དགོན་སྡེ་གིས་མ་ཚད་པར་ཨ་ནེམ་སྡེ་ཚུ་གི་འཛིན་སྐྱོང་དང་ལམ་སྟོན་འབད་ནི་གི་འགན་ཁུར་ཡང་གནང་ཡོདཔ་ཨིན་པས། དུས་ཆེན་བཞི་པ་སྐབས་ལུ་བརྟེན་སློབ་གྲྭ་ཐེམ་ཐད་ཀར་བཙུགས། དགའ་ལྡན་དགོན་སྡེ་སྒྲུབ་སྡེ་བཙུགས། བཤད་གྲྭ་བཙུགས། སྐྱིད་སྡུག་ཨ་ནི་སྦེ་གཟིགས་ཏེ་གི་སྦེ་འདི་ལྟ་བུའི་གི་ཏེ་མངའ་བདག་རིན་པོ་ཆེ་ཁོ་ཏེ་སངས་རྒྱས་ཀྱི་སྤྲུལ་པ་ངོ་མ་ཨིན་པས་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཧིན་དུ་གི་ཆོས་ལུགས་ལུ་ཡང་གུས་ཞབས་བསྐྱེད་དེ་སྐུ་རྟེན་ཚུ་ཕུལ་གནང་མི་ཁར་ཊི་ཀ་གི་དུས་སྟོན་ནང་ལུ་ཡང་ལྷོ་མཚམས་པའི་གི་མི་སེར་ཚུ་དང་གཅིག་ཁར་བརྩི་སྲུང་མཛད་གནང་མི་ཨིན། ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་འཛམ་གླིང་ནང་མཐའ་འཁོར་གནས་སྟངས་སྲུང་སྐྱོབ་འབད་དགོ་པའི་ཚ་གྱང་གི་གནད་དོན་ཅིག་ལུ་མ་འགྱུར་བའི་གི་ཧེ་མ་ལས་གོང་འཕེལ་གྱི་ལཱ་འབད་མི་དང་འབྲུག་པའི་མི་སེར་ཚུ་ལུ་འབྲུག་གི་རང་བཞིན་གནས་སྟངས་འདི་འཇིགས་ཉེན་ཅན་གྱི་གནས་སྟངས་ཨིན་པའི་སྐོར་ལས་ཡིད་ཆེས་བསྐྱེད་བཅུག་ནི་གི་ཕྱག་ལཱ་སྦོམ་སྦེ་གནང་ཡོདཔ་ཨིན། ཏེ་མངའ་ཞབས་མཆོག་གིས་ལྷན་རྒྱས་གཞུང་ཚོགས་དང་རྒྱལ་ཡོངས་ཚོགས་འདུ་ཆེན་མོ་དེ་ལས་མི་སེར་ཚུ་དང་ཞལ་འཛོམས་ཀྱི་གསལ་བཤད་གནང་ཚད་ཅིག་ནང་འབྲུག་གི་རང་བཞིན་སྐྱེ་ལྡན་གནས་སྟངས་ལུ་དམིགས་བསལ་དུ་རྐྱེན་ངན་ཚབས་ཆེན་གྱི་ཉེན་ཁ་འབྱུང་སྲིད་ནི་ཨིན་པའི་ཉེན་བརྡ་ཡང་ལས་ཡང་དུ་གསུངས་གནང་སྟེ་ཡོདཔ་ཨིན། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་སྟངས་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། ཏེ་མི་དབང་མཆོག་གིས་མཐའ་འཁོར་གནས་སྟངས་ཀྱི་སྲིད་བྱུས་ཚུ་འགོ་དང་པ་བརྩམས་གནང་མི་ལས་བརྟེན་ཏེ་ད་རེས་འབྲུག་རྒྱལ་ཁབ་འདི་འཛམ་གླིང་རྒྱལ་ཁབ་ཚུ་ནང་ལས་རང་བཞིན་མཐའ་འཁོར་གནས་སྟངས་འདི་གོང་འཕེལ་གྱི་ལཱ་ཁག་མ་འདྲཝ་ཚུ་དང་མི་རློབས་ཡར་འཕར་འགྱོ་སྟེ་ར་འབད་རུང་མཐའ་འཁོར་གནས་སྟངས་འདི་ཨ་རྟག་ཧ་ལུགས་སྦེ་བཞག་ཚུགས་མི་ལས་བརྟེན་འཛམ་གླིང་ཡོངས་ཀྱི་ངོས་འཛིན་དང་རྒྱབ་སྐྱོར་ཚུ་ཐོབ་ཡོདཔ་མ་ཚད་དཔལ་ལྡན་འབྲུག་པའི་རྩ་ཁྲིམས་ནང་ལུ་ཡང་མི་སེར་ཆ་མཉམ་གྱིས་མཐའ་འཁོར་བདག་འཛིན་དང་ཉེན་སྐྱོབ་འབད་དེ་འབྲུག་གི་ས་ཆའི་ཁྱོན་བསྡོམས་ལས་ཉུང་ཤོས་ བརྒྱ་ཆ་60ཐམ་པ་དུས་དང་རྣམ་པ་ཀུན་ཏུ་ནགས་ཚལ་གྱིས་ཁྱབ་སྦེ་འཛིན་སྐྱོང་འབད་དགོ་ཟེར་བཙུགས་གནང་སྟེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བརྒྱ་ཆ་60ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་མི་དབང་མཆོག་གིས་འབྲུག་གི་མཐའ་འཁོར་མི་ཉམས་རྒྱུན་སྐྱོང་གི་ཕྱག་ལཱ་གལ་ཆེ་དྲགས་གཟིགས་གནང་མི་ལས་བརྟེན་ཏེ་ད་རེས་འཛམ་གླིང་ནང་ལུ་ང་བཅས་རའི་འབྲུག་རྒྱལ་ཁབ་འདི་སྐད་གྲགས་ཅན་གྱི་སྐྱེ་ལྡན་རིགས་སྣ་དང་ལྡན་པའི་ས་ཁོངས་10གྱི་གྲངས་སུ་ཚུད་དེ་ཡོདཔ་མ་ཚད། མི་དབང་མཆོག་ལུ་སྤྱི་ལོ་2004གྱི་Champion of the Earth དང་སྤྱི་ལོ་2006ལོ་ཡི་ཇེ་པོལ་དགེ་བཀྲིས་ཉམས་སྲུང་དབུ་ཁྲིད་ཀྱི་རྟགས་མ་ཡང་ཕུལ་ཡོདཔ་ཨིན། ཏེ་ཇེ་པོལ་དགེ་བཀྲིས་ཀྱི་རྟགས་མ་འདི་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་2006ཟླ་10པའི་ནང་ལུ་ཝ་ཤིང་ཊོན་ཌི་སི་ལུ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་རྟགས་མ་བཞེས་གནང་ནུག། ང་བཅས་འབྲུག་གི་རྒྱལ་ཁབ་འདི་ནང་མཐའ་འཁོར་གནས་སྟངས་སྲུང་སྐྱོབ་འབད་རུང་འཛམ་གླིང་ཉེན་ཁ་ཆེ་དྲགས་རྒྱུ་ལས་གནས་སྟངས་ག་བཟུམ་འོང་ག་མི་ཤེས། སྲིད་བྱུས་འགོ་དཔོན་མཁས་མཆོག་ཚུ་གིས་ཉེན་ཁ་སེལ་བའི་ཐབས་ཤེས་མཛད་གནང་། ཉེན་ཁ་སེལ། ང་བཅས་རའི་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་མི་དབང་མཆོག་གིས་འཛམ་གླིང་རྒྱལ་ཁབ་གཞན་ག་དང་ཡང་མཐུན་ལམ་ལེགས་ཤོམ་བཟོ་གནང་སྟེ་ཡོདཔ་ཨིན། ཏེ་མི་དབང་མཆོག་གིས་ཕྱིའི་རྒྱལ་ཁབ་ནང་ལུ་གཟིགས་སྐོར་དང་པ་ར་སྤྱི་ལོ་1971ལུ་རྒྱ་གར་རྒྱལ་ཁབ་ནང་ཡབ་རྗེ་དམ་པ་མཆོག་གི་ཕྱག་ཞུ་སྟེ་བྱོན་མི་འདི་ཨིན་པས། དེ་ལས་མི་དབང་མཆོག་འབྲུག་རྒྱལ་བཞི་པའི་ཕྱག་འགན་བཞེས་པའི་གི་ཤུལ་ལས་རྒྱ་གར་རྒྱལ་ཁབ་ནང་འཕྲལ་འཕྲལ་ཆིབས་བསྐྱོད་གནང་། རྒྱ་གར་གྱི་སྲིད་བློན་དང་ཆེ་མཐོའི་འཐུས་མི་ཚུ་དང་གཅིག་ཁར་མཇལ་འཕྲད་གནང་སྟེ་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་འདི་སྔར་ལས་ལྷག་སྟེ་ཡར་རྒྱས་གནང་ཡོད་མི་ལས་བརྟེན་འབྲུག་གི་གོང་འཕེལ་ལས་རིམ་གྱི་མ་དངུལ་གྲོགས་རམ་ཚུ་ཡང་རྒྱ་གར་གཞུང་གིས་གནང་ཡོདཔ་མ་ཚད་སྤྱི་ལོ་1983ལུ་འབྲུག་དང་རྒྱ་གར་གྱི་གལ་གནད་ཆེ་བའི་ཚོང་འབྲེལ་དང་སྐྱེལ་འདྲེན་ཆིངས་ཡིག་གུ་མཚན་རྟགས་བཀོད་གནང་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་བློ་གཏད་དང་ཡིད་ཆེས་ལེགས་ཤོམ་འགྱོ་སྟེ་ཡོད་པའི་ཁར་སྤྱི་ལོ་1983ལུ་རྒྱ་གར་གྱིས་འབྲུག་གི་རྒྱལ་ཡོངས་མཁའ་འགྲུལ་གཏོང་ལེན་འབད་ནི་སྒོ་ཕྱེ་ཡོདཔ་ད་མའི་ཀོ་ཝེབ་བརྒྱུད་འཕྲིན་འབྲེལ་མཐུད་འབད་ནི་ཡང་གཞི་བཙུགས་འབད་ཡི། ཏེ་སྤྱི་ལོ་1973ལུ་འབྲུག་གི་ཕྱོགས་སྒྲིལ་སྤང་པའི་ལས་ཚོགས་ནང་འཛུལ་ཞུགས་གནང་ཞིནམ་ལས་ཞལ་འཛོམས་ཚུ་ནང་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཉིད་ཀྱི་དབུ་ཁྲིད་གཟིགས་ཐོག་ལས་བཅའ་མར་གཏོགས་གནང་སྟེ་འཛམ་གླིང་གི་དབུ་ཁྲིད་ལེ་ཤ་དང་གཅིག་ཁར་མཐུན་འབྲེལ་དམ་ཟབ་གཞི་བཙུགས་གནང་ཡོདཔ་ཨིན། དེ་མ་ཚད་སྤྱི་ལོ་1985ལུ་བཀོད་སྒྲིག་འབད་ཡོད་པའི་ལྷོ་ཨེ་ཤི་ཡ་ལུང་ཕྱོགས་མཐུན་འབྲེལ་ཚོགས་པ་སཱརཀ་ནང་ལུ་ཡང་མི་དབང་མཆོག་གིས་ཐུགས་བརྩོན་གྱི་སྒོ་ལས་བཅའ་མར་གཏོགས་གནང་ཡོདཔ་ཨིན། ཏེ་མི་དབང་མཆོག་འབྲུག་རྒྱལ་བཞི་པའི་ཕྱག་འགན་བཞེས་ཏེ་ཁྲི་ཐོག་ལུ་བཞུགས་པའི་རིང་ཕྱིའི་རྒྱལ་ཁབ་ཁལ་གཅིག་དང་ཡུ་རོ་པི་ཡན་ཡུ་ནི་ཡན་དང་གཅིག་ཁར་འགྲིག་མཐུན་གྱི་ཐོག་ལས་མཐུན་འབྲེལ་ཚུ་གཞི་བཙུགས་གནང་ཡོདཔ་ཨིན། ཏེ་མི་དབང་མཆོག་ཕྱི་འབྲེལ་གྱི་སྲིད་དོན་ནང་མ་འོངས་སྔོན་གཟིགས་ཀྱི་དབུ་ཁྲིད་ཅིག་སྦེ་རྒྱལ་སྤྱིའི་རྒྱལ་ཁབ་ཀྱི་འགོ་དཔོན་ཚུ་གིས་གུས་ཞབས་ཡོད་པའི་ཁར་མི་དབང་མཆོག་འཛམ་གླིང་གི་ལས་འབྲེལ་སྐོར་ལས་སྐུ་ཡོན་ཚུ་མཐིལ་ཕྱིན་སྦེ་མཁྱེན་མི་ཅིག་ཨིན་པའི་ཡིད་ཆེས་དང་ངེས་ཤེས་འདྲོངས་ཡོདཔ་ཨིན། སྤྱི་ལོ་1988ལུ་འབྲུག་གཞུང་གིས་རྒྱལ་ཁབ་ནང་མི་རྩིས་ཞུན་དག་སྦེ་རྐྱབ་ནི་འགོ་བཙུགསཔ་ད་ལྷོ་མཚམས་ཀྱི་ས་གནས་ཚུ་ནང་ལུ་ཁྲིམས་འགལ་གྱི་ཐོག་ལས་ཕྱི་མི་སྟོང་ཕྲག་ལས་བཅད་དེ་རྒྱལ་ཁབ་ནང་འཛུལ་ཏེ་ཡོད་མི་ཚུ་གིས་རང་འདོད་ཀྱི་དབང་ལུ་སོང་མི་ལ་ལུ་ཅིག་དང་ཁ་བསྡོམས་ཏེ་འབྲུག་གཞུང་ལུ་དྲག་ཤུགས་དབང་བཙོང་གི་ལག་ངན་སྒྲིག་ནི་འགོ་བཙུགས་ཡོད་པའི་ཁར་ཁོང་གིས་ཁོང་རའི་སྲིད་དོན་སྒྲུབ་ནི་གི་དོན་ལུ་སྤྱི་ལོ་1990ལུ་འབྲུག་ལྷོ་མཚམས་ཀྱི་རྫོང་ཁག་ཆ་མཉམ་ནང་ལུ་ཉེན་ཚབས་ཅན་གྱི་སྤྱོད་ངན་བཏོན་ཡོདཔ་མ་ཚད་སློབ་གྲྭ་དང་སྨན་ཁང་དེ་ལས་མི་མང་གི་མཐུན་རྐྱེན་ཚུ་མེདཔ་བཏང་། དཀྲོག་གཏམ་དང་ངན་སེམས་ཀྱིས་མ་བདེན་པའི་ལོ་རྒྱུས་དང་ཁ་ངན་ཚུ་ཁྱབ་སྤེལ་བཏང་སྟེ་རྒྱལ་ཁབ་ནང་ཉེན་ཚབས་མང་རབས་ཅིག་བཀལ་ཏེ་ར་འབད་རུང་དཔལ་ལྡན་འབྲུག་པའི་རྒྱལ་ཁབ་དང་མི་སེར་ལུ་ཐོ་རྩ་ལས་ར་ཕོག་མ་བཅུག་པར་བཞག་གནང་ཡོདཔ་ཨིན། དོ་རུང་ང་བཅས་རའི་འབྲུག་རྒྱལ་ཁབ་ཆུང་ཀུ་འདི་ནང་ཞི་བདེ་དང་དགའ་སྐྱིད་ལྡན་པའི་ངང་ལུ་སྤྲོ་ཉམས་སྟོན་ཏེ་སྡོད་པའི་བར་ན་རྒྱ་གར་ཨ་སམ་དང་ནུབ་བེང་གོལ་ལས་དབུས་དམག་ཚུ་གིས་འབྲུག་གི་ས་མཚམས་ཀྱི་ས་གོ་ཡངས་དྲགས་བརྒྱུད་དེ་བཙན་འཛུལ་ཐོག་ང་བཅས་འབྲུག་གི་ནགས་ཚལ་ནང་སྒར་བཅགས་ཏེ་སྡོད་མི་ལས་བརྟེན་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ལུ་ཉེན་ཁ་སྦོམ་བཀལ་ཏེ་ཞི་བའི་ཐོག་ལས་གསུང་གྲོས་ཐེངས་མང་རབས་ཅིག་གནང་སྟེ་གསོལཝ་བཏབ་སྟེ་འབད་རུང་དབུས་དམག་ཚུ་གི་རྩ་ལས་ཐོན་འགྱོ་མ་བཏུབ་ལས་ཐབས་ཤེས་གཞན་གང་ཡང་མེད་པར་སྤྱི་ལོ་2003ཟླཝ་12པའི་ནང་ཐབས་ར་མེད་པར་དྲག་པོའི་ལག་ཆ་འཐབ་དགོཔ་བྱུང་ཡི། ཏེ་ཨིན་ཏེ་ར་འབད་རུང་ང་བཅས་ར་འབྲུག་མི་ཚུ་དང་རྒྱ་གར་གྱི་དབུས་དམག་ཚུ་ལུ་གནོད་སྐྱོན་སྦོམ་རྐྱབ་མ་བཅུག་པར་དབུས་དམག་ཚུ་བཏོན་བཏང་ཚུགས་མི་དེ་ཡང་སྤྱི་གཙུག་གི་ནོར་བུ་མི་དབང་མངའ་ཞབས་ཀྱི་དཔའ་མཛངས་ཅན་གྱི་མཛད་བྱ་བཟང་པོ་ལས་བརྟེན་ཏེ་བྱུང་ཡོདཔ་ཨིན། ད་མི་དབང་མངའ་བདག་རིན་པོ་ཆེ་ཕྱག་ལཱ་མཛད་པ་མཛད་བཞིན་དུ་གི་ནང་ན་ལས་ཡང་ཏེ་གནམ་ལོ་2003ལུ་ཏེ་ད་ང་བཅས་ར་གི་རྒྱལ་ཁབ་སྟབས་བདེཝ་མ་བདེཝ་གི་སྐབས་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཁོ་ར་གི་སྲས་སྲསམོ་ལྕམ་སྐུ་འཁོར་ཏེ་རང་ཁོ་ར་གི་ཡུམ་ཨ་ནི་འདི་ཚུ་ལས་ཏེ་ད་ཐུགས་ཞེན་ཆགས་ག་ནི་ཡང་མེདཔ་སྦེ་ཁོ་ར་གི་སྐུ་གཟུགས་ལས་མ་ཕམ་སྦེ། ཁོ་ར་རྐྱངམ་གཅིག་གིས་ཏེ་ང་བཅས་མི་སེར་གྱི་རྒྱབ་སྐྱོར་ཧྲིལ་མོ་མཛད་དེ་ཁོ་ར་རྐྱངམ་གཅིག་བྱོན་ཏེ་གི་སྦེ་ང་བཅས་ཏེ་རྒྱལ་ཁབ་འདི་ཡང་སྟབས་བདེ་ཏོག་ཏོ་བཟོ་མི་འདི་ཁོ་རའི་སྐུ་དྲིན་དྲན་པ་ལུ་བརྟེན་ཏེ་འདི་གིས་ར་ང་བཅས་ཚེ་ལོག་ལྟབ་འབད་དེ་གི་འབད་རུང་ཁོའི་དྲིན་རླབས་འདི་མི་འགྱོ་ནི་མས་ཟེར་མནོ་བཏངམ་མས་ལགས། ཏེ་མི་དབང་མཆོག་གིས་བདག་སྐྱོང་དང་འབྲེལ་བའི་ལས་དོན་ནང་བསམ་བརྗོད་ལས་འདས་པའི་བསྒྱུར་བཅོས་གནང་ཡོད་མི་དེ་ཡང་གཞུང་གི་ལས་འགན་ཚུ་གི་དབང་ཚད་ཕྱིར་སྤེལ་འགོ་བཙུགས་གནང་ཡི། དེ་ཡང་སྤྱི་ལོ་1981ལུ་རྫོང་ཁག་ཡར་རྒྱས་ཚོགས་ཆུང་གཞི་བཙུགས་གནང་ཡོདཔ་ད་སྤྱི་ལོ་1991ལུ་རྒེད་འོག་ཡར་རྒྱས་ཚོགས་ཆུང་གཞི་བཙུགས་གནང་སྟེ་སྤྱིར་བཏང་གི་མི་སེར་གྱི་གྲོས་ཐག་བཅད་ཚུགསཔ་བཟོ་གནང་ཡོད་པའི་ཁར་མི་དབང་མཆོག་གིས་ཕྱག་ལཱ་ག་ཅི་ར་མཛད་རུང་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པར་ཆིབས་བསྐྱོད་གནང་སྟེ་དེ་ཁར་འབྲེལ་ཡོད་ལྷན་ཁག་གི་འགོ་དཔོན་དང་མི་སེར་ཚུ་དང་མཉམ་ཞུགས་ཀྱིས་གྲོས་བསྟུན་ཞལ་འཛོམས་གནང་སྟེ་སྦེ་གྲོས་ཐག་བཅད་གནང་མི། ཏེ་མི་དབང་མཆོག་གིས་མི་སེར་ཚུ་ལུ་སྦ་གསང་མེད་པའི་གྲོས་བསྟུན་གནང་དགོ་པའི་སྐུལ་མ་གནང་མི་ཁར་མི་དབང་མཆོག་དང་མི་སེར་གྱི་རེ་འདོད་ཀྱི་བསམ་འཆར་ཚུ་བརྗེ་སོར་གནང་སྟེ་གཞུང་དང་མི་སེར་གྱི་བར་ན་ལགཔ་གཅིག་ཁར་མཐུད་དེ་ཕྱག་ལཱ་ཚུ་གཟིགས་གནང་ཚུགས་མི་ལས་བརྟེན་འཆར་གཞི་ལས་རིམ་གྱི་གྲུབ་འབྲས་ཡང་སྦོམ་སྦེ་བྱུང་ཚུགས་ཏེ་ཡོདཔ་ཨིན། ཏེ་འདི་གིས་ཡང་མ་ཚད་ང་བཅས་རའི་མི་དབང་མཆོག་གིས་གོང་འཕེལ་གྱི་ལཱ་ཚུ་གིས་གྲོང་གསེབ་ཀྱི་གཡུས་ཚན་མང་ཤོས་ལུ་ཁྱབ་ཚུགས་ནི་གི་དོན་ལས་སྤྱི་ལོ་1992ཟླ་བཞི་པ་ལས་བཀྲ་ཤིས་སྒང་རྫོང་ཁག་གི་དྲུང་ཁག་བཀྲ་ཤིས་གཡང་རྩེ་འདི་རྫོང་ཁག་སོ་སོ་སྦེ་བཟོ་གནང་སྟེ་འཆར་གཞི་བདུན་པའི་མ་དངུལ་ཡང་རྫོང་ཁག་གཞན་དང་འདྲ་མཉམ་སྦེ་གནང་ཞིནམ་ལས་མི་དབང་མཆོག་གིས་འཆར་གཞི་བདུན་པའི་ལོ་ལྔ་གི་ནང་འཁོད་ར་རྫོང་ཁག་འདི་ནང་གོང་འཕེལ་གྱི་གྲུབ་འབྲས་ཚུ་རྒྱ་ཆེ་དྲགས་སྦེ་གནང་སྟེ་མཐུན་རྐྱེན་ཚུ་རྫོང་ཁག་གཞན་དང་དབྱེ་བ་མེད་པར་བཟོ་གནང་ཡོདཔ་ཨིན། འདི་ག་ང་བཅས་རྒྱལ་ཡོངས་དུས་ཆེན་གྱི་དགའ་སྟོན་དབྱིན་ལོ་1976ལུ་ང་བཅས་ནཱ་བཀྲ་ཤིས་གཡང་རྩེ་འབདཝ་ད་ལུ་ང་བཅས་མར་ཆོས་ཐུགས་སྐོར་གྱི་ཡར་ལྟག་ལུ་ནཱ་སྤང་ནང་ལུ་ཨིན། ང་བཅས་ཀྱི་རྒྱལ་ཡོངས་དུས་ཆེན་གྱི་དགའ་སྟོན་འབདཝ་ད་བག་ལེབ་ཅིག་ར་དགོ་དགོ་མི། མི་སེར་ཚུ་ཡང་སྤང་ནང་ང་ར་ཡང་སྤང་ནང་སྤང་ནང་བཟའ་སྡོད། ནི་དང་འདྲཝ་སྦེ་ང་བཅས་མར་རྡོག་གསུམ་ལས་འགོ་བཙུགས་ཏེ་སྦེ་རྐང་སྟོང་སྦེ་ནཱ་བཀྲ་ཤིས་གཡང་རྩེ་ཚུན་ཚོད་འོངམ་ད་ལུ་གོང་འཕེལ་གྱི་ལྟེ་བ་ཟེར་མི་འདི་ཕུད་རྡོག་གཅིག་མེད། མི་སེར་ཚུ་གོ་ལ་གྱོན་ཐངས་ལྟོ་བཟའ་ཐངས་ག་ཅི་ལས་བརྟེན་ཏེ་ར་འབད་རུང་ཏེ་ད་རིས་དང་འདྲ་ར་མེད། ཏེ་ག་དེམ་ཅིག་ཁྱེད་ར་ཤེས། ང་བཅས་མི་སེར་ཚུ་ཡར་རྒྱས་ག་དེམ་ཅིག་འགྱོ་དོ་ག་ང་བཅས་ར་ཆ་ཁྱབ་བལྟཝ་ད་ར་ཤེས་པས། ང་བཅས་ར་གཡང་རྩེ་རྫོང་ཁག་གོང་འཕེལ་ག་དེམ་ཅིག་ཡར་སོ་དོ་གོ། ད་ད་ལས་ཕར་འབད་དེ་ར་འབད་རུང་སྔར་བ་ལྷག་སྟེ་སྦེ་གོང་འཕེལ་གནམ་མེད་ས་མེད་སྦོམ་སྦེ་ར་བཏང་ནི་གི་སྲིད་བྱུས་དང་རེ་བ་ཡོད། ཏེ་གཡང་རྩེ་རྫོང་ཁག་གི་མི་སེར་ལུ་བྱམས་པ་དང་བརྩེ་བ་ལོགས་སུ་སྦེ་ར་གཟིགས་ཏེ་གི་སྦེ་རྫོང་ཁག་གསརཔ་ཆགས་གནང་བ་གིས་མ་ཚད་ལྷག་པར་དུ་ང་བཅས་ཀྱི་ཏེ་གཡུས་སྒོ་སོ་སོ་ནང་ལས་ཕར་ཡང་གོང་འཕེལ་གྱི་ལཱ་འདི་ཚུ་ག་ར་ལེགས་ཤོམ་སྦེ་བཙུགས་གནང་། དེ་ལས་ཏེ་ང་བཅས་ཀྱི་ནཱ་བཀྲ་ཤིས་གཡང་རྩེ་རྫོང་ཁག་གི་མི་སེར་ཡོངས་ལུ་བདེ་སྐྱིད་ཀྱི་ཉིམ་འདི་དགུང་ལས་ཤར་ཏེ་གི་སྦེ་ད་ལྟོ་ཚུན་ཚོད་བདེ་ཏོག་ཏོ་སྐྱིད་ཏོག་ཏོ་ཡོད། འདི་ཚུ་ག་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ཨིན་ཟེར་ཨ་ནེ་སྦེ་ཞུ་ནི། ཏེ་དོ་རུང་མི་དབང་མངའ་བདག་རིན་པོ་ཆེ་མཆོག་གིས་སྤུ་ན་ཁ་རྫོང་ཁག་གི་བྱང་ཕྱོགས་ཁ་ཐུག་ལུ་སྡོད་མི་མི་སེར་ཚུ་གི་དཀའ་ངལ་སེལ་ཐབས་ཀྱི་དོན་ལུ་སྤྱི་ལོ་1992ཟླ་10པའི་ནང་མགར་ས་འདི་རྫོང་ཁག་གསརཔ་སྦེ་གཞི་བཙུགས་གནང་སྟེ་ད་རེས་རྫོང་ཁག་འདི་ནང་གི་གཡུས་ཚན་ཚུ་ནང་གཞི་རྟེན་མཐུན་རྐྱེན་མང་རབས་ཅིག་བཙུགས་ཏེ་ཡར་རྒྱས་གནང་མི་ལས་བརྟེན་རྫོང་ཁག་འདི་ནང་གི་མི་སེར་ཚུ་གི་སྡོད་པའི་གནས་སྟངས་ལུ་ཡར་རྒྱས་བྱུང་ཡོད་པའི་ཁར་ཁོང་གི་འོང་འབབ་ཡང་ཡར་སེང་འགྱོ་ཚུགས་ཏེ་ཡོདཔ་ཨིན། མི་དབང་མཆོག་གིས་ཁྱད་རིག་དང་ལྡན་པའི་མི་སྡེ་ཅིག་ལུ་བཟོ་ནི་གི་ཐུགས་བཞེད་གནང་ཞིནམ་ལས་གཞུང་གི་སྒྲིག་བཀོད་ཚུ་སྤྱི་ལོ་1971ལས་བསྒྱུར་བཅོས་རྒྱ་ཆེ་དྲགས་སྦེ་གནང་ཡོདཔ་ཨིན། ཏེ་མི་དབང་མཆོག་གིས་མི་སེར་གྱི་དགོས་མཁོ་དང་བསྟུན་ཏེ་ཞབས་ཏོག་ཞུཝ་ད་གཞུང་སྐྱོང་ལེགས་ལྡན་འདི་ཆུང་ཀུ་དང་ཁྱད་ནུས་ཆེ་ཏོག་ཏོ་གཞན་གྱི་ཚོར་སྣང་ཤེས་མི་དང་ངོས་ལེན་ཅན་སྦེ་གནས་དགོ་པའི་ཐུགས་དགོངས་བཞེས་ཏེ་གཞུང་སྐྱོང་ཡན་ལག་ཚུ་ནང་ཚད་གཞི་འདི་ཚུ་ངེས་གཏན་ཡོདཔ་བཟོ་ནིའི་དོན་ལས་འཐུས་མི་10འབད་མི་རྒྱལ་གཞུང་ཞི་གཡོག་ལྷན་ཚོགས་གཞི་བཙུགས་གནང་ཞིནམ་ལས་ཚུར་དུས་རིམ་བཞིན་དུ་འབྲུག་གི་སྲིད་སྐྱོང་ལམ་ལུགས་ནང་ལུ་འགྱུར་བ་སྦོམ་བྱུང་ཡོདཔ་མ་ཚད་ལྷན་སྡེ་ཁག་གསུམ་གྱི་ལས་དོན་ཚུ་སྒྲིང་སྒྲིང་བཟོ་གནང་སྟེ་འབྲུག་གི་མི་མང་ཡོངས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་ལྕོགས་གྲུབ་དང་དྭངས་གསལ་འགན་འཁྲི་ཡར་དྲག་བཟོ་ཐབས་ཀྱི་དོན་ལས་གཞུང་སྐྱོང་ལམ་ལུགས་ལེགས་བཅོས་བཟོ་གནང་སྟེ་རྒྱལ་ཁབ་དང་མི་སེར་གྱི་ཕྱག་ཕྱིད་ལེགས་ཤོམ་སྦེ་ཞུ་ཚུགསཔ་བཟོ་གནང་སྟེ་ཡོདཔ་ཨིན། ཏེ་དེ་གིས་ཡང་མ་ཚད་མི་དབང་མཆོག་གིས་བདག་སྐྱོང་གི་དབང་ཚད་ཚུ་འཕྲོ་མཐུད་དེ་ར་ཡར་སེང་གནང་སྟེ་མི་སེར་གྱི་དགོས་མཁོ་ཚུ་ལུ་ཕན་ཐོགས་ཅན་སྦེ་གདོང་ལེན་འབད་ནི་གི་དོན་ལས་ཐོན་ཁུངས་ཚུ་ཡང་གནང་ཡོདཔ་ཨིན། ཏེ་དབང་ཚད་ཕྱིར་སྤེལ་གྱི་སྲིད་བྱུས་དེ་གིས་མི་སེར་ཚུ་གིས་འཆར་གཞི་བརྩམ་ད་ལས་འགོ་བཙུགས་ཏེ་གོང་འཕེལ་གྱི་ལཱ་ཚུ་ནང་དངོས་སུ་སྦེ་བཅའ་མར་གཏོགས་ཏེ་ལག་ལེན་འཐབ་ཚུགས་མི་ལས་བརྟེན་ཁོང་གི་འཚོ་བའི་གནས་སྟངས་ལུ་འགྱུར་བ་སྦོམ་བྱུང་ཚུགས་ཏེ་ཡོད་མི་ལུ་ང་བཅས་ར་འབྲུག་མི་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀའ་དྲིན་དགའ་ཚོར་སྦོམ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་ཕྱག་ལཱ་གཟིགས་མི་འདི་ལུ་ང་བཅས་ག་རའི་ཁ་ཐུག་ལས་ངལ་རངས་རྗེས་སུ་གནམ་མེད་ས་མེད་ཡི་རངས་མས་ཟེར་ཞུ་ནི་ལགས། ནི་འདི་ག་ཅི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ཁོ་ར་གི་སྐུ་མདུན་ལུ་ཁབ་ཀྱི་རྩེ་ཙམ་མེན་པར་ལགས་ང་བཅས་ག་ར་ལགས་སྤྱིར་བཏང་གི་མི་སེར་འབྲུག་རྒྱལ་ཁབ་ཅིག་གི་མི་སེར་གྱི་ཆེ་ཕྲ་ཆུང་གསུམ་ལུ་ཏེ་མཐའ་དོན་གཟིགས་གནང་སྟེ་གཟིགས་མི་ལུ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི། ད་ང་བཅས་ད་ལོང་རུང་ངལ་རུང་ཉིནམ་མནོ་བསམ་བཏང་རུང་ད་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ཨིན་ཟེར་མནོ་བསམ་ཨ་ནི་ར་བཏང་མི་ལགས། ག་གིས་ར་བཏང་སྟེ་ཨ་ནི་ང་བཅས་ཤེས་མེད་བློ་འདི་ཚུ་ལོ་རྒྱུས་དགོ་མི། ཅ་ལ་ལེ་མོ་ཤོ་ཤ་ཁོ་རེ། ད་མིན་གུ་མི་བ་ཅི་ཤོ་མེ། ཏེ་མི་དབང་མཆོག་གིས་འབྲུག་པའི་མི་སྡེ་ནང་སྔར་སྲོལ་གྱི་ཁྲལ་བཀལ་ནང་འུ་ལག་གི་གྲོགས་རམ་འབད་སྲོལ་ཡོད་མི་ཚུ་འབྲུག་རྒྱལ་གཉིས་པ་དང་གསུམ་པ་གིས་རྒྱལ་སྲིད་སྐྱོང་བའི་རིང་ལུ་ལམ་ལུགས་འདི་བསྒྱུར་བཅོས་སྦོམ་ར་གཟིགས་གནང་སྟེ་ར་འབད་རུང་བཟའ་ཚང་མང་ཉུང་མེད་པར་འུ་ལག་གི་གྲོགས་རམ་འདྲན་འདྲ་ཕོག་པའི་གི་དཀའ་ངལ་སྦོམ་ཡོདཔ་ཨིནམ་ལས་བརྟེན་ཏེ་སྤྱི་ལོ་1995ལུ་གུང་གྲངས་འུ་ལག་ཧྲམ་བཏང་ནི་དབང་ཚད་འདི་ཡང་རྒེད་འོག་ཡར་རྒྱས་ཚོགས་ཆུང་ལུ་གནང་སྟེ་མི་སེར་གྱི་སེམས་ཤུགས་ཀྱི་སྒོ་ལས་བཅའ་མར་གཏོགས་ནི་གི་དོན་ལུ་ཞབས་ཏོག་ལེགས་མི་འགོ་བཙུགས་ཡོདཔ་ཨིན། ཏེ་མི་དབང་མཆོག་གིས་སྲིད་དོན་གྱི་བསྒྱུར་བཅོས་ཚུ་གོ་རིམ་བཞིན་དུ་འགོ་བཙུགས་གནང་སྟེ་མཐའ་མཇུག་ལུ་གསེར་ཁྲི་གུ་ལས་རྒྱལ་པོའི་དབང་ཆ་ཚུ་མན་ཚད་ཕྱིར་སྤེལ་གནངམ་ལས་མི་སེར་ཁོང་ར་གིས་ཐག་བཅད་ནི་ནང་དང་ལེན་འབད་ཐབས་ཀྱི་དོན་ལས་གོང་གི་བསྒྱུར་བཅོས་ཚུ་གིས་མ་ཚད་པར་སྤྱི་ལོ་1998ལས་གཞུང་སྐྱོང་གི་དབང་ཚད་འདི་བཙག་འཐུ་གྲུབ་པའི་བློན་པོའི་ལྷན་ཚོགས་ལུ་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲིད་སྐྱོང་གནང་ནི་འགོ་བཙུགས་ཞིནམ་ལས་ཚུར་འབྲུག་རྒྱལ་གསུམ་པ་མཆོག་གིས་སྤྱི་ལོ་1953ལུ་གཞི་བཙུགས་གནང་ཡོད་པའི་རྒྱལ་ཁབ་ཀྱི་མངོན་པར་མཐོ་བའི་ཁྲིམས་བཟོའི་འདུས་ཚོགས་རྒྱལ་ཡོངས་ཚོགས་འདུ་ཆེན་མོ་འདི་གི་ཕྱག་འགན་ཚུ་རྒྱ་སྐྱེད་དང་གལ་གནད་ཅན་གྱི་བསྒྱུར་བཅོས་སྦོམ་སྦེ་འགྱོ་ནི་འགོ་བཙུགས་ཅི། ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གསེར་ཁྲི་ལུ་བྱོན་ཞིནམ་ལས་དེ་ཚུ་ལོ་ལྟར་བཞིན་དུ་དེ་ཚུ་རྒྱུན་མ་ཆད་པར་གནང་སྟེ་འདུག་ཟེར་ཞུ་ནི། ད་ལྷག་པར་དུ་ཡང་ང་བཅས་ར་སྤྱི་ལོ་1998ལུ་བཙག་འཐུ་ལས་གྲུབ་པའི་གི་བློན་པོ་ལྷན་ཚོགས་ཅིག་ལུ་གཞུང་སྐྱོང་གི་དབང་ཚད་འདི་ཁོང་བློན་པོ་ལྷན་ཚོགས་གནང་མི་གི་སྐབས་ལས་འགོ་བཙུགས་ཏེ་སྦེ་ཏེ་འདི་ནང་ལུ་གནམ་མེད་ས་མེད་འགྱུར་བ་འདི་ཚུ་སྦོམ་སྦེ་ར་སོང་ཡི་ཟེར་ཞུ་ནི། ག་ཅི་སྨོ་ཟེར་རུང་ཅིག་འབད་བ་ཅིན་ཏེ་ད་གཞུང་སྐྱོང་གི་དབང་ཚད་འདི་བཙག་འཐུ་གྲུབ་མི་བློན་པོ་ཚུ་ལུ་གནང་ཚར་ཞིནམ་ལས་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་དར་ཁྱབ་སྦོམ་སྦེ་འགྱོཝ་ལས་བརྟེན་ཏེ་སྦེ་ང་བཅས་ར་གི་ལྷན་སྡེ་གསུམ་འདི་དབང་ཚད་རང་རང་ཐ་དད་སྦེ་བཟོ། དེ་གི་ནང་དོན་ཉིད་ལས་ཚོགས་ཁང་ནང་ལུ་ཡང་ཏེ་དགག་བཤེར་དང་ཚད་མཉམ་གྱི་ཐོག་ལས་གསུང་གྲོས་འདི་ཚུ་ང་བཅས་ར་གི་དམངས་གཙོ་གི་གཞུང་འདི་འགོ་མ་བཙུགས་ཏེ་ར་འབད་ཟེར་ཅི་རུང་འགོ་བཙུགས་བཙུགསཔ་བཟུམ་སྦེ་ར་གནམ་མེད་ས་མེད་དགག་བཤེར་དང་ཚད་མཉམ་གྱི་ཐོག་ལས་སྦེ་ར་གསུང་གྲོས་གནང་དོ་ཟེར་ཞུ་ནི། ཏེ་ཚོགས་འདུའི་འཐུས་མི་ཚུ་ཡང་རང་མོས་དང་རྣམ་དག་གི་སྒོ་ལས་བཙག་འཐུ་འབད་ནི་ལུ་གསང་བའི་ཚོགས་ཆེན་བཙུགས་ནི་གི་ལམ་ལུགས་འགོ་བཙུགས་གནང་ཡི། ཏེ་མི་དབང་མཆོག་གིས་གཞུང་གི་ཕྱག་འགན་ནང་གལ་གནད་ཆེཝ་བཞེས་དགོཔ་གཟིགས་ཏེ་གསེར་ཁྲི་གུ་བྱོན་པའི་ཉིནམ་ལས་འགོ་བཙུགས་ཚོགས་འཛོམས་ཀྱི་གྲོས་བསྡུར་ནང་དབུ་བཞུགས་མཛད་དེ་རྒྱལ་ཡོངས་ཀྱི་གནད་དོན་ཚུ་གི་སྐོར་ལས་ཞིབ་ཞིབ་སྦེ་གཟིགས་གནངམ་མ་ཚད་རྒྱལ་ཡོངས་ཚོགས་འདུ་ཆེན་མོ་གི་བཅའ་ཁྲིམས་ལེ་ཤ་ཆ་འཇོག་གནང་ཡོད་པའི་ནང་ལས་གལ་གནད་ཆེ་ཤོས་གཞི་རྩོད་དང་ཉེས་རྩོད་བྱ་བའི་གནད་གཅོད་ཀྱི་བྱ་སྒོའི་ལམ་ལུགས་དང་འབྲུག་གི་ཉེས་འགེལ་ཁྲིམས་དེབ་ཚུ་གཏན་འབེབས་བཟོ་གནང་ཡོདཔ་ཨིན། ཏེ་དེ་གིས་ཡང་མ་ཚད་འཛམ་གླིང་ནང་ལུ་སྔོན་ཆད་བྱུང་མ་མྱོང་མི་ཡ་མཚན་ཅན་གྱི་མཛད་བྱ་རླབས་ཆེན་ཅིག་སྤྱི་ལོ་2001ལུ་མི་དབང་མངའ་བདག་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་དཔལ་ལྡན་འབྲུག་པའི་རྩ་ཁྲིམས་ཡིག་ཐོག་ལུ་བཀོད་དགོ་པའི་བཀའ་རྒྱ་གནང་སྟེ་རྩ་ཁྲིམས་ཟིན་བྲིས་བཏབ་གནང་མི་དེ་ཆ་འཇོག་མ་མཛད་པའི་གི་ཧེ་མ་རྒྱལ་ཡོངས་ལུ་བཀྲམ་ཞིནམ་ལས་མི་དབང་ཡབ་སྲས་གཉིས་ཀྱིས་རྫོང་ཁག་ག་ར་ནང་སྐུ་དངོས་སྦེ་བྱོན་ཏེ་མི་སེར་ཚུ་དང་གཅིག་ཁར་གྲོས་བསྟུན་གསུང་གྲོས་ཞིབ་ཞིབ་སྦེ་གནང་ཡོདཔ་ཨིན། རྩ་ཁྲིམས་འདི་བཟོཝ་ད་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ། མི་སེར་གྱི་མཐའ་དོན་དང་སྐྱིད་སྡུག། དམངས་གཙོ་གཞུང་གི་ལམ་ལུགས་སྒྲིང་སྒྲིང་དང་ལེགས་ཤོམ་བཟོ་ནི་གི་དོན་ལས་སྲིད་ཀྱི་ལམ་ལུགས་གསརཔ་ཚུ་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་གཙོ་བོ་བཏོན་ཏེ་སྦེ་རྒྱལ་ཡོངས་རྩ་ཁྲིམས་ཆེན་པོ་འདི་ང་བཅས་གཞུང་གི་ཁ་ཐུག་ལས་རྩ་འགེངས་ཏེ་སྦེ་ར་ང་བཅས་ར་རྒྱལ་ཁབ་ཀྱི་མཐའ་དོན་རྐྱངམ་ཅིག་གཙོ་བོ་བཏོན་ཏེ་སྦེ་བཟོ་གནང་གནངམ་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་སེམས་ཁ་ལས་ནམ་ཡང་བརྗེད་མ་ཚུགས་པའི་གསུང་བཤད་འདི་མི་དབང་མངའ་བདག་མཆོག་གིས་སྤྱི་ལོ་2005ཟླ་12པའི་གི་ཚེས་17ལུ་བཀྲ་ཤིས་གཡང་རྩེ་རྫོང་ཁག་ནང་རྒྱལ་ཡོངས་དུས་ཆེན་ཐེངས་97པ་བརྩི་སྲུང་ཞུ་བའི་སྐབས་གནང་མི་འདི་ཨིན་མས། ཆོས་སྲིད་དཔོན་སློབ་དབྱིན་ལོ་2008ལུ་འབྲུག་རྒྱལ་ལྔ་པ་སྦེ་གསེར་ཁྲི་མངའ་གསོལ་མཛད་གནང་ནི། རྒྱལཔོ་གི་ཕྱག་ལཱ་ཚུ་ལེགས་ཤོམ་སྦེ་མཛད་དགོ་པ་ཅིན་བྱ་བ་ལེགས་ཤོམ་སྦེ་ཐོབ་ནི་འདི་རྒྱལཔོ་ར་འབད་དེ་ར་འབད་རུང་གནམ་མེད་ས་མེད་ཁག་ཆེ། ཨ་ནི་ལས་བརྟེན་ཏེ་ངེ་གི་ལཱ་དང་འགན་ཁག་ཚུ་དབྱིན་ལོ་2008ཀྱི་ཧེ་མ་ལས་ཆོས་སྲིད་དཔོན་སློབ་ཀྱིས་འབད་བཅུག་དགོ་པས། འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གི་སྐབས་ལུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ད་རེས་བ་ལྷག་སྟེ་དཔལ་འབྱོར་གོང་འཕེལ་འགྱོ། བདེ་སྐྱིད་ཀྱི་ཉིམ་ཤར་ཏེ་ང་བཅས་རྒྱལ་ཁབ་ཀྱི་མཐའ་དོན་མི་སེར་གྱི་རེ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་དོན་འགྲུབ་ཚུགས་པའི་སྨོན་ལམ་ཡོད། ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་བཀྲ་ཤིས་གཡང་རྩེ་ལུ་གསུངས་གནང་ཡོདཔ་བཞིན་དུ་དབྱིན་ལོ་2006ཟླ་12པའི་གི་ཚེས་14ལུ་བཀྲ་ཤིས་ཆོས་རྫོང་ནང་དམིགས་བསལ་གྱི་ལྷན་རྒྱས་གཞུང་ཚོགས་ལྷན་འཛོམས་གནང་སྟེ་སྦེ་མི་དབང་མཆོག་གི་ཕྱག་འགན་ཚུ་མི་དབང་བརྒྱུད་འཛིན་གྱི་རྒྱལ་སྲས་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་སྟེ་རྒྱལ་པོའི་གསེར་ཁྲི་གུ་ལས་དགོངས་ཞུ་མཛད་གནང་ཡི། ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ཚུ་ག་ར་ང་བཅས་ར་གི་རེ་བ་ལས་ལྷག་སྟེ་སྦེ་ང་བཅས་ར་འབད་མི་ཚུགས་ཟེར་མནོ་མི་ཚུ་ཡང་ག་ར་དོན་འགྲུབ་ཚུགས་ཅི། ཨིན་དེ་ར་འབད་རུང་ད་ཧེ་མ་གི་འདི་ཧེ་མ་སྦེ་ཡར་སོང་། ད་ལས་ཕར་འཐབ་ཅིག་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གེ་སར་གྱིས་དང་པ་ཁོ་གི་ད་ལཱ་གི་བྱ་བ་འདི་ཏེ་གཞན་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ལོ་གཅིག་ལྷགཔ་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་ད་བྱ་བ་གནམ་མེད་ས་མེད་ཡུན་རིངམོ་ཅིག་ཁོ་མི་ཐོབ་ནི་མས། མ་ཐོབ་དེ་ར་འབད་རུང་ཏེ་ཁོ་གིས་འབད་མ་ཚུགསཔ་དང་འབད་མ་ཤེསཔ་རྩ་ལས་མེད། གེ་སར་ཁོ་ར་གི་ཏེ་ལཱ་འབད་ཐངས་ཁོ་ར་གི་མནོ་བསམ་བཏང་ཐངས་གནས་སྐབས་ཨ་ནི་ཚུ་ལྟཝ་ད་འདི་གནམ་མེད་ས་མེད་ལེགས་ཤོམ་ར་ཡོད། དེ་ནི་ང་ར་གི་བུ་ཚུ་འབདཝ་ལས་བརྟེན་ཏེ་ལེགས་ཤོམ་ཡོད་ཟེར་སླབ་མེན། ཁོ་གིས་ཚ་ཁ་མ་ཚུདཔ་འདྲཝ་ཅིག་འབད་བ་ཅིན་ངེ་གི་ལཱ་དང་འགན་ཁག་འདི་ང་ཁོ་ལུ་བྱིན་ནི་གི་མནོ་བསམ་ར་མེད་ད། དེ་ནི་འབདཝ་ལས་བརྟེན་ཏེ་ངེ་གི་འགན་ཁག་ཚུ་ཧྲིལ་མོ་སྦེ་གེ་སར་ལུ་སྤྲོད་དེ་སྦེ་འབད་ས་ད་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། མངའ་བདག་འཇིགས་མེད་སེང་གེ་མཆོག་དགོངས་ཞུ་མཛད་པ་གསན་པ་མཆོག། དགོངས་ཞུ་མཛད་པ་གསན་པ་མཆོག། ཨ་ལོ་ཆུང་ཀུ་འདི་ཚུ་དང་གཞོན་འདི་ཚུ་འདི་ག་ཅི་ཏེ་མི་མནོ་ནི། ད་རང་མི་རྒན་ཤོས་འདི་ཚུ་ཡང་ད་ཨའི་ཟེར་སྨོ་ཟེར་སེམས་ཡང་ནི་མ་དགའ་སི་སི་སྦེ་ཏེ་མི་ཆོས་ཡང་ཐོན་འོང་ཟེར་ཞུ་ནི། ད་ལྟོ་ཁྱོད་ཉན་ང་བཅས་ལུ་ཨ་ནི་སྦེ་ཁུ་ཏེ་ས་ཅིག་ཕམ་སྦེ་ཏེ་ཞུ་ནི་འདི་གིས་དགོངསམ་ཞུཝ་ད་ལུ་ང་བཅས་ར་ཕམ་ཤིཝ་ད་ཡང་ཁོ་དགོངསམ་ཞུཝ་ད་ལུ་སེམས་གནམ་མེད་ས་མེད་སྤྲོ་ལང་ལང་མས་ལགས། ད་མར་ལས་ཡར་ཏེ་ནང་དེ་འོང་སྟེ་འདི་གིས་ ཞུ་མི་ཚུགས་པས་ལགས། ད་མིག་ཆུ་ག་ལས་ནཱ་མིག་ཏོ་ག་ལས་ནཱ་མིག་ཆུ་ཐོན་སྦེ་ཏེ་ང་རྩ་ལས་ར་ཞུ་མི་ཚུགས་པས་ལགས། ཞབས་ཨ་ནི་བཟུམ་ཅིག་ག་ཏེ་མེད་ལགས། འབད་ནི་འདི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲིད་སྐྱོང་བཞུགས་པའི་རིང་རྒྱལ་ཁབ་ཀྱི་དོན་ལུ་བྱང་ཆུབ་སེམས་བསྐྱེད་ཀྱི་སྒོ་ལས་བརྩོན་ཤུགས་སྦོམ་བསྐྱེད་དེ་ཕྱག་ལཱ་གཟིགས་གནང་ཡོདཔ་ལས་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་ང་བཅས་རའི་རྒྱལ་ཁབ་ནང་འབངས་མི་སེར་ཡོངས་ཀྱི་གུས་ཞབས་དང་བརྩེ་གདུང་ཐ་དམ་ཚིག་འགྱུར་བ་མེད་པར་བསྐྱེད་དེ་ཡོདཔ་མ་ཚད་ཕྱིའི་རྒྱལ་ཁབ་ནང་ལས་ཕར་འབད་རུང་གུས་བཏུད་ཞུཝ་ཨིན། ཏེ་དུས་འདས་པ་དང་མ་འོངས་པ་གཉིས་ཆ་ར་ལུ་མ་བྱོན་པའི་བྱང་སེམས་སྤྲུལ་པའི་མངའ་བདག་རིན་པོ་ཆེ་མཆོག་གིས་རྒྱལ་ཁབ་ཀྱི་ཞི་བདེ་དང་ཡར་རྒྱས་གོང་འཕེལ་གྱི་མཐའ་དོན་ལུ་འདས་པའི་ལོ་ངོ་34གི་རིང་ལུ་སྐུ་ངལ་བ་མེད་པར་ཕྱག་ལཱ་གཟིགས་གནང་ཡོད་མི་ལས་བརྟེན་ཏེ་ད་རེས་དུས་རབས་21པའི་ནང་ལུ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་ཡར་རྒྱས་གོང་འཕེལ་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞི་འཇམ་སྒྲིང་སྒྲིང་དང་ངེས་བརྟན་བཟོ་གནངམ་མ་ཚད་ཧེ་མ་སྤྱི་ལོ་1949ལུ་རྡོ་རྗེ་གླིང་ལུ་བཟོ་མི་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་གྱི་ཆིངས་ཡིག་དེ་དུས་མཐུན་བཟོ་སྟེ་རྒྱ་འབྲུག་གཉིས་ཀྱི་མི་སེར་ཚུ་གི་རེ་འདོད་འགྲུབ་ཚུགས་ནི་དང་རྒྱལ་ཁབ་གཉིས་ཀྱི་བར་ན་གཞུང་དོན་གྱི་ཕྱག་ལཱ་མཛད་ནི་ཚུ་ཡང་སྔར་ལས་ལྷག་སྟེ་སྟབས་བདེ་ཏོག་ཏོ་དང་མཐུན་ཏོག་ཏོ་འགྱོ་ནི་ལུ་དམིགས་ཏེ་སྤྱི་ལོ་2007ཟླ་གཉིས་པའི་ནང་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་སྦེ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་ཆིངས་ཡིག་འདི་གུ་མཚན་རྟགས་བཀོད་གནང་ཚུགས་མི་དེ་ཡང་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན་མས། ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་པའི་སྐབས་མི་སེར་སྡུག་བསྔལ་མྱོང་སྟེ་ཡོད་མི་ཚུ་ལུ་སྐྱིད་སྡུག་གཟིགས་གནང་ནི་གི་དོན་ལུ་ས་གནས་ག་ཏེ་ར་འབད་རུང་དུས་འཕྲལ་ལས་སྐུ་དངོས་སྦེ་བྱོན་ཏེ་ཐུགས་གསོ་དང་བཅས་པའི་སྐྱིད་སྡུག་ཚུ་གཟིགས་གནང་མི་ཅིག་ཨིནམ་ལས་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་ང་བཅས་རའི་འབྲུག་མི་ཡོངས་ཀྱི་དྲིན་ཅན་གྱི་ཕམ་དང་སྐྱབས་གཅིག་བླ་ན་མེད་པའི་མངའ་བདག་རྒྱལ་པོ་ཨིན། ང་བཅས་ར་འབྲུག་རྒྱལ་ཁབ་ནང་ལུ་སྔོན་གོང་ལས་ར་ཏེ་རྒྱལཔོ་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མ་འཁྲུངས། ལོག་ཤུལ་ལས་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མི་འཁྲུངས། མི་དབང་འཇིགས་མེད་སེང་གེ་མཆོག་དགུང་ལོ་17ཨིན་རུང་ར་ཐུགས་ཀྱི་རྣམ་པར་མཁས་ལས་བརྟེན། རྒྱལ་ཁབ་གོང་འཕེལ་མཛད་དེ་གིས་མི་སེར་དགའ་སྐྱིད་བྱུང་སྟེ་ཡོད། ང་བཅས་མངའ་བདག་རྒྱལ་པོ་མཆོག་རང་སྲོག་གཏང་མ་ཚུགས་ཏེ་གིས་རྒྱལ་ཁབ་ཞི་བདེ་རྩ་བ་བཙུགས། རྒྱལ་ཁབ་བསྟན་པའི་སྲོག་ཤིང་བཙུགས། རྒྱལ་ཁབ་བསྟན་པའི་སྲོག་ཤིང་བཙུགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་རང་བཞིན་གྱི་སོ་ནམ་གྱི་དམིགས་ཡུལ་སྒྲུབ་ཐབས་ལུ་རྩི་རང་ལུ་སོ་ནམ་རང་བཞིན་ལྟེ་བ་ཅིག་སྒོ་འབྱེད་འབད་ནུག། མི་ཚུ་གིས་སྒོ་ཁྱི་ཚུ་མི་མང་གི་ས་གོ་ནང་བཀག་ལྷོད་བཏང་བཞག་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་རང་བཞིན་གྱི་སོ་ནམ་བརྒྱ་ཆ་ལས་100་གྲུབ་ནི་གི་དམིགས་ཡུལ་སྒྲུབ་ཐབས་ལུ་རྩི་རང་ལུ་སོ་ནམ་རང་བཞིན་ལྟེ་བ་ཅིག་སྒོ་འབྱེད་འབད་ནུག། ཏེ་ལྟེ་བ་འདི་གིས་རང་བཞིན་གྱི་ལུད་མ་འདྲཝ་ཚུ་བཟོ་སྟེ་རྫོང་ཁག་ནང་སའི་གནས་སྟངས་དང་བསྟུན་ལུད་བཟོ་ནི་ནང་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་ལྟེ་བ་འདི་ཡང་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་ཞུ་ནིའི་དོན་ལུ་ཁ་ཙ་སྒོ་འབྱེད་འབད་ནུག། ལྟེ་བ་འདི་ཡང་མེན་ཏེ་སྒང་རྒེད་འོག་རི་སེར་པོ་ལུ་སྒེར་གྱི་ས་ཆ་ཅིག་ནང་རྐྱབ་སྟེ་ཡོདཔ་ད་ལྟེ་བ་འདི་ནང་ལུ་ལྕང་འབུབ་ལག་ལེན་འཐབ་སྟེ་ལུད་བཟོ་ནིའི་ཐབས་ལམ་ཚུ་སྟོན་ཏེ་ཡོདཔ་ཨིན་མས། ད་རུང་ལྟེ་བ་འདི་ནང་ལུ་ནོར་གྱི་ཆབ་གསང་དང་སོལ་མོ་གི་ལུད་ཚུ་བརྩིས་ཏེ་ལུད་ཧམ་པ་མ་འདྲཝ་བརྒྱད་དེ་ཅིག་བཟོ་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཞིང་ནང་ལུ་རང་བཞིན་གྱི་ལུད་བླུག་མི་དེ་གིས་སའི་བཅུད་མ་ཉམས་པར་བཞག་ནི་ནང་ལྷན་ཐབས་འབད་ཚུགས་ཟེར་བཤད་ཅི། ཆུ་ཚོད་འདི་ཚུ་འབད་རུང་འདྲ་གཞན་མི་ག་ཅི་ར་འབད་རུང་འདི་ནང་ལུ་རང་བཞིན་སོ་ནམ་གྱི་ལུད་བླུག་ཞིནམ་ལས་ད་ཐོན་ཤུགས་འདི་ཡར་རྒྱས་འབད་ནི་གི་དམིགས་ཡུལ་ཅིག་འདི་ཨ་ནི་ཨིན་ཟེར་ཞུ་ནི། རང་བཞིན་ནང་སྤྲོ་བ་ཡོདཔ་འདྲཝ་འབད་བ་ཅིན་འདི་ནང་ལུ་ང་བཅས་ལ་རི་ནང་ལུ་ཡོད་པའི་གི་ཅ་ཆས་འདི་ཚུ་གིས་ཁོང་ལུ་དེ་ལས་ང་བཅས་ཀྱིས་སྦྱོང་བརྡར་རེ་བྱིན། ལུད་བཟོ་མི་ཚུ་ཡང་ས་གཞི་ཨེ་ཀར་2་དེ་ཅིག་ནང་ལུ་མོ་བཏབ་འབད་དེ་ལག་ལེན་འཐབ་ནི་ཨིན་མས། ཏེ་ལྟེ་བ་དེ་གིས་ཞིབ་འཚོལ་འབད་མི་དང་མི་སེར་སོ་ནམ་གྱི་ལཱ་འབད་མི་དེ་ལས་སློབ་ཕྲུག་ཚུ་ལུ་ཤེས་ཡོན་ལྟེ་བ་སྦེ་ལག་ལེན་འཐབ་ཚུགས་པའི་རེ་བ་འདུག། ཞིབ་འཚོལ་འབད་མི་མོ་བཏབ་འབད་མི་ལེ་ཤ་འོང་ནི་ཡོད་པས་ལགས། ང་བཅས་ནཱ་རྩི་རང་གི་རང་བཞིན་ཨིན་པས་ཟེར། དེ་འབདཝ་ད་ལུ་ང་བཅས་ཁ་ཐུག་ལས་ཡ་ས་གོ་ཨ་ནཱ་ལུ་ཏེ་བར་མི་ཀམ་པོསཊ་ཨ་ནི་སྦེ་བ་ཡོ་ཌའི་ཇེསི་ཊར་ཨ་ནི་ཟེར་རང་བཞིན་སོ་ནམ་དང་འབྲེལ་བའི་གི་ཐོན་ཁུངས་ག་ར་བཏོན་སའི་ས་གོ་ཅིག་མེད་ནི་དེ་གིས་ཏེ་ང་བཅས་ཁ་ཐུག་ལས་ད་ལྟོ་ཁོང་ལུ་ཡང་ཞབས་ཏོག་ག་ར་སྟོན་པ་སྦེ་ཁོང་གི་ཁ་ཐུག་ལས་ནཱ་འོང་སྟེ་ཏེ་ལམ་སེང་སེམས་བ་སེམས་འཇོམས་ཏོག་ཏོ་སྦེ་འགྱོ་ནི་མེད་པས། ཨ་ནི་སྦེ་ཡར་སོ་ལགས། ད་རུང་ལྟེ་བ་འདི་སའི་འགྱོ་བདའ་གི་བདག་འཛིན་འཐབ་སྟེ་ལུད་ཚུ་ཡང་ཁོ་གི་ཚོད་བསྲེ་དང་ཤིང་འབྲས་ཚུ་བརྟག་དཔྱད་འབད་ནི་ཨིན་མས། རང་བཞིན་སོ་ནམ་གྱི་ལྟེ་བ་འདི་ལེགས་ཤོམ་འགྱོ་བའི་རེ་བ་བསྐྱེད་དོ་ཡོདཔ་མ་ཚད་ང་རའི་ཧོངས་ལས་འབད་རུང་ལཱ་རྩ་འགེངས་འབད་ནི་ཨིན། ཏེ་ང་གིས་ལུད་འདི་འགོ་དང་པ་བཟོ་སྟེ་ག་དེ་སྦེ་འགྱོ་འོང་ག་བལྟ་ནི་ཨིན། ལས་འགུལ་འདི་ཡང་རྒྱལ་ཡོངས་རང་བཞིན་གྱི་གཙོ་རིམ་ལས་རིམ་དང་གནམ་གཤིས་སྔོ་ལྗང་མ་དངུལ་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབདཝ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་གྲུབ་འབྲས་ལེགས་ཤོམ་ཐོན་པ་ཅིན་རྫོང་ཁག་གི་གཞན་མི་ས་གནས་ཚུ་ནང་ལུ་ཡང་ལྟེ་བ་ཐེབས་བཙུགས་ནིའི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཨ་ཐང་རྒེད་འོག་ཧ་ར་ཆུ་ལུ་སི་ཊར་ཇཱན་ཟེར་ཉ་ཡི་རིགས་གསརཔ་ཅིག་གསོ་སྐྱོང་འབད་ནི་གི་ལས་འགུལ་ནང་ལུ་ཆུ་མ་ཆད་པར་བཞག་ནིའི་དོན་ལུ་ཏེ་ཆུའི་ལས་འགུལ་གསརཔ་ཅིག་གཟའ་ལྷགཔ་གི་ཚེ་སྒོ་འབྱེད་འབད་ནུག། ཏེ་ལས་འགུལ་དེ་ཡང་བདེ་སྲུང་རྒྱལ་ཡོངས་ཆུའི་ཞབས་ཏོག་འོག་ལུ་ཉ་གསོ་སྐྱོང་ཁང་དེ་ནང་ལུ་ཉ་ཡི་རིགས་གསརཔ་དེ་གིས་ཉ་ཕྲུག་བཏོན་ནི་གི་དོན་ལུ་ཆུ་གཙང་ཏོག་ཏོ་བཀྲམ་ནིའི་དོན་ལུ་ཨིན་མས། ཏེ་ཆུའི་རྐ་གསརཔ་དེ་ཡང་ཉ་གསོ་སྐྱོང་ཁང་ལས་ཀི་ལོ་མི་ཊར་ཕྱེད་དང་བཞི་དེ་ཅིག་གི་ས་ཁར་གི་རི་ཆུ་ལས་བཏོན་ནི་ཨིན་མས། ཟད་འགྲོ་དངུལ་ཀྲམ་ས་ཡ་32གནས་ནི་ཨིན་མི་ལས་འགུལ་དེ་ཡང་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ད་རེས་ནངས་པ་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་འབྲེལ་ཏེ་ཞབས་ཁྲ་རྐྱབ་སྟེ་འོང་འབབ་དུམ་གྲ་རེ་བཟོ་ནི་གོ་སྐབས་བྱིན་ཏེ་འདུག། ཏེ་དེ་ཡང་འགྲུལ་འཕྲིན་ནང་ལུ་ཡོངས་གྲགས་ཡོད་པའི་ཊིཀ་ཊོག་གི་རིམ་ལུགས་བརྒྱུད་དེ་ཞབས་ཁྲ་ལེའུ་བསྒྱུར་ནི་གི་དོ་འགྲན་འབད་དོ་ཡོད་ནི་དེ་གིས་ཨིན་མས། ཏེ་རྒྱལ་ཡོངས་དུས་ཆེན་ལུ་གུས་བཏུད་ཕུལ་ནིའི་དོན་ལུ་ན་གཞོན་མང་ཤོས་ཅིག་ར་སྐར་མ་1་འབད་མི་ཞབས་ཁྲའི་ལས་རིམ་དེ་ནང་དོ་འགྲན་འབད་དོ་ཡོདཔ་མ་ཚད་བཅའ་མར་གཏོགས་མི་གི་གྱངས་ཁ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དུས་ཅི་གི་རྒྱལ་ཡོངས་དུས་ཆེན་འདི་ལུ་ཞབས་ཁྲའི་གུས་བཏུད་ལས་རིམ་འདི་ནང་ལུ་མི་300ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ཡང་སྤྱི་ཟླ་འདི་གི་སྤྱི་ཚེས་8ལས་འགོ་བཙུགས་ཏེ་འགོ་འདྲེན་འཐབ་ཡོདཔ་ད་ལས་རིམ་འགོ་འདྲེན་འཐབ་མི་གིས་ཉིནམ་རེ་ནང་ལུ་ཞབས་ཁྲ་དྲག་ཤོས་རེ་གདམ་ཁ་རྐྱབ་སྟེ་འདི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་5000བྱིན་དོ་ཡོདཔ་ཨིན་མས། ལས་རིམ་འདི་ནང་གྲལ་ཁར་གཏོགས་ཏེ་གསོལ་རས་ཐོབ་མི་ཅིག་རྡོ་རྗེ་དབང་མོ་ཨིནམ་ད་མོ་ར་ཞབས་ཁྲ་རྐྱབ་མི་ཅིག་འབདཝ་ལས་འགྲན་བསྡུར་འདི་ནང་མི་དབང་མཆོག་ལུ་བཀའ་དྲིན་གྱི་གུས་བཏུད་ཕུལ་ནིའི་དོན་ལུ་གྲལ་ཁར་གཏོགས་ཡི་ཟེར་བཤད་ཅི། མ་པ་ཊིཀ་ཊོག་ནང་བཅའ་མར་གཏོགས་མི་འདི་ལེ་ཤ་འདུག་པ། དོན་ནི་འདི་དེ་འབདཝ་ད་ང་གི་ཡུ་ནིཀ་ཕི་ཅར་འདི་ག་ཅི་ཨིན་ནི་འདི་གིས་ང་རྒྱལ་བའི་བཟུམ་མཐོངམ་མས་ཟེར་བ་ཅིན་ང་གིས་ཊིཀ་ཊོག་ཌེནསི་ཅིག་རྐྱབ་སྦེ་དེ་ལས་ལཱསཊ་ནང་ལུ་ཨ་ནི་པར་འདི་ཚུ་ག་ར་ཨ་ནི་ཀིང་གི་པར་དང་མེཔ་དང་བྷུ་ཊཱན་མེཔ་དེ་ལས་ཕ་ལེག་འདི་ཚུ་ཨ་ནི་གུ་གཱལ་ནང་ལས་ཌའུན་ལོཌ་འབད་ཡི་པ། གུ་གཱལ་ནང་ལས་སརཆ་འབད་དེ་ཌའུན་ལོཌ་འབད་དེ་དེ་ལས་ཨེ་ཌིཊ་གཅིག་ཁར་སྦེ་འབད་ཞབས་ཁྲ་དང་གཅིག་ཁར་འཁྲིལ་འཁྲིལ་སྦེ་ཨེ་ཌིཊ་འབད་ནི་འདི་གིས་ཨ་ནི་ཡུ་ནིཀ་ཕི་ཅར་ཅིག་ཨིན་ནི་འདི་གིས་ང་རྒྱལ་གྱི་འོང་ཟེར་མནོ་ཡི་ལགས། དེ་བཟུམ་སྦེ་ཞབས་ཁྲའི་འགྲན་བསྡུར་དེ་ནང་ལས་རྒྱལ་ཁ་ཐོབ་མི་ཅིག་ཨོ་རྒྱན་དཔལ་མོ་ཨིནམ་ད་མོ་གིས་སླབ་མི་ནང་དེ་སྦེ་རྒྱལ་ཁ་ཐོབ་མི་དེ་ཡང་མོ་ར་ཞབས་ཁྲ་རྐྱབ་ནི་ལུ་སྤྲོ་བ་དང་དང་འདོད་ཡོད་ནི་དེ་གིས་ཨིནམ་སྦེ་བཤད་ཅི། ང་ཊིཀ་ཊོག་ཅེ་ལེནཇ་ནང་བཅའ་མར་གཏོགས་དགོ་མི་དོན་དག་འདི་ཧེ་མ་དང་པ་ར་ང་ར་གནམ་མེད་ས་མེད་སྤྲོ་བ་ཡོད་ནི་དེ་གིས་དེ་ལས་ཊིཀ་ཊོག་བལྟ་སྟེ་འབད་བ་ན་ཨ་ནི་འགྲན་བསྡུར་འདི་ཐོན་ཡི་ལགས། དེ་མ་ཚད་གསོལ་རས་ཡང་འབད་ཅི་ཏོ་ཡོད་ནི་དེ་གིས་དེ་ལས་རྒྱལ་ཡོངས་དུས་ཆེན་སྲུང་ཞུ་ནི་གི་ཉིནམ་ལུ་ས་ལང་དེ་གིས་བཅའ་མར་གཏོགས་ད་ཡི་ལགས། ཨིན་པས་ལགས། ཨ་ནི་འདི་མ་པ་སོང་འདི་ལེགས་ཤོམ་འདུག་ལགས། ང་འབད་བ་ཅིན་འདི་ཨ་ནི་ཊེན་འདི་མངམ་གིས་ར་འབད་ནི་བཟུམ་སྦེ་མཐོངམ་མས་ལགས། ཐོན་འདི་ཏེ་ཨ་ཙི་མངམ་སྦེ་ད་ལྟོ་ཡང་ཨ་ཙི་མངམ་སྦེ་འགྱོ་དོ་འོང་ཟེར་མནོ་བསམ་བཏངམ་མས་ལགས་ང་འདི། ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་འགོ་འདྲེན་འཐབ་མི་ཚོགས་ཆུང་དང་འཁྲིལཝ་ད་ཞབས་ཁྲའི་ལེའུ་ཚུ་ཡང་ཚོགས་ཆུང་གི་ཞབས་ཁྲ་རྐྱབ་མི་ཚུ་གིས་ཁོང་རའི་ལེའུ་ག་དེ་སྦེ་བཟོ་སྟེ་ཡོད་ག་དེ་ལུ་གཞི་བཞག་སྟེ་གདམ་ཁ་རྐྱབ་དོ་ཟེར་ཨིན་མས། ད་རུང་ཚོགས་ཆུང་གིས་རྒྱལ་ཁ་ཐོབ་མི་ཚུ་ཨམ་སྲུ་ཚུ་ར་ཐོན་དོ་ཡོདཔ་ལས་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཁར་ཞབས་ཁྲའི་དབྱེ་ཁག་དྲུག་སྦེ་བཟོ་ཡི་ཟེར་ཨིན་མས། དེ་ཡང་ཕོ་སྐྱེས་དང་ཨམ་སྲུ་དེ་ལས་ཨ་ལུའི་སྡེ་ཚན་དང་འབྲུག་མི་ཕྱི་རྒྱལ་ལུ་སྡོད་མི་དེ་བཟུམ་སྦེ་དབང་པོ་སྐྱོན་ཅན་ཚུ་ཚུད་དེ་སྦེ་འདུག། ཏེ་ལས་རིམ་དེ་ཡང་སྤྱི་ཟླ་འདི་གི་སྤྱི་ཚེས་4ལུ་གཞི་བཙུགས་འབད་དེ་ད་ལྟོ་ཚུན་ཚོད་རྒྱལ་ཁ་ཐོབ་མི་མི་ངོམ་དྲུག་ལུ་གསོལ་རས་ཡང་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། སྒོ་ནོར་ལས་ཁུངས་ཀྱིས་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མི་ཚུ་གིས་རང་སོའི་སྒོ་ཁྱིམ་མི་མང་གི་ས་གོ་ནང་ལས་ཕར་ག་ཧུད་བཏང་བཞག་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། ཏེ་དེ་ཡང་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་འཕྲི་སྣོན་2022ཅན་མ་དང་འཁྲིལ་ཏེ་ཨིན་མས། ཏེ་རྒྱལ་ས་ཐིམ་ཕུག་ལུ་འབད་བ་ཅིན་ཁྲོམ་སྡེ་དང་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་དེ་ལས་སྒོ་ནོར་འགོ་དཔོན་ཚུ་ལྷོད་པའི་ཡོད་མི་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་རོ་ཁྱི་གི་གྱངས་ཁ་ཚད་འཛིན་དང་ཆུ་གནས་ཚད་འཛིན་གྱི་སྡེ་ཚན་གྱིས་ཏེ་ཐིམ་ཕུག་ཁྲོམ་གྱི་མི་མང་གི་ས་གོ་ཚུ་ནང་ལས་ཕར་ཞིབ་དཔྱད་འབད་ནི་འགོ་བཙུགས་ནུག། ཏེ་ཞིབ་དཔྱད་དེ་ཡང་ཁ་ཙ་མུ་ཏིག་ཐང་ལས་འགོ་བཙུགས་ཏེ་ལྕང་ཟམ་ཏོག་ཚུན་ཚོད་ཡོདཔ་ད་དེ་ཁར་སྒོ་ཁྱི་གཉིས་མི་མང་གི་ས་གོ་ནང་ལྷོདཔ་སྦེ་བདའ་ཟུན་ནུག། ཨིན་རུང་རོ་ཁྱི་ལྟ་སྐོར་ཁར་ཇོ་བདག་གིས་ཁ་གསལ་ལྟ་རྟོག་པའི་འཕྲུལ་ཆས་བཙུགས་ཏེ་ཡོད་ནི་དེ་གིས་འགོ་དཔོན་ཚུ་གིས་ཇོ་བདག་ཚུ་འཚོལ་ཏེ་ཉེས་བྱ་དངུལ་ཀྲམ་སྟོང་ཕྲག་རེ་བཀལ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་སྒོ་ཁྱི་ཚུ་ཇོ་བདག་མེད་པར་མི་མང་གི་ས་གོ་ནང་ལས་ཕར་བཏང་བཞག་མི་ཆོག་ཟེར་བཤད་ཅི། ད་རུང་རྒྱལ་ཡོངས་ཀྱི་གནས་ཚད་ཁར་རོ་ཁྱིའི་གྱངས་ཁ་ཚད་འཛིན་དང་ཆུ་གནས་ཚད་འཛིན་གྱི་ལས་རིམ་གྱི་སྐབས་ལུ་ཏེ་རྒྱལ་ཁབ་ནང་འཁོད་ཀྱི་སྒོ་ཁྱི་ཚུ་ལུ་ཇོ་བདག་གིས་ཁ་གསལ་བཞག་བཏུབ་པའི་འཕྲུལ་ཆས་ཚུ་བཙུགས་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་རང་བཞིན་གྱི་སོ་ནམ་གྱི་དམིགས་ཡུལ་སྒྲུབ་ཐབས་ལུ་རྩི་རང་ལུ་སོ་ནམ་རང་བཞིན་ལྟེ་བ་ཅིག་སྒོ་འབྱེད་འབད་ནུག། མི་ཚུ་གིས་སྒོ་ཁྱི་ཚུ་མི་མང་གི་ས་གོ་ནང་ལས་ཕར་ག་ཧུད་སྦེ་བཏང་བཞག་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ད་ནངས་པ་རང་ཟླ་10པའི་23གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་ཅིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་24གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་སོན་ཤིང་གི་མོ་རྩིས་བཏབ་ནི་དང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ར་རྒྱལ་བརྒྱུད་ཀྱི་རིང་ལུགས་འདི་དབུ་བརྙེས་ཞིནམ་ལས་འགོ་བཙུགས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འགྱུར་བ་འདི་ཚུ་ག་དེ་སྦེ་ར་འགྱོ་ཡོདཔ་ཨིན་ན། དེ་ལས་ཏེ་དེ་སྒང་ང་བཅས་ར་རྒྱལ་ཡོངས་དུས་ཆེན་འདི་ཚུ་བརྩི་སྲུང་ཞུ་ས་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཁྲིམས་སྤྱི་བློན་པོ་བགྲེསཔ་བསོད་ནམས་སྟོབས་རྒྱས་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཡོད་མི་འདི་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། We're Druk Pen. To start, I have one question for everyone. Are you guys excited for the 115th National Day? Are you guys excited? Yes, of course. It is a big day of our country. དེ་ཡང་འབྲུག་པའི་མི་ཚུ་གིས་མ་མཁྱེནམ་མེད་ལགས། ནད་ཡམས་ལས་བརྟེན་ཏེ་ང་བཅས་ཀྱི་རྒྱལ་ཡོངས་དུས་ཆེན་འདི་ཧེ་མ་བཟུམ་སྦེ་བརྩི་སྲུང་ཞུ་མ་ཚུགས་ལགས། ཏེ་དུས་ཅི་གི་རྒྱལ་ཡོངས་དུས་ཆེན་115པ་འདི་ཕུརཔ་འཕྲིན་ལས་ཀྱིས་ཞུ་དོ་བཟུམ་སྦེ་ཨ་ཙི་མི་འདྲཝ་ཅིག་སྦེ་ར་ཡོད་ཟེར་ཞུ་ནི་ལགས། དེ་ཡང་སྐད་འཐེན་མི་ཞབས་ཁྲ་རྐྱབ་མི་སྙན་ཆ་དཀྲོག་མི་རྒན་ཤོས་ལས་ཆུང་ཀུ་ཚུན་ཚོད་ནཱ་བུ་ཡོངས་སྤྲོ་བ་བྱུང་ནི་གི་དོན་ལུ་ང་བཅས་ཀྱིས་གྲ་སྒྲིག་རྐྱབ་སྟེ་ཡོད་ལགས། དེ་ཡང་ཧེ་མ་བཟུམ་སྦེ་ར་དུས་ཅི་གི་རྒྱལ་ཡོངས་དུས་ཆེན་འདི་མ་བཅང་ནི་ཐོག་ལས་བརྩི་སྲུང་ཞུ་ནི་ལས་བརྟེན་འབྲུག་མི་སེར་ག་ར་མ་གཟིགས་པར་འབྱོན་འོང་ནི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། རྩི་རང་རྫོང་ཁག་བདག་སྐྱོང་དང་གྲྭ་ཚང་གི་རྒྱབ་སྐྱོར་ཐོག་ལས་རྩི་རང་རྒན་ཤོས་ཚོགས་པ་གིས་གྲམ་ཕུ་སྨོན་ལམ་ཆེན་མོ་གི་ཚོགས་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་10པའི་གི་25ལས་27ཚུན་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་རྒྱལ་ཁབ་ཀྱི་ཞི་བདེ་དེ་ལས་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཐབས་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཡོངས་རང་སོ་གི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་སྲིད་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤེས་རིག་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁྱེན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་1767682ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཆེ་མེན་ནོ་ཤིག། དེ་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཡི་རྐྱབ་ནི་སྦེ། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD Channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་བཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་ཌི་ཇི་ཊལ་སེཊ་ཊོབ་བོགསི་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་བཱརསི་གིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2232600དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790117གི་ཐོག་ལས་འབྲེལ་བ་འཐབ་གནང་ཟེར་མས། ད་ང་བཅས་ཀྱི་ད་རིས་ཀྱི་གྲུབ་འབྲས་ཀྱི་ད་ཁ་ཙ་ཁ་ཉིནམ་གྱི་མོ་བཏབ་ཀྱི་ལས་རིམ་ཐེངས་གཉིས་པ་དང་ད་རིས་གསུམ་པ་གི་གསོལ་རས་འདི་ཏེ་ནམ་ཕུལ་ནི་སྨོ་ཟེར་བ་ཅིན་ལགས། ནངས་པ་གནངས་ཚེ་ང་བཅས་ར་ད་རིས་རྒྱལ་ཡོངས་དུས་ཆེན་མཇུག་བསྡུ་སྦེ་ཨིན་ཚེས་18ལུ་ག་ར་ནཱ་རྒྱང་བསྒྲགས་ལས་འཛིན་ནང་ལུ་འོང་སྦེ་ཏེ་ང་བཅས་ག་ར་ནཱ་ལུ་གཅིག་ཁར་འཛོམས་ལགཔ་ཐལ་རྩེ་བརྡུང་སེམས་དགའ་སྦེ་ཏེ་དངུལ་ཆང་གི་གསོལ་རས་སྟོང་ཕྲག་10་རེ་10་རེ་སྦེ་ང་ནཱ་བུ་ལུ་ཏེ་སྤྲོ་བའི་གི་ཐོག་ལས་སྦེ་ཕུལ་འོང་ཟེར་དེ་སྦེ་ཞུ་ནི་ལགས། གསོལ་རས་འདི་ཐོབ་ནི་གི་དོན་ལུ་ག་ར་ས་ལངས་སེམས་དགའ། ཏེ་ལ་ལུ་ཅིག་ཐག་རིང་ས་སྦེ་སྡོད་དེ་འབད་རུང་ཁ་ཙ་ཁ་ཉིནམ་ང་ནི་ནཱ་ལས་འགྲུལ་འཕྲིན་བཏངམ་ད་ལུ་མང་ཤོས་ར་ལ་ལུ་ཅིག་མོང་སྒར་མས། ལ་ལུ་ཅིག་ཆུ་ཁ་མས། ལ་ལུ་ཅིག་ཕར་ང་བཅས་ཤར་ཕྱོགས་གཡུས་ཁ་ལས་ཕར་ནུབ་ཕྱོགས་ག་ཏེ་ཨ་ནི་བཟུམ་སྦེ་ཏེ་ག་ར་གིས་གོ་སྐབས་ཐོབ་པས་ཟེར་དེ་སྦེ་ཞུ་ནི་ལགས། ད་ནཱ་ལས་ཕར་ལགས། ནཱ་ལས་ཕར་ང་གིས་ཏེ་ནངས་པ་གནངས་ཚེ་གི་གྲུབ་འབྲས་ཅིག་སྐོར་ལས་དུམ་གྲ་ཅིག་ཞུ་གེ་ལགས། ནངས་པ་གནངས་ཚེ་གི་ད་ད་ལྟོ་ཚུན་ཚོད་ག་ར་སྒུག་སྡོད་དེ་འོང་། ད་ང་བཅས་རྒྱལ་ཡོངས་ཀྱི་དུས་ཆེན་ནངས་པ་གནངས་ཚེ་ཨིན་ཚེས་17ལུ་ད་གསོལ་རས་ག་ཅི་ཐོབ་ག་ཟེར། ཨ་ནི་གསོལ་རས་འདི་ང་ནཱ་བུ་ལུ་ཞུ་འགྱོ་ཅིག་འབད་བ་ཅིན་ཏེ་ན་ཧིང་བཟུམ་སྦེ་ར་ཨིན་ལགས། ང་བཅས་དང་པ་ར་ལགས། ད་མོ་བཱའིལ་འབད་བ་ཅིན་མོ་བཱའིལ་ལྔ་ཐོབ་པས་ལགས། མོ་བཱའིལ་ལྔ་ནང་ལས་ཧེ་མ་གི་ཏེ་གྲུབ་འབྲས་ལྔ་པ་ནང་ལུ་ཐོན་མི་འདི་ཚུ་གྲུབ་འབྲས་དང་པ་གཉིས་པ་གསུམ་པ་བཞི་པ་ཟེར་ཨ་ནཱ་ལུ་བཞི་པ་ལྔ་པ་ཟེར་མི་ཐོབ་མི་འདི་ལུ་ཨའི་ཕོན་ལགས། ལེ་ཊེསཊ་ཨའི་ཕོན་ཟེར་སླབ་མས། ད་རེས་ནངས་པ་གསརཔ་ཐོན་ཐོནམ་གྱི་ཨའི་ཕོན་རེ་ཡོད་ཟེར་དེ་སྦེ་ཞུ་ནི་ལགས། གསོལ་རས་འདི་ལགས། དེ་ལས་ཨེན་ཌོརོའིཌ་ཕོན་ཟེར་དོ་རུང་མ་དངུལ་འབད་བ་ཅིན་འབུམ་གཅིག་དེ་ཅིག་གི་རྩིས་མས་ལགས། ཨ་ནི་གི་ཕོན་ཨེན་ཌོརོའིཌ་ཕོན་ཟེར་སླབ་མས། ཨ་ནི་འདི་ནཱ་བུ་ལུ་དོ་རུང་འདི་ལྔ་ཡོད་ལགས། ཨ་ནི་འབདཝ་ད་ལུ་གསོལ་རས་བསྡོམས་ཀྱིས་10འདུག་ཟེར་དེ་སྦེ་ཞུ་ནི་ལགས། ད་ཁག་གཉིས་སྦེ་ཡོད་ཟེར་ཁ་ཙ་མ་པ་ང་ལོག་ཅི་ལོག་ཅི་གསལ་བསྒྲགས་འབད་ཡི་ལགས། གཅིག་འདི་ང་བཅས་ར་ཐིམ་ཕུག་ལྕང་གླིང་མའི་ཐང་ནང་ལུ་ལྟདམོ་གཟིགས་པར་བྱོནམ་ད་ལུ་མར་བྱོནམ་ད་ལུ་ཏེ་ག་ཅི་འབདཝ་སྨོ་ཟེར་བ་ཅིན་ཧེ་མ་བཟུམ་སྦེ་མེན་པར་ད་རེས་འབད་བ་ཅིན་དོ་རུང་ང་བཅས་ཀྱི་ཨེཔ་འདི་ནང་ལུ་ཐོ་བཀོད་འབད་དགོ་པས་ལགས། དོ་རུང་ཐོ་བཀོད་འབད། ཏེ་ག་ནི་ཅིག་ཐོ་བཀོད་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་རེ་ཇིས་ཊར་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཕམ་འདི་ཚུ་གིས་སྦེ་ཆ་རོགས་འབད། རང་གི་ཨ་ལུ་འདི་ཚུ་ལུ་སྟོན། ཏེ་དེ་ལས་ལ་ལུ་ཅིག་ཆ་རོགས་ཀྱིས་ཆ་རོགས་ལུ་ལགས། ད་རེས་ང་བཅས་མོ་བཏབ་ཀྱི་ལས་རིམ་ནང་ལུ་ཨ་ནི་འབད་དེ་འབད་ལགས། མོག་འདི་ནང་ལུ་ཆ་རོགས་འདི་ཚུ་གིས་འབད་ང་བཅས་ངེ་གི་འདི་མི་ཤེས་པས་ཟེར་བ་ཅིན་ཨ་ཙི་འབད་གནང་ཟེརཝ་ད་ལུ་ཆ་རོགས་འདི་ཚུ་གིས་རབ་རུབ་དང་ཆ་རོགས་འབད་བྱོན་དེ་འབད་ལགས། ཨ་ནི་བཟུམ་སྦེ་རེ་ཇིས་ཊར་ཐོ་བཀོད་འབད་ནི་ནང་ལུ་ག་ར་གིས་གཅིག་གཅིག་ལུ་རྒྱབ་སྐྱོར་འབད་དེ་གིས་སྦེ་ཐོ་བཀོད་མཛད་གནང་ཟེར་དེ་སྦེ་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ད་ཐོ་བཀོད་འདི་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་ང་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ནཱ་བུ་གིས་ཡང་ཅིན་1010ལགས། 1010 ནང་ལུ་ནཱ་བུ་གིས་ཏེ་འགྲུལ་འཕྲིན་གནང་སྟེ་སྦེ་བཀའ་དྲིན་བསྐྱང་གནང་། ཡང་ཅིན་དེ་སྦེ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་ལྕང་གླིང་ཐང་གི་ཕར་མཐའ་མ་ལུ་ད་ལྟོ་CSIཟེར་ཁོང་གིས་ང་བཅས་ནི་ཀོ་རོ་ནེ་ཤཱན་པཱརཀ་ནང་ལུ་ཏེ་ཕར་ལུ་ཏེ་ཁོང་ཆ་རོགས་འབད་མི་རྒྱབ་སྐྱོར་འབད་མི་འདི་འོང་ལགས། སི་ཊོལ་ཅིག་འདི་འོང་ལགས། ཕར་ལུ་ཁྱིམ་ཆུང་ཀུ་ཅིག་སྦེ་དེ་ནང་ལུ་ཁོང་གིས་སྦེ་ཏེ་ཁོང་ལུ་ཨ་ཙི་སྟོན་གནང་། ཨ་ནི་མ་ཤེས་ཟེར་བ་ཅིན་ཁོང་གིས་དོ་རུང་ཐོ་བཀོད་འབད་ནི་ནང་ལས་རྒྱབ་སྐྱོར་འབད་གནང་འོང་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ཐུགས་ཚ་གྱང་བཞེས་དགོཔ་ག་ནི་མེད་ལགས། ད་ད་རེས་ཀྱི་འདི་འཇམ་ཏོང་ཏོ་ཨིན། ཧེ་མ་འབད་བ་ཅིན་QR ཀོཌ་ཟེར་ང་བཅས་ཀྱིས་ཏེ་རྒྱང་མཐོང་ཊེ་ལི་བི་ཞཱན་ནང་ལུ་སྟོན་སྦེ་འབདཝ་ད་ལུ་ཏེ་ད་ལ་ལུ་ཅིག་གིས་སི་ཀེན་འབད་མི་བཏུབ་པས་ཟེར་ཏེ་ཡར་ལོག་མར་ལོག་ཟེར་གསུངས་མས། ད་ལོ་གཅིག་ལུ་ལོ་གཅིག་དྲག་སྦེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་དེ་ལས་ད་རེས་ང་བཅས་ཀྱིས་ཨ་ནི་བཟུམ་སྦེ་ད་འགོ་འདྲེན་འཐབ་མི་འདི་དེ་ལས་བརྟེན་ཏེ་ཨིན་ཟེར་དེ་སྦེ་ཞུ་ནི་ལགས། ཨ་ནི་གི་གོ་སྐབས་ཅིག་ ད་ང་བཅས་ལོ་གཅིག་ལུ་ཚར་གཅིག་འོ་ལགས་རྒྱལ་ཡོངས་དུས་ཆེན་འོང་ནི་མས། ག་ར་གིས་འདི་ནང་ལུ་བཅའ་མར་གཏོགས་གནང་། ག་ར་ཏེ་གནམ་མེད་ས་མེད་ཐུགས་དགྱེས་ཏེ་གིས་སྦེ་ང་བཅས་ར་ལོ་གཅིག་ནང་ལུ་ཉིནམ་གཅིག་ད་མི་དབང་མངའ་བདག་རིན་པོ་ཆེ་མཇལ། གསུང་ཐོས་ཞལ་མཇལ་སྦེ་ང་བཅས་ར་ལོ་གཅིག་འོ་ལགས་ཚར་གཅིག་ལུ་མཇལ་ནི་མས། ཨ་ནི་འབདཝ་ད་ལུ་ཏེ་ག་ར་ས་ལངས་ཏེ་བཞུགས་བཞུགསཔ་འོང་མནོ་ཡི་རེ་བ་ད་ང་བཅས་ཀྱིས་དྲི་བ་དྲིས་ལན་འབད་དེ་འབད་རུང་ག་ར་གནམ་མེད་ས་མེད་སེམས་དགའ་ནི་འོང་ཟེར་དེ་སྦེ་ཞུ་ནི་ལགས། རང་རང་སོ་གི་གྲུབ་འབྲས་འདི་རང་གི་ཕོན་ནང་ལུ་སྦེ་ཏེ་བཞག་སྟེ་གིས་སྦེ་ཏེ་ཁྲེ་ཁྲེ་རང་གི་སེམས་དགའ་བ་ཅིན་རང་མཆོད་བཤམ་ནང་ལུ་སྨོན་ལམ་རེ་བཏབ། ད་མར་གནམ་མེད་ས་མེད་ནངས་པ་གནངས་ཚེ་རུང་ག་ར་ལྟདམོ་བལྟ་དོ། ད་མར་མ་ལྷོད་དེ་ར་འབད་རུང་ཁྱིམ་ནང་རང་མི་ཅིག་གསོ་སྦེ་སྡོད་པའི་སྐབས་དེ་ལུ་ཡང་ཅིན་ཏེ་ང་བཅས་ར་བརྒྱུད་འཕྲིན་ཕོན་ཅིག་ཐེམ་ཅིག་ནང་བཙུགས་ནི་གི་ཏེ་གོ་སྐབས་ཅིག་ཐོབ་ག་མི་ཤེས་ཟེར་དེ་སྦེ་ཞུ་ནི། ལས་རིམ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་སོ་ལགས། ལུང་བསྟན་ཅན་གྱི་ཞིང་ས་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ལུང་བསྟན་རྒྱལ་པོ་དང་པ་བྱོན། གོང་ས་ཨོ་རྒྱན་དབང་ཕྱུག་བྱོན། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། རྒྱལ་བརྒྱུད་ལུང་བསྟན་དུས་ལུ་བབས་པ། རང་བཙན་གསེར་གྱི་མེ་ཏོག་འབྲུག་ཡུལ་དགའ་བའི་ལྡུམ་ར་ཤར་ནུག། ལུང་བསྟན་ཅན་གྱི་ཞིང་ས། ལུང་བསྟན་ཅན་གྱི་ཞིང་། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ལུང་བསྟན་ཞིང་ལུ་སྐྱེས་པའི་བླ་མའི་སྲས། མི་དབང་དམ་ཚིག་གཙང་མའི་བླ་མ་ལས། ཆེ་བ་ཆེ་བའི་འགན་ཁུར། ཆུང་བ་ཆུང་བའི་འགན་ཁུར། ཅི་ལྕོགས་གང་ལྕོགས་ཐོག་ལས། ཕྱག་ཕྱི་ཞུ་བའི་ཞིང་ས། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ཕུན་སུམ་ཚོགས་པའི་ཞིང་ས་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། བྱང་སེམས་རྒྱས་པའི་མངའ་ཐང་གིས། དམ་ཆོས་བསྟན་པ་དར་བའི་ཞིང་། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། བྱང་སེམས་རྒྱས་པའི་བྱམས་བརྩེ་འོད་ཟེར། འབྲུག་གི་ཡུལ་ལུ་འཕྲོ་བ། འབྲུག་ཡུལ་ཆུང་རུང་འབྲུག་མི་སྐྱིད་པ། ཕུན་སུམ་ཚོགས་པའི་ཞིང་ས། ཕུན་སུམ་ཚོགས་པའི་ཞིང་། སོ་ཡ་ལ། ཞིང་ས་དང་པ་ངེའི་འབྲུག་ཡུལ། ད་ལྟོ་ཕུན་སུམ་ཚོགས་པའི་ལ་འདི་ལུ། ནམ་ཕུགས་བདེ་ཞིང་སྐྱིད་པའི་ལ་དོན་ལུ། ལྷག་བསམ་ཐོག་ལས་ཐོན་ཏེ། བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་སྤྱི་ཟླ་12པའི་གི་སྤྱི་ཚེས་17འདི་ཏེ་རྒྱལ་ཡོངས་དུས་ཆེན་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་མི་ག་ར་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་འབད་ནི་གི་དོན་ལུ་ཏེ་ས་ས་དི་དི་སྦེ་ར་ཏེ་བཞུགས་བཞུགསཔ་འོང་ཟེར། ཏེ་ད་རྒྱལ་ཡོངས་དུས་ཆེན་འདི་ཏེ་ག་དེ་ཅིག་ཁག་ཆེ་ཨིན་ན་ག་དེ་ཅིག་རྩ་ཆེ་ཨིན་ན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་དུས་ཆེན་ཁྱད་པར་ཅན་ཅིག་འབདཝ་ལས་བརྟེན་ཏེ་གིས་སྦེ་འབྲུག་པའི་མི་སེར་ཚུ་ལུ་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཏེ་ཁག་ཆེ་ཏོག་ཏོ་ཨིན་མི་གི་སྐོར་ལས་རྒྱལ་ཡོངས་དུས་ཆེན་གྱི་སྐོར་ལས་ང་བཅས་ར་ཆ་ཁྱབ་ཀྱིས་ཏེ་ཤེས་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རྒྱལ་ཡོངས་དུས་ཆེན་འདི་ཧེ་མ་འབད་བ་ཅིན་ག་དེ་སྦེ་བརྩི་སྲུང་ཞུ་སྟེ་གིས་སྦེ་ཡོད་ག། དེ་ལས་ད་རེས་ག་དེ་སྦེ་བརྩི་སྲུང་ཞུ་དོ་ག། ཏེ་ནཱ་ལས་ཕར་ད་ང་བཅས་ར་ག་དེ་སྦེ་བརྩི་སྲུང་ཞུ་དགོཔ་ཁག་ཆེ་ནི་ཨིན་ན་དེ་གི་དོན་ལུ་ཏེ་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་གི་དོན་ལུ་ཏེ་ཁྲིམས་སྤྱི་བློན་པོ་སྐུ་བགྲེས་ཏེ་བསོད་ནམས་སྟོབས་རྒྱས་ཡོད་ཟེར་ཞུ་ནི་ལགས། བློན་པོ་གིས་ང་བཅས་ཀྱིས་ཞུ་བ་འབདཝ་བཞིན་དུ་ཏེ་ཨ་རྟག་ར་ཏེ་ཞལ་གྱིས་བཞེས་གནང་མི་འདི་ལུ་ཏེ་དགའ་ཚོར་ཆེ་ཟེར་ཞུ་ནི་ལགས། ད་དང་པ་ར་ཏེ་ལས་རིམ་འགོ་བཙུགསཔ་དང་འབྲེལ་ཏེ་གིས་སྦེ་ཏེ་རྒྱལ་ཡོངས་དུས་ཆེན་ཟེར་མི་འདི་ཏེ་ག་དེ་ཅིག་ཏེ་ཁག་ཆེ་ཡོད་ན་ཨ་ནི་ཅིག་གསུང་གནང་ཟེར། ད་ནཱ་ལས་མ་བཏུབ་བཏུབ་སྦེ་གསུང་ཞུ་གནང་ཡི། ཏེ་ང་གིས་གནམ་མེད་ས་མེད་ཨ་ནི་ནང་ལུ་ཐེབས་བཀལ་དགོཔ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་ཡོངས་དུས་ཆེན་གྱི་འདི་ཏེ་ད་ཅི་ཚུན་ཚོད་བཟུམ་ཨིན། དང་པ་ར་ང་བཅས་ཆོས་ཀྱི་ཁ་ཐུག་ལས་ཏེ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འཇིག་རྟེན་ཁ་གི་ཁག་ཆེ། ཏེ་ལྷག་པར་དུ་ད་ང་ཡང་ཁྲིམས་སྤྱི་བློན་པོ་བགྲེསཔ་ཅིག་འབད་མི་འདི་གིས་ཞུ་དགོ་པས། ཏེ་ཁྲིམས་ཀྱི་ཁ་ཐུག་ལས་རྒྱལ་ཡོངས་དུས་ཆེན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ཁྲིམས་ཀྱི་ཁ་ཐུག་ལས་ཁག་ཆེ་མི་འདི་ག་དེ་སྨོ་ཟེར་བ་ཅིན་ཧེ་མ་འཛམ་བུ་གླིང་སྤྱི་ཚོགས་ནང་ལུ་མི་དབང་འབྲུག་རྒྱལ་གསུམ་པ་གིས་འཛུལ་བའི་སྐབས་ལུ་ང་བཅས་རྒྱལ་ཡོངས་དུས་ཆེན་འདི་ཨ་ནི་ད་ཨ་ནི་དབྱིན་ཟླ་12པའི་ཏ་རིག་17ལུ་ཨིན་ཟེར་མི་འདི་ཏེ་བཙུགས་དགོ་མི་གནད་དོན་འདི་རྒྱལ་ཁབ་ནང་ལུ་རང་དབང་རང་བཙན་གྱི་རྟགས་མཚན་ཅིག་འདི་ཨིན་ཟེར། འདི་ཙམ་ཅིག་མེན། ང་བཅས་ཀྱིས་ཏེ་བརྩི་སྲུང་ཡང་མཛད་ཅི། ཏེ་ག་ཧེ་མ་ལས་ར་འགོ་བཙུགས་ཏེ་བརྩི་སྲུང་མཛད་ནུག། ལྷག་པར་དུ་ང་བཅས་རྩ་ཁྲིམས་ཆེན་མོ་ནང་ཡང་འདི་བཙུགས་ཏེ་ཡོད་ཟེར་ཞུ་ནི་སྦེ། ཨ་ནི་འབད་མི་འདི་གིས་ཏེ་ད་ལྟོ་ཚུན་ཚོད་ཡང་རོགས་ཕམ་ཚུ་གིས་ཕམ་དྲིན་ཅན་ཚུ་གིས་བདག་འཛིན་མཛད་མི་འདི་མ་འོངས་པ་ལུ་ཡང་ད་ང་བཅས་ཀྱི་ཏེ་གཞོན་སྐྱེས་ཚུ་གིས་ད་མ་འོངས་པ་ལུ་བུ་གཞི་དང་བུ་གཞི་ཚུ་གིས་ག་ར་བརྩི་སྲུང་མཛད་ནི་ཁག་ཆེ་ཟེར་ཞུ་ནི་སྦེ། ལགས་ལགས། ད་རྒྱལ་རབས་ཅན་གྱི་ཉིནམ་ཏེ་ང་བཅས་ར་སྤྱི་ལོ་1907འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཚུ་གི་ཏེ་སེམས་ཁ་ལུ་ནམ་ཡང་བརྗེད་པར་ཕངས་པའི་གི་ཉིནམ་ཅིག་ཨིན་པས་ཟེར་ལགས། ཏེ་དེ་སྔ་ང་བཅས་ར་ཏེ་དངོས་སུ་སྦེ་མེད་དེ་འབད་ས་ཅིག་རུང་ཡང་ད་ལྟོ་ཧེ་མ་གི་ལོ་རྒྱུས་རྒྱལ་རབས་འདི་ཚུ་ཉན་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ཏེ་སེམས་ཁ་ལུ་ཏེ་ག་ར་གིས་ཏེ་ཁྲ་ལམ་ལམ་སྦེ་ར་ཤར་སོང་པས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་སྤྱི་ལོ་1907གྱི་ཧེ་མ་གི་གནས་སྟངས་ཅིག་ག་དེ་སྦེ་ཡོད་ག། དེ་གི་ཤུལ་ལས་ཏེ་རྒྱལ་བརྒྱུད་ཀྱི་རིང་ལུགས་འགོ་བཙུགས་པའི་གི་ཤུལ་ལས་ཏེ་ང་བཅས་ར་རྒྱལ་ཁབ་འདི་ཏེ་གནས་སྟངས་ག་དེ་ཅིག་ལུ་ལྷོད་དེ་གི་སྦེ་ཡོད་ག། ཨ་ནི་སྐོར་ལས་ཅིག་ལགས། ད་དེ་བ་འདི་ང་བཅས་བ་དགའ་བ་དྲགས་སྦེ་མི་དབང་འབྲུག་རྒྱལ་བཞི་པ་གིས་རྒྱལ་དབང་དུས་ཆེན་ག་ཏེ་ཡོད་ཟེར་རུང་ར་ད་འདི་གི་སྐོར་ལས་སྒོ་ར་དེ་སྦེ་བཙུགས་གནང་མི་ལགས། ང་བཅས་རྒྱལ་ཁབ་འདི་ནང་འདུག་པའི་སྐབས་དེ་སྒང་ལུ་ཕྱི་གི་དབང་བཙོང་མི་ནང་གི་ནང་འཁྲུག་ཏེ་ནང་འཁྲུག་རྐྱབ། དེ་ལས་ནད་ཐོན་མུ་གེ་ཐོན་ཨ་ནི་སྦེ་ཐོནམ་ད་ཏེ་གོང་ས་སྐུ་ཡོན་དབང་ཕྱུག་ཁྲི་ཐོག་ཁར་བྱོན་ཞིནམ་ལས་ཆུ་ཁོལ་མ་ཆུ་ཨ་ནི་ཁོལ་ཁོལ་ནང་ལུ་ཆུ་ཁོལ་མ་བླུག་དོ་བཟུམ་སྦེ་ང་བཅས་རྒྱལ་ཁབ་འདི་ཞི་བདེ་འགྱོ་མི་འདི་ཁོ་གི་སྐུ་དྲིན་ལས་ཨིན་ཟེར་མི་འདི་མི་དབང་འབྲུག་རྒྱལ་བཞི་པ་གིས་ལོག་ལོག་ར་གསུངས་ཡི། འདི་ཡང་ཚེ་གསུངས་ད་པ་ཅིག་ཁྱད་མིན་འདུག། དྲག་ཤོས་ར་ཁོང་ཨིན་ཨ་ནི་གིས་ཨིན་ཟེར་ཞུ་ནི་སྦེ་ཨིན། ཏེ་འདི་གི་ཤུལ་ལས་ཏེ་ཨ་ནཱ་ལས་མེད་མི་གི་ང་གིས་ཁྲིམས་ཀྱི་ཁ་ཐུག་ལས་དུམ་གྲ་ཅིག་ཞུ་གེ་ཟེར་ཡི། ཏེ་ཨ་ནི་ནང་འདི་མི་དབང་འབྲུག་རྒྱལ་དང་པ་ཡར་ཁྲི་ཐོག་ཁར་བྱོན་མི་འདི་ཏེ་ཧེ་མ་འབད་བ་ཅིན་ང་བཅས་མང་པོ་བཀུར་བ་གི་རྒྱལ་པོ་བཟུམ་ཅིག་ཨིན་མས་ཟེར་མས། ཏེ་མིང་ཚིག་ལས་འབད་བ་ཅིན་མང་པོ་བཀུར་བ་རྒྱལ་པོ་ཟེར་ལགས། མང་པོ་འདི་ཁྱོད་ར་གིས་ག་དེམ་ཅིག་མཁྱེན། མི་མང་གིས་འབད་ཞིནམ་ལས་ཅིག་འབད་མི་འདི་མང་པོ་བཀུར་བ་ལགས། ཕི་ལི་པིན་ནང་གི་འབད་བ་ཅིན་སོ་ཤལ་ཀོན་ཊེཀཊ་ཟེར་སླབ་མི་འདི་ལགས། གཉིས་པ་འདི་མང་པོ་བཀུར་བ་རྒྱལ་དེ་ལས་ཨ་ནི་མ་ལས་དྲག་ཤོས་འདི་ག་དེ་སྨོ་ཟེར་བ་ཅིན་བསམ་པ་བཟང་མི་ཐུགས་ལེགས་ཤོམ་ཡོད་མི་དབང་ཚད་ཅན། ཏེ་དེ་ལས་ཞབས་དྲུང་གིས་ཡང་གསུངས་ཏེ་ཡོད། ཏེ་མི་ལེགས་ཤོམ་ཅིག་ལྟག་ལས་དཔོན་སྦེ་བསྐོས་ད་པ་ཅིན་འོག་གི་མི་དྲང་པོ་ཅིག་ཡར་བསྐོས་ད་པ་ཅིན་རང་དོན་སྒྲུབ་དང་གཞན་དོན་སྐྱིད་ཟེར་ཡོད་ལགས། ཨ་ནཱ་ལུ་ཡོད། ཨ་ནི་བཟུམ་སྦེ་ཏེ་ཁྲི་ཐོག་ཁར་བྱོན་ཞིནམ་ལས་རྒྱལ་བརྒྱུད་ཡང་ཐོན། དེ་ལས་ང་བཅས་མི་སེར་ཚུ་ཡང་ལེགས་ཤོམ་སྦེ་སྐྱིད་ཏོང་ཏོ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཏེ་ དང་པ་ར་ད་ཅི་ཞུ་དོ་བཟུམ་ཅིག་ཧེ་མ་གི་མ་བདེཝ་འདི་ང་བཅས་བདེཝ་བཟོ་ཡི། ལྷག་པར་དུ་དུས་ཆེན་འདི་ག་དུས་ཚོད་མ་བཏུབ་སྦེ་གནམ་མེད་ས་མེད་ཉེན་ཁ་ཅན་གྱི་སྐབས་ལུ་ཁྲི་ཐོག་ཁར་བྱོན་ཡི་ལགས། ག་དེ་སྨོ་ཟེར་བ་ཅིན་ཕྱི་གླིངཔ་ཚུ་གིས་འདི་ནང་ག་ཏེ་ར་རོགས་ཁོང་གི་འོག་ལུ་བཙུགས་ནི་འབད་དོ་བ་ལགས། ཏེ་ཨ་ནེམ་ཅིག་ཁར་ལུ་ཁོང་ར་ཁྲི་ཐོག་ཁར་བྱོན་ཚར་ཞིནམ་ལས་ཕྱི་གི་བདེ་ཏོག་ཏོ་ཡང་ཁོང་གིས་བཟོ་ལགས། བོད་ལུ་མ་བདེཝ་གི་ཧེ་མ་ཡོད་པས་ལགས། ཨ་ནི་ཚུ་བོད་མེན་འདི་ག་ད་ར་ཤི་ཡ་འདི་ཨ་ནི་ཚུ་གི་ཡོད། ཨ་ནི་ཚུ་གིས་ཁོང་གི་ཞི་བདེ་ཏེ་ནང་ན་གི་འདི་ཨ་ནི་སྦེ། ཏེ་ཁྲི་ཐོག་ཁར་བྱོནམ་ད་ཡང་ཕྱི་གླིངཔ་ཚུ་གིས་འདུག། ཁྲི་ཐོག་ཁར་བྱོནམ་ད་སྤུ་ན་ཁ་ལུ་གནམ་མེད་ས་མེད་ལྕགས་དྲི་རྐྱབ། ཉིམ་ཕར་ལས་བི་ལི་སྒང་ཨིན་ན་ག་ཏེ་ནང་ལུ་ཉིམ་ཤར་བའི་སྐབས་ལུ་ཏེ་དེ་ལས་རྒྱལཔོ་གོང་ས་ཨོ་རྒྱན་དབང་ཕྱུག་ཡར་སྦེ་ཁྲི་ཐོག་ཁར་བྱོན་ཡི་ཟེར། ཕྱི་གླིངཔ་གིས་འདི་ག་ནམ་ཡང་ས་ངོ་ཅིག་མིན་འདུག་ཟེར་མས་ལགས། ཏེ་རྟེན་འབྲེལ་འདི་ཨ་ནི་སྦེ་འདུག་ཟེར་ཞུ་ནི་སྦེ། ད་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱེད་པའི་མཆོག་ཟེར་ཏེ་ང་བཅས་ར་རྒྱལ་ཁབ་ནང་ལུ་ག་ཅི་ར་འབད་རུང་ཏེ་རྟེན་འབྲེལ་གྱི་ཐོག་ལས་སྦེ་ཏེ་སྤྱི་ལོ་1907གྱི་ཉིནམ་འདི་ཏེ་ཕར་སྤུ་ན་བདེ་བ་ཆེན་པོའི་གི་ཕོ་བྲང་ནང་ལུ་ཏེ་རྟེན་འབྲེལ་བརྩི་སྲུང་ཞུ་བའི་འབདཝ་ད་ལུ་ཏེ་དེ་སྔ་ཏེ་རྟེན་འབྲེལ་འདི་ག་དེ་སྦེ་ར་བརྩི་སྲུང་ཞུ་ཡི་ག་ཟེར་ཨ་ནི་ཅིག་ལགས། ཏེ་རྟེན་འབྲེལ་འདི་ག་ར་འབྲུག་པའི་ལུགས་སྲོལ་ཨིན་མས་ལགས། ཏེ་ཧེ་མ་ར་ཆིབས་སྒྲིག་བརྩམ་ནུག་ལགས། མེན་ཧེ་མ་ར་གསལ་བསྒྲགས་འདི་ཨིན་མས་ལགས། ཏེ་གསལ་བསྒྲགས་འདི་ཡང་ཏེ་ད་ཨ་ནི་ཐོག་ཏེ་བར་གསུམ་ཡོདཔ་སྨོ་ཤིག་ལགས། རྒྱལ་ནི་འདི་ཨ་ནི་བཟུམ་མའི་རྒྱལ་ཞིང་རྒྱལ་སྡེ་ར་ཨིན་མས་དང་པ་ལགས། གཉིས་པ་འདི་ཨ་ནཱ་ལུ་ཏེ་ཆིབས་སྒྲིག་བརྩམས་ཏེ་ཨིན་མས་ལགས། ཏེ་ཆིབས་སྒྲིག་བརྩམས་འབད་ཞིནམ་ལས་དེ་གི་རྟིང་བདའ་སྟེ་ཕྱི་གླིང་པའི་དམག་མི་ཚུ་གིས་ཡང་གུས་ཞབས་བསྐྱེད་ནི་གི་ཁོང་ཏེ་རུ་སྒྲིག་སྦེ་འོང་ནུག་ལགས། ཏེ་དེ་ལས་ཏེ་དཔོན་ཁག་ཚུ་ཧེ་མ་ར་ད་གོང་ནི་གོ་རིམ་ང་ཏེ་དཔྱད་ར་མི་བཏང་མས། ཧེ་མ་ར་གོང་ས་ཨོ་རྒྱན་དབང་ཕྱུག་བྱོན་མས། ཧེ་མ་ར་ང་བཅས་དཔོན་ཁག་ཚུ་བྱོན། དེ་གི་རྟིང་བདའ་སྟེ་ཏེ་དེ་ལས་ཕྱི་གླིངཔ་ཚུ་འོང་ནུག་ལགས། དེ་རྟིང་བདའ་སྟེ་དེ་ལས་འབདན་ཞབས་སྐོར་ར་མི་དབང་འབྲུག་གི་དང་པ་ཕར་བྱོན། དེ་ལས་ཁྲི་ཐོག་ཁ་ལུ་བཞུགས། ཏེ་དེ་ལས་ནི་ཡར་ཏེ་ཕུན་སུམ་ཚོགསཔ་བསྐྱངས། ཏེ་དེ་སྒང་རྗེ་འདི་ཆོས་གླིང་དངོས་གྲུབ་ཨིནམ་བཟུམ་ཅིག་ཨ་ནི་ཚུ་གིས་སྦེ་ཡར་བཞུགས་འབད་ཞིནམ་ཁྲི་ཐོག་ཁར་བཞུགས་འབད་ཞིནམ་ལས་ཏེ་དེ་ལས་ཏེ་ང་བཅས་ཕུན་སུམ་ཚོགསཔ་བསྐྱངས། ཕུན་སུམ་ཚོགསཔ་བསྐྱངས་ཞིནམ་ལས་ཏེ་ཁོང་གིས་ཕྱི་གླིང་པའི་གིས་སླབ་མས། ང་བཅས་འབྲུག་པའི་གི་ཏེ་སེ་རི་མོ་ནི་འདི་ཨ་ཙི་ཅིག་རྟེན་འབྲེལ་འདི་རིང་སུ་ཅིག་ཨིན་ཟེར་མི་འདི་ཁོང་གིས་ཧ་གོ་ཅི་ནུག། ཏེ་ཨ་ནི་འབད་ཞིནམ་ལས་ཏེ་དེ་ལས་ཕྱག་མཇལ་བེའུ་ཕུལ་ཐངས་ཕུལ་ཐངས་ཕྱག་མཇལ་མེན། བེའུ་ཕུལ་ཐངས་ཀྱི་འདི་ཡང་ཕྲང་ལས་འབད་ཞིནམ་ད་རེས་ནངས་པ་འགྱུར་བཅོས་ཡར་སོ་ཡི། ཨ་ནི་ཕྱི་གླིང་པའི་ནང་ལུ་ད་རེས་སྦེ་བཙུགས་ནུག་ལགས། འདབ་ཆགས་ཟེར་མི་ཅིག་ཡོད་ལགས། འདི་ང་ཡར་ཕུལ་ད་བདག་བདག་སྦེ་ཕུལ་དགོ་པས། ད་རེས་ནངས་པ་ལམ་ཅོག་ཡི་ལག་པ་ཅོག་ཡི་ཅོག་ཡི་མས། ཏེ་འདི་ང་ཡང་ཨ་ནི་ཕྱག་མཇལ་ཕུལ་ད་འདི་གནམ་མེད་ས་མེད་ཤེས་མི་ཅིག་གིས་ར་ཕུལ་དགོ་ལགས། ཏེ་ད་འགྱུར་བཅོས་ཡར་སོ་ཡི། ཨ་ནི་ཡང་ཏེ་འདི་ཚུ་ག་ར་ཕྱི་གླིང་པའི་གི་དོ་རེ་རེ་སྦེ་བཟོ། ཏེ་དེ་གི་ལས་དེ་ལས་ཏེ་མདོར་བསྡུས་སྦེ་ཞུ་བ་ཅིན་ཏེ་དེ་ལས་ཏེ་ཡར་ལས་རྟེན་འབྲེལ་བརྩི། ཏེ་དེ་ལས་དང་པ་ར་སྟག་ཚང་བླམ་ཨིན་མས་ལགས། སྟག་ཚང་བླམ་གིས་འབད་ཞིནམ་ལས་ཏེ་ཁོ་གིས་ཏེ་སྤྱི་གཙུག་གི་ཐོག་ལུ་ང་16མ་ཁོ་གིས་ལག་པ་བཞུ། ཏེ་ཨ་ནི་འདི་ཏེ་སེརཔོ་ཅིག་ཕུབ་ཕུབ་བཟུམ་སྒྲོམ་ཅིག་འདུག་ལོ་ལགས། ཏེ་ལྡེ་མིག་འདི་ཕར་ལས་ར་ཕྱེ་འབད་ཞིནམ་ལས་ཏེ་ཨ་ནི་འབད་ཞིནམ་ལས་ཧེ་མ་ར་ཕྱག་དམ་གནང་། ཅིག་ཕྱག་དམ་གནང་ཐངས་ཡང་ཏེ་འདི་ང་བཅས་ཀྱི་ཨ་ནི་མི་ཡོད་པ་ལགས། བླམ་དང་ག་ས་ར་བསྟེན་དགོ་པས། འདི་ཚུ་ག་ར་ཕྱི་གླིང་པའི་དོ་རེ་རེ་སྦེ་བྲིས་ནུག། ང་གིས་འདི་ཚུ་ར་ཨ་ནི་མིན་ནུག། ཨ་ནི་རྟིང་བདའ་འབདཝ་ཅིག་ཏེ་དེ་ལས་འབདན་ཏེ་ཧེ་མ་གྲྭ་ཚང་དེ་ལས་མི་སེར་ཏེ་དེ་ལས་ཨ་ནི་ཚུ་གིས་དེ་སྦེ་མཛད་ནུག། ལགས། ལགས། ཞུ་ནི་སྦེ། ལགས་ལགས། ད་རྒྱུ་རྟེན་འབྲེལ་ལུ་བསྔགས་པ་ཟེར་ཏེ་ང་བཅས་ར་མི་དབང་ཏེ་གོང་ས་ཨོ་རྒྱན་དབང་ཕྱུག་ཏེ་འབྲུག་རྒྱལ་དང་པ་གི་ཏེ་གསེར་ཁྲི་གུ་ལུ་ཏེ་ཕེབས་ཞིནམ་ད་ལས་ང་བཅས་ར་རྒྱལ་ཁབ་འདི་རིམ་པ་བཞིན་དུ་ཏེ་ཡར་རྒྱས་ཀྱི་གོམ་པ་ཏེ་ལོ་གཅིག་བ་ལོ་གཅིག་ཡར་དྲག་འགྱོ་སྦེ་འབདཝ་ད་ལུ་ཏེ་ང་བཅས་ར་རྒྱལ་ཡོངས་དུས་ཆེན་འདི་ཏེ་ད་རེས་བཟུམ་སྦེ་ཏེ་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུ་ནི་འདི་ཏེ་མི་ལོ་ཏེ་60དེ་ཅིག་གི་ཤུལ་ལས་ཙམ་ཅིག་ཏེ་ཨ་ནི་སྦེ་བརྩི་སྲུང་ཞུ་ཡི་ལོ་རྒྱུས་མས། ཏེ་དེ་ཚུ་ག་དེ་སྦེ་བརྩི་སྲུང་ཞུ་ནི་འགོ་བཙུགས་ཅི་ག་ཨ་ནི་སྐོར་ལས་ཅིག་ལགས། ཏེ་མ་པ་ཁོ་ར་ཐུགས་བཞེད་འདི་གནང་གནངམ་བཟུམ་ཅིག་འདུག་ལགས། དེ་ཡང་ང་པུས་མོ་རྩ་བ་ལས་བློ་ཐུག་སྟེ་ཞུ་རྩ་ལས་ར་མེན། ཕྱི་གླིང་པའི་ཨ་ནི་རི་པོརཊ་ནང་ལུ་འདུག་ལགས། ཁོ་ར་གི་དུས་ཆེན་གྱི་དོན་དག་ལས་ཧེ་མ་ར་རྟགས་མ་ཐུགས་བཞེད་གནང་ནུག་ལགས། ད་འདི་ཕྲང་ནས་ཞུ་བའི་ང་འདི་ཡ་མཚན་ཆེ་ར་ཆེ་ཨ་ནི་འདི་ལགས། རྟགས་མཚན་ཟེར་མི་འདི་རྒྱལ་ཁབ་རང་དབང་རང་བཙན་གྱི་རྟགས་མཚན་ཨིན་ལགས། རྒྱལ་ཁབ་རང་དབང་རང་བཙན་གྱི་རྟགས་མཚན་མེདཔ་བཟུམ་ཅིག་འབད་བ་ཅིན་འདི་གནང་ཐབས་མི་འགྱོ། ཏེ་འདི་གི་ཤུལ་ལས་སྤྱི་ལོ་2008ལུ་གནང་མ་ཚུགས་པས། དགུ་ལུ་གནང་མ་ཚུགས་པས། ག་ཅི་སྨོ་ཟེར་ཕྱི་གླིངཔ་ཚུ་གིས་དེ་ནང་ལུ་ཁོང་ཡི་གུ་གནང་ནུག་ལགས། འབྲུག་རྒྱལ་ཁབ་ཀྱིས་ཆོག་ག་མི་ཆོག་ག་ཟེར། ཨ་ནི་འདི་ཨ་ནི་པར་ཨ་ནི་བཟོ་ནི་གི་འདི་རྟགས་མཚན་བཟོ་ནི་གི་འདི་ཏེ་འདི་ཆོག་ག་མི་ཆོག་ག་ཟེར། ཏེ་དེ་ལས་ཧེ་མ་མར་ཀལ་ཀ་ཏ་ལས་ཀལ་ཀ་ཏ་ལས་ཕར་ལོན་ཌོན་ལུ་འགྱོ། ལོན་ཌོན་གྱི་མི་མཁས་པ་ཚུ་གིས་འབྲུག་རྒྱལ་ཁབ་འདི་རང་དབང་རང་བཙན་རྒྱལ་ཁབ་ཀྱིས་ཆོག་པས་ཟེར་སླབ། དེ་ལས་གནང་བ་ཕར་ལས་འོང་འབད་ཞིནམ་ལས་ཏེ་ང་འདི་ཨ་ནི་སྦེ་འདུག་ཟེར་ཞུ་ནི། ཏེ་སྤྱི་ལོ་1910ལུ་ཏེ་བཅུ་ཐམ་ལུ་ཏེ་ ཏེ་ཨ་ནི་བེལ་ཟེར་མི་འདི་ལུ་འདི་ཏེ་རྟགས་མ་གནང་ནུག། གཞན་ཚུ་ལུ་གནང་ནི་ཟེར་གསུངས་ནུག། ཏེ་ཨ་ནི་སྦེ་ཨིན་མས། ཏེ་ཨ་ནི་ཤུལ་ལས་འདི་དུམ་གྲ་ཅིག་ཉམས་ཆག་ཅིག་ཡར་སོངམ་འདི་ག་ནི་ཡང་མིན་འདུག། འབྲུག་རྒྱལ་གཉིས་པའི་སྐབས་ལུ་ཡང་མེད། འདི་ང་གིས་ཤེས། ཨཔ་ཤ་མི་གིས་ཡང་ང་ལུ་གསུང་ནི་མིན་འདུག། འདི་ང་ཏེ་དེ་ལས་65འོང་ག་66འོང་ག་ཨ་ནཱ་ལས་འབདན་ཏེ་ནཱ་ལས་བཀའ་ཤོག་ཅིག་གནང་བའི་ཤུལ་ལས་རྫོང་ཁག་ཆ་མཉམ་ལུ་ད་རྫོང་ཁག་ཡིག་ཚང་ཆ་མཉམ་ལུ་དང་པ་ར་རྒྱལ་དར་ཨིན་མས་ལགས། རྒྱལ་དར་འདི་འཕྱར་དགོ་པས་ལགས། རྒྱལ་དར་འཕྱར་ཐངས་ཅིག་ཡང་ཡོད། ཏེ་རྒྱལ་དར་འཕྱར། ཏེ་དེ་ལས་ང་བཅས་རྒྱལ་པོའི་བརྟན་བཞུགས་འདི་ཞུ། ཏེ་དེ་ལས་རྟེན་འབྲེལ་གྱི་སྦེ་ཤུལ་ལས་ཇ་ཅིག་ཡང་གསོལ་ཇ་ཅིག་ཡང་དྲངས་སྦེ་དེ་སྦེ་འབད་ཡི་ཟེར་དཔེ་ཆ་ནང་ལུ་དེ་སྦེ་འདུག། གྲྭ་ཤིང་ཁ་བླ་མ་དེ་སྦེ་གི་ལེག་ཅར་ནང་ལུ་དེ་སྦེ་འདུག། ཏེ་ཨ་ནི་སྦེ་ཤུལ་ལས་ད་ད་རེས་ལས་མི་དབང་འབྲུག་རྒྱལ་གསུམ་པ་གིས་ད་དེ་སྦེ་མི་བཏུབ། ད་ཁོ་ར་གི་སྲས་ཀྱི་ཐོག་ཁར་སྐུ་ཐོག་ལུ་འདི་ད་འདི་སྦོམ་སྦེ་ར་འབད་དགོ་པས་ཟེར་ལས་འདི་ང་སྒོ་ཁ་ལུ་ལྷོད་ཅི། སྤྱི་ལོ་1970ལུ་ཏེ་དེ་སྦེ་མར་ལྕང་གླིང་མི་ཐང་ལུ་སྦོམ་སྦེ་འགོ་བཙུགས་ཅི་ལགས། ཏེ་ད་ཅི་ཚུ་བཟུམ་མའི་72ལས་ཞིང་ཕེབས་དགོངསམ་རྫོགས་མྱ་ངན་གྱིས་73ལུ་ལས་ཕ་དར་མེ་ཀེ་དང་སློབ་དཔོན་ཟླ་གོ་ལུ་གནང་ཡི། 76ལས་འབདན་ཏེ་རྒྱལ་ཞིང་རྒྱལ་དར་ར་གནང་ཡི་ཟེར་ནི་སྦེ། ལགས་ལགས། ད་ཧེ་མ་ད་རེས་ཀྱི་ལོ་ནང་ལས་ཏེ་ལོ་30དེ་ཅིག་གི་ཧེ་མ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་གི་སྐབས་ལུ་ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་རྒྱལ་ཡོངས་དུས་ཆེན་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཡོད་ཟེར། ཏེ་དེ་བཟུམ་སྦེ་ང་བཅས་ར་ད་ཁ་རྗེ་རྒྱན་ཤོག་གི་ལས་རིམ་འདི་ཚུ་ཡོད་པ་ལས་བརྟེན་ཏེ་མི་འདི་ཚུ་གིས་མང་ཤོས་ཅིག་ཏེ་ཨ་ནི་ལུ་ས་ལང་སྟེ་གི་སྦེ་ཏེ་བརྩི་སྲུང་ཞུ་བར་འགྱོཝ་ཨིན་པས། དེ་སྔ་འབད་བ་ཅིན་མི་འདི་ཚུ་ཏེ་ག་ཅི་གི་དོན་ལུ་ཏེ་ས་ལང་སྟེ་གི་སྦེ་འབད་ནི་ཡོད་ག་ཨ་ནི་ཅིག་ལགས། ད་ཅི་ང་ཨ་ནི་ད་ལྟོ་ཞུ་བཞག་དགོ་པས། ད་ལྟོ་ང་གིས་མ་ཞུ་བ་ཅིན་ད་ཞུ་མི་ཡང་མི་འོང་ཞུ་ལས། ཏེ་ཞིང་ཕེབས་ཀྱི་ནང་ལུ་བརྩི་སྲུང་བཙུགསཔ་ད་ཕར་ལུང་ཏི་ཕུ་ལུ་བཙུགས་མས་ལགས། ཆུང་སུ་ཅིག་སྦེ་འབད་ཞིནམ་ལས་དམག་མི་ཚུ་ཡང་འདུག། དེ་སྒང་རུ་དྲག་སྦེ་འདུག། ཏེ་ཨ་ནཱ་ལུ་ཏེ་སྦེ་ཧེ་མ་ར་ཚོགས་འཛོམས་གྲོལ་དགོ་པས་ལགས། ད་རེས་ཞབས་ཀྱིས་མ་འདྲཝ་ཅིག་ར་མཛད་ཅི། ཧེ་མ་བཟུམ་སྦེ་ང་ད་རང་ད་ཞབས་ཕྱི་རེ་ཡང་བཏང་ཡི། ཧེ་མ་ཞིང་ཕེབས་ཀྱི་ཧེ་མ་ར་ཚོགས་འཛོམས་ཨིན་མས། ཚོགས་འཛོམས་འདི་གྲོལ། དེ་སྒང་འདི་ཕྲང་སྟེ་ར་ཞུ་དགོ། མ་པ་རྩ་བ་ར་ཞབས་མཇལ་ནི་གི་ར་ཨིན་ལགས། ང་བཅས་ཨ་རྟག་ར་ཡོད་མི་ཚུ་གིས་འདི་གནམ་མེད་ས་མེད་ད་དུས་ཅི་ག་ཅི་བཀའ་ཅི་གནང་བ་ཟེར་མི་ཅིག་མང་མང་སུ་ཅིག་ར་ཞལ་མཇལ་ནི་འདི། དེ་སྒང་ཞལ་མཇལ་ནི་འདི་ཁག་ཆེ་ལགས། ང་བཅས་མི་སེམས་ཀུན་གྱིས་མཁྱེན། ག་གིས་མཁྱེན། ཞབས་མཇལ་ནི་ཟེར་སླབ་ནི་མེད། དེ་སྒང་ལགས། ཞབས་ཀྱི་དཀྱིལ་འཁོར་དེ་མཇལ་ནི་ཨིན་ཟེར། ཞབས་ཀྱི་ཞལ་དེ་དཀྱིལ་འཁོར་སྦེ་བརྩི་བས། ཞབས་ཀྱི་ཞལ་དང་དཀྱིལ་འཁོར་མཇལ་ནི་ཨིན་ཟེར། དཀྱིལ་འཁོར་མཇལ་ཚར་ཞིནམ་ལས་ལགཔ་ཡང་ཐལ་མོ་སྦྱར་བས། ཏེ་དེ་ལས་འབདན་ལོ་གསུམ་གྱི་རྐྱེན་ངན་བཟློག་པས་ཟེར་སླབ་ཨིན་ལགས། ད་རིམ་གྲོ་ཡང་འབད་མ་དགོ་གོ་ཟེར། མི་ཨ་རྒས་ཚུ་ར་ང་བཅས་ལོ་གསུམ་དེམ་ཅིག་སྡོད་འོང་ཟེར་ས་ལང་མི་ཅིག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་མི་དབང་འབྲུག་རྒྱལ་བཞི་པ་གི་སྐུ་ཐོག་ལུ་འདི་ཏེ་ཧེ་མ་ར་ཨ་ནི་ས་ག་ག་གི་གུ་ནང་ལུ་ང་བཅས་ཀྱི་ལམ་ལུགས་ཚུ་གི་གནམ་མེད་ས་མེད་ཡ་མཚན་ཆེ་བའི་གི་མ་འདྲ་བའི་གི་ལམ་ལུགས་འདི་མི་སེར་ལུ་དཔེ་སྟོན་ཨིན་ལགས། ད་འདི་སྒང་ཕྲང་སྟེ་ཞུ་ཡི། ང་བཅས་འབྲུག་ལུ་ག་ནི་ཡང་མེད་ཟེར་སླབ་ཨིན། དེ་མེན་པས་ལགས། འབྲུག་པའི་མི་དབང་འབྲུག་རྒྱལ་བཞི་པ་ང་གིས་ཞུ་དགོཔ་མིན་འདུག། ཏེ་འདི་དྲོ་པ་ལས་ལགས་ཏེ་གསེར་སྦྲང་ཕུལ། གསེར་སྦྲང་ཕུལ་ཚར་ཞིནམ་ལས་ཆིབས་གྲལ་བཙག། ཆིབས་གྲལ་བཙག་ཚར་ཞིནམ་ལས་མར་ཆང་ཕུལ། ད་ཕྲང་སྟེ་སླབ་ཨིན། ནངས་པ་ས་ད་རེས་ནངས་པ་འཇམ་ཏོང་ཏོ་སྦེ་སླབ་ཨིན། དེ་སྒང་ང་བཅས་ཤར་ཕྱོགས་པའི་ཨ་ནཱ་ང་བཅས་མཐོང་ར་མ་མཐོང་ཨ་ནི་བཟུམ་མས། ང་གིས་མ་མཇལ་དེ་སྒང་། ཏེ་ཨ་ནི་བཟུམ་སྦེ་ཕུལ། ཝའི་ཟེར་མི་ཅིག་ཁོང་གིས། ཏེ་དེ་ལས་དམག་མི་ཚུ། ཏེ་དམག་མི་ཚུ་ད་ཝའི་ང་བཅས་དམག་མི་ཚུ་ང་ཡང་འདུག་མས་ཟེར། དེ་སྒང་ལུ་བ་ཛ་ཝ་ལ་འདི་ག་ར་འབད། ཏེ་བུ་ཚུ་ཚུ་ནི་བ་ཛ་ཝ་ལ་ག་འདི་ཡུདཔ་ཅིག་ལོ་གཉིས་གསུམ་ཅིག་ལས་བ་ཛ་ཝ་ལ་གི་དཔེ་འབད་དེ་ར་སྡོད་ཅི་ཟེར་ཞུ་ནི་སྦེ། ཏེ་དེ་ལས་མི་སེར་སྤྱིར་བཏང་གི་ས་ལང་མི་འདི་ག་དེ་སྨོ་ཟེར་བ་ཅིན་ཞབས་ག་ཏེ་བྱོན་ས་ཅིག་ལུ་གོང་འཕེལ་ཐོནམ་མས་ཟེར། བཀྲ་ཤིས་གཡང་རྩེ་ལུ་བྱོནམ་ད་སང་ཕོད་ལས་ཚར་ཟམ་ཟེར་མི་འདི་ཕྱི་ནང་གི་པར་ཡང་སྟོནམ་མས། ག་ནི་ཡང་མེད་ལགས་དེ་སྒང་ལགས། ཏེ་ནཱ་ཡོད་མི་ནང་ལས་སྦ་གོ་གཉིས་གསུམ་ཅིག་ཐོནམ་མས། སྦ་གོ་ཡང་མེད་ལགས་དེ་སྒང་ལགས། ཏེ་ཨ་ནི་འདི་གི་ཤུལ་ད་ལྟོ་འདི་རྫོང་ཁག་ཆགས་ཅི་ལགས། ཏེ་འདི་ག་རི་ལམ་ལྷོད་ཅི་ལགས། ཏེ་དེ་ལས་ཕར་སྐུར་སྟོད་ལུ་འབད། སྐུར་སྟོད་ལས་ཏེ་ལོ་གཅིག་དང་གཉིས་ཀྱི་ནང་ན་ལུ་ཡར་ཞབས་བཀྱག་གནང་ཞིནམ་ལས་ཨ་ནི་སྦེ་འབད། ཨ་ནི་བཟུམ་མའི་ཡོད་ཟེར་ས་ལང་མི་ཅིག་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འབྲུག་པའི་མི་འདི་ཚུ་གིས་ཏེ་ག་ར་གིས་ཏེ་དེ་སྦེ་ར་གསུངམ་མས་ལགས། ཏེ་ང་བཅས་ར་འབྲུགཔ་ཆ་ཁྱབ་ཏེ་གཞན་མི་དང་མི་འདྲ་ཟེར། ཏེ་ང་བཅས་ར་འབྲུག་པའི་མི་འདི་ཚུ་ལུ་ཏེ་ཁྱད་ཆོས་ཐུན་མོང་མ་ཡིན་པའི་གི་ཁྱད་ཆོས་ཏེ་ལེ་ཤ་ཅིག་ར་ཡོད་ཟེར། ད་བློན་པོ་གིས་འབད་བ་ཅིན་ང་བཅས་འབྲུགཔ་ཆ་ཁྱབ་གཞན་དང་མ་འདྲ་བའི་གི་ཁྱད་ཆོས་བཟངམ་ཏེ་ག་དེ་སྦེ་ར་ཏེ་གཟིགསཔ་མས་ག་ཨ་ནི་ཅིག་གསུང་གནང་ལགས། ཨིན་ལགས། ད་འདི་དེ་སྦེ་ར་གསུངམ་མས། ག་ཡང་གོ་ཡི། ད་འདི་ཁུངས་འདི་བཀལ་དགོ་པས་ད་ལགས། ཁྱད་ཆོས་གཞན་རྒྱལ་ཁབ་ནང་ལུ་དམག་མི་གིས་ར་སྟོན་པས་ལགས། དམག་ཆས་སྟོན་པས། དེ་ལས་ཁོང་ར་རྒྱལཔོ་ཚུ་ཡང་དམག་ཆས་བཞེས་ཏེ་ར་ཨིན་ལགས། ཏེ་དེ་ལས་དམག་ཆས་བཞེས་ཨ་ནི་རྟགས་མ་ནང་ཁོང་བཏགས་འབད་ཞིནམ་ལས་ཨ་ནི་སྦེ་ར་ཡོད་ཡོད། ང་བཅས་ནཱ་དེ་སྦེ་མེན་ལགས། ང་བཅས་ཀྱིས་ན་བཟའ་བཞེས། སྐབས་སྐབས་རྟེན་འབྲེལ་དབུ་ཞྭ་རེ་བཞེས། ཏེ་ཨ་ནི་སྦེ་འབདཝ་ད་དང་པ་ར་ང་བཅས་ཀྱི་འདི་སྲིད་ཀྱི་འདི་ང་བཅས་ཞི་བའི་ཁ་ཐུག་ལུ་ཨིན་ལགས། རོགས་ཕར་གྱི་འདི་ཁྲོ་བོའི་ཁ་ཐུག་ལུ་ཨིན། དམག་མི་གིས་སྦེ་ཞབས་ནང་ཁར་བཙུགས་ས་ལ་རྐྱབ། ཏེ་མ་པ་གོ་གནས་འདི་དེ་སྦེ་ར་དགོ། དང་པ་འདི་ཨིན་ལགས། གཉིས་པ་འདི་མང་སུ་ཅིག་ར་ཁོང་གི་དམག་ཆས་གུ་འགྱོ་ཡི་འདི་ཡང་ལགས། ང་བཅས་ནཱ་ལུ་ལམ་སྲོལ་གྱིས་འགྱོ་ཡི་ལགས། ལམ་སྲོལ་གྱི་ནང་ལུ་རྒྱལ་ཁབ་ནང་ལུ་ཏེ་མ་འདྲཝ་མ་འདྲཝ་ཡོད་མི་ཚུ་དེ་སྒང་ལུ་ཏེ་འབྲུག་རུ་སྒྲིག་ནང་ལུ་བཙུགས་འབད་ཞིནམ་ལས་ཏེ་ང་བཅས་ཀྱི་མ་འདྲཝ་གི་ཨ་ནི་གི་ཧེ་མ་གི་ལམ་ལུགས་ཚུ་སྟོན་མི་ལགས། ཕྲང་སྟེ་ཞུ་གཞན་རྒྱལ་ཁབ་ནང་ལག་སྲོལ་གནམ་མེད་ས་མེད་སྟོན་ནི་མེད་ལགས། འདི་ལགས་མ་འདྲཝ་འདི་ཁྱད་མ་འདྲཝ་ཅིག་འདི་ཨིན། གསུམ་པ་འདི་མ་འདྲཝ་ག་ཅི་སྨོ་ཟེར་བ་ཅིན་ཨ་ནི་སྒང་ལུ་དུས་ཆེན་སྐབས་ལུ་ཡང་བཀའ་རྒྱ་རེ་གནང་ནི་ཡོདཔ་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཞལ་མཇལ་ནི་གི་ལགས། གཉིས་པ་འདི་ཞབས་ག་ཏེ་ཅིག་ཞབས་བཅགས་གནང་ས་ལུ་ཁོང་ར་གི་དངོས་གྲུབ་ཐོབ་ནི་གི་ཅིག། ཏེ་དེ་ལས་ཁོང་ར་གི་ས་ལུ་བྱིན་གྱིས་བརླབ་ནི་གི་གཉིས་ལགས། ཏེ་ད་རེས་ནངས་པ་འབད་བ་ཅིན་ཏེ་ཕྲང་སྟེ་སླབ་ཨིན། ད་ཞུ་ཡི། ད་མི་དབང་འབྲུག་གི་ལྔ་པ་སྐབས་ལུ་སྐབས་ནི་རྨགཔ་རེ་གནང་བས། ད་ཨོ་འདི་ཅིག་འདི་ག་གིས་སྐབས་ནི་རྨགཔ་ཐོབ་ག་ཟེར། ཏེ་ད་ཕྲང་སྟེ་སླབ་ཨ་རྟག་ར་རེ་བ་འདི་བསྐྱེདཔ་མས་ལགས། ཏེ་གཞུང་གིས་འབད་བ་ཅིན་གཞུང་གིས་འབད་བ་ཅིན་ད་དུས་ཅི་འདི་ག་དེ་སྦེ་གསུང་ག་སྨོ་ཟེར། ཏེ་གཞུང་གི་ཁ་ཐུག་ལས་སྲིད་བྱུས་འདི་ཏེ་མང་སུ་ཅིག་ར་མར་ལས་གསུང་བཤད་གུ་འགྱོཝ་མས། ཨ་ནི་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ལགས། འདི་རྒྱལ་ཡོངས་དུས་ཆེན་ལུ་གསུང་བཤད་འདི་རྒྱལ་ཁབ་མ་འདྲཝ་འདི་ཧེ་མ་ལས་ར་འདི་གི་རྟེན་འབྲེལ་བརྩི་བརྩིཝ་ཨིན། ད་རེས་ནངས་པ་ཡང་མི་དབང་འབྲུག་རྒྱལ་ལྔ་པ་གིས་འདི་དུས་ཚོད་ར་མི་དབང་རྒྱལ་པོ་གིས་དུས་ཚོད་ར་སྲིད་བྱུས་ཚུ་ག་ར་ཨ་ནི་གསུང་མི་འདི་ཁག་ཆེ། ཏེ་གསུང་ས་ཅིག་ཡང་དགོ། ཏེ་ང་བཅས་ནང་པ་ནང་ལས་ཡང་སླབ་ནི་ཡོདཔ་རྟེན་འབྲེལ་ལྔ་ཨིན་ཟེར། ཏེ་རྟེན་འབྲེལ་ལྔ་ཡི་འདི་གཅིག་འདི་གཉིས་འདི་བསག་དགོཔ་འབད་དོ་བ་ལགས། ཏེ་ཨ་ནི་འབད་མི་འདི་གིས། ལགས་ལགས། ད་ཅི་ད་དེ་སྔ་འབད་བ་ཅིན་ཏེ་ང་བཅས་ར་རྒྱལ་ཡོངས་དུས་ཆེན་བརྩི་སྲུང་འབད་བའི་སྐབས་ལུ་རང་ལུགས་ཀྱི་ལྟདམོ་ཏེ་སྤྲོ་བ་ཆེ་ཏོག་ཏོ་གི་ལྟདམོ་ག་དེ་སྦེ་ར་ཏེ་འགོ་འདྲེན་འཐབ་ནི་ཡོད་ག་ཨ་ནི་ཅིག་ལགས། ད་འདི་ང་བཅས་ཨ་ནི་འབྲུག་རྒྱལ་བཞི་པ་གིས་ང་ལུ་ང་བཅས་ནང་ལུ་ཧེ་མ་བཀའ་གནངམ་ད་ཕྱི་གི་ལུགས་སྲོལ་རྩ་ལས་ར་མ་བཙུགས་ཟེར་ཡོད་ལགས། ཏེ་འདི་སྒང་ལས་ཏེ་ག་ར་རང་གི་ལུགས་སྲོལ་བཙུགས་ད་ཟེར། དྲོ་པ་ཧ་སག་ལས་ཏེ་བཞེངས་དར་ཕུལ་ཚར་ཞིནམ་ལས་ལགས། བཞེངས་དར་ཕུལ་ཚར་ཞིནམ་ལས་ང་བཅས་ཀྱིས་འབྲུག་པའི་ལུགས་སྲོལ་འབད་དགོ་པས་ལགས། མར་ལས་བྱོནམ་ད་ད་ཅི་ཟེར་བཟུམ་སྦེ་ཏེ་གསལ་བསྒྲགས་དང་ཨ་ནི་ཚུ་གིས་འབད་ཡོད་ལགས། ཏེ་དེ་ལས་ནང་ན་ཕེབས་ཚར་ཞིནམ་ལས་མར་ཤང་ནང་ཁོང་གཏོགས་གནང་མི་དེ་ལས་གསུང་བཤད་གནང་མི་གསུང་བཤད་ཀྱི་རྟིང་བདའ་དེ་ར་ག་ཅི་སྨོ་ཟེར་བ་ཅིན་འབྲུག་པའི་ལུགས་སྲོལ་ཚུ་དང་པ་ར་ཏེ་ཞལ་ཐུག་དྲང་ནི་ལགས། ཏེ་དེ་ལས་གསོལ་ཇ་དྲང་པས་ལགས། ཏེ་དེ་ལས་ཞལ་ཆ་མངརམོ་རེ་དྲང་ནི་ཡོད་འདུག། ཏེ་ལ་ལུ་ལུ་ཆང་ཤུལ་ལས་ཆང་སྐོལ་དྲངམ་མས། ཏེ་ཞལ་ཆ་མངརམོ་དྲང་དགོ་པའི་ཨིནམ་ཨིན་ལགས། ཨ་ནི་བཟུམ་སྦེ་ད་གསོལ་ཇ་དང་ཞལ་ཐུག་ཟེར་མི་འདི་རྒྱལ་ཡོངས་དུས་ཆེན་ནང་ལུ་མ་བཙུགས་པ་ཅིན་འདི་ཡལ་ནི་མས་ལགས། ད་ཡལ་སོ་ཡི་ལགས་ཧ་ལམ་ཅིག་ལགས། ཏེ་ད་འདི་ལམ་ལུགས་ཅིག་སོ་སོ་ར་ཡོད། འདི་གི་ནང་ཞུ་དགོཔ་ཅིག་མིན་འདུག། གསོལ་ཇ་ཟེར་ཐངས་ཏེ་དེ་ལས་ཨ་ནི་ཚུ་ག་ར་ཏེ་ལམ་ལུགས་ཨ་ནི་སྦེ་ཡར་སོ་ཡི། དེ་ལས་རྩེདམོ་རྩེ་ནི་གི་རིགས་འདི་ཡང་ཏེ་འབྲུག་གི་ཨ་ནི་མེན་མི་དབང་འབྲུག་རྒྱལ་བཞི་པ་བཀའ་དྲིན་ཆེ་དྲགས་ཆེ། ཏེ་ང་བཅས་ལུ་བཀའ་གནངམ་ད་ཕྲང་ནང་མི་ང་གིས་རྩེདམོ་རྩེ་ནི་ལུ་ཚ་ཁ་མི་ཚུད་ལགས། ཏེ་ང་མི་ཚུད་ཟེར་ན་ངེའི་ཆ་རོགས་གཉིས་ཀྱིས་ཡང་ཚ་ཁ་མ་ཚུད་མི་ཚུད་ཨིན་མས། ཏེ་ཨ་ནི་འབད་མི་འདི་ཏེ་ང་བཅས་ཏེ་ཧེ་མ་ཆུང་ཀུ་སྒང་ལུ་མཐོང་མི་འདི་དང་པ་ར་ང་བཅས་ག་ཅི་འབད་བ་ཅིན་དང་པ་ར་ང་བཅས་ནང་ལུ་གུར་རྐྱབ་ནི་གི་ལགས། ཏེ་དེ་ལས་འཇིགས་དུམ་གྱི་རྐྱབ་ལས་ཏེ་སོ་གསུམ་རྐྱབ་ནི་གི་གསུམ། ཏེ་དེ་ལས་གི་རྒྱ་ཏོ་འགེལ་ནི་གི་བཞི། ཏེ་དེ་ལས་ཨ་ནི་ཐེབས་ཅིག་ཟེར་ཚུ་ཡོད། ཏེ་འདི་དར་ཁྱབ་འགྱོ་མ་བཏུབ། ཏེ་ཆུང་ཀུ་སྒང་ཨ་ནི་ཚུ་ག་ར་བཙུགས་ཅི་ལགས། ཏེ་བཙུགས་འབད་ས་ཏེ་ཨ་ནི་སོ་ཏེ་ད་རེས་ནངས་པ་ཨ་ནི་འདི་ཚར་གཅིག་ཡལ་ར་ཡལ་སོ་ཡི། ཏེ་ཨ་ནི་འདི་ལོག་ཨ་ནི་གིས་འབད་ཞིནམ་ལས་འགོ་བཙུགས་ཅི་ཨ་ནི་སོ་གསུམ་འདི་ལགས། ཏེ་ཨ་ནི་རྩེདམོ་འདི་ཨ་ནི་ཨིན་ལགས། ད་མཇུག་ར་ད་ནཱ་གིས་ད་ད་རེས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་འབདཝ་ད་ལུ་ཏེ་ང་བཅས་ར་མི་འདི་ཚུ་གིས་ཏེ་ད་ལྟདམོ་ཅིག་བལྟ་དེ་ལས་སྣང་བ་གང་ཤར་སྦེ་སྡོད་ནི་མེན་པར་འབད་ཞིནམ་ད་ལུ་ད་རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུ་བའི་འབདཝ་ད་ལུ་འབྲུག་མི་རེ་རེ་བཞིན་དུ་གིས་འབག་དགོ་པའི་འགན་ཁུར་ཅིག་ག་ཅི་གཟིགསཔ་མས་ག་ཨ་ནི་ཅིག་གསུང་གནང་། འགན་ཁུར་དང་པ་འདི་དཔོན་ཁག་ཚུ་གིས་འབད་བ་ཅིན་ཏེ་ཁོང་ར་ཡང་ཏེ་འབྲུག་རྒྱལ་གསུམ་པ་གིས་དེ་སྦེ་ཨིན། ཚུན་གྱི་བཞི་པ་གིས་དེ་སྦེ་ཨིན། ཨ་ནི་གོ་ལ་འདི་ལེགས་ཤོམ་གྱོན་དགོ་ལགས། མི་འཛོམས་ས་ལུ་མི་འཛོམས་ས་གོ་གི་ཏེ་ཟེར་སླབ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཏེ་འདི་སྒང་ལས་ཟབ་ཁྲ་འདི་ར་འདི་དགོ་པས་ལགས། དབང་ཞུ་ནི་གི་ཅིག་ཏེ་ཨ་ནི་རྒྱལ་ཡོངས་དུས་ཆེན་ཨ་ནཱ་ལུ་འབད་མི་འདི་འབྲུག་རྒྱལ་བཞི་པ་འདི་གནམ་མེད་ས་མེད་ཨ་ནཱ་ལུ་འབད་དགོ། ང་བཅས་ཡོདཔ་ཅིག་ཨ་ནི་གོ་ལ་ཡང་ཡོདཔ་ཅིག་སེར་ཤི་གོ་ར་གྱོན་དགོ་ལགས། ཏེ་ཨ་ནི་བཟུམ་སྦེ་ཏེ་དཔོན་ཁག་ཚུ་གིས་འདི་སྟོན་དགོ་ཟེར་ཞུ་ནི་སྦེ། ཏེ་མི་སེར་ཚུ་གིས་འབད་བ་ཅིན་ཁོང་ར་ཐུགས་སྨོན་ཅིག་གནང་། ད་རུང་ཞབས་མངའ་བདག་རྒྱལ་པོ་གི་ཐུགས་བཞེད་འདི་ཨ་ནི་སྦེ་གནང་དོ། སྐུ་ཨ་ནི་སྦེ་རྒྱས་དོ། ཧེ་མ་ལས་སྐུ་ཨ་ནི་སྦེ་རྒྱས་ནུག། ད་ལྟོ་ཡང་ཨ་ནི་སྦེ་འབད། ད་ལྟོ་ཏོ་འདི་དགའ་ཏོག་ཏོ་སྦེ་སྒལ་པ་ལུ་རྡོ་འབག་མ་དགོ། ལག་པ་དང་ཨ་ནི་མི་གཟུགས་ཀྱི་འུ་ལག་འཇུ་མ་དགོ། ཁལ་ཧེ་མ་བཟུམ་སྦེ་ཕུལ་མ་དགོ་མི་འདི་ཁོང་ཡབ་སྲས་ཚུ་གི་སྐུ་དྲིན་ཨིན་ཟེར། ཏེ་ཧེ་མ་གི་རྗེས་དྲན་དང་དགའ་ཚོར་ཅིག། མ་འོངས་པ་ལུ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་ཏེ་ཆོས་སྲིད་གཉིས་སུ་ལྡན་ཏེ་གནམ་མེད་ས་མེད་དར་བཅུག་ནི་གི་དོན་དག་ལས་སྨོན་ལམ་བཏབ། གསུམ་པ་འདི་རང་གི་ཨ་ལུ་ཚུ་ག་ར་དཔེ་རོགས་ལུ་བལྟ་སྟེ་འབད་ནི་མེན་པར་དཔེ་རང་ལས་བལྟ་འབད་ཞིནམ་ལས་འབད་བཞག་བཅའ་བཞག་གི་སྐོར་ལས་མནོ་བསམ་བཏང་ཐངས་ཀྱི་སྐོར་ལས་བཟའ་བཅའ་འགྲོ་གསུམ་གྱི་སྐོར་ལས་ཏེ་ད་ལྟོ་ལས་སླབ་དཔ་བཟུམ་ཅིག་འབད་བ་ཅིན་ནམ་ཚོད་ཅིག་འབད་ས་ཁོང་ལོ་30 40འབདཝ་ད་ཕ་མ་གིས་ཨ་ནེམ་ཅིག་སླབ་ཅི། མངའ་བདག་རྒྱལ་པོས་དེ་སྦེ་ཅིག་གསུངས་ཡི། དཔོན་ཁག་ཚུ་གིས་ཨ་ནེམ་ཅིག་མཛད་དེ་ཟེར་མི་འདི་ཏེ་ཨ་ནི་སྦེ་ཡོད། ཏེ་ང་བཅས་འགན་ཁུར་འདི་ཏེ་ང་བཅས་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་འདི་བདག་འཛིན་འབད་ནི་གི་གཅིག། ཕམ་དང་གོངམ་ལུ་གུས་ཞབས་བསྐྱེད་ནི་གི་གཉིས། མར་ཆ་རོགས་དང་འཛིན་ཚུ་ལུ་བརྩེ་བ་བསྐྱེད་ནི་གི་གསུམ། ཏེ་ཆོས་ཀྱི་བཀའ་ལས་འབད་སྙིང་རྗེ་དང་བསྐྱེད་ནི་གི་འགན་ཁུར་ངོ་མ་འདི་སྒྲུབ་ཡར་ནི་ཨིན་ལགས། ད་ང་བཅས་ར་འབྲུག་མི་ག་ར་གིས་འབད་དེ་འབད་ས་ཅིག་རུང་ཡང་ཏེ་ད་ལྟོ་ནཱ་ལས་ཏེ་བཀའ་སློབ་བཟང་པོ་ཏེ་དེ་བཟུམ་ཅིག་གསུངས་སྦེ་འབདཝ་ད་ལུ་ཏེ་ག་ར་གིས་ཏེ་དེ་དང་བསྟུན་སྦེ་ར་ཏེ་མཛད་གནང་འོང་མནོ་བའི་རེ་བ་ཡོད་ལགས། ད་རིས་བློན་པོ་གིས་ཏེ་ང་བཅས་ཞལ་གྱིས་བཞེས་ཏེ་གིས་སྦེ་ཏེ་དེ་བཟུམ་མའི་གི་བཀའ་སློབ་ཏེ་གསེར་གྱི་ཐིགས་པ་དང་འདྲཝ་སྦེ་ཏེ་གསུངས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ལས་རིམ་གཟིགས་མི་ག་ར་གིས་ཏེ་ད་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་ཏེ་རྟེན་འབྲེལ་ལུས་ལ་སྒྲིག་སྟེ་གིས་སྦེ་ང་བཅས་ར་བཟང་གོ་འདི་ཚུ་གྱོན་སྤྲོ་བ་དང་དག་སྣང་གི་སྒོ་ལས་སྦེ་རྟེན་འབྲེལ་བརྩི་སྲུང་ཞུ། ཏེ་རྟེན་འབྲེལ་བརྩི་སྲུང་ཞུ་བའི་གི་ཉིནམ་འདི་ལུ་ཡང་ཏེ་ད་ག་ར་གིས་ཏེ་ཐུགས་སྨོན་གནང་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཧེ་མ་གི་མཛད་ཤུལ་འདི་ཚུ་ཏེ་མནོ་བསམ་བཏང་སྟེ་སྦེ་འབད་ཞིནམ་ད་ལུ་ཏེ་ད་ནཱ་ལས་ཕར་ད་ཧེ་མ་ང་བཅས་ར་ཕམ་འདི་ཚུ་གིས་ཨ་ནེམ་ཅིག་མཛད་བཞག་ནུག་ཟེར་ད་དེ་སྦེ་སྡོད་པ་མི་བཏུབ། ང་བཅས་ར་ནཱ་ལས་ཕར་ད་འབད་དེ་འབད་ས་ཅིག་རུང་ཏེ་ཁོང་གིས་མཛད་བཞག་མི་འདི་ཏེ་འཕྲོ་མཐུད་དེ་ར་ཏེ་ལོ་གཅིག་བ་ལོ་གཅིག་ཏེ་ཡར་རྒྱས་གོང་འཕེལ་ཏེ་བཏང་ནི་གི་ཏེ་ལཱ་འབད་དགོ་ཟེར་ཏེ་ག་ར་གིས་ཏེ་དེ་སྦེ་ཐུགས་བཞེད་གནང་དགོ་ཟེར་ཞུ་ནི་ཨིན་ལགས། ཏེ་དེ་དང་གཅིག་ཁར་ལུ་རྒྱལ་ཡོངས་དུས་ཆེན་ཟེར་བའི་གི་ཉིནམ་འདི་ཏེ་ཕ་ལས་བུ་བརྒྱུད་དེ་གིས་སྦེ་ཏེ་ཇི་སྲིད་བསྐལ་པ་མ་སྟོངས་ཀྱི་བར་ལུ་ཏེ་བརྩི་སྲུང་ཞུ་ནི་ཡོད་པའི་གི་ཏེ་སྨོན་ལམ་ཏེ་ང་བཅས་ར་ག་ར་གཅིག་ཁར་སྦེ་ཏེ་དེ་སྦེ་བཏབ་གེ་ཟེར་ཞུ་ནི་ཨིན་ལགས། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་ག་ར་ལུ་བཀྲ་ཤིས་བདེ་ལེགས་ཡོད་ལགས། བཀའ་དྲིན་ཆེ། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨེཕ་རི་ཀཱན་སུ་ཝའིན་ཕི་བར་བཀག་ཐབས་ཀྱི་དོན་ལུ་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མ་ཆོག་པའི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་ངོས་ལེན་མེད་པར་ལ་ལུ་ཅིག་གིས་ཕགཔ་དང་ཕགཔ་གི་ཐོན་སྐྱེད་ཚུ་རྒྱལ་ཁབ་ནང་ལུ་ནང་འདྲེན་འབད་ཡོད་མི་ཤེས་རྟོགས་བྱུང་ཡོདཔ་ད་དགེ་ལེགས་ཕུག་ལུ་ཨེཕ་རི་ཀཱན་སུ་ཝའིན་ཕི་བར་གྱི་ནད་གཞི་ཁྱབ་སྤེལ་འགྱོ་ཡོད་མི་དེ་ཡང་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ལས་བརྟེན་ཐོན་ཡོད་པའི་དོགས་པ་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་ནི་དེ་སྤྱི་ཟླ་7པའི་སྤྱི་ཚེས་27ལས་ར་བཀག་ཆ་འབད་ཡོདཔ་ལས་རྒྱལ་ཁབ་ནང་ལུ་འཛུལ་མི་སྣུམ་འཁོར་དང་རྒྱུན་འགྲུལ་པ་ཚུ་ག་ར་ཞིབ་དཔྱད་དམ་དམ་འབད་འོང་ཟེར་མས། ག་དེམ་ཅིག་སྦེ་དེ་ལུ་མ་གནས་པའི་མི་ངོམ་རེ་བདའ་ཟུན་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་བསྟུན་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། ནད་གཞི་འདི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་འབྲེལ་ཡོད་མི་སེར་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ལྟ་བཤལ་ཚོང་ལས་དང་ཤོག་འཛིན་ངོ་ཚབ་ཚུ་ལུ་གསལ་བསྒྲགས་འབད་མི་ནང་རྩིས་ལོ་2022མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་ཐིམ་ཕུག་དང་སྤ་རོ་ལུ་ཡོད་པའི་འབྲུག་མཁའ་འགྲུལ་ཡིག་ཚང་ནང་བཏབ་གནང་ཟེར་མས། གཞན་ཡང་བེ་ལེནསི་ཀོན་ཕར་མེ་ཤཱན་ཕོརམ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ལེན་ཞིནམ་ལས་བཀང་སྟེ་ལོག་མཁའ་འགྲུལ་ཡིག་ཚང་ནང་སྤྲོད་དགོ་ཟེར་མས། ག་དེམ་ཅིག་སྦེ་ཉོགས་བཤད་ཡོད་ལུགས་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་5གི་ནང་འཁོད་ག་ནི་ཡང་མེད་པ་ཅིན་དེ་ཚུ་བདེན་པ་ཡོདཔ་སྦེ་ངོས་ལེན་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་ཀླད་ཀོར་2332154དང་སྤ་རོ་ལུ་འབད་བ་ཅིན་ཀླད་ཀོར་8272727ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་རིམ་བྱོན་སྐུ་ཚེ་རིང་བར་ཤོག། འབྲུག་གི་རྒྱལ་ཁབ་གོང་དུ་འཕེལ་བར་ཤོག། འབྲུག་མི་ཨིན་པའི་དཔའ་ཉམས་སེམས་ལུ་བསྐྱེད་དེ་ད་རིས་ཉིནམ་ལུ་རྒྱལ་དར་ནམ་མཁར་འཕྱར་གེ། རྒྱལ་ཡོངས་དུས་ཆེན་ཧེཤ་ཊེག་ཊིཀ་ཊོཀ་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་དེ་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བསྟན་རྒྱས་ལྷན་ཁག་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལས་ཕྱི་ཁ་ལུ་གནས་སྐོར་འཁྱིད་མི་ལྟ་བཤལ་ལས་སྡེ་ཚུ་གིས་གནས་སྐོར་གྱི་སྒྲིག་གཞི་2017ཅན་མ་ལུ་ངེས་པར་དུ་གནས་དགོ་ཟེར་ཨིན་མས། གནས་སྐོར་གྱི་སྒྲིག་གཞི་2017ཅན་མ་དང་འཁྲིལ་བ་ཅིན་གནས་སྐོར་གྱི་སྐབས་ལུ་དེ་དང་འབྲེལ་བའི་གི་ཚད་གཞི་དང་དབང་ཆ་དེ་ལས་འགན་ཁུར་ལག་ལེན་གྱི་བྱ་སྒོའི་རིམ་པ་ཚུ་ཚུད་དགོཔ་མ་ཚད་གནས་སྐོར་འཁྱིད་མི་དང་གནས་སྐོརཔ་ཚུ་གི་བར་ན་མོས་མཐུན་ཡི་གུ་ཚུ་ཡང་དགོཔ་སྦེ་ཡོདཔ་ཨིན་མས། མོས་མཐུན་ཡི་གུ་གི་ནང་ལུ་གནད་དོན་ཚུ་ཡང་གནས་སྐོར་གྱི་དུས་ཡུན་དང་གནས་སྐོར་གྱི་ས་གནས་དེ་ལས་དེ་གི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དང་ལམ་སྟོན་པ་ཚེ་སྲོག་ཉེན་བཅོལ་དང་གནས་སྐོར་གྱི་འཐུས་ཚུ་གི་སྐོར་ལས་ཚུད་དགོཔ་ཨིན་མས། གཞན་ཡང་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་ཡོད་ལས་སྡེ་ཚུ་ལས་གནས་སྐོར་གྱི་སྐབས་ལུ་ཉེན་སྲུང་དང་དེ་དང་འབྲེལ་བའི་གི་གྲོས་བསྟུན་ཚུ་ལེན་གནང་ཟེར་ཨིནམ་ད་གནས་སྐོརཔ་ཚུ་གིས་འབད་རུང་གནས་སྐོར་གྱི་ཞབས་ཏོག་དེ་ཆོག་ཐམ་ཡོད་མི་འབྲུག་གི་ལྟ་བཤལ་ལས་སྡེ་ཚུ་ནང་ལས་རྐྱངམ་ཅིག་ལེན་གནང་ཟེར་ཨིནམ་མ་ཚད་རང་སོའི་གི་དབང་ཆ་དང་འགན་ཁུར་ཚུ་ཤེས་དགོཔ་ཁག་ཆེ་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་བརྒྱད་པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་དེའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་དེ་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་དེའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་དེ་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་དད་ཅན་གྱི་གནས་སྐོརཔ་ཚུ་ཕུན་ཚོགས་གླིང་ལས་རྡོ་རྗེ་གདན་ཚུན་བཱས་ནང་ལུ་སྦེ་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ག་ཏེ་ལས་ཡང་གཤམ་འཁོད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་སྟེ་ཤོག་འཛིན་ཚུ་ལེན་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17334744དང་17611496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱི་ཡི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཀྲོང་གསར་གྱི་རྫོང་བདག་འབྲུག་ལྷ་རྡོ་རྗེ་གིས་དང་ཞག་མངོན་མཐོ་ཁྲིམས་ཀྱི་འདུན་ས་ལུ་སྦེ་འགོ་དཔོན་གཅིག་གི་ལག་པར་གྱི་སོ་ཕུད་པའི་ཉེས་པ་ལུ་བཙོན་ཁྲིམས་ལོ་2བཀལ་ནུག། ལས་རིམ་གྱི་ཞིབ་འཇུག་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་སོ་ནམ་གྱི་དོན་ལས་འཕྲུལ་ཆས་གོང་འཕེལ་གཏང་དགོཔ་ཡོདཔ་ཨིན་མས། རྒྱལ་ཁབ་ནང་རང་བཞིན་གྱི་སོ་ནམ་དམིགས་ཡུལ་སྒྲུབ་ཐབས་ལུ་རྩི་རང་ལུ་སོ་ནམ་རང་བཞིན་ལྟེ་བ་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། ཁ་ཙ་ཁ་ཉིནམ་ཅིག་ཁར་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཀྲོང་གསར་གྱི་རྫོང་བདག་འབྲུག་ལྷ་རྡོ་རྗེ་ལུ་གིས་བྱིའུ་བཟུང་བའི་ཉེས་པ་ལུ་བཙོན་ཁྲིམས་ལོ་2གྱི་འཁྲུན་ཆོད་གནང་ནུག། དེ་ཡང་རྫོང་བདག་འབྲུག་ལྷ་རྡོ་རྗེ་གིས་དང་ཞག་སྤྱི་ཟླ་བཞི་པའི་ནང་མངོན་མཐོ་ཁྲིམས་ཀྱི་འདུན་ས་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཅིག་གི་གདོང་གུ་མཛུབ་བླུགས་ཡོདཔ་མ་ཚད་ལག་པར་གྱི་སོ་ཕུདཔ་ཨིན་མས། རྫོང་ཁག་ཁྲིམས་འདུན་ལས་གནང་མི་འཁྲུན་ཆོད་དང་འཁྲིལཝ་ད་ལྷ་རྡོ་རྗེ་གིས་ཁྲིམས་སྲུང་འགག་པའི་ཞིབ་དཔྱད་སྡེ་ཚན་ལུ་འགོ་དཔོན་དེ་གི་གདོང་གུ་མཛུབ་བླུགས་ཡོདཔ་མ་ཚད་འགོ་དཔོན་དེ་གི་ལགཔ་གཡོནམ་གུ་ལུ་གྱི་ཅུ་སོབ་ཡོད་པའི་ཁ་གསལ་ནུག་ཟེར་ཨིན་མས། དེ་གིས་མ་ཚད་ཁྲིམས་ཀྱི་འདུན་ས་ལུ་ཡང་ཁོ་གིས་བྱ་ངན་ཚུ་འབད་ཡོད་པའི་ཞུ་བ་ཕུལ་ཡི་ཟེར་ཨིན་མས། ཏེ་གནད་དོན་དེ་ཚུ་གུ་གཞི་བཞག་སྟེ་ཁྲིམས་ཀྱི་འདུན་ས་ལས་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་159པ་དང་འཁྲིལ་ཏེ་ལྷ་རྡོ་རྗེ་ལུ་ཉེས་ཁྲལ་ཉེས་ཁྲིམས་བཀལ་གནང་ནུག། ཨིན་རུང་ལྷ་རྡོ་རྗེ་གིས་བཙོན་ཁྲིམས་ཀྱི་ཚབ་ལུ་ཁྲིམས་མཐུན་བཏབ་ཆོག་ནི་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་དེ་ཁྲིམས་རྩོདཔ་ཚུ་གིས་འགོ་དཔོན་དེ་ལུ་ཉམས་རྒུད་དེ་ཁོ་ར་གཞུང་འབྲེལ་གྱི་འགན་ཁུར་དང་འབྲེལ་བའི་གདོང་ལེན་འབདཝ་ལས་གུས་འདུད་ཚུ་ག་ནི་ཡང་དགོ་དེ་མེད་ཟེར་ཞུ་བ་འབད་ཡོདཔ་ཨིན་མས། ད་རུང་གསོ་བའི་བརྟག་ཞིབ་སྙན་ཞུ་ནང་ལུ་ཡང་རྨ་སྐྱོན་དེ་སྦོམ་ཅིག་མེནམ་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ལས་ཁྲིམས་ཀྱི་འདུན་ས་ལས་ལྷ་རྡོ་རྗེ་གིས་འགོ་དཔོན་དེ་ལུ་གུས་འདུད་ག་ནི་ཡང་སྤྲོད་མ་དགོ་པའི་བཀའ་གནང་ནུག། དེ་དང་གཅིག་ཁར་འཁྲུན་ཆོད་མ་གནངམ་ཅིག་གི་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཁྲིམས་ཀྱི་འདུན་ས་ལས་ལྷ་རྡོ་རྗེ་ལུ་མནོ་མནོ་བསམ་བསམ་སྟེ་ར་མི་བསད་ནི་གི་དཔའ་བཅམ་པའི་གནོད་འགེལ་གྱི་ངོས་ལེན་མཛད་དེ་ཉེས་ཁྲིམས་བཀལ་གནང་དགོ་པའི་ཁར་ལྷ་རྡོ་རྗེའི་གནས་ཚང་ཀརྨ་ཚུལ་ཁྲིམས་སྒྲོལ་མ་དང་བུམོ་དེ་ལས་བུ་གཉིས་ལུ་ཡང་ཉེས་འཛུགས་བཀལ་དགོ་པའི་ཞུ་བ་ཕུལ་མི་དེ་ཁྲིམས་འདུན་ལས་ཆ་མེད་གནང་ནུག། འཁྲུན་ཆོད་དང་འཁྲིལཝ་ད་ཁྲིམས་འདུན་ལས་རྒྱུ་མཚན་ཁག་ལེ་ཤ་ཅིག་གུ་གཞི་བཞག་སྟེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞུ་བ་དེ་ངོས་ལེན་མཛད་མ་ཚུགས་ཟེར་ཨིན་མས། དེ་ཡང་རྩོད་གཞི་ཆེ་མི་རྩོད་དཔོན་ཡོངས་ཁྱབ་ཡིག་ཚང་གི་ཉེས་འཛུགས་ཅན་ལུ་འཐབ་འཛིང་གི་ཉེས་འཛུགས་བཀལ་ཡོདཔ་མ་གཏོགས་མནོ་མནོ་བསམ་བསམ་སྟེ་ར་མི་བསད་ནི་དཔའ་བཅམ་པའི་ཉེས་འཛུགས་མ་བཀལ་བས་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་བཟའ་ཚང་གི་འཐུས་མི་གཞན་ཚུ་ལུ་ཡང་ཉེས་འཛུགས་མ་བཀལ་བས་ཟེར་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་རྩོད་དཔོན་ཡོངས་ཁྱབ་ཡིག་ཚང་ལས་དོགས་པ་སེལ་ནི་དཔའ་བཅམ་ཡོད་རུང་འགོ་དཔོན་ཚུ་གིས་ཁོང་ཆ་ཁྱབ་བརྡ་བརྒྱུད་ལུ་ཁ་སླབ་ཐབས་མི་ཆོག་ཟེར་ཞིནམ་ལས་ཉན་མ་བཏུབ་ཨིན། ཏེ་མངོན་མཐོ་ཁྲིམས་ཀྱི་འདུན་ས་ལས་དུས་ཅི་སྤྱི་ཟླ་4པའི་ནང་ཀྲོང་གསར་ལུ་ས་ཆ་དང་འབྲེལ་བའི་རྩོད་གཞི་ནང་ལྷགཔ་རྡོ་རྗེ་དང་གཞན་མི་གསུམ་ལུ་བཙོན་ཁྲིམས་ལོ་ཕྱེད་དང་གཉིས་ལས་ལོ་6གི་བར་ན་བཀལ་ཏེ་འཁྲུན་ཆོད་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་འབྲེལ་ཞབས་ཁྲ་རྐྱབ་སྟེ་དངུལ་གྱི་འོང་འབབ་དུམ་གྲ་རེ་བཟོ་ནི་གི་གོ་སྐབས་ཐོབ་སྟེ་འདུག། ཏེ་དེ་ཡང་འགྲུལ་འཕྲིན་གྱི་ནང་ལུ་ཡོངས་གྲགས་ཡོད་པའི་ཊིཀ་ཊོཀ་ཟེར་མི་གི་རིམ་ལུགས་བརྒྱུད་དེ་ཞབས་ཁྲའི་ལེའུ་བསྒྱུར་ནི་གི་དོ་འགྲན་འབད་དོ་ཡོདཔ་ཨིན་མས། ཏེ་རྒྱལ་ཡོངས་དུས་ཆེན་ལུ་གུས་འདུད་ཕུལ་ནི་གི་དོན་ལུ་ན་གཞོན་མང་ཤོས་ཅིག་གིས་ར་སྐར་མ་1འབད་མི་ཞབས་ཁྲའི་ལས་རིམ་དེ་ནང་དོ་འགྲན་འབད་དོ་ཡོདཔ་མ་ཚད་བཅའ་མར་གཏོགས་མི་གི་གྱངས་ཁ་དེ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དུས་ཅི་གི་རྒྱལ་ཡོངས་དུས་ཆེན་འདི་ལུ་ཞབས་ཁྲའི་གུས་འདུད་ལས་རིམ་འདི་ནང་ལུ་མི་300ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ཡང་སྤྱི་ཟླ་འདི་གི་སྤྱི་ཚེས་8ལས་འགོ་བཙུགས་ཏེ་འགོ་འདྲེན་འཐབ་ཡོདཔ་ད་ལས་རིམ་འགོ་འདྲེན་འཐབ་མི་གིས་ཉིནམ་རེ་ནང་ལུ་ཞབས་ཁྲ་དྲག་ཤོས་རེ་གདམ་ཁ་རྐྱབ་སྟེ་འདི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་5000བྱིན་དོ་ཡོདཔ་ཨིན་མས། ལས་རིམ་འདི་ནང་གྲལ་ཁར་གཏོགས་ཏེ་གསོལ་རས་ཐོབ་མི་ཅིག་རྡོ་རྗེ་དབང་མོ་ཨིནམ་ད་མོ་ར་ཞབས་ཁྲ་རྐྱབ་མི་ཅིག་འབདཝ་ལས་འགྲན་བསྡུར་འདི་ནང་མི་དབང་མཆོག་ལུ་བཀའ་དྲིན་གྱི་གུས་འདུད་ཕུལ་ནིའི་དོན་ལུ་གྲལ་ཁར་གཏོགས་ཡི་ཟེར་བཤད་ཅི། མ་པ་ཊིཀ་ཊོཀ་ནང་བཅའ་མར་གཏོགས་མི་འདི་ལེ་ཤ་འདུག་པ། དོན་ནི་འདི་དེ་འབདཝ་ད་ང་གི་ཡུ་ནིཀ་ཕི་ཅར་འདི་ག་ཅི་ཨིན་ནི་འདི་གིས་ང་རྒྱལ་བའི་བཟུམ་མཐོང་མས་ཟེར་བ་ཅིན་ལའིཀ་ང་གིས་ཊིཀ་ཊོཀ་ཌེནསི་ཅིག་རྐྱབ་སྦེ་དེ་ལས་ལཱསཊ་ནང་ལུ་ཨ་ནི་པར་འདི་ཚུ་ག་ར་ཨ་ནི་ཀིང་གི་པར་དང་མེཔ་དང་བྷུ་ཊཱན་མེཔ་དེ་ལས་ཕི་ལེག་འདི་ཚུ་ཨ་ནི་གུ་གཱལ་ནང་ལས་ཌའུན་ལོཌ་འབད་བ། གུ་གཱལ་ནང་ལས་སརཆ་འབད་སྦེ་ཌའུན་ལོཌ་འབད་སྦེ་དེ་ལས་ཨེ་ཌིཊ་གཅིག་ཁར་སྦེ་འབད་ཞབས་ཁྲ་དང་གཅིག་ཁར་འཁྲིལ་འཁྲིལ་སྦེ་ཨེ་ཌིཊ་འབད་ནི་འདི་གིས་ཨ་ནི་ཡུ་ནིཀ་ཕི་ཅར་ཅིག་ཨིན་ནི་འདི་གིས་ང་རྒྱལ་གྱི་འོང་ཟེར་མནོ་ཡི་ལགས། དེ་བཟུམ་སྦེ་ཞབས་ཁྲའི་འགྲན་བསྡུར་དེ་ནང་ལས་རྒྱལ་ཁ་ཐོབ་མི་ཅིག་ཨོ་རྒྱན་དཔལ་མོ་ཨིནམ་ད་མོ་གིས་སླབ་མི་ནང་དེ་སྦེ་རྒྱལ་ཁ་ཐོབ་མི་དེ་ཡང་མོ་ར་ཞབས་ཁྲ་རྐྱབ་ནི་ལུ་སྤྲོ་བ་དང་དང་འདོད་ཡོད་ནི་དེ་གིས་ཨིནམ་སྦེ་བཤད་ཅི། ང་ཊིཀ་ཊོཀ་ཅེ་ལེནཇ་ནང་བཅའ་མར་གཏོགས་དགོ་མི་དོན་དག་འདི་ཧེ་མ་དང་པ་ར་ང་ར་གནམ་མེད་ས་མེད་སྤྲོ་བ་ཡོད་ནི་དེ་གིས་དེ་ལས་ཊིཀ་ཊོཀ་བལྟ་སྟེ་འབད་བ་ན་ཨ་ནི་འགྲན་བསྡུར་འདི་ཐོན་ཡི་ལགས། དེ་མ་ཚད་གསོལ་རས་ཡང་འབད་ཆི་དོ་ཡོད་ནི་དེ་གིས་དེ་ལས་རྒྱལ་ཡོངས་དུས་ཆེན་སྲུང་ཞུ་ནི་གི་ཉིནམ་ལུ་ས་ལ་འདི་གིས་བཅའ་མར་གཏོགས་ད་ཡི་ལགས། ཨིན་པས་ལགས། ཨ་ནི་འདི་མ་པ་སོང་འདི་ལེགས་ཤོམ་འདུག་ལགས། ང་འབད་བ་ཅིན་འདི་ཨ་ནི་ཊེན་ཌི་འདི་མངམ་གིས་ར་འབད་ནི་བཟུམ་སྦེ་མཐོང་མས་ལགས། ཐོན་འདི་ཏེ་ཨ་ཙི་མངམ་སྦེ་ད་ལྟོ་ཡང་ཨ་ཙི་མངམ་སྦེ་འགྱོ་དོ་འོང་ཟེར་མནོ་བསམ་བཏངམ་མས་ལགས་ང་གིས། ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་འགོ་འདྲེན་འཐབ་མི་ཚོགས་ཆུང་དང་འཁྲིལཝ་ད་ཞབས་ཁྲའི་ལེའུ་ཚུ་ཡང་ཚོགས་ཆུང་གིས་ཞབས་ཁྲ་རྐྱབ་མི་ཚུ་གིས་ཁོང་རའི་ལེའུ་ག་དེ་སྦེ་བཟོ་སྟེ་ཡོད་ག་དེ་ལུ་གཞི་བཞག་སྟེ་གདམ་ཁ་རྐྱབ་དོ་ཟེར་ཨིན་མས། ད་རུང་ཚོགས་ཆུང་གིས་རྒྱལ་ཁ་ཐོབ་མི་ཚུ་ཨམ་སྲུ་ཚུ་ར་ཐོན་དོ་ཡོདཔ་ལས་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཁར་ཞབས་ཁྲའི་དབྱེ་ཁག་དྲུག་སྦེ་བཟོ་ཡི་ཟེར་ཨིན་མས། དེ་ཡང་ཕོ་སྐྱེས་དང་ཨམ་སྲུ་དེ་ལས་ཨ་ལུའི་སྡེ་ཚན་དང་འབྲུག་མི་ཕྱི་རྒྱལ་ལུ་སྡོད་མི་དེ་བཟུམ་སྦེ་དབང་པོ་སྐྱོན་ཅན་ཚུ་ཚུད་དེ་སྦེ་འདུག། ཏེ་ལས་རིམ་དེ་ཡང་སྤྱི་ཟླ་འདི་གི་སྤྱི་ཚེས་4ལུ་གཞི་བཙུགས་འབད་དེ་ད་ལྟོ་ཚུན་ཚོད་རྒྱལ་ཁ་ཐོབ་མི་མི་ངོམ་དྲུག་ལུ་གསོལ་རས་ཡང་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སོ་ནམ་གྱི་དོན་ལས་འཕྲུལ་ཆས་གོང་འཕེལ་གཏང་དགོཔ་ཡོདཔ་ཨིན་མས། ཏེ་དེ་ཡང་ད་རེས་ལཱ་གཡོག་ལྷན་ཁག་གིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཅིག་ཁར་མཉམ་རུབ་འབད་དེ་ཞིབ་འཇུག་སྙན་ཞུ་ཅིག་གསར་བཏོན་འབད་དེ་ཡོད་མི་དེ་ནང་ལུ་བཀོད་དེ་འདུག། ཏེ་སྙན་ཞུ་དང་འཁྲིལཝ་ད་སོ་ནམ་ལས་སྡེ་གིས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་ལྷན་ཐབས་དེ་ཅིག་ར་འབད་མ་ཚུགས་པར་ཡོདཔ་ཨིན་རུང་ཏེ་སོ་ནམ་ལས་སྡེ་ནང་ལུ་འཕྲུལ་ཆས་གོང་འཕེལ་བཏང་ད་པ་ཅིན་ཏེ་དེ་གིས་ཕན་སྦོམ་སྦེ་ར་ཐོགས་འོང་ཟེར་བཀོད་དེ་ཡོདཔ་ཨིན་མས། མ་འོངས་ལས་མི་གི་སྙན་ཞུ་དེ་རིག་རྩལ་དང་འཕྲུལ་རིག་དེ་ལས་སོ་ནམ་ལས་སྡེ་ཚུ་ལུ་གཙོ་རིམ་བཟུང་སྟེ་སྦེ་འདུག། དེ་ཡང་འཕྲུལ་རིག་དང་དངུལ་འབྲེལ་ཤེས་ཡོན་དེ་ལས་སོ་ནམ་ལས་སྡེ་དང་འབྲེལ་བའི་རིག་རྩལ་ཚུ་ཡར་དྲག་གཏང་དགོཔ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གཏང་ནིའི་དོན་ལུ་འཕྲུལ་ཆས་དང་འབྲེལ་བའི་ཐབས་ལམ་སྟོན་དགོཔ་དེ་ཁག་ཆེཝ་ཡོདཔ་ཨིན་མས། ང་བཅས་ཀྱིས་ཏེ་སོ་ནམ་ནང་ལུ་ཤུགས་བཏོན་ནི་ཨིན་ཟེར་བ་ཅིན་ད་ལག་རྩལ་དང་དགོ་པའི་གི་ད་ཨ་ནི་གི་ཤུགས་བཏོན་ནི་གི་དོན་ལས་ཨ་ནི་གི་ལམ་སྟོན་འདི་ཚུ་ལེགས་ཤོམ་སྦེ་ལས་རིམ་འདི་ཚུ་འགྱོ་ཚུགསཔ་སྦེ་བཟོ་དགོ་པ་ཅིན་ཏེ་འདི་བསྟུན་བསྟུན་མི་གི་འདི་ནང་གི་དགོ་པའི་གི་ལག་རྩལ་འདི་ཚུ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་དོན་ལས་ཏེ་ཨ་ནི་སོ་ནམ་ནང་ལུ་ཚུད་དགོ་མི་འདི་འདི་ཨིན་ཟེར། ད་རུང་སྙན་ཞུ་དང་འཁྲིལཝ་ད་ལས་སྡེ་གསུམ་གྱི་གྲས་ལས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་ལྷན་ཐབས་ཉུང་ཤོས་ར་སོ་ནམ་ལས་སྡེ་ཨིནམ་སྦེ་བཀོད་ནུག། དེ་ཡང་སོ་ནམ་ལཱ་འབད་མི་ལེ་ཤ་ཡོད་དེ་འབད་རུང་མང་ཤོས་ཅིག་གིས་རང་གིས་རང་ལངམ་ཅིག་འབད་དོ་ཡོདཔ་ཨིན་མས། Digitizing the agriculture sector. རྒྱལ་ཁབ་ནང་སོ་ནམ་ལས་སྡེ་ནང་འཕྲུལ་ཆས་གོང་འཕེལ་བཏང་པ་ཅིན་ཐོན་སྐྱེད་ཡར་སེང་འབད་དེ་དམིགས་བསལ་གྱིས་ན་གཞོན་ཚུ་གིས་ཚོང་ལཱ་གསརཔ་ལེ་ཤ་བཟོ་ཚུགས། དེ་མ་ཚད་རྒྱལ་ཁབ་ནང་འཁོད་ལུ་དང་ཕྱིའི་རྒྱལ་ཁབ་ནང་ཡང་ཚོང་ལམ་ཡོདཔ་བཟོ་ནི་ནང་ཕན་ཐོགས་འབྱུང་འོང་། Outside Bhutan. ང་བཅས་རའི་གི་རྒྱལ་ཁབ་ནང་ལུ་ད་རེས་ནངས་པ་བཟུམ་མའི་གི་ཏེ་དེང་སང་གི་དུས་ལུ་ཏེ་ལཱ་འབད་ཐངས་ཏེ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ད་དེ་ནང་ལུ་ཡང་ང་བཅས་ཀྱི་བརྡ་དོན་དང་འཕྲུལ་རིག་འདི་ཚུ་ཏེ་ལག་ལེན་འཐབ་ཞིནམ་ལས་སྦེ་ཏེ་ང་བཅས་སྔ་སེལ་ཏེ་འབད་ཡོད་པའི་གི་སོ་ནམ་གྱི་ལཱ་འབད་ཐངས་འདི་ཚུ་ཏེ་འགྱུར་བཅོས་འགྱོ་ཞིནམ་ལས་ལཱ་འབད་དགོ་བདེ་ཏོག་ཏོ་ཏེ་འབདཝ་ད་ལུ་ཡང་འཇམ་ཏོང་ཏོ་ཏེ་ང་བཅས་ཀྱི་ཐོན་སྐྱེད་འདི་ཚུ་བཙོངམ་ད་ལུ་ཡང་ཏེ་ཕྱི་རྒྱལ་ཁབ་ལས་ཕར་འཛམ་གླིང་ག་ཏེ་ར་བཙོང་སྟེ་ཡོད་པས་ཟེར་རུང་བཙོང་ཚུགས་པའི་གི་ཏེ་གོ་སྐབས་ཅིག་ཐོབ་ནི་མས་ཟེར་ཞུ་ནི་ཨིན་ལགས། དེ་འཕྲལ་གྱི་རྒྱལ་ཁམས་སྙན་ཞུ་ནང་ལུ་ཡང་སོ་ནམ་ལས་སྡེ་གིས་རྒྱལ་ཁབ་ཀྱི་རྒྱལ་ཡོངས་ཐོན་སྐྱེད་ཡོངས་འབོར་ནང་ལུ་བརྒྱ་ཆ་20་མ་ལངམ་ཅིག་ལས་ལྷན་ཐབས་འབད་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཨ་ཐང་རྒེད་འོག་ཁ་ར་ཆུ་ལུ་སི་ཊར་ཇཱོན་ཟེར་ཉ་ཡི་རིགས་གསརཔ་ཅིག་གསོ་སྐྱོང་འབད་ནིའི་ལས་འགུལ་ནང་ལུ་ཆུ་མ་ཆད་པར་བཞག་ནིའི་དོན་ལུ་ཆུའི་ལས་འགུལ་གསརཔ་ཅིག་གཟའ་ལྷགཔ་གི་ཚེ་སྒོ་འབྱེད་འབད་ནུག། ཏེ་ལས་འགུལ་འདི་ཡང་བདེ་སྲུང་རྒྱལ་ཡོངས་ཆུའི་ཞབས་ཏོག་འོག་ལུ་ཉ་གསོ་སྐྱོང་ཁང་དེ་ནང་ལས་ཏེ་ཉ་ཡི་རིགས་གསརཔ་དེ་གི་ཉ་ཕྲུག་བཏོན་ནི་གི་དོན་ལུ་ཆུ་གཙང་ཏོག་ཏོ་བཀྲམ་ནིའི་དོན་ལུ་ཨིན་མས། ཏེ་ཆུའི་རྐ་གསརཔ་དེ་ཡང་ཉ་གསོ་སྐྱོང་ཁང་ལས་ཀི་ལོ་མི་ཊར་ཕྱེད་དང་བཞི་དེ་ཅིག་གི་ས་ཁར་གི་རི་ཆུ་ལས་བཏོན་ནི་ཨིན་མས། ཟད་འགྲོ་མི་ཀྲམ་ས་ཡ་32་གནས་ནི་ཨིན་པའི་ལས་འགུལ་དེ་ཡང་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱལ་ཁབ་ནང་རང་བཞིན་གྱི་སོ་ནམ་བརྒྱ་ཆ་ལས་བརྒྱ་སྒྲུབ་ནི་གི་དམིགས་ཡུལ་འདི་སྒྲུབ་ཐབས་ལུ་རྩི་རང་ལུ་སོ་ནམ་རང་བཞིན་ལྟེ་བ་ཅིག་སྒོ་འབྱེད་འབད་ནུག། ཏེ་ལྟེ་བ་འདི་གིས་རང་བཞིན་གྱི་ལུད་མ་འདྲཝ་ཚུ་བཟོ་སྟེ་རྫོང་ཁག་ནང་སའི་གནས་སྟངས་དང་བསྟུན་ཏེ་ལུད་བཟོ་ནི་ནང་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་ལྟེ་བ་འདི་ཡང་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཁ་ཙ་སྒོ་འབྱེད་འབད་ནུག། ལྟེ་བ་འདི་ཡང་མཎྜལ་སྒང་རྒེད་འོག་རི་སེར་པོ་ལུ་སྒེར་གྱི་ས་ཆ་ཅིག་ནང་རྐྱབ་སྟེ་ཡོདཔ་ད་ལྟེ་བ་འདི་ནང་ལུ་ལྕང་སྦུབ་ལག་ལེན་འཐབ་སྟེ་ལུད་བཟོ་ནིའི་ཐབས་ལམ་ཚུ་སྟོན་ཏེ་ཡོདཔ་ཨིན་མས། ད་རུང་ལྟེ་བ་འདི་ནང་ལུ་ནོར་གྱི་ཆབ་གསང་དང་སོལ་མོ་གི་ལུད་ཚུ་བརྩིས་ཏེ་ལུད་ཧམ་པ་མ་འདྲཝ་བརྒྱད་དེ་ཅིག་བཟོ་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཞིང་ནང་ལུ་རང་བཞིན་གྱི་ལུད་བླུག་མི་དེ་གིས་སའི་བཅུད་མ་ཉམས་པར་བཞག་ནི་ནང་ལྷན་ཐབས་འབད་ཚུགས་ཟེར་བཤད་ཅི། ཆུ་ཚོད་འདི་ཚུ་འབད་རུང་འདྲ་གཞན་མི་ག་ཅི་ར་འབད་རུང་དེ་ནང་ལུ་རང་བཞིན་སོ་ནམ་གྱི་ལུད་བླུག་ཞིནམ་ལས་ད་ཐོན་ཤུགས་འདི་ཡར་རྒྱས་འབད་ནི་གི་དམིགས་ཡུལ་ཅིག་འདི་ཨ་ནི་ཨིན་ཟེར་ཞུ་ནི། རང་བཞིན་ནང་སྤྲོ་བ་ཡོདཔ་འདྲཝ་འབད་བ་ཅིན་དེ་ནང་ལུ་ང་བཅས་ལ་རི་ནང་ལུ་ཡོད་པའི་གི་ཅ་ཆས་འདི་ཚུ་གིས་ཁོང་ལུ་དེ་ལས་ང་བཅས་ཀྱིས་སྦྱོང་བརྡར་རེ་བྱིན། ལུད་བཟོ་མི་ཚུ་ཡང་ས་གཞི་ཨེ་ཀར་2་དེ་ཅིག་ནང་ལུ་མོ་བཏབ་སྦེ་ཏེ་ལག་ལེན་འཐབ་ནི་ཨིན་མས། ཏེ་ལྟེ་བ་དེ་གིས་ཞིབ་འཚོལ་འབད་མི་དང་མི་སེར་སོ་ནམ་གྱི་ལཱ་འབད་མི་དེ་ལས་སློབ་ཕྲུག་ཚུ་ལུ་ཤེས་ཡོན་ལྟེ་བ་སྦེ་ལག་ལེན་འཐབ་ཚུགས་པའི་རེ་བ་འདུག། ཞིབ་འཚོལ་འབད་མི་མོ་བཏབ་འབད་མི་ལེ་ཤ་འོང་ནི་ཡོད་པས་ལགས། ང་བཅས་ནཱ་རྩི་རང་གི་རང་བཞིན་ཨིན་པས་ཟེར། དེ་འབདཝ་ད་ལུ་ང་བཅས་ཁ་ཐུག་ལས་ཡ་ས་གོ་ཨ་ནཱ་ལུ་ཏེ་བར་མི་ཀམ་པོསཊ་ཨ་ནི་སྦེ་བ་ཡོ་ཌའི་ཇེསི་ཊར་ཨ་ནི་ཟེར་རང་བཞིན་སོ་ནམ་དང་འབྲེལ་བའི་གི་ཐོན་ཁུངས་ག་ར་བཏོན་སའི་ས་གོ་ཅིག་མེད་ནི་དེ་གིས་ཏེ་ང་བཅས་ཁ་ཐུག་ལས་ད་ལྟོ་ཁོང་ལུ་ཡང་ཞབས་ཏོག་ག་ར་སྟོན་པ་སྦེ་ཁོང་གི་ཁ་ཐུག་ལས་ནཱ་འོང་སྟེ་ཏེ་ལམ་སེང་སེམས་བ་སེམས་འཇོམས་ཏོག་ཏོ་སྦེ་འགྱོ་ནི་མེད་པས། ཨ་ནི་སྦེ་ཡར་སོ་ལགས། ད་རུང་ལྟེ་བ་འདི་སའི་ཇོ་བདག་གིས་བདག་འཛིན་འཐབ་སྟེ་ལུད་ཚུ་ཡང་ཁོ་གིས་ཚོད་བསྲེ་དང་ཤིང་འབྲས་ཚུ་བརྟག་དཔྱད་འབད་ནི་ཨིན་མས། རང་བཞིན་སོ་ནམ་གྱི་ལྟེ་བ་འདི་ལེགས་ཤོམ་འགྱོ་བའི་རེ་བ་བསྐྱེད་དོ་ཡོདཔ་མ་ཚད་ང་རའི་ཧོངས་ལས་འབད་རུང་ལཱ་རྩ་འགེངས་འབད་ནི་ཨིན། ཏེ་ང་གིས་ལུད་འདི་འགོ་དང་པ་བཟོ་སྟེ་ག་དེ་སྦེ་འགྱོ་འོང་ག་བལྟ་ནི་ཨིན། ལས་འགུལ་འདི་ཡང་རྒྱལ་ཡོངས་རང་བཞིན་གྱི་གཙོ་རིམ་ལས་རིམ་དང་གནམ་གཤིས་སྔོ་ལྗང་མ་དངུལ་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབདཝ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་གྲུབ་འབྲས་ལེགས་ཤོམ་ཐོན་པ་ཅིན་རྫོང་ཁག་གི་གཞན་མི་ས་གནས་ཚུ་ནང་ལུ་ཡང་ལྟེ་བ་ཐེབས་བཙུགས་ནིའི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ལགས་སོ། ད་ལས་རིམ་འདི་གི་དོན་ལུ་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་རྩི་རང་གི་རྫོང་ཁག་སོ་ནམ་འགོ་དཔོན་ཏེ་རྡོ་རྗེ་རྒྱལ་མཚན་ང་བཅས་ཡོངས་འབྲེལ་ཛུམ་ནང་ལུ་སྦེ་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཡོད། ཏེ་དེ་གི་སྐོར་ལས་ཏེ་ཁ་གསལ་ཅིག་ལས་རིམ་འདི་དྲི་ལན་འབད་དེ་གིས་སྦེ་ཕུལ་གེ་ལགས། ལགས་སོ། ད་དང་པ་ར་ཏེ་ང་བཅས་ད་གནས་ཚུལ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ད་རང་བཞིན་སོ་ནམ་ལྟེ་བ་དེ་གི་ནང་ལུ་ཏེ་ད་རང་བཞིན་གྱི་ལུད་ཏེ་ཧམ་པ་མ་འདྲཝ་བརྒྱད་དེ་ཅིག་བཟོ་ནི་ཨིན་པའི་གི་ཏེ་ལོ་རྒྱུས་ཅིག་དེ་སྦེ་འདུག། ད་དེ་ཚུ་ག་དེ་སྦེ་བཟོ་ནི་ཨིན་ན་དེ་ཚུ་གི་ལོ་རྒྱུས་མདོར་བསྡུས་ཅིག་ལགས། ལགས་སོ་ལགས། ད་དང་པ་ར་རྒྱང་བསྒྲགས་ལས་འཛིན་ལུ་ད་ལྟོ་ང་ནཱ་དངོས་མཐོང་སྦེ་ཏེ་འབོ་གནང་མི་འདི་ལུ་བཀའ་དྲིན་ཆེ། ད་ཏེ་ནཱ་ལུ་གཟིགས་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་དང་ཏེ་དེ་ལས་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་རིས་ང་བཅས་ནཱ་ལུ་ཏེ་ད་རྩི་རང་ལུ་ཏེ་རང་བཞིན་སོ་ནམ་གྱི་ཏེ་ཐོན་ཁུངས་བཏོན་སའི་གི་ས་གོ་ཅིག་གཞི་བཙུགས་འབད་འབད་འབད་ཏེ་འདི་ནང་ལས་ད་ཐོན་ཁུངས་འདི་ཚུ་བཏོན་ནི་གི་ཏེ་ག་དེ་སྦེ་དཔའ་བཅམ་ཅི་ཟེར་ཞུ་དོ་འབད་བ་ཅིན་ཏེ་ད་མ་གཞི་ང་བཅས་ཀྱི་ཏེ་ད་ལྕང་སྦུབ་ཀྱི་ལཱ་འདི་ཏེ་ས་གོ་གཞན་མི་ནང་འབད་དེ་འདུག་ལགས། ཏེ་ཨིན་ཏེ་ར་འབད་དེ་འབད་རུང་ད་ད་རེས་ང་བཅས་ནཱ་རྩི་རང་ལུ་འབདཝ་ད་འབད་བ་ཅིན་ང་བཅས་ལྕང་འབུབ་ཀྱི་ཏེ་འབུབ་ཀྱིས་བཟོ་མི་གི་ལུད་རྐྱངམ་ཅིག་མེན་པར་གཞན་མི་ཏེ་ནོར་གྱི་ལུད་དང་དེ་ལས་ཆུ་ལས་ཐོན་པའི་གི་དེ་ལས་ཏེ་ང་བཅས་ར་གི་ཏེ་ས་གཞི་ནང་ལས་ཐོན་པའི་གི་ཏེ་རག་རོག་དང་དེ་ལས་འདར་ལེ་ཨ་ནི་ཚུ་གི་ཏེ་ང་བཅས་ཀྱི་ད་རུལ་བཅུད་འབད་བའི་ཏེ་འདི་གི་ནང་ལས་ཐོན་པའི་གི་བཅུད་འདི་ཚུ་ཏེ་ང་བཅས་ཀྱིས་བར་སྟོང་མ་སྟོང་པར་དེ་ལས་ང་བཅས་ལོ་ཐོག་ནང་བཏབ་སྦེ་སྦེ་ཏེ་ལོ་ཐོག་གི་ཐོན་ཤུགས་ཡར་སེང་བཏང་ནི། དེ་ལས་གཅིག་འདི་ཏེ་ང་བཅས་ཀྱི་ད་ནངས་པ་ཚལ་ལུ་གི་ཏེ་ནད་གཞི་ཏེ་ཕུཊ་ཌོབ་ཟེར་ཡོད་པས་ལགས། ད་ཨ་ནི་མར་ཚལ་ལུ་མར་བུད་ཞིནམ་ལས་ཏེ་འདི་གི་ཏེ་རྡོག་མ་འདི་ཚུ་མར་ས་ཁར་བུད་ཞིནམ་ལས་ཏེ་འདི་འཕྲོ་བརླག་འགྱོཝ་མས་པ་ལགས། ད་ང་བཅས་ཀྱིས་ཨ་ནི་ཏེ་ཡར་ང་བཅས་ཀྱིས་རྡོབ་ཅིག་ནང་བླུགས་སྦེ་སྦེ་ཏེ་འདི་ནང་ལུ་རྫས་སྦྱོར་འདི་ཚུ་བླུགས། ཏེ་དེ་ལས་འདི་ཚུ་རུལ་བཅུག་སྦེ་སྦེ་ལོག་སྟེ་ར་ས་གི་བཅུད་འདི་མར་ས་ནང་བླུགས་སྦེ་སྦེ་ཨ་ནི་བཟུམ་གྱི་ཐབས་ཤེས་འདྲ་མིན་སྣ་ཚོགས་སྦེ་སྦེ་ང་བཅས་ད་ལྟོ་ཧམ་པ་རྒྱས་ཏེ་ཅིག་ཨ་ནི་སྦེ་ཏེ་ང་བཅས་ར་གི་ཁ་ཐུག་ལས་མ་གི་འདི་ད་ང་བཅས་རང་བཞིན་སོ་ནམ་གྱི་ཏེ་ཐོན་ཁུངས་ཀྱི་ས་གོ་ཅིག་སྦེ་སྦེ་ས་གོ་ཅིག་ནང་ལས་ཨ་ནི་བཟུམ་གྱི་ཐོན་ཁུངས་ག་ར་ཐོབ་ཚུགས་པའི་གི་ཏེ་དཔེ་སྟོན་གྱི་ས་གོ་ཅིག་སྦེ་བཟོ་སྟེ་སྦེ་ཏེ་ད་རེས་ང་བཅས་ཨ་ནི་སྦེ་དཔའ་བཅམ་སྟེ་ཡོད་ཟེར་ཞུ་ནི་སྦེ་ལགས། ལགས། ད་ཅི་འདི་ཏེ་ད་རུང་འདི་ནང་དམིགས་གཏད་འདི་འབད་བ་ཅིན་ཏེ་རང་བཞིན་སོ་ནམ་གྱི་ཏེ་དམིགས་གཏད་འདི་100%འགྲུབ་ནི་གི་ཨིན་པས་པ་ལགས། ད་ལྟེ་བ་འདི་གཞི་བཙུགས་འབད་དགོ་མི་འདི་ར། ད་ཨ་ནི་འབདཝ་ད་ལུ་ད་ལོ་གཅིག་ཁ་ཐུག་ལས་བལྟ་བ་ཅིན་སོ་ནམ་གྱི་ཏེ་རང་བཞིན་གྱི་སོ་ནམ་གྱི་དམིགས་གཏད་འདི་100%འགྲུབ་ནི་ཟེར། དེ་ལས་ལོ་གཅིག་ཁ་ཐུག་ལས་འབད་བ་ཅིན་ད་རུང་མི་སེར་འདི་ཚུ་སོ་ནམ་ལས་བརྟེན་ཏེ་སྦེ་འོང་འབབ་བཟོ་དགོ་པས། འོང་འབབ་བཟོཝ་ད་ལུ་ད་ཁོང་གིས་ཏེ་ད་རང་བཞིན་ལུ་བརྟེན་སྡོད་པ་ཅིན་གནམ་མེད་ས་མེད་ཅིག་ཏེ་ཐོན་ཁུངས་ཡང་གནམ་མེད་ས་མེད་ཅིག་ཆེམ་ཅིག་ཐོན་ནི་མེད་འབདཝ་ད་ལུ་ར་མངམ་གིས་ར་ཏེ་རོགས་ད་ཕར་རྫས་སྦྱོར་ཡོད་པའི་གི་ལུད་འདི་ཚུ་ལག་ལེན་འཐབ་མི་ཐོནམ་མས། ད་ཨ་ནི་བཟུམ་འདི་ད་དམིགས་གཏད་འདི་འགྲུབ་ཚུགས་ནི་བཟུམ་ཅིག་སྦེ་ཚོརཝ་མས་ག། ཡང་ཅིན་ད་མ་རྩི་རང་འབད་རུང་མི་སེར་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་ར་འདུག་ལགས། ལགས་སོ། ད་ཨ་ནི་རྒྱལ་ཡོངས་ཀྱི་དང་དེ་ལས་ང་བཅས་ར་གི་འཛམ་གླིང་གི་གནས་ཚད་ནང་འབདཝ་ད་འབད་བ་ཅིན་འདི་ཏེ་ང་བཅས་རང་བཞིན་གྱི་ཁ་ཐུག་ལས་འབདཝ་ད་འབད་བ་ཅིན་འདི་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་བཟའ་འཐུང་རང་མགོ་རང་འདྲོངས་བཟོ་ནི་འདི་ཏེ་ཨ་ཙི་ཅིག་ལཱ་ཁག་རྐྱབ་ནི་བཟུམ་སྦེ་ང་ར་གིས་དེ་སྦེ་འགྱོཝ་མས། ཏེ་ད་སྤྱིར་བཏང་གནས་སྟངས་ཡང་དེ་སྦེ་ར་ཨིན་པས་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ང་བཅས་ནཱ་རྩི་རང་ལུ་འབདཝ་ད་འབད་བ་ཅིན་མ་པ་ང་བཅས་ནཱ་ལུ་རང་བཞིན་སོ་ནམ་ཟེར་ཨོར་གེ་ནིཀ་ཟེར་མེན་ཏེ་འབད་དེ་འབད་རུང་ང་བཅས་ཀྱི་natural way of farming ཟེར་ང་བཅས་རང་བཞིན་གྱི་ཐོག་ཁ་ལས་སྦེ་སོ་ནམ་གྱི་ལཱ་འབད་ནི་འདི་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ང་བཅས་ནཱ་ལུ་ཏེ་ཐོག་ནང་གཟིགསཔ་ད་འབད་བ་ཅིན་འདི་ང་བཅས་ནཱ་ལུ་ཕྱི་ལས་ནང་འདྲེན་འབད་མི་གི་ཏེ་རྫས་སྦྱོར་དུག་དང་བཟུམ་ཀེ་མི་ཀལ་འདི་ལས་བྱུང་བའི་གི་ང་བཅས་གནམ་མེད་ས་མེད་ཅིག་ལག་ལེན་འཐབ་ནི་མེད་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ནཱ་ལུ་ད་ང་བཅས་རང་བཞིན་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ཏེ་ཕྱི་ལས་ནང་འདྲེན་འབད་མི་རྫས་སྦྱོར་གནམ་མེད་ས་མེད་མ་བཏབ་པར་ང་བཅས་རང་བཞིན་གྱི་ཐོག་ལས་ར་ཏེ་ང་བཅས་ཁ་ཐུག་ལས་ཁོང་ལུ་སློབ་སྦྱོང་འབད་དེ་མི་སེར་ཁ་ཐུག་ལས་འབད་དེ་འབད་རུང་ཕྱི་ལས་ནང་འདྲེན་འབད་མི་གི་དུག་རྫས་ཀྱི་ཏེ་སྨན་དང་ཏེ་རྫས་སྦྱོར་འདི་ཚུ་བཏབ་ནི་ནང་གདམ་ཁ་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་ང་ར་ནཱ་ལྷོད་དེ་ད་ཡོདཔ་ཅིག་ལོ་ལྔ་ལྷགཔ་ཅིག་ཡར་སོ་ཡི། ཨ་ནི་སྦེ་བལྟཝ་ད་ལུ་ད་ང་བཅས་ཀྱི་རང་བཞིན་གྱི་ཁ་ཐུག་ལས་སྦེ་བཏོན་མི་གི་ལོ་ཐོག་དང་ཏེ་དེ་ལས་མར་ལས་རྫས་སྦྱོར་འབག་འོང་སྦེ་སྦེ་བླུག་མི་གི་བར་ན་ལུ་ཁྱད་པར་ཅིག་གནམ་མེད་ས་མེད་སྦོམ་གནམ་མེད་ས་མེད་ཅིག་མ་ཚོར་ཟེར་ཞུ་ནི། དེ་ནང་དོན་ཉིད་ལས་ད་ལྟོ་གི་འབདཝ་ད་འབད་བ་ཅིན་ཏེ་མ་པ་ག་ར་ང་བཅས་རྒྱལ་ཁམས་ཡོངས་ལུ་ཏེ་རྩི་རང་ལས་ཐོན་པའི་ཟེར་ག་ལས་རང་བཞིན་ཨིན་ཟེར་ཏེ་མི་སེར་འདི་ཚུ་གིས་གོངམ་ཨ་ཙི་ཅིག་མངམ་བྱིན་ཏེ་འབད་དེ་འབད་རུང་མ་ཕངས་པར་ཏེ་ཨ་ནི་བཟུམ་འབད་ཚུ་ང་བཅས་ག་ཏེ་འདུག། ཏེ་ཐེམ་བུ་འབད་དེ་འབད་རུང་དེ་སྦེ་རྩི་རང་ལས་ཨིན་ཟེར་བ་ཅིན་ཏེ་ཁོང་གིས་ཏེ་འདི་གནམ་མེད་ས་མེད་ཅིག་ཏེ་རང་བཞིན་ཨིན་ཟེར་ག་ལས་གོང་ཡང་བྱིན་པ་ལུ་མ་ཕངས་པར་ཨ་ནི་བཟུམ་སྦེ་འདུག། ཏེ་ཨ་ནི་བཟུམ་གྱི་གནས་སྟངས་ནང་ལྟཝ་ད་འབད་བ་ཅིན་ཏེ་ང་བཅས་ར་གི་ཏེ་བཟའ་འཐུང་རང་མགོ་རང་འདྲོངས་བཟོ་ནི་ནང་གནམ་མེད་ས་མེད་ཅིག་ང་བཅས་ཀྱི་དོགས་པ་གནམ་མེད་ས་མེད་ཅིག་མི་ཆགས་པས་ཟེར་ཞུ་ནི་སྦེ་ལགས། ཨིན་དེ་ར་འབད་དེ་འབད་རུང་ད་ནཱ་ལས་ཕར་ད་ང་བཅས་ར་གི་ད་གཞུང་གི་སྲིད་བྱུས་ཏེ་འགྱུར་ཏེ་འགྱོ། དེ་ལས་ཏེ་ད་ང་བཅས་ཀྱི་རང་བཞིན་སོ་ནམ་ནང་ལུ་གནམ་མེད་ས་མེད་ང་བཅས་བརྩོན་ཤུགས་བསྐྱེད་དགོཔ་འདུག་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ང་བཅས་ཀྱི་མི་སེར་འདི་ཚུ་ལུ་སོ་ནམ་རང་བཞིན་གྱི་སོ་ནམ་འདི་ལུ་ཏེ་ཚོང་འབྲེལ་འབད་དེ་འབད་རུང་སྟབས་བདེ་ཏོག་ཏོ་སྦེ་དང་པ་ར་འདི་བཙོང་ཚུགས་པས། ཏེ་གོང་ཚད་ཀྱི་ཐད་ལས་འབད་དེ་འབད་རུང་ཏེ་གཞན་མི་དང་ཕྱདཔ་ད་འདི་ལོག་ཏོ་སྦེ་ཐོབ་དགོ་པའི་གི་ཏེ་ཨ་ནི་བཟུམ་མའི་གནས་སྟངས་ཅིག་མཇལཝ་མས་པ་ལགས། དེ་འབདཝ་ད་ད་ལྟོ་ང་བཅས་ནཱ་ལུ་འདི་མིན་འདུག། ཏེ་ཨ་ནི་གི་དཀའ་ངལ་མ་གཏོགས་གཞན་འདི་ང་བཅས་ནཱ་རྩི་རང་འབད་དགོཔ་འདུག་འབད་བ་ཅིན་རང་བཞིན་གྱི་ཐོག་ལས་སྦེ་ཏེ་ལཱ་འབད་དེ་འབད་རུང་ཏེ་མ་པ་ཚོད་བསྲེ་འདི་རང་མགོ་རང་འདྲོངས་བཟོ་བ་ལུ་གནམ་མེད་ས་མེད་ཅིག་དཀའ་ངལ་ཅིག་མིན་འདུག་ཟེར་ཞུ་ནི་ལགས། ལགས། ད་ཅི་འདི་ད་ལྟེ་བ་འདི་ཏེ་མ་པ་ལྟེ་བ་འདི་གཞི་བཙུགས་འབད་དེ་སྒོ་འབྱེད་འབད་ད་ནུག། ད་མ་པ་ལྟེ་བ་འདི་གཞི་བཙུགས་འབད་ད་དེ་སྦེ་ར་ཏེ་ལུད་འདི་རྐྱངམ་ཅིག་སྦེ་བཟོ་བཞག་ནི་ཨིན་ན། ཡང་ཅིན་ད་འདི་ནང་ལུ་རོགས་ཏེ་ཡང་ཅིན་ཞིབ་འཚོལ་འདྲཝ་རེ་འབད་དགོ་མི་སློབ་སྦྱོང་འདྲཝ་རེ་འབད་དགོ་མི་ཡོད་པ་ཡོད། ད་ག་དེམ་ཅིག་སྦེ་ཨ་ནི་བཟུམ་ཐོན་པ་ཅིན་འདི་ཚུ་འབད་སའི་གི་འོས་འབབ་ཅིག་ག་དེ་སྦེ་ར་ཡོད་ལགས། ལགས་སོ་ལགས། ད་མ་པ་ང་བཅས་ནཱ་གི་མར་ལུ་མེན་ཊེན་ཁང་རི་སེར་བུ་ཟེར་སླབ་ཨིན་ལགས། ཨ་ནཱ་ལུ་གཞི་བཙུགས་འབད་དགོ་པའི་དམིགས་ཡུལ་གཙོ་བོ་འདི་ར་ཏེ་ད་ང་བཅས་ནཱ་ལུ་ད་དམིགས་ཡུལ་མ་པ་གཙོ་བོ་འདི་ར་གསུམ་ཡོད་པས་ལགས། གཅིག་འདི་ད་མི་སེར་འདི་ཚུ་ལུ་ཏེ་ཨ་ནི་བཟུམ་གྱི་སྦྱོང་བརྡར་བྱིན་སྦེ་སྦེ་ཏེ་དེ་ལས་ང་བཅས་རང་བཞིན་གྱི་ཐོན་ཁུངས་འདི་ད་ལྟོ་ཚུན་བར་ན་རང་བཞིན་གྱི་ཐོན་ཁུངས་བཏོན་གེ་ཟེར་བ་ སྟོན་པ་ལུ་འདི་ནང་ལུ་རྫས་སྦྱོར་དང་དེ་ལས་ང་བཅས་ཀྱིས་ནད་དང་འབུ་བཀག་ཐབས་འབད་ནི་གི་ང་བཅས་རྫས་སྦྱོར་ལམ་སེང་མིན་འདུག་པ་ལགས། རང་བཞིན་གྱི་ཐོག་ལས་སྦེ་ག་ར་སྨན་རྫས་བླུགས་ཏེ་འབད་དགོ་པས། ཏེ་ཅིག་ང་བཅས་ཨ་ནི་བཟུམ་སྟོན་སྦེ་སྦེ་ཏེ་མི་སེར་འདི་ཚུ་ལུ་ཏེ་སོ་ནམ་རང་བཞིན་གྱི་སོ་ནམ་གྱི་ཐོག་ལས་སྦེ་ལཱ་འབད་མི་གི་སྤྲོ་བ་ཡོད་མི་འདི་ཚུ་ལུ་ཨ་ནི་བཟུམ་གྱི་ཐོན་ཁུངས་ང་བཅས་ཁ་ཐུག་ལས་ཏེ་ཨིན་པུཊ་སླབ་མས། ཏེ་ཁོང་ལུ་ཨ་ནི་བཟུམ་སྦེ་རྫས་སྦྱོར་འདི་ཚུ་ལུ་ཨ་ནི་གདམ་ཁ་བྱིན་ནི་སྦེ་ལགས། ཁོང་ལུ་ནམ་འགྱོ་རུང་ཐོབ་སྦེ་བཟོ་ནི་གི་གཅིག་ལགས། གཉིས་པ་ཟེརཝ་ད་ལུ་ད་རང་བཞིན་གྱི་སོ་ནམ་གྱི་ཨ་ནི་རྫས་སྦྱོར་འདི་ཚུ་བཟོ་ཞིནམ་ལས་བཙོངམ་ད་ལུ་ང་བཅས་མི་སེར་འདི་ཚུ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་པས་ལགས། ས་གོ་ཆུང་ཀུ་ཅིག་ནང་ལས་འོང་འབབ་སྦོམ་སྦེ། ཏེ་ང་བཅས་ཀྱི་ན་གཞོན་འདི་ཚུ་གིས་ད་ནངས་པ་ལཱ་སྦོམ་སྦེ་འབད་ནི་གི་ཏེ་ལཱ་ཁག་དྲགས་སྦེ་འབད་ནི་གི་ལམ་སེང་དཀའ་སུ་ཅིག་མེད་པ་ལགས། ཏེ་ཨ་ནི་ཚུ་ཁོང་གིས་ན་གཞོན་འདི་ཚུ་གིས་ལཱ་འབད་ཚུགསཔ་སྦེ་འོང་འབབ་འབོར་ཆེ་ཏོག་ཏོ་སྦེ་ཐོབ་ཚུགས་པའི་གི་ཐབས་ཤེས་ཅིག་ཨ་ནི་ལགས། ཏེ་གཅིག་འདི་ད་ལྟོ་ནཱ་གི་དྲི་བ་གསུངས་གནང་མི་གི་ལན་ལུ་ད་ནཱ་ལས་ཕར་ད་འབདཝ་འདྲཝ་འབད་བ་ཅིན་ང་བཅས་ཀྱི་ཨ་ནི་གི་ས་གོ་འདི་གིས་ད་ང་བཅས་ཀྱི་ད་ནཱ་ད་ལྟོ་ང་བཅས་ཀྱི་རྩི་རང་གི་རྫོང་ཁག་འདི་རང་བཞིན་སོ་ནམ་དང་འབྲེལ་བའི་གི་རྫོང་ཁག་ཨིན་ཟེར་སླབ་ལས་བརྟེན་ཏེ་གིས་སྦེ་ག་ཏེ་ལས་མི་སེར་དང་དེ་ལས་ཏེ་སློབ་ཕྲུག་འདི་ཚུ་ཡང་རང་བཞིན་ཐོན་སྐྱེད་སློབ་སྦྱོང་སྤེལ་ཁང་ནང་ལས་ཏེ་ཞིབ་འཚོལ་པ་ལེ་ཤ་འོང་ནི་ཡོད་པས་ལགས། དེ་འབདཝ་ད་ལུ་ང་བཅས་ནཱ་ལུ་ས་གོ་གཅིག་ནང་ལས་ཏེ་ཨ་ནི་བཟུམ་སྦེ་ཡོན་ཏན་ག་ར་གཅིག་ཁར་སྦེ་ལྷབ་ཚུགས་པའི་གི་ས་གོ་ཅིག་ཡང་མེད་པས་ལགས། གཅིག་ཡོད་གཅིག་མེད་པས། ད་ང་བཅས་ཀྱིས་ཨ་མི་འདི་བཟོ་ཞིནམ་ལས་འདི་ནང་ལུ་ང་བཅས་ཀྱི་ཁོང་ར་མི་སེར་འདི་ཚུ་ལུ་འོང་འབབ་ཡོདཔ་མ་ཚད་ཕྱི་ལས་ལྟ་བཤལ་པ་དང་དེ་ལས་རོགས་ཞིབ་འཚོལ་པ་འོང་རུང་ཨ་མི་ས་གོ་གཅིག་ནང་ལས་ཏེ་ད་ང་བཅས་ནཱ་ཧམ་པ་བརྒྱད་དེ་ཅིག་ཡོད་པས་ལགས། རང་བཞིན་གྱི་ཐོན་ཁུངས་ཨ་ནི་བརྒྱད་ནང་ལུ་ཞིབ་འཚོལ་ལས་འབད་དེ་ལས་མོ་བཏབ་འབད་ཨ་ནི་ནང་ལུ་ཡོན་ཏན་ལེན་ཞིནམ་ལས་ཏེ་ཁོང་ར་གིས་གཞན་ཁར་སྦེ་ཏེ་འདི་བེད་སྤྱོད་འབད་ནི་གི་གོ་སྐབས་ཅིག་བཟོ་སྟེ་སྦེ་ཏེ་ད་ང་བཅས་ཀྱིས་ནཱ་ལས་ཕར་ད་འབདཝ་འདྲཝ་འབད་བ་ཅིན་ཨ་མི་ནང་ཐོན་མི་གི་ཏེ་ཐོན་ཁུངས་བརྒྱདཔ་འདི་ ལགས། བཀའ་དྲིན་ཆེ་ལགས། ལགས། ཏེ་དེ་གི་འཕྲོ་མཐུད་དེ་ཏེ་ཨིང་སྐད་ནང་སྦེ་གཟིགས་ཚུགས་ཟེར་ཞུ་ནི་ལགས། ལགས། ད་གནས་ཚུལ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། སྒོ་ནོར་ལས་ཁུངས་ཀྱིས་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མི་ཚུ་གིས་ཁོང་རའི་སྒོ་ཁྱི་མི་མང་གི་ས་གོ་ནང་ལས་ཕར་བཀག་ལྷོད་བཏང་བཞག་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། ཏེ་དེ་ཡང་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་འཕྲི་སྣོན་2022ཅན་མ་དང་འཁྲིལ་ཏེ་ཨིན་མས། ཏེ་ཨིན་རུང་ལས་ཁུངས་ཀྱིས་བཀོད་མི་ནང་མི་ཚུ་གི་ཧོངས་ལས་རྒྱབ་སྐྱོར་མེད་མི་ལུ་བརྟེན་ཏེ་ཁོང་གིས་སྒྲིག་གཞི་འདི་ལུ་གནས་བཅུག་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། ཐིམ་ཕུག་ལུ་འབད་བ་ཅིན་ཁྲོམ་སྡེ་དང་འབྲུག་སོ་ནམ་དང་བཟའ་བཅའ་ཁྲིམས་དོན་དབང་འཛིན་དེ་ལས་སྒོ་ནོར་འགོ་དཔོན་ཚུ་ཡོད་མི་རྒྱལ་ཡོངས་ཀྱི་གནས་ཚད་ཁར་རོ་ཁྱི་གི་གྱངས་ཁ་ཚད་འཛིན་དང་མཆོད་གནས་ཚད་འཛིན་གྱི་ལས་རིམ་སྡེ་ཚན་གྱིས་ཐིམ་ཕུག་ཁྲོམ་གྱི་མི་མང་ས་གོ་ནང་ལས་ཕར་ཞིབ་དཔྱད་འབད་ནི་འགོ་བཙུགས་ནུག། ཞིབ་དཔྱད་དེ་ཡང་ཁ་ཙ་མུ་ཏིག་ཐང་ལས་འགོ་བཙུགས་ཏེ་ལྕང་ཟམ་ཏོག་ཚུན་ཚོད་འབད་ཡོདཔ་ད་དེ་ཁར་སྒོ་ཁྱི་གཉིས་མི་མང་གི་ས་གོ་ནང་ཡོདཔ་སྦེ་བདའ་ཟུན་ནུག། ཨིན་རུང་རོ་ཁྱིའི་ལྟ་སྐོར་ཁར་ཇོ་བདག་གིས་ཁ་གསལ་ལྟ་རྟོག་པའི་གི་ཁྲ་ཞབས་བཙུགས་ཏེ་ཡོད་ནི་དེ་གིས་འགོ་དཔོན་ཚུ་གིས་ཇོ་བདག་ཚུ་འཚོལ་ཏེ་ཉེས་བྱ་དངུལ་ཀྲམ་སྟོང་ཕྲག་རེ་བཀལ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་སྒོ་ཁྱི་ཚུ་ཇོ་བདག་མེད་པར་མི་མང་གི་ས་གོ་ནང་ལས་ཕར་བཏང་བཞག་མི་ཆོག་ཟེར་བཤད་ཅི། སྒོ་ནོར་གྱི་ཁྲིམས་ལུགས་འདི་བཅའ་ཡིག་ར་སྒྲིག་གཞི་འདི་ད་ང་བཅས་ཀྱིས་ལག་ལེན་འཐབ་དོ་ཟེར་ཞུ་ནི་ལགས། ད་རོ་ཁྱི་འདི་གི་སྐོར་ལས་ང་བཅས་ཀྱིས་ད་ཧང་ད་ལྟོ་ཚུན་ཚོད་ང་བཅས་རོ་ཁྱི་ཚུ་ཐོ་བཀོད་རྐྱབ། གཅེས་པའི་རོ་ཁྱི་ཚུ་ལགས། ཏེ་མའི་ཀྲོ་ཅིབ་བཙུགས་ཏེ་ཁོང་ལུ་གོ་བརྡ་ཏེ་ཚར་ལེ་ཤ་ཅིག་ར་སྤེལ་ཡི་ཟེར་ཞུ་ནི་ལགས། ད་རང་རང་སོ་གི་རོ་ཁྱི་འདི་བདག་འཛིན་འབད་གནང་། ཕྱི་ཁར་བཏང་མ་ད་རང་གི་ས་གོ་ནང་ར་བདག་འཛིན་འབད་གནང་ཟེར། ད་རུང་རྒྱལ་ཡོངས་ཀྱི་གནས་ཚད་ཁར་རོ་ཁྱི་གི་གྱངས་ཁ་ཚད་འཛིན་དང་མཆོད་གནས་ཚད་འཛིན་གྱི་ལས་རིམ་གྱི་སྐབས་ལུ་རྒྱལ་ཁབ་ནང་འཁོད་ཀྱི་སྒོ་ཁྱི་ཚུ་ལུ་ཇོ་བདག་གིས་ཁ་གསལ་བཞག་བཏུབ་པའི་གི་ཁྲ་ཞབས་བཙུགས་ཡོདཔ་ཨིན་མས། ཏེ་སྒྲིག་གཞི་བསྐྱར་ཞིབ་འབད་མི་དང་འཁྲིལཝ་ད་རོ་ཁྱི་ཐོ་བཀོད་མ་འབད་མི་ཇོ་བདག་དང་སྒོ་ཁྱི་ཚུ་ཕྱི་ཁ་ལས་ཕར་འཁྱིད་འགྱོ་བའི་སྐབས་ལུ་རོ་ཁྱིའི་ལྟ་སྐོར་ཁར་ཇོ་བདག་གིས་ཁ་གསལ་ཡོད་པའི་གི་ཁྲ་ཞབས་དང་བདག་འཛིན་ལེགས་ཤོམ་སྦེ་མ་འཐབ་མི་ཚུ་ལུ་ཡང་ཉེས་བྱ་དངུལ་ཀྲམ་སྟོང་ཕྲག་རེ་བཀལ་ནི་ཨིན་མས། དེ་བཟུམ་སྦེ་རོ་ཁྱི་སྣང་མེད་སྦེ་བཀག་ལྷོད་བཏང་བཞག་མི་དང་རོ་ཁྱིའི་ལྟོ་མི་མང་གི་ས་གོ་དང་འཁོར་ལམ་གྱི་གཡས་གཡོན་ལས་བྱིན་མི་ཚུ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་ལྔ་ལྔ་ཕོག་ནི་ཨིན་མས། ཨིན་རུང་ང་བཅས་རྒྱང་བསྒྲགས་ཀྱིས་མི་དག་པ་ཅིག་དང་སྒྲིག་གཞི་གསརཔ་གི་སྐོར་ལས་དྲིས་བལྟ་བའི་སྐབས་ལུ་ཁོང་ཆ་ཁྱབ་ཀྱིས་ཧ་མ་གོ་བར་ཡོདཔ་སྦེ་བཤད་ཅི། རོ་ཁྱི་འདི་ཚུ་ཕྱི་ཁ་ལས་ཕར་ལྟོ་བྱིན་པ་ཅིན་ཕའིན་བཀལ་འོང་ཟེར་འདི་ཕེསི་བུཀ་ནང་ལས་མཐོང་ཅི་ལགས། དེ་འབདཝ་ད་རོ་ཁྱི་འདི་རང་གི་རོ་ཁྱི་འདི་ཚུ་ཡོད། དེ་ལས་ག་དེམ་ཅིག་སྦེ་ཁྱིམ་གྱི་ཕྱི་ཁ་ལས་ཕར་བཏང་སྟེ་ཡོདཔ་འབད་བ་ཅིན་ཕའིན་བཀལ་འོང་ཟེར་ད་རིས་ལས་ག་ཧ་མ་གོ་ལགས་ང་གིས། བི་བི་ཨེསི་དང་ཨ་ནི་ཚུ་ནང་ལུ་བལྟ་འབདཝ་ད་ལུ་ཏེ་ད་ཨ་ནི་རི་དྭགས་ཀྱི་སེམས་ཅན་དང་ཏེ་ཨ་ནི་ལས་ཅོང་ཁྱི་འདི་ཚུ་ལུ་བཞེས་སྒོ་འདི་ཚུ་བྱིན་ནི་མེད་ཟེར་འདི་ང་བཅས་ཨ་ནེམ་ཅིག་འདི་གོ་ཡི་ལགས། དེ་འབདཝ་ད་ལུ་ཨ་ནི་ལུ་ཉེས་བྱ་ཨ་ནེ་ཅིག་ཕོག་པས། ཏེ་ད་ཨ་ནི་ཕའིན་འབད་བ་ཅིན་ཨ་ནེ་ཅིག་གྱངས་ཁ་ཨ་ནེ་ཅིག་ཟེར་མི་ནི་ཏེ་ང་བཅས་གོ་ཡང་མ་གོ་ལགས། སྡེ་ཚན་འདི་གིས་འབད་བ་ཅིན་སྒྲིག་གཞི་གི་སྐོར་ལས་རྒྱང་མཐོང་དང་གསར་ཤོག་ཚུ་ནང་ལས་ཕར་གོ་བརྡ་ག་དེ་སྦེ་སྤྲོད་རུང་མི་མང་གི་ཁ་ཐུག་ལས་ངོས་ལེན་དེ་ཅིག་ར་མིན་ནུག་ཟེར་ཨིན་མས། ཏེ་དུས་ཅི་སྤྱི་ཟླ་9པའི་ནང་ལུ་འགོ་བཙུགས་མི་ལས་རིམ་གྱི་སྐབས་ལུ་རྒྱལ་ཁབ་ནང་འཁོད་ལུ་རོ་ཁྱི་57,000ལྷགཔ་ཅིག་གཤག་བཅོས་འབད་ས་ལས་290,000ལྷགཔ་ཅིག་སྒོ་ཕྱེ་ཚུགས་ཡོདཔ་ཨིན་མས། ལས་རིམ་དེ་ཡང་རོ་ཁྱིའི་གྱངས་ཁ་ཚད་འཛིན་འབད་ནི་དང་མཆོད་གནས་བཀག་ནི་དེ་ལས་མི་མང་ཉེན་སྲུང་འབད་ཚུགས་པའི་གི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཀྲོང་གསར་གྱི་རྫོང་བདག་གྲུབ་ལྷབ་རྡོ་རྗེ་གིས་དང་བཞག་མངོན་མཐོ་ཁྲིམས་ཀྱི་འདུན་ས་ལུ་འགོ་དཔོན་ཅིག་གི་ལག་པར་གྱི་སོ་འབུལ་བའི་ཉེས་པ་ལུ་བཙོན་ཁྲིམས་ལོ་2 བཀལ་ནུག། ལས་རིམ་གྱི་ཞིབ་འཇུག་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་སོ་ནམ་གྱི་དོན་ལུ་འཕྲུལ་ཆས་གོང་འཕེལ་གཏང་དགོཔ་ཡོདཔ་ཨིན་མས། རྒྱལ་ཁབ་ནང་རང་བཞིན་གྱི་སོ་ནམ་གྱི་དམིགས་ཡུལ་སྒྲུབ་ཐབས་ལུ་རྩི་རང་ལུ་སོ་ནམ་རང་བཞིན་ལྟེ་བ་ཅིག་སྒོ་འབྱེད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབས་ཏེ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ཏེ་གནངས་ཚེ་ལས་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་115པ་འདི་བརྩི་སྲུང་ཞུ་རན་ཏེ་ཡོད། ཏེ་ཨ་ནི་འབདཝ་ད་ལུ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་དུས་ཆེན་འདི་གི་དོན་ལུ་ཏེ་བཅའ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་ཏེ་ལཱ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་ནང་སྲིད་ལྷན་ཁག་གི་དྲུང་ཆེན་དང་ཏེ་ཐིམ་ཕུག་རྫོང་ཁག་གི་རྫོང་བདག་དང་གཅིག་ཁར་གྲོས་བསྡུར་གྱི་ལས་རིམ་ཅིག་དངོས་མཐོང་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨེཕ་རི་ཀན་སུའིན་ཕི་བར་བཀག་ཐབས་ཀྱི་དོན་ལུ་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མ་ཆོག་པའི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་ངོས་ལེན་མེད་པར་ལ་ལུ་ཅིག་གིས་ཕགཔ་དང་ཕགཔ་གི་ཐོན་སྐྱེད་ཚུ་རྒྱལ་ཁབ་ནང་ལུ་ནང་འདྲེན་འབད་ཡོད་མི་ཤེས་རྟོགས་བྱུང་ཡོདཔ་ད་དགེ་ལེགས་ཕུག་ལུ་ཨེཕ་རི་ཀན་སུའིན་ཕི་བར་གྱི་ནད་གཞི་ཁྱབ་སྤེལ་འགྱོ་ཡོད་མི་དེ་ཡང་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ལས་བརྟེན་ཐོན་ཡོད་པའི་དོགས་པ་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་ནི་དེ་སྤྱི་ཟླ་7པའི་སྤྱི་ཚེས་27ལས་ར་བཀག་ཆ་འབད་ཡོདཔ་ལས་རྒྱལ་ཁབ་ནང་ལུ་འཛུལ་མི་སྣུམ་འཁོར་དང་རྒྱུན་འགྲུལ་པ་ཚུ་ག་ར་ཞིབ་དཔྱད་དམ་དམ་འབད་འོང་ཟེར་མས། ག་དེམ་ཅིག་སྦེ་དེ་ལུ་མ་གནས་པའི་མི་ངོམ་རེ་བདའ་ཟུན་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་བསྟུན་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། ནད་གཞི་འདི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་འབྲེལ་ཡོད་མི་སེར་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ལྟ་བཤལ་ཚོང་ལས་དང་ཤོག་འཛིན་ངོ་ཚབ་ཚུ་ལུ་གསལ་བསྒྲགས་འབད་མི་ནང་རྩིས་ལོ་2022མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་ཐིམ་ཕུག་དང་སྤ་རོ་ལུ་ཡོད་པའི་འབྲུག་མཁའ་འགྲུལ་ཡིག་ཚང་ནང་བཏབ་གནང་ཟེར་མས། གཞན་ཡང་བེ་ལེནསི་ཀོན་ཕོར་མེ་ཤཱན་ཕོརམ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ལེན་ཞིནམ་ལས་བཀང་སྟེ་ལོག་མཁའ་འགྲུལ་ཡིག་ཚང་ནང་སྤྲོད་དགོ་ཟེར་མས། ག་དེམ་ཅིག་སྦེ་ཉོགས་བཤད་ཡོད་ལུགས་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་5གི་ནང་འཁོད་ག་ནི་ཡང་མེད་པ་ཅིན་དེ་ཚུ་བདེན་པ་ཡོདཔ་སྦེ་ངོས་ལེན་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་ཀླད་ཀོར་2332154དང་སྤ་རོ་ལུ་འབད་བ་ཅིན་ཀླད་ཀོར་8272727ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དུས་ཆེན་ཧེཤ་ཊེག་ཊིག་ཊོག་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་བརྙན་ཐུང་དེ་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བསྟན་རྒྱས་ལྷན་ཁག་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལས་ཕྱི་ཁ་ལུ་གནས་སྐོར་འཁྱིད་མི་ལྟ་བཤལ་ལས་སྡེ་ཚུ་གིས་གནས་སྐོར་གྱི་སྒྲིག་གཞི་2017ཅན་མ་ལུ་ངེས་པར་དུ་གནས་དགོ་ཟེར་ཨིན་མས། གནས་སྐོར་གྱི་སྒྲིག་གཞི་2017ཅན་མ་དང་འཁྲིལ་བ་ཅིན་གནས་སྐོར་གྱི་སྐབས་ལུ་དེ་དང་འབྲེལ་བའི་གི་ཚད་གཞི་དང་དབང་ཆ་དེ་ལས་འགན་ཁུར་ལག་ལེན་གྱི་བྱ་སྒོའི་རིམ་པ་ཚུ་ཚུད་དགོཔ་མ་ཚད་གནས་སྐོར་འཁྱིད་མི་དང་གནས་སྐོརཔ་ཚུ་གི་བར་ན་མོས་མཐུན་ཡི་གུ་ཚུ་ཡང་དགོཔ་སྦེ་ཡོདཔ་ཨིན་མས། མོས་མཐུན་ཡི་གུ་གི་ནང་ལུ་གནད་དོན་ཚུ་ཡང་གནས་སྐོར་གྱི་དུས་ཡུན་དང་གནས་སྐོར་གྱི་ས་གནས་དེ་ལས་དེ་གི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དང་ལམ་སྟོན་པ་ཚེ་སྲོག་ཉེན་བཅོལ་དང་གནས་སྐོར་གྱི་འཐུས་ཚུ་གི་སྐོར་ལས་ཚུད་དགོཔ་ཨིན་མས། གཞན་ཡང་རྒྱལ་གཞུང་འབྲུག་གི་འགག་སྡེ་དང་འབྲེལ་ཡོད་ལས་སྡེ་ཚུ་ལས་གནས་སྐོར་གྱི་སྐབས་ལུ་ཉེན་སྲུང་དང་དེ་དང་འབྲེལ་བའི་གི་གྲོས་དོན་ཚུ་ལེན་གནང་ཟེར་ཨིནམ་ད་གནས་སྐོརཔ་ཚུ་གིས་འབད་རུང་གནས་སྐོར་གྱི་ཞབས་ཏོག་དེ་ཆོག་ཐམ་ཡོད་མི་འབྲུག་གི་ལྟ་བཤལ་ལས་སྡེ་ཚུ་ནང་ལས་རྐྱངམ་ཅིག་ལེན་གནང་ཟེར་ཨིནམ་མ་ཚད་རང་སོའི་གི་དབང་ཆ་དང་འགན་ཁུར་ཚུ་ཤེས་དགོཔ་ཁག་ཆེ་ཟེར་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་དད་ཅན་གྱི་གནས་སྐོརཔ་ཚུ་ཕུན་ཚོགས་གླིང་ལས་རྡོ་རྗེ་གདན་ཚུན་བཱས་ནང་ལུ་སྦེ་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ག་ཏེ་ལས་ཡང་གཤམ་འཁོད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་སྟེ་ཤོག་འཛིན་ཚུ་ལེན་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17334744དང་17611496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་12 སྐུ་གཟུགས་བཟང་པོ། ད་ད་རེས་ནངས་པ་ལུ་ང་བཅས་ཀྱི་དམིགས་བསལ་གྱི་དངོས་མཐོང་དྲི་ལན་གྱི་ལས་རིམ་ཅིག་ཏེ་ད་རྒྱང་བསྒྲགས་ཞུ་དོ་ཞུ་གེ་ལགས། ད་ད་རེས་ཀྱི་ཏེ་དམིགས་བསལ་གྱི་ཏེ་ད་དངོས་མཐོང་དྲི་ལན་གྱི་ལས་རིམ་ཚུ་འབད་དེ་འབད་རུང་འདྲ་ཏེ་ད་རེས་སྐབས་ཅིག་ང་བཅས་ཀྱིས་ལས་རིམ་ག་ཅི་ར་ཕུལ་ཏེ་འབད་ཞུ་རུང་ང་བཅས་རའི་རྒྱལ་ཁབ་ནང་ལུ་ག་ནི་བ་ཏེ་རྩ་ཆེ་བའི་གི་དུས་སྟོན་ཚུ་གི་གྲས་ལས་རྩ་ཆེ་ཤོས་ཅིག་ཨིན་མི་གི་ཏེ་ལོ་ལྟར་བཞིན་དུ་ར་ཏེ་བརྩི་སྲུང་ཞུ་སྲོལ་ཡོད་པའི་གི་ཏེ་ད་དབྱིན་ཟླ་12པའི་གི་དབྱིན་ཚེས་17ལུ་ཕོགཔ་ཨིན་པས། ཏེ་ཨ་ནི་རྒྱལ་ཡོངས་དུས་ཆེན་འདི་ཏེ་དུས་ཆེན་ཏེ་ད་དབྱིན་ཟླ་12པའི་གི་དབྱིན་ཚེས་ད་རེས་ཟླཝ་གི་ཏེ་ད་དབྱིན་ཚེས་17ཏེ་གཟའ་འབད་བ་ཅིན་གཟའ་ཉིམ་ལུ་ཕོགཔ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ལས་རིམ་འདི་ཚུ་ད་རེས་བདུན་ཕྲག་གཅིག་དེ་ཅིག་གི་རིང་ལུ་ང་བཅས་ཀྱིས་ཏེ་ད་རྒྱང་མཐོང་དང་པ་དང་གཉིས་པ་ཏེ་ལས་རིམ་འདི་ཚུ་ནང་ཕར་ལུ་ལས་རིམ་ཕུལ་རུང་ཕུལ་ས་ཅིག་ར་ང་བཅས་ར་རྒྱལ་ཡོངས་དུས་ཆེན་བརྩི་སྲུང་དང་འབྲེལ་བའི་གི་ལས་རིམ་ཚུ་ལུ་ར་གཞི་བཞག་ཞིནམ་ལས་ཕུལ་ག་ར་ཡོད། ད་རེས་བཟུམ་ཅིག་འབད་རུང་ཏེ་གནད་དོན་འདི་གུ་ར་གཞི་བཞག་སྟེ་སྦེ་ང་བཅས་ནཱ་མར་ཕུལ་ནི་གི་གྲ་སྒྲིག་འབད་དེ་གིས་སྦེ་ཕུལ་ནི་འབད་དོ། ད་ད་རེས་ཀྱི་འདི་ང་བཅས་ག་ཅི་གདམ་ཁ་རྐྱབ་སྟེ་སྦེ་ཏེ་ད་ཕུལ་ནི་འབད་དོ་གོ་ཞུ་དོ་འབད་བ་ཅིན་ད་དབྱིན་ཟླ་འདི་གི་དབྱིན་ཚེས་17ལུ་རྒྱལ་ཡོངས་དུས་ཆེན་ཐེངས་115པ་འདི་བརྩི་སྲུང་ཞུ་བའི་སྐབས་སུ་ལུ་ཏེ་དེ་ནང་ལུ་ད་བརྩི་སྲུང་འདི་འབད་ས་ཏེ་ཉིནམ་གཅིག་གི་རིང་ལུ་ཞུ་ད་སྦེ་དེ་འབདཝ་ད་ལུ་དེ་ནང་ལུ་བཅའ་སྒྲིག་རྐྱབ་དགོཔ་དེ་ལས་དེ་ནང་ལུ་གྲ་སྒྲིག་འབད་དགོཔ་དེ་ལས་དེ་ནང་ལུ་ད་ལཱ་འགོ་ལེ་ཤ་ར་བརྩམ་དགོཔ་འདུག། ཏེ་དེ་ཚུ་ག་དེ་སྦེ་ར་ཚུད་དེ་ཡོད་ག་ཟེར་བའི་གི་ཏེ་དོན་ཚན་ཅིག་ང་བཅས་ནཱ་མར་ལུ་གདམ་ཁ་རྐྱབ་ཞིནམ་ལས་ཕུལ་ནི་འབད་དོ། ད་འདི་གི་དོན་ལུ་ག་དང་ག་ང་ར་གིས་ནཱ་སྐུ་མགྲོན་སྦེ་ཞུ་དོ་ཡོད་གོ་ཞུ་དོ་འབད་བ་ཅིན་ང་བཅས་ར་གི་ཏེ་རྒྱལ་ཡོངས་དུས་ཆེན་ཏེ་ཐེངས་115པ་བརྩི་སྲུང་གི་ཏེ་ལས་བྱེད་ཚོགས་ཆུང་གི་ཏེ་འཐུས་མི་ཟེར་ཞུ་རུང་འདྲ་དེ་ནང་ལུ་ཏེ་ད་ད་རེས་འགན་ཁུར་བསྣམས་ཏེ་སྦེ་ཕྱག་ལཱ་གནང་མི་ཅིག་འདི་ང་བཅས་ར་ནང་སྲིད་ལྷན་ཁག་མས། ཏེ་ནང་སྲིད་ལྷན་ཁག་གི་དྲུང་ཆེན་བསོད་ནམས་དབང་རྒྱལ་དང་ ལགས། དེ་ལས་དེ་བཟུམ་སྦེ་ཞིནམ་ལས་ཏེ་ད་དེ་ནང་ལུ་ས་གོ་འདི་ཐིམ་ཕུག་ལུ་ཕོགཔ་ལས་བརྟེན་ཏེ་སྦེ་ཏེ་ཐིམ་ཕུག་རྫོང་ཁག་འདི་དེ་ནང་ལུ་ཏེ་ད་ཐད་ཀར་དུ་འབྲེལ་བ་ཡོད་མི་ཅིག་མས་ལགས། ཨ་ནི་འབདཝ་ལས་བརྟེན་ཞིནམ་ལས་ང་བཅས་ཀྱིས་ཐིམ་ཕུག་རྫོང་བདག་ཕུརཔ་རྡོ་རྗེ་ཁོང་ར་གཉིས་ནཱ་ལུ་ཞུ་དོ། ནཱ་གཉིས་ཀྱིས་ཏེ་ཞལ་གྱིས་བཞེས་ཞིནམ་ལས་ཏེ་མ་པ་ཉི་མ་ནུབ་མོ་ཟླ་བརྒྱད་འདི་གིས་སྦེ་ད་རེས་ད་ཕྱག་ལཱ་གནང་མི་ག་མས། ཨིན་ཏེ་འབད་ཞུ་རུང་ཏེ་དེ་གི་བཟུམ་གྱི་གོ་བརྡ་སྤྲོད་ནི་འདི་ཁག་ཆེ་བ་ལུ་གཟིགས་ཞིནམ་ལས་ནཱ་ལུ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། དང་པ་ར་ང་ནཱ་དྲུང་ཆེན་ལས་སྦེ་འགོ་བཙུགས་དགོ་ནི་མས་ལགས། ད་ད་རེས་བརྩི་སྲུང་ཞུ་ནི་གི་དོན་ལུ་ཏེ་ནངས་པ་ཉིནམ་ཅིག་ལས་བརྒལ་བཅའ་སྒྲིག་རྐྱབ་ནི་གི་དུས་ཚོད་མིན་འདུག། ཏེ་གནངས་ཚེ་བརྩི་སྲུང་ཞུ་ནི་གི་དུས་ཚོད་མེད། ཨ་ནི་འབདཝ་ད་ལུ་ད་མི་ནང་ལུ་གྲ་སྒྲིག་ཅིག་ག་དེ་སྦེ་ཚུད་དོ་ག་གྲ་སྒྲིག་ཅིག་ག་དེ་སྦེ་ཚུད་དོ་ག་གསུང་གནང་ཟེར་བ་ཅིན། ལགས་སོ། བཀའ་དྲིན་ཆེ་ལགས། ད་ང་ར་གིས་མ་ཞུ་བའི་སྔོན་མ་འབྲུག་རྒྱང་བསྒྲགས་ལས་འཛིན་ལུ་ཨ་ནི་བཟུམ་གྱི་ལས་རིམ་བརྩམས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་གོ་སྐབས་ཐོབ་ད་ལུ་ང་བཅས་ཀྱིས་ཐེབས་ཅིག་སྦེ་དམིགས་བསལ་གྱི་ཐོག་ལས་སྦེ་ད་རུང་ང་བཅས་ར་གི་མི་མང་ལུ་གོ་བ་བརྡ་སྤྲོད་ཕུལ་ནི་ཡོད་རུང་ཏེ་གོ་སྐབས་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་གི་ཏེ་ནངས་པ་ཉིནམ་ཅིག་ལྷག་མིན་འདུག། ནཱ་གིས་གསུང་དོ་བཟུམ་སྦེ། ལགས། ཨ་ནི་འབདཝ་ད་ཁ་ཙ་ང་བཅས་ཀྱིས་སྦྱང་བ་མཇུག་ར་ཁ་ཙ་འབད་ཡི་ཟེར་ཞུ་ནི། ལགས། ཏེ་ཨ་ནི་སྦེ་འབད་ལྟཝ་ད་ལུ་ང་བཅས་ར་གིས་ག་ར་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་དང་གཅིག་ཁར་ལུ་ང་བཅས་ར་གི་གྲ་སྒྲིག་ག་དེ་སྦེ་ཚུད་ཚུདཔ་སྐོར་ལས་ཨིན་མས་པ་ལགས། ཏེ་ཨ་ནི་འདི་ལྟ་མ་རུང་ང་བཅས་ནཱ་ཐིམ་ཕུག་རྫོང་ཁག་གི་རྫོང་བདག་གིས་སྦེ་ནཱ་ལུ་སྤྱན་འབུལ་ཕུལ་འོང་ལགས། ང་བཅས་མར་ལྕང་གླིང་མི་ཐང་བཟུམ་ཅིག་ཁར་འབད་བ་ཅིན་ཏེ་གྲ་སྒྲིག་ག་དེ་སྦེ་ཚུད་དེ་ཡོདཔ་ཨིན་ན། ཏེ་ད་ལྟོ་ང་ར་གི་ཧོངས་ལས་གོ་སྐབས་ལེན་ཞིནམ་ལས་ཏེ་ང་བཅས་ར་གི་ཉི་ཚེ་ཉིནམ་གཅིག་ཏ་རིག་17ལུ་མ་མཁྱེནམ་འདི་ག་ཡང་མེད། ཏེ་ག་ར་མཁྱེན། ཨིན་རུང་ར་ཏེ་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ཏེ་ཨ་རྟག་བཟུམ་སྦེ་ར་ཏེ་ཆུ་ཚོད་8:30ལུ་ཏེ་སྐུ་མགྲོན་ཚུ་ག་ར་ཏེ་ནཱ་ནང་བཞུགས་གནང་ནི་ཨིན་མས། དེ་ལས་ཨ་ནི་གི་སྐབས་ལུ་ཨ་ནི་དང་གཅིག་ཁར་ལུ་ང་བཅས་ཀྱི་ཚོགས་ཆུང་གི་ཧོངས་ལས་ག་ཅི་ཞུ་ནི་སྨོ་ཟེར་བ་ཅིན་དྲན་གསོ་བཟུམ་ཅིག་སྦེ་ཆུ་ཚོད་8:30གི་ཤུལ་ལས་ཏེ་མཛད་སྒོ་འདི་ཏེ་སྒོ་བསྡམ་ཡང་འོང་ཟེར་ཞུ་ནི་ལགས། ཏེ་ཆུ་ཚོད་9དང་གཅིག་ཁར་ལུ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་དེ་ལས་ཨ་ནི་དང་གཅིག་ཁར་ལུ་མི་དབང་རྒྱལ་བཙུན་དེ་ལས་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་དེ་ལས་རྒྱལ་སྲས་འཇིགས་མེད་ཨོ་རྒྱན་དབང་ཕྱུག་ཏེ་ཕེབས་གནང་ནི་ཨིན་མས། ཏེ་ཨ་ནི་ཤུལ་བདའ་སྟེ་གིས་ཏེ་ནཱ་ནང་ཕེབས་ཅི་ང་བཅས་ར་གི་རྒྱལ་པོ་ང་བཅས་ར་གི་འབྲུག་རྒྱལ་དར་འདི་ནམ་མཁར་འཕྱར་ཞིནམ་ལས་ཏེ་ང་བཅས་ར་གི་རྒྱལ་པོ་བརྟན་བཞུགས་འདི་ཕུལ་ཞིནམ་ལས་དེ་ལས་ང་བཅས་ཀྱིས་ཏི་སུ་ཞུ་ནི་ལགས། ཏེ་ཏི་སུ་ཞུ་ཚརཝ་ཅིག་དེ་ལས་བརྗིད་པའི་དཔའ་བོ་ཏེ་མ་འདྲཝ་ག་ཅི་མེད་ལགས། ཨ་རྟག་ང་བཅས་ཀྱི་ཨ་རྟག་གི་ལས་རིམ་དེ་ལས་ཨ་ནི་རྟིང་བདའ་སྟེ་མར་ཆང་དེ་ལས་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་རྒྱལ་ཁབ་ལུ་གསུང་བཤད་གནང་ནི་མས་ལགས། ཏེ་ཨ་ནི་གསུང་བཤད་འདི་མཇུག་བསྡུཝ་ཅིག་དེ་ལས་རོགས་ང་བཅས་ར་གི་སྐུ་སྲུང་དང་བསྟན་སྲུང་དེ་ལས་འགག་སྡེ་བདེ་སྲུངཔ་ཚུ་གི་ཧོངས་ལས་སྦེ་ཏེ་རུ་སྒྲིག་གི་ཐོག་ལུ་སྦེ་ཏེ་གུས་ཞབས་ཕུལ་ནི་མས་ལགས། ཏེ་ཨ་ནི་མཇུག་བསྡུཝ་ཅིག་དེ་ལས་ང་བཅས་ར་གི་མཎྜལ་སྐུ་གསུང་ཐུགས་དེ་ལས་འབུལ་བ་འདི་ཚུ་ཡང་ཕུལ། དེ་ལས་ཞབས་བརྟན་འདི་ཚུ་ཡང་ཕུལ། ཏེ་ཨ་ནི་མཇུག་བསྡུཝ་ཅིག་ཏེ་ང་བཅས་ཀྱི་ལས་རིམ་ཁག་བཞི་དེ་ཅིག་ཡོད་ལགས། ཐུགས་སྤྲོ་གི་ལས་རིམ། དེ་ལས་ཨ་ནི་འདི་ག་ར་མཇུག་བསྡུ་བའི་གི་ད་དུས་ཚོད་འབད་བ་ཅིན་ཆུ་ཚོད་11:30དེ་ཅིག་ཁར་ལུ་ཏེ་བཀྲ་ཤིས་ལེགས་པའི་གི་སྦེ་མཇུག་བསྡུ་སྦེ། ཏེ་ལས་རིམ་གཉིས་པམ་ནང་ལུ་ཏེ་ཨ་ནི་གི་ཤུལ་བདའ་སྟེ་གི་སྦེ་བཀྲ་ཤིས་ལེགས་པའི་གི་ཤུལ་ལས་ལས་རིམ་གཉིས་པམ་འདི་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་ལས་རིམ་གཉིས་པམ་འདི་ང་བཅས་ཀྱི་གླུ་གཞས་ཀྱི་ལས་རིམ་འདི་ཚུ་ཏེ་འགོ་བཙུགས་གནང་ནི་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་མ་པ་ད་རེས་ཀྱི་ང་བཅས་ར་རྒྱལ་ཡོངས་དུས་ཆེན་ཐེངས་115པ་འདི་ཏེ་ད་ད་རེས་ཀྱི་གཟའ་ཉིམ་ལུ་བརྩི་སྲུང་ཞུ་བའི་སྐབས་སུ་ལུ་དེ་ནང་ལུ་ལས་རིམ་གྱི་གོ་རིམ་ཅིག་ནཱ་དྲུང་ཆེན་ཁ་ཐུག་ལས་ཏེ་གསུངས་གནང་སྟེ་ད་ལས་རིམ་གྱི་གོ་རིམ་འདི་དང་འཁྲིལ་ཏེ་འབདཝ་ད་ལུ་ཏེ་ད་འཁྲིལ་འཁྲིལ་བའི་བཅའ་སྒྲིག་འདི་ཚུ་སྦེ་ཏེ་རྐྱབ་དགོཔ་ཁག་ཆེ་ཟེར་ད་ཅི་ང་ར་ནཱ་དྲུང་ཆེན་ལུ་ཞུཝ་ད་ལུ་དེ་གི་ལན་འདི་ནཱ་རྫོང་བདག་གིས་གསུངས་ད་རུང་བཏུབ་པས་ཞུ་ད་རུང་བཏུབ་པས་ཏེ་དེ་སྦེ་གསུངས་ཏེ་ནཱ་གི་ཁ་ཐུག་ལས་གསུངས་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་ནང་སྲིད་ཀྱི་དྲུང་ཆེན་གྱིས་ཞུ་དོ་བཟུམ་སྦེ་ར་ཏེ་འདི་ཁ་ལུ་རྩིས་ཐོ་ང་བཅས་ར་རྩིས་སྐོར་འབད་བའི་སྐབས་འདི་ལུ་ཏེ་ལས་རིམ་འདྲ་མིན་སྣ་ཚོགས་ཀྱི་ཡོད་པའི་འདི་ཁ་ལས་ཏེ་ད་འདི་ཚུ་འདི་གཞི་ག་ཅི་ལུ་བཞག་སྟེ་བཞུགས་སྲིད་ད་ཏེ་ཨ་ནི་འདི་ཚུ་ག་ར་བཅའ་སྒྲིག་འབད་དགོ་པས་ལགས། ཏེ་འདི་ཁ་ལུ་བྱོན་མི་གི་དུས་ཚོད་ཉིནམ་ནང་ཏེ་སྐུ་མགྲོན་སྦེ་བྱོན་ཏེ་ང་བཅས་ར་འབྲུག་མི་ཡོངས་འདི་ཁར་བྱོན་ལ་ལུ་གིས་རྒྱང་མཐོང་ནང་ལས་གཟིགས་འབདཝ་ད་ལུ་ཏེ་འདི་ཁ་ལུ་མཛེས་ཏོག་ཏོ་དང་འདི་ཚུ་ལེ་ཤ་བཟོ་དགོཔ་འདུག་ཟེར། ད་ཨ་ནི་འདི་ཚུ་ག་ར་ང་བཅས་ཁ་ཐུག་ལས་འབད་བ་ཅིན་ཏེ་སྤྱིར་བཏང་སྦེ་ཞུ་བ་ཅིན་ཏེ་ད་བཅའ་སྒྲིག་འདི་ཏེ་ཆ་མཉམ་ར་ང་བཅས་ཀྱིས་ཏེ་ཧ་ལམ་ཅིག་ཡོདཔ་ཅིག་གྲུབ་པའི་གྲངས་སུ་སྦེ་ར་ཡོད་ཟེར་ཞུ་ནི། ད་ནངས་པ་ཉིནམ་གཅིག་སྦེ་ལྷག་མེདཔ་ལས་བརྟེན་ཏེ་ཏེ་ནངས་པ་ཉིནམ་གཅིག་འདི་ཁ་ལུ་ང་བཅས་ཀྱིས་ད་ཐག་བཅད་ཨ་ཙི་དུམ་གྲ་རེ་རྐྱབ་ནི་དང་ཨ་ནི་འདི་ཚུ་དུམ་གྲ་རེ་ཡོད་ཟེར་ཞུ་ནི། ད་ཨ་ནི་ཁ་ལུ་བཅའ་སྒྲིག་འདི་ང་བཅས་ག་དེ་སྦེ་ད་ང་བཅས་ཀྱིས་ག་དེ་སྦེ་བཟོ་སྟེ་ང་བཅས་ཀྱི་བཅའ་སྒྲིག་འདི་ག་དེ་སྦེ་གྲུབ་སྟེ་ཡོད་ཟེར་བ་ཅིན་ད་འདི་ཁ་ལུ་ཡར་ང་བཅས་ཀྱི་རྩི་ས་གི་སྦེ་བཟོ་བཟོ་གི་སྡོད་ཁྲི་འདི་ཚུ་ནང་ཕར་ཏེ་ཡོདཔ་ཅིག་མི་13000དེ་ཅིག་ཤོང་མི་གི་ས་གོ་ཡོད་ཟེར་ཞུ་ནི་ལགས། དོ་རུང་འདི་དང་གཅིག་ཁར་ལུ་ཏེ་ང་བཅས་ར་གི་རེ་བ་རེ་ཆེ་ཏེ་ང་བཅས་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་ང་བཅས་ཀྱི་ཞལ་འཛོམས་ཏེ་གྲོས་ཐག་བཅད་དོ་བཟུམ་ཅིག་འབད་བ་ཅིན་ད་13000དང་14གིས་མི་དོ་ནི་མས། ད་འདི་ལས་མངམ་བྱོན་ནི་གི་ཏེ་འབད་སྲིད་འབད་སྲིད། ད་ཕར་ལུ་ ཏེ་ང་བཅས་ར་ལྕང་ལུང་མའི་ཐང་གི་ཟུར་ཁར་ཡོད་མི་གི་ཏེ་ཕུཊ་སཱལ་དང་དོ་རུང་ཕར་ལག་རྩེད་བོ་ལི་བོལ་རྐྱབ་སའི་གི་ས་གོ་འདི་ཁར་ལུ་ཡང་ཏེ་ཨ་ནཱ་ལུ་ཕར་ང་བཅས་ཀྱིས་གྲ་སྒྲིག་འབད་དེ་ཏེ་མི་མང་བཞུགས་ས་དང་འདི་ཚུ་ཡང་ག་ར་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་དོ་རུང་འདི་ཁར་ལུ་བྱོན་མི་གི་ཏེ་ད་ཅི་ང་བཅས་ཀྱི་དྲུང་ཆེན་གྱིས་ཞུ་དོ་བཟུམ་སྦེ་ར་ཏེ་ལས་རིམ་འདི་ཁག་གཉིས་སྦེ་འབདཝ་ད་ལུ་ཏེ་བཀྲ་ཤིས་ལེགས་སྦེ་ཏེ་འགོ་ས་གི་ཤུལ་མ་དོ་རུང་མི་མང་གིས་ཝའི་མཇུག་བསྡུ་སྟེ་མནོ་སྟེ་ཁོང་གིས་ཏེ་ལོང་སྟེ་བྱོན་ནི་གི་ཨ་ནི་དཔེ་ཟེར་ཨ་ནི་ལོང་བྱོན་ནི་བཟུམ་ཅིག་ཏེ་ཨ་ནི་ཉེན་ཁ་ཅིག་འདུག་ཟེར་ཞུ་མནོཝ་མས་ལགས། ད་ཨ་ནི་ཉེན་ཁ་མ་བྱུང་ནི་གི་ཐབས་ཏེ་ང་བཅས་ཧ་ཐུ་ལས་གསལ་འདེབས་འདི་ད་ཨ་ནི་བཀྲ་ཤིས་ལེགས་སྦེ་ཤུལ་མ་དོ་རུང་ནཱ་ལས་ཕར་བཞུགས་གནང་ཟེར། དོ་རུང་ཨ་ནི་བཀྲ་ཤིས་ལེགས་སྦེ་གི་ཤུལ་མ་བཞུགས་ཞིནམ་ལས་འབད་ཞིནམ་ལས་ཏེ་ང་བཅས་ཀྱི་ཐུགས་ཚ་གྱང་ག་ཅི་ཡོད་ཟེར་བ་ཅིན་ད་འདི་ཁར་ལུ་ཏེ་བཞེས་སྐོམ་རེ་བྱུང་། འདི་ཁར་ལུ་དོ་རུང་མི་མང་གི་ཏེ་བཞེས་སྒོ་དང་འདི་ཚུ་གི་ཏེ་ག་དེ་སྦེ་ཡོད་ག་ཟེར་བ་ཅིན་དོ་རུང་འདི་ཁར་ལུ་ཏེ་ང་བཅས་ཧ་ཐུ་ལས་གྲ་སྒྲིག་རྐྱབ་ཞིནམ་ལས་ད་གུ་ཌི་བེག་ཟེར་ད་ཨིང་སྐད་ནང་ལས་འབདན་གུ་ཌི་བེག་ཟེར་ད་ལྟོ་དཔེ་བཟུམ་ཅིག་འབད་བ་ཅིན་ཨ་ནི་བཟུམ་ཅིག་ཏེ་ཨ་ནི་བཟུམ་གྱི་གཙང་ཁུག་བཙེམ་ཞིནམ་ལས་འདི་ཁར་ལུ་ཏེ་བཞེས་ནི་གི་འདི་ཚུ་ལྷམ་པ་ཡོདཔ་ཅིག་ལྔ་དྲུག་དེ་ཅིག་འབད་ཞིནམ་ལས་ཏེ་མི་སེར་འདི་ཚུ་ཏེ་འདི་ཁར་བྱོན་མི་འདི་ཚུ་ལུ་ག་ར་བརྩི་སྲུང་ལེགས་ཤོམ་སྦེ་འབད་དགའ་སྤྲོ་གི་ཐོག་ལས་ཏེ་ཕོཝ་ཁོང་ར་གི་ཞལ་མ་སྐོམ་དང་ཏེ་སེའུ་མ་ཉོཝ་གི་ཏེ་ང་བཅས་ཀྱིས་ཨ་ནེམ་ཅིག་ཕུལ་འོང་ཟེར་གྲ་སྒྲིག་ཡོད་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ད་ང་ལོག་སྟེ་ར་ནཱ་དྲུང་ཆེན་ལུ་ཞུ་དགོ་ནི་མས། ད་མ་པ་ཨ་ནི་སྦེ་ང་བཅས་ར་གི་དུས་སྟོན་འདི་བརྩི་སྲུང་ཞུ་ས་ལུ་མཇལ། དེ་ལས་ང་བཅས་རང་རང་སོ་སོ་གི་གཟིམ་ཅུང་ནང་ལས་ཕར་ལ་ལུ་གིས་རྒྱང་མཐོང་ནང་ལས་ཕར་དངོས་མཐོང་སྦེ་ང་བཅས་སྤྱན་འབུལ་ཞུ་སྦེ་འབདཝ་ད་ལུ་ཏེ་ད་མཇལ་སྦེ་འབདཝ་ད་ལུ་གནམ་མེད་ས་མེད་ཅིག་སྡུག་མི་ཚོར་བས་ལགས། དེ་འབདཝ་ད་ལུ་འདི་བཅའ་སྒྲིག་རྐྱབ་ནི་གི་དོན་ལུ་ང་བཅས་ར་གིས་ད་ཟླཝ་ལས་བཅད་དེ་གི་སྦེ་དེ་ནང་ལུ་ཏེ་འབྲེལ་བ་ཡོད་པའི་གི་ཏེ་ད་ལས་སྡེ་བཙུགས་ཏེ་ལེ་ཤ་ཅིག་ར་དེ་ནང་ལུ་ཏེ་ད་རབ་རུབ་བཏང་ཞིནམ་སྦེ་འབད་དགོཔ་ལེ་ཤ་འདུག། དེ་ཅིག་ང་བཅས་ལས་རིམ་གཟིགས་མི་ཚུ་མཁྱེན་དགོ་པས་ལགས། མ་པ་མ་མཁྱེནམ་འདི་མི་འོང་། ཨིན་ཏེ་ར་འབད་ཞུ་རུང་ཏེ་ད་ག་དང་ག་ར་ཡོད་ག་ག་དེམ་ཅིག་དཀའཝ་སྤྱད་ཅི་ག་དེ་ཚུ་ལས་རིམ་གཟིགས་མི་ཚུ་གིས་མཁྱེན་ཤེསཔ་འདྲཝ་ཅིག་འབད་བ་ཅིན་ཨིན་མས་སྨ་རེ། རུང་ཁོང་ཡང་ཨ་ནི་སྦེ་ཏེ་ད་དཀའཝ་སྤྱད་དེ་སྦེ་ཏེ་ད་རེས་ལས་རིམ་འདི་ཁྲ་ཆོམ་ཆོམ་བཟང་ལམ་ལུ་ཕུལ་ནི་གི་གྲ་སྒྲིག་ཅིག་ཨ་ནི་སྦེ་ཚུད་ཚུདཔ་མས་ཟེར་བའི་གི་ཏེ་ད་བློ་སྟོབས་ཅིག་དང་ཏེ་ད་རུང་ཡིད་ཆེས་ཅིག་སྐྱེ་ནི་གི་གོ་སྐབས་ཕུལ་དགོཔ་འདི་ཁག་ཆེ་བས་ལགས། ནཱ་གིས་གསུང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ནི་ང་བཅས་ར་གི་དུས་ཅི་གི་རྒྱལ་ཡོངས་དུས་ཆེན་གྲ་སྒྲིག་འབད་ནི་འདི་ལུ་ད་འཆར་གཞི་བརྩམ་ནི་འདི་ཁག་ཆེ་བས་ལགས། ལགས། ཏེ་འཆར་གཞི་བརྩམ་ད་དུས་ཅི་གི་ད་ང་བཅས་ཀྱི་ཨ་རྟག་དང་མ་འདྲཝ་ཅིག་སྦེ་ང་བཅས་བརྩི་སྲུང་འབད་ནི་སྦེ། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཚོགས་ཆུང་འདྲ་མ་འདྲཝ་ལེ་ཤ་བཟོ་ཡི་ཟེར་ཞུ་ནི། ཏེ་ནཱ་ང་བཅས་ར་གི་རྒྱལ་ས་ལྟེ་བ་བཟུམ་ཅིག་ཁར་ད་ནཱ་རྒྱལ་ཡོངས་དུས་ཆེན་འདི་བརྩི་སྲུང་འདི་ནཱ་འབད་ནི་ཨིནམ་ད་ལུ་ནཱ་ང་བཅས་ཀྱི་འདི་ནང་ལུ་རྒྱབ་སྐྱོར་གནང་མི་ཁོང་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཡོད་དེ་ར་འབད་རུང་ཏེ་ཐད་ཀར་དུ་སྦེ་ཞུ་བ་ཅིན་ལགས་ང་བཅས་ཀྱི་ཚོགས་ཆུང་འདྲ་མ་འདྲཝ་ཁག་དྲུག་ཡོད་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ང་བཅས་ར་གི་ཐུགས་སྤྲོ་བའི་ལས་རིམ་གྱི་ཚོགས་ཆུང་གིས་གཅིག། དེ་ལས་ང་བཅས་ར་གི་བཟོ་གྲྭ་དང་ནང་བཟོ་བཞེས་སྒོ་གི་ཚོགས་ཆུང་གིས་གཉིས། དེ་ལས་བརྡ་བརྒྱུད་དང་འཕྲུལ་རིག་ཚོགས་ཆུང་གིས་གསུམ། དེ་ལས་བཅའ་སྒྲིག་གི་ཚོགས་ཆུང་། དེ་ལས་བཞེས་སྒོ་སྐྱེལ་འདྲེན་གྱི་ཚོགས་ཆུང་། དེ་ལས་མགྲོན་གཉེར་གྱི་ཚོགས་ཆུང་སྦེ་འབདཝ་ད་ལུ་ད་ང་བཅས་ཀྱི་གསུང་གྲོས་ད་འཆར་གཞི་བརྩམ་ནི་འདི་ཟླཝ་ལྔ་དེ་ཅིག་ཡར་སོ་ཡི་ལགས། ད་ངོ་མ་ལཱ་འདི་འབད་ནི་འདི་ཟླཝ་གཉིས་དེ་ཅིག་བ་ལས་མ་འགྱོ་ཟེར་ཞུ་ནི་ལགས། ཏེ་ཨ་ནི་དམིགས་བསལ་གྱི་ཐོག་ལས་སྦེ་ད་ལྟོ་གོ་སྐབས་ཐོབ་ད་ལུ་ཞུ་བ་ཅིན་ད་ང་བཅས་ར་གི་ཟླཝ་གཉིས་དེ་ཅིག་བ་ལས་མ་འགྱོ་ངོ་མ་ལཱ་འབད་ནི་འདི། ཐད་ཀར་དུ་ས་གོ་ནང་ལུ་འདི་ད་ཟླཝ་གཅིག་བ་ལས་མ་འགྱོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ར་གི་འགག་སྡེ་གི་ཧོངས་ལས་ང་བཅས་ར་ནཱ་ཁྲིམས་སྲུང་འགག་སྡེ་གི་ཧོངས་ལས་ཀྱི་གཅིག། དེ་ལས་ཐིམ་ཕུག་རྫོང་ཁག་གི་ཧོངས་ལས། དེ་ལས་རོགས་ཁྲོམ་སྡེ་གི་ཧོངས་ལས། དེ་ལས་རོགས་བི་ཨོ་སི་གི། དེ་ལས་གཞུང་གྲྭ་ཚང་གི་ཧོངས་ལས་འབད་རུང་ཏེ་ཐད་ཀར་དུ་ཨ་ནི་ཚུ་གིས་ད་རེས་ནངས་པ་ཡང་ཏེ་མར་བཅའ་སྒྲིག་དུམ་གྲ་རེ་ལྷག་འགྱོ་ཡོད་མི་ཚུ་ཁོང་གིས་ད་ལྟོ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ལགས། རྫོང་བདག་ལུ་ཅིག་ཨ་ནི་ཞུ་དགོ་ནི་ལགས། ད་དུས་ཅི་གི་ལས་རིམ་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཧེ་མ་འབད་བ་ཅིན་ཏེ་མི་ནང་ལུ་ཏེ་ང་བཅས་ར་ཏེ་ད་ཕེབས་བསུ་ཞུ་ནི་དང་དེ་ཚུ་ཞུ་ནི་ཏེ་མར་ཤར་ལས་འགོ་བཙུགས་ཞིནམ་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་། དེ་ལས་དེ་བཟུམ་སྦེ་ལུ་ང་བཅས་ར་གི་ཏེ་ལས་རིམ་གྱི་གོ་རིམ་དེ་ཚུ་མཇུག་བསྡུ་མཇུག་འདི་བཀྲ་ཤིས་ལེགས་པའི་གི་བསྡུ་ཞིནམ་ལས་ཏེ་དེ་སྦེ་མཇུག་བསྡུ་དེས་པ་ལགས། ག་དེ་ར་འབད་རུང་དུས་ཅི་གི་ནང་ལུ་ཨ་ཙི་མ་འདྲཝ་ཅིག་སྦེ་བཟོ་དོ་ཡོད་མི་འདི་ང་བཅས་ར་རང་ལུགས་ཀྱི་ལས་རིམ་འདི་འབད་བ་ཅིན་ཁག་གསུམ་དེ་ཅིག་གུ་བཅུད་བསྡུ་ཞིནམ་ལས་དེ་ལས་བཀྲ་ཤིས་ལེགས་པའི་ཅིག་ཏེ་ད་བཀྲ་ཤིས་ལེགས་པའི་ཅིག་གུ་དེ་ལས་དེ་གི་ཤུལ་མ་ལུ་དོ་རུང་ལས་རིམ་ཁག་སྦེ་བཟོ་དགོ་པའི་རྒྱུ་མཚན་ཅིག་ལས་རིམ་གཟིགས་མི་ཚུ་མཁྱེན་དགོཔ་ཁག་ཆེ་ནི་མས་ལགས། དེ་ཅིག་གསུང་གནང་ཟེར་ཞུ་ནི། ད་འདི་ཁར་ལུ་ཏེ་ནཱ་སློབ་དཔོན་འཆི་མེད་ཀྱིས་ཏེ་ད་ལྟོ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ལས་རིམ་ཡོདཔ་ཅིག་གཉིས་སྦེ་འབདཝ་ད་ལས་རིམ་འགོ་ཐོག་གི་ལས་རིམ་འདི་ཏེ་སྔོན་གོང་ལས་ཡོད་མི་གི་ཏེ་རོགས་སྔོན་མ་ལས་ཀྱི་ཡོད་མི་གི་ལས་རིམ་འདི་ཚུ་ཏེ་ཨ་ནི་འདི་ཚུ་ར་ཨིན་ཟེར་ཞུ་ནི་ལགས། ཏེ་འདི་ཁར་ལུ་གསུམ་རྐྱངམ་ཅིག་མེན། བཞི་དེ་ཅིག་ཡོད་ལགས། བཞི་པ་འདི་བདེ་སྲུང་གི་ཧ་ཐུ་ལས་ཏེ་རོགས་སྤྱན་འབུལ་ཕུལ་ནི་གི་ཏེ་ཨ་ནི་ཅིག་ཡོད་ལགས། ད་གཉིས་པ་བཟོ་དགོ་མི་འདི་ག་ཅི་སྦེ་ཡར་སོངམ་ཟེར་བ་ཅིན་ད་ང་བཅས་ཀྱི་ཏེ་ལོ་གཅིག་ལོ་གཅིག་རྒྱལ་ཁབ་འདི་ཏེ་རྒྱལ་སྤྱི་གི་གནས་སྟངས་ནང་ལུ་ད་ང་བཅས་འགྱུར་བ་འདི་ཚུ་གནམ་མེད་ས་མེད་སྦོམ་སྦེ་འོང་དེས་ལགས། ཏེ་ཨ་ནི་འགྱུར་བ་སྦོམ་ཨ་ནི་འབདཝ་ད་ལུ་ད་མི་སེར་གྱིས་ཏེ་འདི་ཁར་ལུ་གནམ་མེད་ས་མེད་སང་ལངས་ཏེ་ ང་བཅས་ར་གི་དབྱིན་ཟླ་12པའི་གི་དབྱིན་ཚེས་17འདི་གནམ་མེད་ས་མེད་ཁག་ཆེཝ་སྦེ་དུས་ཆེན་གནམ་མེད་ས་མེད་ཁག་ཆེཝ་སྦེ་ཁོང་གིས་འདི་ཁར་ལུ་སང་ལང་སྤྲོ་བ་བསྐྱེད་དེ་སྡོདཔ་ནང་ལུ་ཏེ་ང་བཅས་ཀྱིས་ཏེ་ལོ་ལྟར་བཞིན་དུ་ང་བཅས་ཀྱིས་ཨ་རྟག་གི་ལས་རིམ་འདི་ར་ཕུལ་སྡོདཔ་ད་མི་བཏུབ་པས་ཟེར། ཏེ་དུས་ཅི་རུང་ཏེ་ཁ་སླབ་ཀྱི་ཐོག་ལས་འབད་རུང་ད་ཁོང་ར་གི་སེམས་ཤུགས་ཡོད་མི་འདི་ཚུ་གིས་ཏེ་ལས་རིམ་སོ་སོ་ཅིག་ཕུལ་མི་ཚུགས་ག་ཟེརཝ་ད་ལུ་ད་ཨ་ནཱ་ཕར་ལས་རིམ་སོ་སོ་ཅིག་བཟོ་སྟེ་ཏེ་ཡོདཔ་ཅིག་ཆུ་ཚོད་གྷན་ཊ་གཅིག་དང་ཕྱེད་ཀ་དེ་ཅིག་གི་ནང་འཁོད་ནང་ལུ་ཏེ་ཨ་ནི་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ད་ལས་རིམ་འདི་ང་གིས་ཁ་གསལ་སྦེ་གནམ་མེད་ས་མེད་མི་ཞུ་ལགས། ཏེ་མ་པ་འདི་ཚུ་འབད་དགོ་མི་གི་དམིགས་ཡུལ་འདི་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན་ལགས། ཨ་ཙི་མ་འདྲཝ་སྦེ་བཟོ་ནི་གི་ཏེ་ལས་རིམ་འདི་ད་ང་བཅས་ར་མི་མང་གིས་ཏེ་སྤྱན་ལམ་ཐང་བྱོན་ཡང་རྒྱང་མཐོང་ནང་གཟིགས་པ་ཅིན་གནམ་མེད་ས་མེད་སྤྲོ་བ་བྱུང་ཚུགསཔ་གི་ལས་རིམ་ཅིག་ཡོད་ཟེར་ཞུ་ནི་ལགས། ཏེ་ག་ར་གིས་འདི་ལུ་སྤྲོ་བ་དང་དང་འདོད་བསྐྱེད་དེ་གཟིགས་འོང་མནོ་གི་ཏེ་བྱོན་འོང་མནོ་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ནཱ་དྲུང་ཆེན་ལུ་ཅིག་ཞུ་དགོ་མས། ད་ཨ་ནི་བཟུམ་གྱི་ང་བཅས་ར་གི་ལས་རིམ་འདི་ཚུ་གི་ཏེ་ད་དགོས་པ་འདི་ཚུ་ང་བཅས་ར་མི་སེར་གྱིས་ལེགས་ཤོམ་སྦེ་ཧ་གོ། ལས་རིམ་གྱི་དུས་སྟོན་འདི་ཚུ་རྩ་ཆེ་ཧིང་གི་ད་དེ་ལས་དེ་བཟུམ་སྦེ་ག་ནི་བ་ཡང་རྩ་ཆེཝ་ཅིག་ཏེ་དུས་སྟོན་འདི་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་གི་མི་དབང་སྐུ་འཁོར་འདི་ཚུ་ག་ར་མར་བྱོན་སྦེ་འབདཝ་ད་ལ་ལུ་ཅིག་དངོས་སུ་སྦེ་འོང་སྟེ་སྦེ་ཏེ་འདི་ཚུ་གི་ཏེ་ད་གསུང་དངོས་སུ་སྦེ་ཐོས་ནི་དང་དེ་ལས་དེ་བཟུམ་སྦེ་ཞལ་དངོས་སུ་སྦེ་མཇལ་ནི་དེ་ལས་ལས་རིམ་གྱི་དངོས་གཞི་འདི་ཚུ་ཏེ་མ་ཐུབ་ཐུབ་སྦེ་མཇལ་ནི་གི་རེ་བ་རེ་རེ་ཞུ་རེ་བསྐྱེད་དེ་སྦེ་མར་ལྷོདཔ་ད་ནཱ་ནཱ་འདི་ཚུ་ས་གོ་འདི་ཚེས་གཅིག་ལས་མི་འོང་པས། ད་བློ་ཕམ་བྱུང་སྟེ་འགྱོ་མི་གི་ཏེ་ད་རེ་རེ་གཉིས་གཉིས་དང་ཏེ་ད་རེ་གཉིས་ཀྱིས་མི་ཐོབ་པས། ཏེ་ད་ལ་ལུ་ཅིག་གྱངས་ཁ་མ་ཆོད་པར་ཧེ་མ་ང་བཅས་ཨ་ནི་སྦེ་མཇལ་ཡི། ཨ་ནི་བཟུམ་སྦེ་འབདཝ་ད་དེ་གི་སྒྲིག་ཅིག་ཡོད་ག་ལགས། ལགས། ད་དུས་ཅི་ང་བཅས་ཀྱི་རྒྱལ་ཡོངས་དུས་ཆེན་འདི་ལོ་གསུམ་གྱི་ནང་འཁོད་ནང་ལུ་ད་རེས་འགོ་དང་པ་ཨིན་མས་པ་ལགས། ཕྱི་ཁར་སྦེ་བརྩི་སྲུང་འབད་མི་འདི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་འདི་ཨིན་མི་འདི་ང་བཅས་ར་གི་ནད་ཡམས་འདི་ག་ར་མཁྱེན་ས་ཨིན། ད་ནད་ཡམས་ཀྱི་ལོ་གཉིས་དེ་ཅིག་ཨ་ནི་སྦེ་ལུས་སོ་ཡི། ད་ནད་ཡམས་རྒྱལ་ཁ་ཐོབ་པའི་གི་ཅིག་མ་འདྲཝ་ཅིག་དུས་ཅི་ཨ་ནི་སྦེ་ཡོད་ཟེར་ཞུ་ནི་ལགས། བརྩི་སྲུང་འབད་དགོ་མི་གི། ད་ས་གོ་ང་བཅས་ཚེས་གཅིག་ཚེས་15་མེད་ནི་འདི་གིས་ལགས། ང་བཅས་ཀྱིས་ག་དེ་དྲག་དྲག་རོགས་འགག་སྡེ་གི་ཧོངས་ལས་ནི་འགན་ཁུར་འདི་ཁོང་གིས་འབག་དོ་ལགས། ཡར་མི་མང་བཞུགས་སའི་གི་ས་གོ་ནང་ལུ་གང་ཞིནམ་ལས་དེ་ལས་ཐང་ནང་ལས་ས་གོ་ཡོད་ཚད་ཅིག་ནང་ལུ་ང་བཅས་མི་བཞག་ནི་ལགས། དེ་ལས་ཨ་ནི་གང་ཞིནམ་ལས་ཕར་ཁ་ཐུག་རོགས་ཕུཊ་སཱལ་དང་དེ་ལས་རོགས་བོ་ལི་བོལ་བཞག་སའི་གི་ས་གོ་ནང་ལུ་ཡང་ང་བཅས་ཀྱིས་ད་བཞག་སྟེ་ཡོད་པས། ད་ཨ་ཕི་ནང་ལུ་ཡང་བཞག་ནི་ཨིན་ཟེར་ཞུ་ནི་ལགས། ད་ཨ་ཕི་ད་ས་གོ་ཡོད་ཚད་ཅིག་ནང་ལས་གང་མི་གང་ལས་ཏེ་ང་བཅས་ཀྱི་ས་གོ་ཏེ་ད་མ་ད་སྤུ་ལས་ར་མེདཔ་ཡར་འོང་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་རེས་ད་ང་བཅས་ར་གི་ཧོངས་ལས་ཞུ་བ་ཕུལ་དགོཔ་འདི་ད་ས་གོ་འདི་ཚེས་15་མེད་ནི་འདི་མེད་མི་འདི་ག་ར་གིས་མཁྱེན་མས། ཏེ་ག་ར་གིས་ཧབ་ཐོབ་རྐྱབ་པའི་སྒང་ལས་ཏེ་གང་འོང་མས། ཏེ་ཤུལ་མ་གི་འདི་ཚུ་གིས་ད་གལ་སྲིད་ག་དེམ་ཅིག་སྦེ་ཏེ་ས་གོ་འདི་ཚུ་མ་ཐོབ་འགྱོ་ཅི་འབད་བ་ཅིན་ཏེ་དགོངསམ་ཁྲེལ་མ་ཆེ་ཟེར། ཏེ་ཨ་ནི་འབདཝ་ད་ར་ཏེ་རང་གི་ཁྱིམ་ནང་ལོག་བྱོན་ཞིནམ་ལས་ཏེ་ཕར་ལས་སྦེ་གཟིགས་པ་ཅིན་མི་བཏུབ་ག་ཟེར་མི་ཅིག་ཞུ་ནི་ལགས། ལགས་ལགས། ད་ང་ད་རུང་ནཱ་རྫོང་བདག་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ནི་ད་རེས་ཀྱི་ནང་ལུ་ང་བཅས་ཀྱི་རྒྱལ་ཡོངས་དུས་ཆེན་ནང་ལུ་ད་རུང་ང་བཅས་ཀྱི་ལམ་ལུགས་གསརཔ་ཅིག་འདི་ཨ་ནི་བྷུ་ཊཱན་ཨེཔ་ཟེར། ད་ཨ་ནི་ཅིག་གཞི་བཙུགས་སྦེ་རྒྱལ་ཡོངས་དུས་ཆེན་ལུ་དམིགས་བསལ་གྱི་འདི་ལུ་དམིགས་ཏེ་ཡང་མེན་མས། མ་པ་སྤྱིར་བཏང་ང་བཅས་ར་རྒྱལ་ཁབ་ཀྱི་ཏེ་ད་ཐོ་བཀོད་བཞག་ནི་འབད་རུང་འདྲ་ཏེ་ད་ང་བཅས་ར་གི་ཁ་གསལ་འདི་ཚུ་ཁ་གསལ་ཏོག་ཏོ་སྦེ་དེ་ནང་ལས་ཐོབ་ཚུགས་པའི་མཐའ་དོན་ལུ་ཨིན་པའི་ཁར་ལུ་དམིགས་བསལ་གྱི་ད་རེས་རྒྱལ་ཡོངས་དུས་ཆེན་འདི་ཏེ་བྷུ་ཊཱན་ཨེཔ་གུ་ལུ་གཙོ་བོ་བཏོན་ས་ཅིག་སྦེ་ར་ཏེ་དེ་ནང་ལུ་ནང་ན་བྱོན་ནི་འབད་རུང་འདྲ་ཐོ་བཀོད་མཛད་ནི་འབད་རུང་འདྲ་དེ་གུ་དང་འཁྲིལ་ཏེ་སྦེ་མཛད་ནི་བཟུམ་ཅིག་གི་ཏེ་ད་ཚོར་སྣང་རེ་བྱུང་སྦེ་འབདཝ་ད་ཨ་ནི་ནང་ལུ་ག་ཅི་མཇལ་དགོ་ཞུ་དོ་ཞུ་བ་ཅིན་ང་བཅས་ཀྱི་ལྕང་གླིང་ཐང་གི་རྒྱལ་ཡོངས་དུས་ཆེན་ཐེངས་115པའི་དོན་ལུ་ཐོ་བཀོད་འབད་ནི་གི་ཅིག་འདུག། ཏེ་ཐོ་བཀོད་འདི་འབད་ཞིནམ་ལས་ལ་ལུ་ཅིག་གིས་བློ་བདེ་ཏོག་ཏོ་སྦེ་བཞུགས་ནི་མས་པ་ལགས། ད་མེན་ང་མ་གི་ད་ཨིང་སྐད་ནང་འབད་བ་ཅིན་སིཊ་འདི་རི་ཛརབ་རྐྱབ་ད་ཡི་ཟེར་སྨོ་ཤིག་ལགས། ང་གིས་མ་གི་སྡོད་ཁྲི་འདི་ཏེ་ཧེ་མ་ལས་ཁོང་ང་འབད་དེ་སྦེ་བཟུང་ད་ཡི་ཟེར་བའི་གི་ཏེ་རེ་བ་རེ་བསྐྱེད་དེ་སྦེ་བཞུགས་ནི་གི་ཏེ་ཉེན་ཁ་རེ་བྱུང་ཟེར་ནི་མས། དེ་གི་འོས་འབབ་ཅིག་ག་དེ་སྨོ་ལགས། ད་འདི་ཁར་ལུ་རྒྱབ་ཁུངས་ཆུང་ཀུ་ཅིག་ཞུ་དགོ་པས་ལགས། ཏེ་རྒྱབ་ཁུངས་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ད་ང་བཅས་ར་གི་མཉམ་རུབ་ཚོགས་ཆུང་གིས་ཏེ་དུས་ཅི་རྒྱལ་ཡོངས་དུས་ཆེན་འདི་ང་བཅས་ཀྱིས་བརྩི་སྲུང་འབད་བའི་སྐབས་འདི་ལུ་ཏེ་ང་བཅས་ཀྱིས་གཞི་ངོ་མ་ར་ག་ཅི་ལུ་བཞག་ནི་ཟེར་བ་ཅིན་གཅིག་འདི་ན་གཞོན་ཨིན་ལགས། ཏེ་གཅིག་འདི་དཔལ་འབྱོར་གྱི་ཏེ་གཅིག་འདི་འཕྲུལ་རིག་ཨིན་མས་ལགས། ཨ་ནི་འཕྲུལ་རིག་ཨིནམ་ལས་བརྟེན་ཏེ་དུས་ཅི་གི་རྒྱལ་ཡོངས་དུས་ཆེན་ནང་ལུ་ད་གཞན་དང་མ་འདྲཝ་འདི་ག་ཅི་ཡོད་ཟེར་བ་ཅིན་ད་ང་བཅས་བྷུ་ཊཱན་ཨེཔ་གི་ཐོག་ལས་སྦེ་ཏེ་ཕར་རེ་ཇིས་ཊར་རྐྱབ་ཟེར་སྨོ་ལགས། ད་ཨ་ནི་ཁར་ལུ་ཁོང་ར་གིས་ཐོ་བཀོད་འབད་ནི་གི་ཏེ་ཨ་ནི་འཕྲུལ་རིག་གི་ཐོག་ལས་ཐོ་བཀོད་འབད་ནི་གོ་སྐབས་ཅིག་ཨིན་མས། ད་ཨ་ནི་འཕྲུལ་རིག་གི་ཐོག་ལས་གོ་སྐབས་འདི་ལེནམ་ད་ལུ་ཏེ་མང་ཤོས་ཅིག་གིས་ཐུགས་ས་གི་འདི་ག་ཅི་ཡོད། ང་བཅས་ར་གི་ཨ་ནི་སྦེ་ཚ་གྱང་འདི་ག་ཅི་ཡོད་ཟེར་བ་ཅིན་ད་མང་ཤོས་ཅིག་གིས་ར་ད་ཝའི་ད་ཨ་ནི་ཐོ་བཀོད་འདི་ང་བཅས་མར་དངོས་སུ་སྦེ་འོང་སྟེ་སྦེ་འབད་དགོཔ་འདུག་ཟེར་ཨ་ནི་བཟུམ་མའི་གི་ཚ་གྱང་ཅིག་འདུག་ཟེར་ཞུ་ནི་ལགས། ཨ་ནི་མ་འབད་ནི་གི་ཐབས་འདི་ང་བཅས་ཀྱིས་ག་དེ་སྦེ་ཟེར་བ་ཅིན་ད་རེས་རྒྱ་ལོ་ཁོ་ཨ་ནི་གླིང་ག་འདི་ཁར་ལུ་ད་རེས་ཕར་ཚོང་ལཱ་ཆུང་ཨ་ནི་བཟོ་གྲྭ་ཆུང་བ་དང་ནང་བཟོ་གི་འགྲེམས་སྟོན་གྱི་ཨ་ནཱ་ལུ་ཏེ་ཨ་ནི་ས་གོ་ཅིག་བཟོ་ཞིནམ་ལས་ཏེ་མི་མང་གིས་ཨ་ཕི་ཁར་བྱོན། ཁོང་ར་དོགས་པ་ཡོད་མི་འདི་ཚུ་གིས་ཨ་ཕར་བྱོན། ཕར་ལུ་ས་གོ་འདི་ཁར་ལུ་བྱོན་སྦེ་རེ་ཇིས་ཊར་འབད་ནི་གི་ཨ་ནི་གོ་སྐབས་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་འདི་གནངས་ཚེ་ང་བཅས་ར་གི་རྒྱལ་ཡོངས་དུས་ཆེན་དང་སྦྲགས་ཏེ་ཏེ་ཁོང་མར་བྱོནམ་ད་རྐྱངམ་ཅིག་མེན། དོ་རུང་ནཱ་ཕར་ལུ་གོ་སྐབས་ཡོད། རང་གིས་འབད་ཚུགས་མི་འདི་ཚུ་བྷུ་ཊཱན་ཨེཔ་འདི་ལག་ལེན་འཐབ་སྟེ་འབད་ཚུགས། ཏེ་འབད་མ་ཚུགས་མི་ད་རེས་ང་བཅས་ཀྱིས་ཕར་ལས་ཕར་ལུ་འགྱོ་སྟེ་ཨ་ནི་ལྟཝ་ད་ལུ་ལྟ་རྟོག་འབདཝ་ད་ལུ་ཏེ་མང་ཤོས་ཅིག་གིས་ར་ཨ་ཕི་ཁར་འོང་སྟེ་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་དང་ཏེ་ད་རེས་གསེར་ཁྲི་ཁར་བཞུགས་མི་གི་ཞབས་གནམ་མེད་ས་མེད་མཇལ་ནི་གི་གོ་སྐབས་འདི་ད་ང་བཅས་ཀྱིས་ད་མ་ཨ་ནི་ང་བཅས་ཀྱིས་འཕྲུལ་རིག་འདི་ལག་ལེན་འཐབ་མ་ཤེས་པ་ཅིན་ཏེ་གོ་སྐབས་འདི་འཇའ་ནི་མས་ཟེར་ཁོང་ཚ་གྱང་ལངས་ཏེ་ཏེ་མང་སུ་ཅིག་གིས་རོགས་ཕར་བྱོན་ཏེ་གིས་ཨ་ནི་སྦེ་མཛད་མི་འདུག་ཟེར་ཞུ་ནི་ལགས། དོ་རུང་འདི་དང་གཅིག་ཁར་ལུ་རིགས་བསྒྲེས་ཏེ་ཞུ་བ་ཅིན་ད་ང་གིས་ཐོ་བཀོད་འབད་ཚར་ཡི། ད་ཐད་རི་བ་རི་ང་ལུ་མར་སྡོད་ས་ཅིག་ཐོབ་ཟེར་བ་ཅིན་དེ་མི་བདེན་ཟེར་ཞུ་ནི་ལགས། དེ་འདི་ད་ང་བཅས་ཀྱིས་ཏེ་ཧེ་མ་ག་བྱོན་མི་འདི་ལུ་ཏེ་གོ་སྐབས་འདི་འདི་ལུ་ཕུལ། ཏེ་ཆུ་ཚོད་ཡོདཔ་ཅིག་བརྒྱད་དང་སྐར་མ་30་དེ་ཅིག་ལས་ད་ཅི་ང་བཅས་ཀྱིས་ནཱ་ལས་ཞུ་དོ་བཟུམ་སྦེ་ར་ཨིན་ལགས། བརྒྱད་དང་30་དེ་ཅིག་ལས་ཏེ་སྒོ་འདི་ཚུ་ག་ར་བསྡམ་སྦེ་ཏེ་ཨ་ནཱ་ལས་གོ་སྐབས་འདི་ལགས། མེད་ཟེར་ཞུ་ནི། ལགས། ཨ་ནི་ང་དང་པ་ནཱ་ར་རིགས་བསྒྲེས་ཞུ་ལོ་ནཱ་དྲུང་ཆེན་ལུ་ཕུལ་དགོ་ནི། ད་ག་དེམ་ཅིག་སྦེ་འདི་ནང་ལུ་ཐོ་བཀོད་མཛད་མི་འདི་གིས་ཕར་གྱི་ང་བཅས་ཀྱི་སྡོད་ཁྲི་25་གི་དོན་ལུ་མེནམ་འདྲཝ་ཅིག་འབད་ཐོ་བཀོད་འདི་ག་ཅི་གི་དོན་ལུ་སྨོ་ལགས། མར་ལྕང་གླིང་མི་ཐང་གི་དོན་ལུ་ཐོ་བཀོད་ཅིག་འབད་ནི་འདུག་པ་ལགས། ཨ་ནི་ག་ཅི་གི་དོན་ལུ་སྨོ་ལགས་ད། ད་ཅི་ཞུ་དོ་བཟུམ་སྦེ་ར་ཨིན་མས་ལགས། ཨ་ནི་ཐོ་བཀོད་འདི་ཏེ་ཕྱི་ལས་འབད་བ་ཅིན་ད་ནཱ་ལས་ཕར་ང་བཅས་ཀྱིས་ཏེ་ཉམས་མྱོང་ལས་བརྟེན་ཏེ་ལགས། སང་ཕར་ལས་ཕར་ལགས། ང་བཅས་ཀྱིས་ཆ་རོགས་རྐྱབ་དགོཔ་ད་འདི་ཚུ་ལེ་ཤ་འདུག་པ་ལགས། ད་ཅི་ང་བཅས་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱིས་ཕོ་ཚོད་ཅིག་མི་ཐོབ་མས་པ་ལགས། མི་ངོམ་ག་དེམ་ཅིག་གིས་ད་འདི་ལུ་འདི་ནང་བྱོན་མི་ན་ཨ་ནི་འདི་ཚུ་ང་བཅས་མི་ཐོབ། ཏེ་ད་རེས་ཀྱི་ཨ་ནི་བརྡ་དོན་གྱི་ཐོག་ལས་འབད་བ་ཅིན་ད་ང་བཅས་ཀྱིས་ཕོ་ཐོབ་མས་པ་ལགས། ཝའི་དུས་ཚོད་འདི་40000་དེ་ཅིག་སྦེ་ཏེ་ང་བཅས་ཀྱིས་ཡར་སྡོད་ས་གསར་པ་འདི་30་སྦེ་ལྷགཔ་མེདཔ་ད་མི་བཏུབ་པས་ཟེར། ད་ང་བཅས་ཀྱིས་ཆ་རོགས་རྐྱབ་པའི་སྐབས་ལུ་ར་ཏེ་ང་བཅས་ཀྱིས་ཨ་ནི་འདི་ཚུ་ག་ར་ཉམས་མྱོང་འདི་གི་ཐོག་ལས་སྦེ་འབད་ཞིནམ་ལས་ཏེ་མི་མང་ལུ་ག་ར་འདི་ཁར་ལུ་སྤྲོ་ཐལ་བའི་སྒོ་ལས་སྦེ་ཏེ་ཁོང་ལུ་ལགས། སྡོད་ས་དང་འདི་ཚུ་ལམ་མ་ལ་ལམ་སྦེ་བཟོ་ནི་གི་ཨ་ནི་འདི་ཨིན་ལགས། ལགས། གཙོ་བོ་ར་ཨ་ནི་འདི་ལུ་གཞི་བཞག་སྟེ་ཟེར་ཞུ་ནི། ལགས། ལགས། ཐུགས་རྗེ་ཆེ། ལགས། བཀའ་དྲིན་ཆེ་ལགས། ད་ཨ་ནི་ལུ་ཁ་སྐོང་ང་རའི་ཧོངས་ལས་ཞུ་བ་ཅིན་ལགས། དམིགས་ཡུལ་གཅིག་འདི་ང་བཅས་ར་གི་ད་ཅི་ར་ནཱ་རྫོང་བདག་ཞུ་དོ་བཟུམ་སྦེ་ལགས། དམིགས་ཡུལ་གཅིག་འདི་ང་བཅས་ར་གི་འཕྲུལ་རིག་འདི་ལག་ལེན་འཐབ་ནི་གི་དོན་ལུ་ལགས། མི་མང་ག་ར་ལུ་ཏེ་ཨ་ནི་གོ་སྐབས་ཕུལ་ཡི་ཟེར་ཞུ་ནི་ལགས། དེ་ལས་གཞན་མི་འདི་ག་ར་གིས་མཁྱེན་དགོཔ་འདི་ལགས། དེ་ཚེ་ཉིནམ་གཅིག་ནང་ལུ་མར་འཛུལཝ་ད་ལུ་ལགས། རང་སོ་གི་QR ཀོཌ་ཅིག་ཐོན་འོང་པ་ལགས། ཐོ་བཀོད་འབད་ཞིནམ་ལས། ལགས། ཨ་ནི་QR ཀོཌ་འདི་ཨིན་ཅི་མིན་ཅི་མར་འཛུལ་སྒོ་ནང་ལུ་སྟོན་དགོ་ལགས། ལགས། དེ་རུ་ཁོང་གིས་ཀྲིག་ཀྲི་སྦེ་ནི་ནང་ལུ་ཞིབ་འཚོལ་གནང་སྦེ་དེ་ལས་རྐྱངམ་ཅིག་འཛུལ་ད་ཆོག་པ་ལགས། ལགས། ད་ཨ་ནི་QR ཀོཌ་འདི་ང་བཅས་ར་ག་ཨིན་དེ་ར་འབད་རུང་སྟོན་དགོ་ལགས། ལགས། མར་ཕར་ལུ་ཏེ་སྐུ་མགྲོན་འདི་ཚུ་ཡང་ནི་ནི་སྟོན་དགོ་པས། ཏེ་ག་ར་གིས་མཁྱེན་ཟེར་ཞུ་ནི་ལགས། ད་ང་བཅས་ང་ར་གི་ཧོངས་ལས་འབད་དེ་ར་འབད་རུང་ཉི་ཚེ་ཉིནམ་གཅིག་ཨ་ནི་གི་ད་རེས་འགོ་དང་པ་ང་བཅས་ཨ་ནི་སྦེ་འབདཝ་མས་པ་ལགས། དཀའ་ངལ་མི་ཐོན་ག་མནོ་བའི་གི་ཚ་གྱང་ཅིག་ཡོད་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་འཛུལ་སྒོ་གི་རྩ་བ་ལས་ཕར་ང་བཅས་མི་ཐེབས་བཞག་སྟེ་སྦེ་བཞག་འོང་ལགས། ཏེ་ཨ་ནི་ཁོང་གིས་ཡང་ཆ་རོགས་དེ་གནང་། ཏེ་མ་ད་པུ་ལས་ར་ཏེ་མ་བཏུབ་སྦེ་ཡར་སོང་པ་ཅིན་ཏེ་ནི་ནང་ལུ་ཡང་ང་བཅས་ཀྱིས་ཐབས་ཤེས་བཏོན་ཏེ་ཡོད་ཟེར་ཞུ་ནི། ཏེ་ནངས་པ་ཉིནམ་གཅིག་གི་ནང་ན་ལུ་ཏེ་ལ་ལུ་ཅིག་གིས་འདི་ད་ཨ་ནི་ཐོ་བཀོད་འབད་མི་དགོཔ་འདྲས་ཟེར་ཏེ་ཨ་ནི་སྦེ་ཐུགས་བསམ་བཞེས་དོ་མས། ཏེ་ཨ་ནི་སྦེ་མེན་ཟེར་ཞུ་ནི། ཨིན་ཅི་མིན་ཅི་ཏེ་ནཱ་ང་བཅས་ར་གི་འཕྲུལ་རིག་གི་ཐོག་ལས་སྦེ་ཐོ་བཀོད་འབད་ར་འབད་དགོ་ཟེར། ལགས། གལ་སྲིད་ག་དེམ་ཅིག་སྦེ་དཀའ་ངལ་ཐོན་པ་ཅིན་ཏེ་ང་བཅས་ར་གི་བརྒྱུད་འཕྲིན་འདི་1000་1000་ནང་ལུ་ནཱ་བཀའ་དྲིན་བསྐྱང་གནང་ཟེར། ད་ནངས་པ་ཉིནམ་གཅིག་ལྷག་མིན་ནུག། ཏེ་ཚུན་ཚོད་འབད་བ་ཅིན་ཆུ་ཚོད་10་ལས་ཏེ་ཕྱི་རུ་ཆུ་ཚོད་7་ཚུན་ཚོད་ཀྱི་བར་ན་ལུ་ཏེ་བརྒྱུད་འཕྲིན་གནང་སྟེ་སྦེ་བཀའ་དྲིན་བསྐྱང་གནང་ཟེར། མ་ད་པུ་ལས་ར་ལཱ་འབད་མ་བཏུབ་པ་ཅིན་ཏེ་ཡང་ཅིན་ཡང་ན་མར་བརྒྱ་འཁོར་གླིང་ག་ནང་ལུ་བྱོན་ཏེ་གིས་སྦེ་མར་ཁོང་གི་ཆ་རོགས་འབད་མི་འདི་ཚུ་ཡོད་ཟེར་ཞུ་ནི་ལགས། ལགས། ག་དེམ་ཅིག་སྦེ་ནཱ་ད་ནངས་པ་ལུ་ཁོང་གིས་ད་རྒྱལ་ཡོངས་དུས་ཆེན་གྱི་ནང་ལུ་དངོས་སུ་སྦེ་བྱོན་ནི་གི་ཐུགས་འདོད་རེ་ཡོད། དེ་ནང་ལུ་ཏེ་གྲ་སྒྲིག་རེ་ཚུད་མ་ཚུགས་པར་གནངས་ཚེ་དྲོ་པ་མི་ནང་ལུ་ཞབས་ཏོག་རེ་ཏེ་ཞུ་མི་རེ་བཅར་འོང་འདྲཝ་ཅིག་འབད་བ་ཅིན་གོ་སྐབས་ཡོད་ལགས། གནངས་ཚེ་དྲོ་པ་ཡང་ཡོད་ལགས། ལགས། ད་ང་བཅས་ཨ་ནི་གྱལ་འདི་རིངམ་སྦེ་ཡར་འོང་པ་ལགས། ནང་ན་ལགས། འཛུལ་ནིའི་དོན་ལུ་མི་མང་ནི་དེ་གིས་ལགས། ལགས། ཨ་ནི་གྱལ་རིངམ་སྦེ་ད་མི་མང་འདི་ཚུ་བཞུགས་པའི་སྐབས་ལུ་ལགས། ཁོ་ར་གིས་སྐོར་རྒྱབ་མ་ལྷོད་ཚུན་ཚོད་སྒུག་པའི་ཞབས་དུས་ཚོད་སྐབས་ལུ་ང་བཅས་དུས་ཚོད་དུས་ཚོད་ཀྱི་ང་བཅས་དུས་ཚོད་དུས་ཚོད་བཏང་འོང་ལགས། ལགས། ཏེ་གྱལ་ནང་ལས་ཏེ་ང་བཅས་ཆ་རོགས་འབད་ནི་ཡོདཔ་ཅིག་སྦེ་ད་ཨ་ནི་སྦེ་ཨ་ནི་ཚུ་ཡང་ང་བཅས་གྲ་སྒྲིག་འབད་བཞག་ཡི་ཟེར་ཞུ་ནི། ལགས། ད་རྫོང་བདག་ལུ་ང་རའི་ཁ་ཐུག་ལས་ནཱ་ལུ་མཇུག་འདི་ག་ཞུ་ནི་སྨོ་ཟེར་ཞུ་དོ་ཞུ་སྨོ། ད་གཅིག་འདི་ད་ཉིནམ་འདི་གནངས་ཚེ་ཨིན་པས། ད་ཨ་ནི་འབདཝ་ད་ལུ་དེ་ནང་ལུ་ང་བཅས་ར་ཏེ་ཆོས་ཟབ་ཟབ་དུས་ཟབ་ཟེར་བའི་གི་དཔེ་བཟུམ་སྦེ་འགྱོ་ནི་ཉེན་ཁ་བྱུང་སྲིད་འོང་ག་མི་སྲིད་ག་ཞུ་ནི་མེད། དེ་འབདཝ་ད་ལུ་གྲ་སྒྲིག་འདི་ཧེ་མ་ལས་མཛད་དགོཔ་འདི་ཁག་ཆེཝ་ལས་བརྟེན་ཞིནམ་ལས་ད་ཨ་ནི་བཟུམ་འདི་གི་ཉིནམ་ནང་ལུ་ང་བཅས་ར་གི་སྲུང་སྐྱོབ་དང་འབྲེལ་བའི་གི་ཉེན་སྲུང་དང་འབྲེལ་བའི་གི་ཐབས་ལམ་ཚུ་ཡང་ག་དེ་སྦེ་ར་སྒྲིག་སྟེ་ཡོད་ག་དེ་ཅིག་ང་བཅས་ལས་རིམ་གཟིགས་མི་ཚུ་ཞུ་ཚུགསཔ་འདྲཝ་ཅིག་འབད་བ་ཅིན་ག་ར་གིས་ལེགས་ཤོམ་སྦེ་མཁྱེན་ཞིནམ་ལས་ཕན་ཐོགས་ནི་མས་པ་ལགས། ཨ་ནི་ཅིག། ད་དེ་ཁར་ལུ་ཏེ་ཉེན་སྲུང་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་རོགས་འགག་སྡེ་གི་ཁ་ཐུག་ལས་ཁོང་ར་གིས་འདི་ཁར་ལུ་འཆར་གཞི་བརྩམས་ཏེ་འདི་ཚུ་ མ་ཐུབ་ཐུབ་སྦེ་འཆར་གཞི་བརྩམས་ཏེ་འདི་ཁར་ལུ་ལག་ལེན་འཐབ་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ཁོང་ར་གིས་གབ་མ་ཚུགས་མི་ས་གོ་ནང་ལུ་ཕར་ཏེ་བདེ་སྲུངཔ་འདི་ཚུ་གིས་འདི་ཁར་ལུ་ཆ་རོགས་འབད། ཏེ་ཨ་ནི་འདི་ཚུ་ག་ར་ང་བཅས་ར་མི་མང་གི་ཐོག་ལས་མི་མང་གི་ཁ་ཐུག་ལས་འབད་རུང་ར་ཏེ་ང་བཅས་ར་ཆིག་སྒྲིལ་གྱི་ཐོག་ལས་ད་ཨ་ནི་རྒྱལ་ཡོངས་དུས་ཆེན་འདི་བརྩི་བའི་སྐབས་འདི་ལུ་ག་ར་སྤྲོ་བ་བསྐྱེད་ནི་གི་འབདཝ་ད་ལུ་ཏེ་ཡར་ལས་མར་འཛིན་སྐྱོང་འབད་མི་འདི་ཚུ་རྐྱངམ་ཅིག་མེན་པར་མར་ལས་ཀྱི་ངོས་ལེན་མཛད་སྦེ་འབད་བ་ཅིན་ཏེ་ལེགས་ཤོམ་སྦེ་ར་འགྱོ་བཏུབ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཉེན་སྲུང་རྐྱངམ་ཅིག་མེན། ཉེན་སྲུང་ནང་ལུ་དོ་རུང་འདི་ཁར་ལུ་ཏེ་ག་དེ་སྦེ་གློ་བུར་གྱི་རྐྱེན་རེ་བྱུང་ཨ་ནི་སྦེ་འབད་བ་ཅིན་འདི་ཁར་ལུ་ཡང་ང་བཅས་ར་གི་གསོ་བ་གི་ཁ་ཐུག་ལས་དོ་རུང་འདི་ཚུ་ཡང་ཞབས་ཏོག་ཕུལ་མི་འདི་ཚུ་གྲ་སྒྲིག་སྦེ་ཡོད་ཟེར་ཞུ་ནི་ལགས། དེ་མ་ཚད་ཅིག་པོ་དོ་རུང་འདི་ང་བཅས་ར་མི་མང་ནང་འཁོད་ནང་བྱོན་ཞིནམ་ལས་ཏེ་ཆབ་གསང་དང་འདི་ཚུ་མ་ལང་མི་གི་ཏེ་དཀའ་ངལ་ཡང་འབད་སྲིད་ནི་མས་པ་ལགས། དོ་རུང་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་མར་ལས་ལངམ་སྦེ་ཏེ་ད་ལྟོ་ཁ་ཐུག་བཀྲམ་སྤེལ་འབད་ཏེ་ག་ར་མར་ཡོད་མི་འདི་རྐྱངམ་ཅིག་མེན་པར་ད་ལྟོ་ལྕང་གླིང་མི་ཐང་ཡོད་མི་འདི་མེན་པར་དོ་རུང་ང་བཅས་ཀྱི་སོ་སོ་ཏེ་ཨ་ནི་པོར་ཊེ་བཱལ་ཊོའི་ལེཊ་ཟེར་ཨ་ནི་བཟུམ་མའི་ཚུ་འདི་ཏེ་ཨ་ནི་འདི་ཚུ་ག་ར་གྲ་སྒྲིག་སྦེ་ཡོད་ཟེར་ཞུ་ནི། ལགས། དྲུང་ཆེན་ལུ་མཇུག་ར་ཨ་ནི་ཅིག་ཞུ་དགོ་ནི་མས་ལགས། ད་ཅི་ད་ང་བཅས་ར་མི་འདི་ཚུ་གིས་ཨ་ནི་བཟུམ་གྱི་ནང་ལས་ན་ཧིང་གཞེས་ཧིང་གི་ཉམས་མྱོང་ལུ་ང་ར་གིས་དྲན་དོ་བཟུམ་འབད་བ་ཅིན་ད་མི་འདི་ཚུ་ཡོདཔ་ཅིག་ཆུ་ཚོད་1་དང་2་དེ་ཅིག་ལས་ནུབ་མོ་ལ་ལུ་ཅིག་གིས་འདི་ཕྱི་རུ་ཞག་ཡང་མ་ཉལ་བ་ཅིན་དེ་གི་དོན་ལུ་ས་ལངས་ཏེ་གིས་སྦེ་ཏེ་མ་པ་ཕྱི་ལས་གོ་བ་ཅིན་ངལ་རངས་དགོ་པས་ལགས། གཞི་བཅས་མས་ལགས་རོགས། ཏེ་དུས་ཅི་ར་དེ་ལུ་དམིགས་གཏད་བསྐྱེད་དེ་གིས་སྦེ་དེ་ལུ་ཏེ་ད་གནམ་མེད་ས་མེད་ཀྱི་དགའ་ཚོར་དང་སྤྲོ་བ་ཅིག་བསྐྱེད་དེ་གིས་སྦེ་ཏེ་ད་གོ་སྐབས་ལེན་པའི་གི་ཚུལ་ཅིག་མས། ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་མར་ཏེ་ད་གནམ་བསིལ་སོ་བ་བཟུམ་ད་ལུ་ཏེ་འཛུལ་སྒོའི་སྒོ་ཁར་ཕར་ལུ་ཏེ་དུས་ཡུན་རིངམོ་སྦེ་སྒུག་སྡོད་དགོ་པའི་གནད་དོན་འདི་ཐོན་སྦེ་འབདཝ་ད་ལུ་ཏེ་ང་བཅས་ལུ་དོགས་པ་སྐྱེ་མི་དང་དོགས་པ་སེལ་མི་རེ་རེ་གཉིས་གཉིས་འབདཝ་འདྲཝ་ཅིག་ཨ་ཆེ་ཡར་ལུ་བྱོན་མི་ཚུ་ཁ་ཐུག་ལས་མི་ནང་འཛུལ་སྒོ་འདི་ནམ་ཅིག་སྒོ་ཕྱེ་ནི་གི་ལོ་རྒྱུས་མིན་འདུག་ག། ཏེ་ཁོང་ཡང་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ལཱ་འགོ་བརྩམ་དཔ་འདྲཝ་ཅིག་འབད་བ་ཅིན་ཏེ་ད་སྟབས་བདེ་ཏོག་ཏོ་སྦེ་འགྱོ་ཚུགས་མས་ཟེར་བའི་གི་ཏེ་རེ་བ་དང་རེ་ཞུ་བསྐྱེད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ལགས། ལགས་སོ་ལགས། ད་ནི་དྲི་བ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་ང་བཅས་ཀྱི་རེ་བ་ལས་འབད་བ་ཅིན་ཏེ་གནམ་ནུབ་མོ་ལས་ར་ཏེ་མར་མ་འོང་རུང་བཏུབ་པས་ཟེར་ཨིན་ལགས། ཏེ་ཨིན་ཏེ་ར་འབད་རུང་ཏེ་ག་ར་ས་ལངས་ཏེ་སྡོད་སའི་ས་གོ་ཅིག་མི་ཐོབ་འོང་ནི་གི་ཚ་གྱང་འབག་ཞིནམ་ལས་ཏེ་དྲོ་པ་ལས་ར་འོངམ་མས་པ་ལགས། ལགས། ད་ང་བཅས་ཀྱིས་ཨ་ནི་ང་བཅས་གསུང་གྲོས་བྱུང་ཡི་ལགས། ལགས། ད་ཨ་ནི་འབདཝ་ད་ལུ་ང་རའི་ཧོངས་ལས་ག་ཅི་ཞུ་ནི་སྨོ་ཟེར་བ་ཅིན་ད་དུས་ཅི་གི་རྒྱལ་ཡོངས་དུས་ཆེན་ནང་ལུ་ག་དེ་སྦེ་འོང་ག་ཟེར། སྔོན་མ་བཟུམ་སྦེ་འོང་ག་མི་འོང་ག་ཟེར་མི་ཅིག། ད་ཨ་ནི་འབདཝ་ད་ལུ་དྲོ་པ་གནས་སྟངས་དང་འཁྲིལ་འཁྲིལ་ཏེ་མི་ག་དེ་སྦེ་འོངམ་མས། ཨ་ནི་དང་འཁྲིལ་ཅིག་འཁྲིལ་ཅིག་ཏེ་ང་བཅས་ཀྱིས་ཏེ་ཨ་ནི་སྦེ་ཏེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ཁོང་ལུ་ཡོད་པ་ཅིན་ཏེ་ང་བཅས་ག་དེ་དྲག་དྲག་ཆ་རོགས་འབད་ཞིནམ་ལས་ཆ་རོགས་ཡང་ཏེ་འདྲ་མ་འདྲཝ་ག་དེ་སྦེ་འབད་ཚུགསཔ་ཨིན་ན། ཨ་ནི་ཚུ་ཡང་ང་བཅས་ཀྱིས་ལོ་རྒྱུས་སླབ་ཅི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཐད་རི་བ་རི་ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་སྒོ་ཕྱེ་ནི་ཨིན་ཟེར་མི་འདི་ཏེ་ང་བཅས་ད་ལྟོ་ཞུ་མི་ཚུགས་པས་ཟེར་ཞུ་ནི། གལ་སྲིད་ག་དེམ་ཅིག་སྦེ་འདི་ནང་ལུ་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཡང་ཏེ་བརྒྱུད་འཕྲིན་ད་ཅིག་ཅིག་ཅིག་ཏེ་ཨ་ནཱ་ལས་བརྒྱུད་འཕྲིན་ཅིག་ནང་བཀའ་དྲིན་བསྐྱངས་པ་ཅིན་ལགས། ཏེ་ཨ་ནི་འདི་མང་ཤོས་ར་རོགས་རླུང་འཁོར་འདི་ཚུ་གི་དོན་ལུ་ཨིན་མས་ལགས། དེ་ལས་གཞན་མི་འདི་1300་7ལགས། 1300་7ནང་ལུ་ཡང་ཏེ་བརྒྱུད་འཕྲིན་གནང་སྟེ་གིས་སྦེ་བཀའ་དྲིན་བསྐྱངས་པ་ཅིན་ཏེ་ཁོང་གིས་ཡང་ཏེ་རྒྱབ་སྐྱོར་འབད་ཚུགས་འོང་ཟེར་ཞུ་ནི་ལགས། ཏེ་ཨ་ནི་དང་གཅིག་ཁར་ལུ་ང་བཅས་ར་གི་མི་སྐྱེལ་འདྲེན་འབད་ནི་དོན་ལུ་བཱསི་འདི་བཱསི་ཆུ་ཚོད་འབད་བ་ཅིན་དྲོ་པ་4:30ལུ་འགོ་བཙུགས་ནི་མས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་མར་འཛུལ་སྒོ་འདི་སྒོ་ཕྱེ་ནི་འདི་4:30གི་ནང་ལུ་མི་བཏུབ་ག་ཟེར། ཏེ་ནི་སྔོན་མ་ལས་ར་འོང་པ་ཅིན་ཏེ་ང་བཅས་བཀག་ཆ་མི་ཚུགས་པས། ཏེ་ང་བཅས་ག་དེ་དྲག་དྲག་ཆ་རོགས་འབད་ནི་གི་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་རིས་མ་པ་དེ་ནང་ལུ་ད་ཨ་ཙི་ཁ་གསལ་དགོཔ་ཁག་དག་པ་ཅིག་འདི་ཡོད། དེ་ར་འབད་ཞུ་རུང་ད་རིས་ནཱ་གཉིས་ཁ་ཐུག་ལས་ཧ་ལམ་ཡར་གོང་ལས་གསུངས་མི་འདི་ནང་ལུ་གོང་ལས་ལས་རིམ་གཟིགས་མི་ཚུ་ལུ་ཞུ་མི་འདི་ནང་ལུ་ལམ་བཅུད་ཚང་སོངམ་བཟུམ་སྦེ་ཏེ་ད་ཚོར་ཡི། ཨིན་དེ་འབད་ཞུ་རུང་ད་ལྟོ་ནཱ་མ་ཚངམ་འདྲཝ་ཅིག་འབད་བ་ཅིན་ད་མ་ང་བཅས་ཀྱི་ཨིང་སྐད་ཀྱི་ལས་རིམ་ཕུལ་ཚརཝ་ད་ལུ་དེ་ནང་ལུ་ངེའི་ཆ་རོགས་ཚུ་གི་ཁ་ཐུག་ལས་འཕྲོ་མཐུད་དེ་སྦེ་ཏེ་ཞུ་འོང་ལགས། དེ་ནང་ལུ་ལས་རིམ་གཟིགས་མི་ཚུ་གིས་དེ་ནང་མཁྱེན་ཚུགས། ཏེ་ནཱ་གཉིས་ཀྱིས་བྱོན་གནང་མི་ལུ་བཀའ་དྲིན་ཆེ། དབྱིན་ཟླ་འདི་གི་དབྱིན་ཚེས་17ད་གནངས་ཚེ་མས། རྒྱལ་ཡོངས་དུས་ཆེན་གྱི་ཏེ་ད་ཐེངས་115པ་འདི་བརྩི་སྲུང་ཞུ་ནི་གི་དོན་ལུ་ག་ར་ས་ལངས་ཏེ་སྦེ་བཞུགས་བཞུགསཔ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རྒྱང་བསྒྲགས་ཁ་ཐུག་ལས་ལས་རིམ་འདི་ཚུ་དངོས་མཐོང་སྦེ་ཏེ་དྲོ་པ་ཆུ་ཚོད་7:50དེ་ཅིག་ལས་ཏེ་ད་ཞུ་ནི་འགོ་བཙུགས་ཞུ་ནི་ལགས། ཏེ་དེ་ནང་ལུ་ང་བཅས་ར་གིས་ཏེ་དང་པ་ར་ཏེ་ད་རྒྱལ་ཡོངས་དུས་ཆེན་གྱི་རྩ་ཆེ་ཧིང་དང་དེ་གི་དམིགས་གཏད་དང་དམིགས་འདུན་ཚུ་གི་སྐོར་ལས་ཏེ་རྒྱང་བསྒྲགས་ཞུ། དེ་ལས་རིགས་བསྒྲེས་ཏེ་གིས་སྦེ་ཏེ་ང་མར་ལྕང་གླིང་ཐང་ལས་སྦེ་ང་བཅས་ཀྱི་དངོས་མཐོང་གི་ལས་རིམ་འདི་ཚུ་ཏེ་འཕྲོ་མཐུད་དེ་ཞུ་སྟེ་འབདཝ་ད་སྦེ་ཞུ་སྟེ་སྦེ་ཏེ་འབད་བའི་སྐབས་སུ་ལུ་ཏེ་སྙན་གསན་སྦེ་ཕུལ་འོང་། རེ་ཌི་ཡོ་གི་ཐོག་ལས་ཕུལ་འོང་། ང་བཅས་རྒྱང་མཐོང་ནང་ལས་ཕུལ་སྦེ་འབདཝ་ད་ལུ་ཏེ་ག་དེམ་ཅིག་སྦེ་མར་ལུ་སྡོད་ཁྲི་རེ་མ་ཐོབ་བཞུགས་ཁྲི་རེ་མ་ཐོབ་སྦེ་འབད་བ་ཅིན་ཐུགས་ཕམ་མི་དགོ། རྒྱང་མཐོང་ནང་ལུ་གཟིགས་ཏེ་སྦེ་བཞུགས་གནང་། ཏེ་ང་བཅས་ཁ་ཐུག་ལས་དེ་ནང་ལུ་གྲ་སྒྲིག་མཛད་དེ་སྦེ་ཡོད་ཞུ་ནི། ད་ལས་རིམ་གྱི་ཐོག་དང་འཁྲིལཝ་འདྲཝ་ཅིག་འབད་བ་ཅིན་མ་པ་ད་ནཱ་བྱོན་མི་སྐུ་མགྲོན་གཉིས་ཀྱིས་ཞུ་དེ་ལགས། ད་དྲོ་པ་དང་པ་ར་ང་བཅས་ར་གི་དེ་མེན་ན་ལུ་ཨ་རྟག་གང་ཨིན་པ་ཞིནམ་ལས་ཏེ་བསུ་བ་སེར་སྦྲེང་གི་ཐོག་ལས་འབད་ཞིནམ་ལས་ལས་རིམ་འདི་ཚུ་འགོ་བཙུགས་ཞིནམ་ལས་ཏེ་ལས་རིམ་འདི་ཁག་གཉིས་དེ་ཅིག་སྦེ་འབད་བའི་སྐབས་སུ་ལུ་ཏེ་དེ་ནང་ལུ་ག་དེམ་ཅིག་སྦེ་བཀྲ་ཤིས་ལེགས་སྦེ་ཏེ་མཇུག་བསྡུ་ཅིག་ལས་རིམ་འདི་གྲོལཝ་མེན་ན་བའི་གི་ཐུགས་བཞེད་གནང་སྟེ་སྦེ་བྱོན་མ་སོང་། ཏེ་དེ་ནང་ལུ་ང་བཅས་ར་ཞལ་བཀོད་པ་ཅིན་ཏེ་གསིལ་ཆུ་འདི་ཚུ་ཏེ་ད་ཨ་ཙི་རེ་གསིལཝ་ཉུངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་གསིལཝ་མི་ཉུང་ནི་གི་ཐབས་ལུ་སྦེ་ཏེ་དེ་དཀའ་སྡུག་འདི་སེལ་ནི་གི་དོན་ལུ་སྦེ་ཏེ་དེ་ནང་ལུ་གོ་སྒྲིག་འབད་ཟེར་ང་བཅས་ར་གིས་ཏེ་བཞེས་ནི་དང་ ཏེ་ད་འདི་ཚུ་གི་མཐུན་རྐྱེན་འདི་ཚུ་ཡང་ཏེ་ནཱ་བུ་ལུ་ཏེ་ཕུལ་ནི་ཨིནམ་ལས་བརྟེན་ཏེ་སྦེ་ཏེ་ག་ར་གིས་དེ་ནང་ལུ་ཏེ་རྒྱལ་ཡོངས་དུས་ཆེན་འདི་རྩ་ལངས་ཏེ་སྦེ་བཞུགས་བཞུགསཔ་འོང་། ཏེ་རྩ་ལངས་ཏེ་སྦེ་བཞུགས་ཞིནམ་ལས་ཏེ་བརྩི་སྲུང་འདི་ག་ར་དགའ་སྤྲོའི་ངང་ལས་སྦེ་ཞུ་ནི་གི་གོ་སྐབས་ཅིག་ཞུ་གེ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2323600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000127600093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001གི་ཐོག་ལས་བཏབ་ནི་དང་ཡང་ན་ Kuzuzang Po la, you're watching BBS News with me, Kulawati Guragai. In the headlines. Former Dzongda Lhabab Dorji sentenced to 2 years for aggravated battery. Recent Labour Ministry report highlights need to digitize agriculture sector. And Tsirang Agriculture Organic Hub to help achieve country's 100% organic goal. The former Trongsa Dzongda Lhabab Dorji has been sentenced to 2 years in prison for aggravated battery. Aggravated battery is defined as the use of physical force of an adverse nature on another person according to the penal code. The former Dzongda slashed an ACC official's hand following an altercation outside the courtroom earlier this year. The district court's judgment stated that Lhap Dorji, in his confession to the police, admitted to having hit the official on his face with a fist and his left hand with a knife. The judgment further stated that he admitted before the court to committing the crime. Considering these facts, the court convicted Lhap Dorji of an offence of misdemeanor as per Section 159 of the Penal Code of Bhutan. However, the convict can pay in lieu of the prison term. Meanwhile, as per the judgment, the legal representative of the ACC official had submitted that the official does not want any compensation as the incident happened while he was on his duty. Also, the medical report showed that the wound was not critical. The court, therefore, did not order the convict to pay any compensation. Furthermore, the court dismissed the Anti-Corruption Commission's petition to charge Lhap Dorji with a criminal attempt to voluntary manslaughter and also charge his wife, daughter, and two sons. The petition was submitted just before the judgment. As per the judgment, the court could not consider the petition for several reasons. It stated that the prosecutor, the Office of the Attorney General, had initially charged the convict only for aggravated battery and not on a criminal attempt to voluntary manslaughter. The OAG also did not charge the other family members. BBS tried to seek clarifications from the OAG, but the officials refused to talk. They said they cannot talk to the media. The Supreme Court passed the judgment on the Trongsa land scam, sentencing Lhap Dorji and three others to a prison term of 18 months to 6 years in April this year. Kinley Dem for BBS News. A new water project has been launched in Wangdue Phodrang to ensure reliable water supply to the sturgeon farming project located at Harachu in Athang Gewog. The project being carried out under the Desuung National Service was inaugurated on Tuesday. It will supply reliable and clean water to the fish farm for its sturgeon fishes, which is a valuable fish breed. The farm's old water source was the Harachu stream, which officials said was deteriorating in quality. The new water system will supply water from a new source located at Girichu, which is about 3.5 kilometers away from the farm. The project, worth 32 million ngultrum, is expected to be completed by May next year. If you like to dance and maybe make some money while doing it, then this is your chance. As part of the National Day build-up program, a National Day dance challenge is ongoing on the popular short video app TikTok. The challenge engages youth to create a 60-second gratitude video on the National Day song, and it has been seeing an increasing number of participants. So far, more than 300 people have participated in the National Day 2022 hashtag dance challenge. And since 8th December, the organizers have been picking one winner every day, taking home a cash prize of 5,000 ngultrum. Dorji Wangmo is one of the winners of the National Day TikTok challenge. A dancer by profession, Dorji took the challenge to pay her gratitude to His Majesty the King by doing what she does best. མ་པ་ཊིཀ་ཊོཀ་ནང་བཅའ་མར་གཏོགས་མི་འདི་ལེ་ཤ་འདུག་པ། དེ་ནི་འདི་དེ་འབདཝ་ད་ང་ There are lots of participants for the National Day's TikTok challenge, but the unique feature I had that made me a winner must be because of the extra effort I put in while making the video. After the dance, I downloaded images of our kings, the Bhutan map, and our national flag, and then inserted them in the video according to the lyrics. དེ་ནི་འདི་གིས་ཨ་ནི་ཡུ་ནིཀ་ཕི་ཅར་ཅིག་ཨ་ནི་འདི་གིས་ང་རྒྱལ་ཁ་འོང་ཟེར་མནོ་ཡི་ལགས། Similarly, another winner, Ugyen Pemo, said winning the challenge is a reward for her passion. ང་ཊིཀ་ཊོཀ་ཅེ་ལེནཇ་ནང་བཅའ་མར་གཏོགས་དགོ་མི་དོན་དག་འདི། I participated in the challenge because I have a genuine interest in dancing. Secondly, I saw the trend of the TikTok challenge and my friends also suggested I try it. Thirdly, the prize money for the winners and its dedication to the National Day made me excited to try it. ས་ལ་འདི་གིས་བཅའ་མར་གཏོགས་ད་ཡི་ལགས། According to the National Day Coordination Committee, the winners are judged based on their original choreography of the National Day song by the committee. ཨིན་པས་ལགས། ཨ་ནི་འདི་མ་པ་སོང་འདི་ལེགས་ཤོམ་འདུག་ལགས། ང་འབད་བ་ཅིན། The song and the lyrics are very catchy and beautiful. I'm sure that many people are already participating in the challenge, and I also think more people will continue to do this TikTok challenge. As per the committee, since the winners have repeatedly been women, They will also pick winners for six categories on 17th December. They will be for the best male, female, child, group, Bhutanese living outside, and persons with disabilities. The National Day TikTok Challenge was initiated on 4th December. So far, the committee has awarded six winners. Namgay Dema for BBS News. There is a need to digitize agriculture in the country. This is according to a study report launched by the Labour Ministry in collaboration with the UNDP. As per the report, the agriculture sector has very low contribution to the country's GDP. But the report suggests that this can be changed for the better by digitizing or incorporating technology in the agricultural sector. The Workforce Future Report focuses on issues and possible solutions in the creative, digital, and agriculture sectors. The report talks about the need to improve skills like digital and financial literacy, smart irrigation, and digital agriculture. As per the report, agriculture in the country is at a crossroads due to the extreme nature of megatrends such as climate change. With economies becoming increasingly dependent on technology, especially in developing economies like Bhutan, digitizing and incorporating technology in the agriculture sector has become crucial. Now, through this study, how can we come up with ideas where you can leverage technology, smart farming technology, and things like that. Now, we cannot also get stuck with the old style of doing things. We need to now move forward as the, you know, technology, you know, advancement comes forward. According to the report, from the three sectors, it was found that agriculture contributed the least to the country's GDP. This was because, despite the high number of workforce in agriculture, most farmers in the country are subsistence-based. Digitizing the agriculture sector, Bhutan can increase its production, make it attractive for the new entrepreneur, particularly the youth, and also help the youth access the market, whether that is in Bhutan or that is outside Bhutan. The digital and creative sector will help navigate all these difficulties that we face as a traditional farming society like Bhutan today to something more progressive and new generation for future. I think the digital and technology will also help young farmers tell their stories, create brands, and reach to the international market. As per the latest State of the Nation report, the agriculture sector contributed to less than 20% of the country's gross domestic product. Karma Samten Wangda for BBS News. In a boost to the country's vision of becoming 100% organic, an agriculture organic hub has been launched in Tsirang. The hub focuses on the production of different organic manure and finding out which is best for the lands in the district. The hub was inaugurated yesterday as part of the National Day Build-Up program. The hub has been established on a private farmland in Riserbu under Mendekang Gewog. The center has a vermicompost production house which will produce organic manure using earthworms. The organic hub will also produce manure made from cattle urine and charcoal produced from plants. In total, the hub will produce around eight different types of organic manure. Officials say organic manure has a greater impact on improving soil structure and increasing the soil's ability to retain nutrients and water in the long run. ཆུ་ཚོད་འདི་ཚུ་འབད་རུང་འདྲ་གཞན་མི་ག་ཅི་ར་འབད་རུང་། Our main objective is to let people know how applying organic manures increase crop and vegetable productions. And it is also to encourage our farmers to use natural manure. If our youth are interested to venture into organic farming, we can help them acquire skills through establishing such centers. དེ་ལས་ང་བཅས་ཀྱིས་སྦྱོང་བརྡར་རེ་བྱིན། The different manures will also be tested on 2 acres of farmland. The hub is also expected to serve as an educational center for researchers, farmers, and students. ཞིབ་འཚོལ་འབད་མི་མོ་བཏབ་འབད་མི་ལེ་ཤ་འོང་ནི་ཡོད་པས་ལགས། ང་བཅས་ནཱ་རྩི་རང་གི་རང་བཞིན་ཨིན་པས། Many people visit Tsirang for research and study tours to see the progress of organic farming. But without an organic hub inclusive of all organic components, we couldn't offer them a specific research area. As a result, researchers had to return home without learning much. ནཱ་འོང་སྟེ་ཏེ་ལམ་སེང་སེམས་བ་སེམས་འཇོམས་ཏོག་ཏོ་སྦེ་འགྱོ་ནི་མེད་པས། ཨ་ནི་སྦེ་ཡར་སོ་ལགས། The hub will be taken care by the owner of the land, who will test the manure on his vegetables and fruits. I am hopeful that organic hub will be successful. I will keep working hard. I am making organic manure for the first time and I will see how it works. The National Organic Flagship Program and Green Climate Fund and Rapid Financing Facility under the United Nations Development Program supported the project. The agriculture officials say the success of the hub will determine establishing additional organic hubs in the district. For Pema Tshewang in Tsirang, Tshering Zam, BBS News. And now, to get a better understanding of the Agricultural Organic Hub, we will be talking to Dorji Gyalsey, the Senior District Agriculture Officer of Tsirang District. Kuzang པོ་ལགས། Kuzang པོ་ལགས་sir. Kuzang. Yes. Kuzang པོ་ལགས། Yes. Let me start by asking you, la, what is organic farming? Thank you, la. First of all, I would like to thank BBS for inviting me through this Zoom link and warm greetings to all our viewers, la. Organic farming, to me, is, you know, a way of growing organic with the local materials without, you know, applying the synthetic fertilizer or without, you know, compromising the health of the soil, so that we have, you know, good production for our consumption. Yes. How will this hub help in achieving the country's vision of becoming 100% organic? Most people, you know, in general, they have, you know, some skepticism or some reservations on the, you know, achievement of 100% organic throughout the country or globally. But I also do have some, you know, reservations if you even think of 100% organic in our country. But in terms of Tsirang, considering the, you know, climatic condition and the, you know, the acceptance from the farmers, I am pretty sure that our farmers are, you know, towards organic farming. And then in the long run, in the near future, I'm confident that Tsirang will, you know, there's a huge scope for Tsirang farmers to go organic 100% la. And how is it different from using, like, chemical fertilizers, la? The main difference between the organic farming and then the farming using the synthetic fertilizer and other, you know, poisonous substances is mainly the product. If you, you know, go organically, it is very safe for our health, and then it is safe for our environment, and then it is also one way of, you know, keeping our soil healthy, so that we can use this soil, the resources, soil resources for ourselves and then for our future generation to use it as it is. And then I also believe that organic farming is also one of the, you know, best option to adapt to the climate change and climate change mitigation, la. Yes. So how is it sustainable? Farmers might resort to chemical fertilizers if the production is not at par or better. Yeah. Currently, you know, in general, the main issue and the problem with the organic farming in our country and with this current scenario is the main issue is with the, you know, there is no competitive price or there is no, you know, competitive market for the organic product. So that is the main issue. But in general, for farmers in Tsirang, as you know, all know, you know, Tsirang is well known for, you know, growing organic. And then when our product reaches Thimphu or any other market, people always prefer to, you know, go for the Tsirang product. Be it, you know, nowadays, be it, you know, the product, be it from, you know, other, you know, areas or other dzongkhag, people claim that it is from Tsirang, and then people rush, the consumer, they rush for the Tsirang product because they believe that Tsirang product is organic. And I see there is a great opportunity for organic, especially for Tsirang, because now Tsirang has gained a brand name, or they have a, you know, reputation that Tsirang is growing organic, and there's a, you know, high demand for the Tsirang organic products ལགས། Sir, one last question. You're saying success of the hub will determine establishing additional organic hubs in other districts. How would you measure the success of this project ལགས? With this, you know, launching of the, you know, agriculture organic hub or the center, we are, you know, aiming to, you know, provide our organic lovers or the organic takers to make the, you know, organic materials available, be it in the, you know, whatever quantity they require, we are trying to achieve that. If I cite the example, there's a need of, you know, organic materials of around 40,000 metric ton if you consider the whole country. But currently, we are all, you know, maybe producing 5 to 6% of that. So considering that, I see, you know, we have, you know, a huge scope of, you know, producing organic materials. And then, in terms of sustainability, now with the launching of this organic hub, we will be constantly, you know, monitoring the progress of the farmers. And then right after, you know, yesterday's launching, I had an in-house, you know, meeting with my colleagues in the field. And then we agreed to, you know, at least have one such, you know, organic hub in each and every, you know, gewog, so that we can, you know, promote the organic, you know, materials and then make the organic materials available for the rest of the organic lovers. Currently, the main issue of, you know, organic not progressing well is because of the, you know, insufficiency of the organic materials, or there is no option for the organic materials to, you know, boost organic or go for organic cultivations ལགས། ལགས། Thank you so much ལགས། Thank you for joining us. Now moving on, you better take care of your pet dogs because the Department of Livestock has started imposing fines if they are let loose in public spaces. This is in line with the amended Livestock Rules and Regulations 2022. However, the department says poor support from the public is deterring their efforts in effective implementation of the regulations. Here in the capital, the nationwide accelerated dog population management and rabies control program team comprising Thromde, BAFRA and livestock officials is inspecting public spots in Thimphu Thromde. The team began the inspection yesterday from Motithang area, and as they reached Changzamtog, they nabbed two pet dogs who were out in the public space. Since they are microchipped, the team traced their owners' details and fined them 1,000 ngultrum each. The team says pet dogs should be kept within the premises and not let loose in public areas without their owners. In fact, now we have almost done with the registration and microchipping of the pet throughout the country. So we have been advocating not to let your pet loose in the street. If you are going to take for a walk, it should be on a leash. Pet dogs across the country were implanted with microchips during the nationwide accelerated dog population management and rabies control program. The microchips contain details of dog and the owner. As per the revised rules, an owner not registering their pet or failing to handle their pet dog while in open spaces will also be fined 1,000 ngultrum. Further, if people abandon or translocate their pet dogs, fail to abide by animal welfare standards, and feed stray dogs in public spaces and roadsides, they will land up paying a fine of 5,000 ngultrum. However, a few people that BBS talked to were not fully aware of the new rules. རོ་ཁྱི་འདི་ཚུ་ཕྱི་ཁ་ལས་ཕར་ལྟོ། Through Facebook, I have seen that if we feed dogs in open areas, we will be liable for fines. But we didn't know that if we have our own pet dogs and let them loose in public area, we will be fined. ཟེར་ད་རིས་ལས་ཀྱི་ཧ་མ་གོ་ལགས། བི་བི་ཨེསི་ཨ་ནི་ཚུ་ནང་ལུ་བལྟ་འབདཝ་ད་ལུ་ཏེ་ད་ཨ་ནི་རི་དྭགས་ཀྱི་སེམས་ཅན། When we watched BBS, we came to know that we should not feed wild animals and stray dogs. But we haven't heard of fines if we let loose our pet dogs in open area. ཕའིན་འབད་བ་ཅིན་ཨ་ནི་ཅིག་གྱངས་ཁ་ཨ་ནི་ཅིག་ཟེར་མི་ནི་ཏེ་ང་བཅས་གོ་ཡང་མ་གོ་ལགས། The team says despite repeated awareness through BBS and print media, public response is still lukewarm. Under the program, which rolled out in September this year, more than 57,000 dogs across the country have been sterilized so far. Of them, over 29,000 were pet dogs and the rest strays. The program's objective is to sustainably control the canine population to prevent rabies and noise pollution and for public safety. For Karma Wangdi, this is Pema Lhaden, BBS News. Reminder of the headlines. Former Dzongda Lhabab Dorji sentenced to 2 years for aggravated battery. Recent Labour Ministry report highlights need to digitize agriculture sector. And Tsirang Agriculture Organic Hub to help achieve country's 100% organic goal. In the weather forecast from the NCHM, the next 3 days will be mostly cloudy. That is all we have from the news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Drukair informs all tour operators and ticketing agents that the financial year 2022 closing has begun and therefore requests to kindly reconcile their accounts with Drukair ticketing office in Thimphu or Paro and clear all dues, if any. All are requested to collect, fill up, sign and submit back the balance confirmation form to Drukair before 31st of December 2022. The balance confirmation form will be provided by accounts section. If Drukair does not receive any disagreements by the 5th of January 2023, the balances shall be assumed to be correct. For details, please contact Drukair office in Thimphu at 02332154 and 08272727 in Paro. The Ministry of Agriculture and Forest notifies that despite repeated awareness programs and notifications issued by the ministry advising the general public to refrain from importing live pigs and pork products into the country to prevent introduction of African swine fever, there are incidences of non-adherence to the notifications issued. The ongoing outbreak of African swine fever in Gelephu is suspected to have been caused by illegal import of contaminated pork. As such, the ministry reminds the general public that the ban on import of live pigs and pork products into the country is in effect since 27th of July 2022. Henceforth, the inspection of all incoming vehicles and commuters at the entry gates shall be strengthened to ensure that no live pigs and pork products enter the country. In the event of any violation of the import prohibitions by individuals, business entities or institutions, the offenders shall be subjected to a fine as per the existing laws, 10 times the market value of the seized pork product, calculated using the market rate of ngultrum 450 per kg of pork. The general public and relevant implementers are requested to extend full cooperation to prevent introduction and spread of African swine fever for the national interest of biosecurity and food safety. The video is today's winner for the National Day hashtag TikTok Song Challenge. The winner can claim the prize money of ngultrum 5,000 from the office of NDCC Secretariat located at Department of Culture. For more details, please call 17875721. Hi, I'm Sonam Wangchen. Hi, I'm Chogo. And we are very honored to be a part of the special National Day performance this year at Changning Methang, joined by many well-known musicians, artists, and many, many talented dancers. In order to witness the National Day event, which is going to be held at Changning Methang Stadium, please make sure you have registered your entry ticket through Bhutan app, or if you're having any problems with the registration, make sure you contact 1010, and you can also use the CSI Fair booth, which is located at Coronation Park, if you're not using a cell phone. The roads on 17th will be closed at Changning Methang Stadium, so there will be only three available entries. The first one is Clock Tower. The second one is BOD near Lungtenzampa. And the third one is the bus parking below Jigme Losal School. So hope to see you guys there. Happy National Day. The Office of Consumer Protection under the Ministry of Economic Affairs notifies all pilgrimage tour operators organizing trips outside Bhutan to strictly comply with the Package Pilgrimage Regulation PPR 2017. The PPR 2017 prescribes minimum standards, rights and responsibilities and procedures, including a requirement to execute an agreement with the pilgrims. Agreements include provisions such as duration, places of visit, meal and accommodation plans, guide and transport services, insurance plans, and total price of the package. Security and other travel advice from the RBP and other relevant agencies must be sought. Likewise, all pilgrims are strongly advised to avail services from the licensed Bhutanese tour operators and be fully aware of your rights and your responsibilities. The Ministry of Works and Human Settlement announces vacancies for the post of three payloader or wheel loader operators. For details, please log on to www.mowhs.gov.bt or call HR Division at 322464 or extension number 221 during working hours. The Royal Insurance Corporation of Bhutan Limited notifies the general public that the rural life insurance premium collection of ngultrum 87 only per family member for the year 2023 has begun from 10th of September till 31st of December 2022. Therefore, all are requested to pay the above premium to your respective gewog or thromde offices within the stipulated time frame without fail. The RICB shall not entertain any claims if the insurance premium is not paid before the end of December. For any inquiries, please visit the nearest RICB office or call their toll-free number 1818. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, head office, BBS, in Thimphu within 30th of December 2022 before 10:30 AM, and it will be opened on the same day at 11 AM. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 PM. For any inquiry, please log on to our website www.bbs.bt or contact the HR section at 02322600 during office hours. With the year 2022 coming to an end, the National CSI Development Bank Limited reminds its valued customers to kindly repay the loan within 25th of December 2022. Loan repayment can be done through cash or cheque via bank branches, BDBL account number 000127160093, BOB account number 203433412, and BNB account. Zangbo, December 17th, the National Day is just a few days away and the country has already begun the celebrations. While various events have already kicked off to observe the 115th National Day, there is one special event everybody always looks forward to, the main celebration, which will happen at the historical Changlimithang this year. While efforts are still pouring in, we are here to take a look at the preparations for the National Day. I'm Chunizuk Selden, and I'm pleased to have our Thimphu Dzongda, Phub Dorji, and Home Secretary Sonam Wangyal with me here today. Thank you so much for your time, la. So my first question, and the very exciting question, how are the preparations going, la? Yes. Yes, thank you. Before I speak on this, I'd like to take this opportunity to thank BBS. I think this is a good opportunity, a time for us to cover any important information that we might have for the public as well. In terms of the preparation, we just had the rehearsal yesterday, and the rehearsal went very smoothly. And looking at the rehearsal that we had yesterday, and a few small things that we had to catch up today, we are ready for the 115th National Day celebration for day after tomorrow. Yes. And this is, as you mentioned, the 115th celebration. It's happening in the capital. Why the capital this year, la? Why is it happening in the capital this year, la? May I ask our Dzongda here? Thank you, Chuni. We have just come out from this pandemic where, you know, about 2 to 3 years we have lost in lockdowns and a lot of restrictions that was necessary to ensure the safety of the people, and people were not able to come out and celebrate the occasion. And this year, the celebrations happening in Thimphu, mainly Thimphu being the capital, and also we have, in many ways, we have overcome this pandemic with a very high degree of success, with the leadership of His Majesty in the forefront. So it is mainly to celebrate that, and also, of course, reflecting on the National Day, Bhutan being a sovereign country, and, you know, we enjoy a lot of peace and happiness, and all that is due to the 1907, when the first king was unanimously instituted as the king, and thereafter, 17 December has always been a very important day for us, and we chose to have this important day celebrated in the capital, and that's the main reason. That's okay, la. And as you've mentioned, the preparations have started long time ago, mo la. It's been weeks and months preparing. Who are some of the people involved, like, engaged at this year's celebration? Before I speak on this, if I may continue what my colleague just said. Like he said, we are celebrating National Day for the first time in 3 years outdoor. It's the end of the pandemic. And also one of the other reason why we are celebrating in Thimphu is because we are caught in this very exciting time. We're going through a lot of transitions, a lot of transformation taking place. And in all this, I think we draw a lot of inspiration from the capital city, that's in Thimphu. Yes. So therefore, we see a lot of exciting things happening. And also for the National Day in the future, something that's new from the past National Day is we have this lot of build-up programs. Some of those are still ongoing, like the one we have in the Coronation Park. Yes. With regard to the people who are involved in the celebration, we have, in Thimphu, we have a lot of agencies who are involved. But in particular, we have, through the National Day Coordination Committee, we have around six subcommittees. These subcommittees are so important. You know, if I name them very quickly, Cultural and Entertainment Committee, we have the CSI and Food Fair Committee, Media and the Tech Committee. Media and Tech Committee is particularly through Innotech. We had a lot of interesting build-up programs on technology. We have the Chardi Committee, we have the Catering Committee, Protocol Committee. We started the preparation sometime around July, but the real groundwork started about a month back. And in particular, I'd like to mention the Thimphu Dzongkhag, led by the Dzongda himself, and then the Thimphu Thromde, led by Dasho Thrompen. the Royal Bhutan Police, the Zhung Dratshang, the Department of Culture, the BOC, DNP, they have a lot of involvement, and they have been very helpful in setting up the ground for the big day. Yes. And talking about the big day, I hear this year's celebration is going to be quite different from how it was done usually. So what can we expect? What is going to be different la? As I said earlier, we are celebrating for the first time after the pandemic in 3 years. In some ways, we are celebrating, in our own ways, victory over the COVID. And also, unlike in the past, many built-up programs. And particularly this year, we have two segments. Yes. One in the morning, which will end with the Tashi Lhagye at around 11:30. And then we have the second segment. The second segment is, the first segment is more of the traditional part, which we'll have to continue maintaining the same kind of program every year. And then, in the second segment, we have a live concert, something which we all are looking forward, which will draw a huge crowd. Yes, and this is happening right after the traditional. Yes. The conventional way of doing. Yes. More or less. Yes. The live telecast for the 17th will be in HD, and it is obviously going to be a visual treat for the ones watching it from home. But how is the experience for people who will actually be at the stadium be different for them? How are things going to be different for them la? Oh, congratulations, BBS. So finally you're getting HD. Yes. HD is going to come up, and I'm sure people are really looking forward to, you know, sitting at home and watching HD. Now, in terms of the preparation which has gone on, we are expecting a lot of people, and for that, not only in the gallery, but we also, gallery we expect about 13,000 people, and we also made provisions in the futsal ground and also the beach volleyball area, and we put up two LED TVs and where people can watch live. So through these kind of experiences, I'm sure our people are going to really enjoy, and the things which are different and what will the experience be like this year. Not only the two different programs, but even for people, we have, you know, taking into the past experience and also looking at this year's event, which may run more than 4, 5 hours. We don't want people to be hungry and thirsty, so we have prepared a goodie bag, which looks something like this, and there will be items for people to quench their thirst as well as their hunger. And apart from that, this is also a significant effort that this bag can be used for people to take care of their trash, and they can put it in this bag. Along with that, we'll also have a lot of places where people can actually go and dump their trash. So these are some things which we thought we'd share, you know, on tonight's program and make people aware of these things. Yes, I was actually going to ask about trash, because with huge gathering, trash management is always a problem. So we have thought about taking care of trash after the event. Mo la. Yes. Now usually, I mean, wherever it's celebrated, National Day celebrations always draw in a big crowd, amongst which we have to keep in mind that we'll have elderly and we will have people living with disability. So are there any special arrangements for them la? Either can answer la. Okay. Yes, yes. During our planning phase, all this have been taken into account. In fact, we have the police who will be managing the crowd, and we would like to again, you know, through this tonight's program, like to request people that it cannot be a one-sided effort, just the police trying to manage the crowd, but we also hope that people will, you know, comply with a lot of requirements so that everyone has a very fulfilling day and everyone enjoys. Now, in terms of people with disabilities and elderly, we also have made provisions where we will try our best to reserve some place, some area for them where they can sit. And also they will be, will try to assign, you know, maybe the Desuups as well as the police who will take care of them. They can go to a special place and, you know, for everyone to enjoy and thing, and these are necessary. First aid. Then apart from that, we also have provisions to take care of any emergencies. Oh, we have a lot of children performing there, and if anyone has any emergency, we have medical. We also have mobile medical units spread around the ground, as well as even in the parking areas, we have ambulances. So there's a lot of preparation that has gone, and yeah, we are ready to roll out. So, how do people, I wanna know about these first aid facilities. Like, how do people get to that? Is there a number they could call, or are they in a special designated location in the ground? They will be mobile. They'll be mobile, and these people, the health personnel, they will have reflectors. They'll be wearing reflectors jackets, so they'll be easily can be spotted, you know, by the thing. So anytime anyone has any problem, and they will be fully on the lookout. They'll be carrying wireless sets and then communicating with each other. So they'll try to cover the entire ground. That's how we planned. Yes. Talking about big crowds, how is Bhutan app playing a role in this year's National Day celebration? Yes. Through the Bhutan app, one of the main objectives is to promote the use of technology. That's the one reason why we are trying to put in place technology, and then the occasions such as the National Day. We have seen, we have records of people, huge number of people actually completed the registration. Unlike in the past, for this year, we'll have to produce the QR code at the entrance. Yes. And if you register for the entry into the Changlimithang, there is also a provision where you can also enter your children, your relatives, your dependents along with that. And it is mandatory to have the QR code. Yes. And for those people who have problem, we have still one day tomorrow. We like to request the public, if they still have problem, they could go to the Centenary Park, and we have a booth set up there who will help anybody who has a problem. Yes. If they still continue to have problem, they can contact 1010, which is a free hotline number, between 10 in the morning and 7 in the evening. Bhutan Telecom and TashiCell, I am told that they would also be providing some free internet data so that people have access. Despite all this being put in place, on the real day, if they still have problems, we will have at the entrance Desuups who will assist in registering the public. Yes. This is just a clarification for our people. The QR code, once the app is downloaded, do you want the public to get the QR code already, few days ahead of the National Day, or do you want them to get it on the day la? I have already registered. Yes. And I have received my QR code. Oh, okay. So what I'll do is when I enter, I'll produce the QR code at the entrance. So they can already do it, memo la? Yes. Yes, okay. But I must also inform that just because you have the QR code doesn't mean that you have a seat inside. Yes. So the QR code is just to acknowledge that your registration have been completed successfully. So then, how does one make sure that they get a seat at the stadium? They show up early? They show up early, as early as in the past, we are told by midnight. Yes, I was one of them. Yes. Yes. So midnight. So you are expecting crowd to show up as early as they can to get a good seat with their QR code. Now, how about, this is one of those feedbacks that I've seen on social media already. A lot of the people think that with this app, it hinders people who are not tech savvy, like the elderly, I'm thinking. How are we planning to help them get into the stadium? At this point of time, I wouldn't want to share, because we still want to make all the public use the technology to register. Yes. But as I said earlier, we like to assure the public, yes, for anybody who is not able to register, we have on standby some other alternatives. ལགས་སོ། Okay ལགས། So, definitely download the app མས་སྨོ་ལགས། Yes. On your phone, and if you have any problem with it, registering or trying to get your QR code, the number to call is 1010. སྨོ་ལགས། ལགས། Yes. Is there anything people need to know about what they could bring to the stadium and what they couldn't? Things that they can bring to the stadium with them on the day ལགས. ལགས། For this year, for the first time, we will allow people to bring mobile. ལགས། Now, because of the use of technology that I said earlier, I think we are going to facilitate. We are going to allow people to bring their mobile. What they should not be bringing, as we had a session yesterday with the RBP also, the cameras are not allowed. Yes. Weapons, obviously, not allowed. One item that I'd like to inform the public not to bring is the umbrella. Yes. Because it obstructs True. people at the back to get a good view. Yes. Going back to the Bhutan app ལགས, there's also this raffle, the lucky draw aspect to it. How does that work ལགས? Yes. We had three mock lottery, and as far as the mock lottery that we had, we are convinced that it has been successful. And yesterday we had the draw, and from today we have started, we have opened up for the final lottery draw. This is, as far as the three sessions we had with the draw, we didn't have any problem. Yes. Into the details, the technical, I wouldn't have much information on that at the moment. And the QR code will have the token number in the, for the raffle. Yes. Yes. Okay, so it is in that app ར་སྨོ་ལགས. Yes. Is there anything else that people who are planning to come and watch it, witness it live themselves in the stadium, is there anything that those people need to know ལགས for that day, from either of? Yeah, the most important thing is you get your QR code, but it does not guarantee you a seat. So it's first come, first served basis, which means you have to try and reach the stadium before the other people. And while you're there, by 8:30, we'll be closing the gates. So beyond 8:30, people will not be allowed to enter the stadium, and maybe that is something which people need to take note of. It's first come, first served, and after 8:30, they will not be allowed to enter the stadium. Yes. One last question, the very important question. How are the restroom, washroom facilities at the stadium ready for a big crowd as such ལགས? We have put in a lot of effort to see that, ensure that there are adequate toilets. The structure itself, which the existing structure has a lot of toilets which are fixed below the stadium, behind the stadium, and even in the pavilions. And apart from that, we also use the doctor toilet and, you know, the other pasu, and we try to install toilets in the futsal ground where people can use. We believe that there will be adequate toilets to, you know, serve people. ལགས་ལགས། Well, thank you so much ལགས for your time ལགས. Is there anything else you would like to add before we? Yes. On the earlier your question on the lucky draw. Yes. People who have already registered in the mock three, they will still have to register again. Oh, ལགས། They'll have to through the Bhutan app. And we can register. The registration will close by 16th, tomorrow by midnight. Oh, ལགས། And it's open to all Bhutanese, in fact, for all Bhutanese across the world. So anybody can register through this Bhutan app. With regard to the timing on the entry, we would not want to encourage people to go as early as the midnight. Because in winter it's very cold and a lot of inconveniences. for the spectators who come early. But if there are people who want to, because they want to have a proper seat, come early, we, on a case-by-case basis, we will facilitate. Yes. But the shuttle bus will start only at 4:30 a.m. Yes. People who have already the QR code, I would like to repeat once again. Just because you have the QR code for the entry doesn't mean that your seat is assured. Yes. So therefore, we like to, not so early, but not so late also. A good time would be around between 4 to 5, after 4, since the shuttle bus starts at 4:30. 4:30. In case if anybody has a problem, we like to give a number, and that's if they can contact 1307. Yes. With regard to the entry. But with regard to those who bring their vehicles, they can contact 111, 111. Yes. For any queries they might have. Yes. Thank you so much, la. There's a lot of excitement, a lot to look forward to. We will be airing the main event live from Changlimithang only on BBS on the 17th. Thank you for watching. Take care and goodbye. Yes. In exercise of the powers granted under Section 53 of the Waste Prevention and Management Act of Bhutan 2009 and Section 171 of the Waste Prevention and Management Regulation 2012, the 55th session of the National Environment Commission meeting held on 18th of August 2022 deliberated on the proposed revision and subsequently endorsed the revised waste offences and fine schedule along with incentives and reward strategy on 10th of November 2022, and further cabinet approval was accorded on 30th of November 2022. The revised waste offences and fine schedule shall supersede the offences and fine schedule under Annexure 7 of the Waste Prevention and Regulation 2012 and offences under Section 56 of the Waste Prevention and Management Regulation 2016. The revised penalty and fine schedule for waste-related offences, including the incentive and reward strategy, will come into effect from the 15th of December 2022. Failure to pay the penalty within 14 days will lead to daily late payment fee of 10% of the penalty amount. The late payment fee will be applicable up to 20 days. In addition to the penalty, the defaulters may also be subject to naming and shaming, depending on the availability of required infrastructures in the dzongkhags or thomdes. NECS, in consultation with relevant implementing agencies, may provide exemptions on applicability of one or more of the above mentioned offences. The Bhutan Infocomm and Media Authority notifies the general public that the migration of cable television to a full digital system is under implementation across the country. The digitization of cable television was initiated with the intention to enhance the services through providing at least HD channels with flexible subscription through customized services and also to establish transparency in cable TV businesses. In order to materialize the digitization roadmap, which aim for 100% digitization of the entire CATV network in the country by 31st of December 2022. Towards this initiative, all subscribers are requested to cooperate and support the local cable operators and the royal government by installing set-top box. All cable TV subscribers are requested to kindly contact your respective LCOs for any inquiries and support. This is being issued for kind information and necessary support from all licensed cable operators and the general public. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 PM. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website, www.moaf.gov.bt or www.damc.gov.bt, and it must be submitted within 11th of January 2023 before 10 AM, and it will be opened on the same day at 10:30 AM. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 AM to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02322770 or 02322600 during office hours. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo la, you're watching BBS News with me, Kulawati Guragai. In the headlines. Former Dzongda Lhabab Dorji sentenced to 2 years for aggravated battery. Recent Labour Ministry report highlights need to digitize agriculture sector. And Tsirang Agriculture Organic Hub to help achieve country's 100% organic goal. The former Trongsa Dzongda Lhabab Dorji has been sentenced to 2 years in prison for aggravated battery. Aggravated battery is defined as the use of physical force of an adverse nature on another person according to the penal code. The former Dzongda slashed an ACC official's hand following an altercation outside the courtroom earlier this year. The district court's judgment stated that Lhabab Dorji, in his confession to the police, admitted to having hit the official on his face with a fist and his left hand with a knife. The judgment further stated that he admitted before the court to committing the crime. Considering these facts, the court convicted Lhabab Dorji of an offence of misdemeanor as per Section 159 of the Penal Code of Bhutan. However, the convict can pay in lieu of the prison term. Meanwhile, as per the judgment, the legal representative of the ACC official had submitted that the official does not want any compensation as the incident happened while he was on his duty. Also, the medical report showed that the wound was not critical. The court, therefore, did not order the convict to pay any compensation. Furthermore, the court dismissed the Anti-Corruption Commission's petition to charge Lhabab Dorji with a criminal attempt to voluntary manslaughter and also charge his wife, daughter and two sons. The petition was submitted just before the judgment. As per the judgment, the court could not consider the petition for several reasons. It stated that the prosecutor, the Office of the Attorney General, had initially charged the convict only for aggravated battery and not on a criminal attempt to voluntary manslaughter. The OAG also did not charge the other family members. BBS tried to seek clarifications from the OAG, but the officials refused to talk. They said they cannot talk to the media. The Supreme Court passed the judgment on the Trongsa land scam, sentencing Lhabab Dorji and three others to a prison term of 18 months to 6 years in April this year. Kinley Dem for BBS News. A new water project has been launched in Wangdue Phodrang to ensure reliable water supply to the sturgeon farming project located at Harachu in Athang Gewog. The project being carried out under the Desuung National Service was inaugurated on Tuesday. It will supply reliable and clean water to the fish farm for its sturgeon fishes, which is a valuable fish breed. The farm's old water source was the Harachu stream, which officials said was deteriorating in quality. The new water system will supply water from a new source located at Girichu, which is about 3.5 kilometers away from the farm. The project, worth 32 million ngultrum, is expected to be completed by May next year. If you like to dance and maybe make some money while doing it, then this is your chance. As part of the National Day Build-Up program, a National Day Dance Challenge is ongoing on the popular short video app TikTok. The challenge engages you to create a 60-second gratitude video on the National Day song, and it has been seeing an increasing number of participants. So far, more than 300 people have participated in the National Day 2022 hashtag dance challenge. And since 8th December, the organizers have been picking one winner every day, taking home a cash prize of 5,000 ngultrum. Dorji Wangmo is one of the winners of the National Day TikTok challenge. A dancer by profession, Dorji took the challenge to pay her gratitude to His Majesty the King by doing what she does best. ང་པ་ཊིཀ་ཊོཀ་ནང་བཅའ་མར་གཏོགས་མི་འདི་ལེ་ཤ་འདུག་པ། དེ་ནི་འདི་དེ་འབདཝ་ད་ང་ There are lots of participants for the National Day's TikTok challenge, but the unique feature I had that made me a winner must be because of the extra effort I put in while making the video. After the dance, I downloaded images of our kings, the Bhutan map, and our national flag, and then inserted them in the video according to the lyrics. ཨ་ནི་ཡུ་ནིཀ་ཕི་ཅར་ཅིག་ཨིན་ནི་འདི་གིས་ང་རྒྱལ་ཁ་འོང་ཟེར་མནོ་ཡི་ལགས། Similarly, another winner, Ugyen Pemo, said winning the challenge is a reward for her passion. ང་ཊིཀ་ཊོཀ་ཅེ་ལེནཇ་ནང་བཅའ་མར་གཏོགས་དགོ་མི་དོན་དག་འདི། I participated in the challenge because I have a genuine interest in dancing. Secondly, I saw the trend of the TikTok challenge and my friends also suggested I try it. Thirdly, the prize money for the winners and its dedication to the National Day made me excited to try it. ས་ལ་འདི་གིས་བཅའ་མར་གཏོགས་ད་ཡི་ལགས། According to the National Day Coordination Committee, the winners are judged based on their original choreography of the National Day song by the committee. ཨིན་པས་ལགས། ཨ་ནི་འདི་མ་པ་སོང་འདི་ལེགས་ཤོམ་འདུག་ལགས། ང་འབད་བ་ཅིན། The song and the lyrics are very catchy and beautiful. I am sure that many people are already participating in the challenge, and I also think more people will continue to do this TikTok challenge. As per the committee, since the winners have repeatedly been women, they will also pick winners for six categories on 17th December. They will be for the best male, female, child, group, Bhutanese living outside, and persons with disabilities. The National Day TikTok Challenge was initiated on 4th December. So far, the committee has awarded six winners. Namgay Dema for BBS News. There is a need to digitize agriculture in the country. This is according to a study report launched by the Labour Ministry in collaboration with the UNDP. As per the report, the agriculture sector has very low contribution to the country's GDP. But the report suggests that this can be changed for the better by digitizing or incorporating technology in the agricultural sector. The Workforce Future Report focuses on issues and possible solutions in the creative, digital, and agriculture sectors. The report talks about the need to improve skills like digital and financial literacy, smart irrigation, and digital agriculture. As per the report, agriculture in the country is at a crossroads due to the extreme nature of megatrends such as climate change. With economies becoming increasingly dependent on technology, especially in developing economies like Bhutan, digitizing and incorporating technology in the agriculture sector has become crucial. Now, through this study, how can we come up with ideas where you can leverage technology, smart farming technology, and things like that. Now, we cannot also get stuck with the old style of doing things. We need to now move forward as the, you know, technology, you know, advancement comes forward. According to the report, from the three sectors, it was found that agriculture contributed the least to the country's GDP. This was because, despite the high number of workforce in agriculture, most farmers in the country are subsistence-based. Digitizing the agriculture sector, Bhutan can increase its production, make it attractive for the new entrepreneur, particularly the youth, and also help the youth access the market, whether that is in Bhutan or that is outside Bhutan. The digital and creative sector will help navigate all these difficulties that we face as a traditional farming society like Bhutan today to something more progressive and new generation for future. I think the digital and technology will also help young farmers tell their stories, create brands, and reach to the international market. As per the latest State of the Nation report, the agriculture sector contributed to less than 20% of the country's gross domestic product. Karma Samten Wangda for BBS News. In a boost to the country's vision of becoming 100% organic, an agriculture organic hub has been launched in Tsirang. The hub focuses on the production of different organic manure and finding out which is best for the lands in the district. The hub was inaugurated yesterday as part of the National Day Build-Up program. The hub has been established on a private farmland in Riserbu under Mendekang Gewog. The center has a vermicompost production house which will produce organic manure using earthworms. The organic hub will also produce manure made from cattle urine and charcoal produced from plants. In total, the hub will produce around eight different types of organic manure. Officials say organic manure has a greater impact on improving soil structure and increasing the soil's ability to retain nutrients and water in the long run. ཆུ་ཚོད་འདི་ཚུ་འབད་རུང་འདྲ་གཞན་མི་ག་ཅི་ར་འབད་རུང་། Our main objective is to let people know how applying organic manures increase crop and vegetable productions. And it is also to encourage our farmers to use natural manure. If our youth are interested to venture into organic farming, we can help them acquire skills through establishing such centers. དེ་ལས་ང་བཅས་ཀྱིས་སྦྱོང་བརྡར་རེ་བྱིན། The different manures will also be tested on 2 acres of farmland. The hub is also expected to serve as an educational center for researchers, farmers, and students. ཞིབ་འཚོལ་འབད་མི་མོ་བཏབ་འབད་མི་ལེ་ཤ་འོང་ནི་ཡོད་པས་ལགས། ང་བཅས་ནཱ་རྩི་རང་གི་རང་བཞིན་ཨིན་པས། Many people visit Tsirang for research and study tours to see the progress of organic farming. But without an organic hub inclusive of all organic components, we couldn't offer them a specific research area. As a result, researchers had to return home without learning much. ནཱ་འོང་སྟེ་ཏེ་ལམ་སེང་སེམས་བ་སེམས་འཇོན་ཏོག་ཏོ་སྦེ་འགྱོ་ནི་མེད་པས། ཨ་ནི་སྦེ་ཡར་སོ་ལགས། The hub will be taken care by the owner of the land, who will test the manure on his vegetables and fruits. I am hopeful that organic hub will be successful. I will keep working hard. I am making organic manure for the first time and I will see how it works. The National Organic Flagship Program and Green Climate Fund and Rapid Financing Facility under the United Nations Development Program supported the project. The agriculture officials say the success of the hub will determine establishing additional organic hubs in the district. For Pema Tshewang in Tsirang, Tshering Zam, BBS News. And now, to get a better understanding of the Agricultural Organic Hub, we will be talking to Dorji Gyalsey, the Senior District Agriculture Officer of Tsirang District. Kuzuzangpo la, Kuzuzangpo la, sir. Kuzuzangpo. Yes. Kuzuzangpo la. Yes. Let me start by asking you la, what is organic farming? Thank you la. First of all, I would like to thank BBS for inviting me through this Zoom link and warm greetings to all our viewers la. Organic farming to me is, you know, a way of growing organic with the local materials without, you know, applying the synthetic fertilizer or without, you know, compromising the health of the soil, so that we have, you know, good production for our consumption. Yes. How will this hub help in achieving the country's vision of becoming 100% organic? Most people, you know, in general, they have, you know, some skepticism or some reservations on the, you know, achievement of 100% organic throughout the country or globally. But I also do have some, you know, reservations if you even think of 100% organic in our country. But in terms of Tsirang, considering the, you know, climatic condition and the, you know, the acceptance from the farmers, I am pretty sure that our farmers are, you know, towards organic farming. And then in the long run, in the near future, I'm confident that Tsirang will, you know, there's a huge scope for Tsirang farmers to go organic 100% la. And how is it different from using, like, chemical fertilizers la? The main difference between the organic farming and then the farming using the synthetic fertilizer and other, you know, poisonous substances is mainly the product. If you, you know, go organically, it is very safe for our health, and then it is safe for our environment, and then it is also one way of, you know, keeping our soil health healthy, so that we can use this soil, the resources, soil resources for ourselves and then for our future generation to use it as it is. And then I also believe that organic farming is also one of the, you know, best option to adapt to the climate change and climate change mitigation la. Yes. So how is it sustainable? Farmers might resort to chemical fertilizers if the production is not at par or better. Yeah. Currently, you know, in general, the main issue and the problem with the organic farming in our country and with this current scenario is the main issue is with the, you know, there is no competitive price or there is no, you know, competitive market for the organic product. So that is the main issue. But in general, for farmers in Tsirang, as you know, all know, you know, Tsirang is well known for, you know, growing organic. And then when our product reaches Thimphu or any other market, people always prefer to, you know, go for the Tsirang product. Be it, you know, nowadays, be it, you know, the product, be it from, you know, other, you know, areas or other dzongkhag, people claim that it is from Tsirang, and then people rush, the consumer, they rush for the Tsirang product because they believe that Tsirang product is organic. And I see there is a great opportunity for organic, especially for Tsirang, because now Tsirang has gained a brand name, or they have a, you know, reputation that Tsirang is growing organic, and there's a, you know, high demand for the Tsirang organic products. That's one last question. You're saying success of the hub will determine establishing additional organic hubs in other districts. How would you measure the success of this project, la? With this, you know, launching of the, you know, agriculture organic hub or the center, we are, you know, aiming to, you know, provide our organic lovers or the organic takers to make the, you know, organic materials available, be it in the, you know, whatever amount they, quantity they require, we are trying to achieve that. If I cite the example, there's a need of, you know, organic materials of around 40,000 metric ton if you consider the whole country. But currently, we are all, you know, maybe producing 5 to 6% of that. So considering that, I see, you know, we have, you know, a huge scope of, you know, producing organic materials. And then, in terms of sustainability, now with the launching of this organic hub, we will be constantly, you know, monitoring the progress of the farmers. And then right after, you know, yesterday's launching, I had an in-house, you know, meeting with my colleagues in the field. And then we agreed to, you know, at least have one such, you know, organic hub in each and every, you know, gewog, so that we can, you know, promote the organic, you know, materials and then make the organic materials available for the rest of the organic lovers. Currently, the main issue of, you know, organic not progressing well is because of the, you know, insufficiency of the organic materials, or there is no option for the organic materials to, you know, boost organic or go for organic cultivation, la. Yes, thank you so much, la. Thank you for joining us. Now, moving on, you better take care of your pet dogs because the Department of Livestock has started imposing fines if they are let loose in public spaces. This is in line with the amended Livestock Rules and Regulations 2022. However, the department says poor support from the public is deterring their efforts in effective implementation of the regulations. Here in the capital, the nationwide accelerated dog population management and rabies control program team comprising Thromde, BAFRA and livestock officials is inspecting public spots in Thimphu Thromde. The team began the inspection yesterday from Motithang area, and as they reached Changzamtog, they nabbed two pet dogs who were out in the public space. Since they are microchipped, the team traced their owners' details and fined them 1,000 ngultrum each. The team says pet dogs should be kept within the premises and not let loose in public areas without their owners. In fact, now we have almost done with the registration and microchipping of the pet throughout the country. So we have been advocating not to let your pet loose in the street. If you are going to take for a walk, it should be on a leash. Pet dogs across the country were implanted with microchips during the nationwide accelerated dog population management and rabies control program. The microchips contain details of dog and the owner. As per the revised rules, an owner not registering their pet or failing to handle their pet dog while in open spaces will also be fined 1,000 ngultrum. Further, if people abandon or translocate their pet dogs, fail to abide by animal welfare standards, and feed stray dogs in public spaces and roadsides, they will land up paying a fine of 5,000 ngultrum. However, a few people that BBS talked to were not fully aware of the new rules. རོ་ཁྱི་འདི་ཚུ་ཕྱི་ཁ་ལས་ཕར་ལྟོ། Through Facebook, I have seen that if we feed dogs in open areas, we will be liable for fines. But we didn't know that if we have our own pet dogs and let them loose in public area, we will be fined. ཟེར་ད་རིས་ལས་ཀྱི་ཧ་མ་གོ་ལགས་ང་གིས། བི་བི་ཨེསི་ཨ་ནི་ཚུ་ནང་ལུ་བལྟ་འབདཝ་ད་ལུ་ཏེ་ད་ཨ་ནི་རི་དྭགས་ཀྱི་སེམས་ཅན། When we watched BBS, we came to know that we should not feed wild animals and stray dogs. But we haven't heard of fines if we let loose our pet dogs in open area. ཕའིན་འབད་བ་ཅིན་ཨ་ནི་ཅིག་གྱངས་ཁ་ཨ་ནི་ཅིག་ཟེར་མི་ནི་ཏེ་ང་བཅས་གོ་ཡང་མ་གོ་ལགས། The team says despite repeated awareness through BBS and print media, public response is still lukewarm. Under the program, which rolled out in September this year, more than 57,000 dogs across the country have been sterilized so far. Of them, over 29,000 were pet dogs and the rest strays. The program's objective is to sustainably control the canine population to prevent rabies and noise pollution and for public safety. For Karma Wangdi, this is Pema Lhaden, BBS News. Reminder of the headlines. Former Dzongda Lhabu Dorji sentenced to 2 years for aggravated battery. Recent Labour Ministry report highlights need to digitize agriculture sector. And Tsirang Agriculture Organic Hub to help achieve country's 100% organic goal. In the weather forecast from the NCHM, the next 3 days will be mostly cloudy. That is all we have from the news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02 322 600 during office hours. With the year 2022 coming to an end, the National CSI Development Bank Limited reminds its valued customers to kindly repay the loan within 25th of December 2022. Loan repayment can be done through cash or cheque via bank branches, BDBL account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, NCSIDBL, community service centers, branch, regional and head offices. Please note to always mention CID or loan account number of the borrower. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12, and college. For the post of reporters and TV English producers, applicants must be able to write exceptionally well in English and must speak English fluently. For radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 p.m. For more details, please contact HR section at 02 322 600 during office hours, or you may log on to www.bbs.bt. The youngest math will be conducting winter coaching program for classes 8 to 12 of 2023 in Chubachu, Thimphu. The coaching will be provided by their qualified, well-trained and experienced tutors for BCSE and BHSEC. The program includes various extracurricular activities like life skills program, hiking with Denka's Getaway, Zumba dance session, film celebrity visits and interactions, and many more. For more details, please call 77760144 or visit their Facebook page, Youngest Maths. Nationwide open art competition to celebrate the 115th National Day on the theme, An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. Kuzuzangpo, December 17th, the National Day is just a few days away and the country has already begun the celebrations. While various events have already kicked off to observe the 115th National Day, there is one special event everybody always looks forward to, the main celebration, which will happen at the historical Changlimithang this year. While efforts are still pouring in, we are here to take a look at the preparations for the National Day. I'm Chuni Zuk Selden, and I'm pleased to have our Thimphu Dzongda, Phub Dorji, and Home Secretary Sonam Wangyal with me here today. Thank you so much for your time, la. So my first question, and the very exciting question, how are the preparations going, la? Yes, thank you, la. Before I speak on this, I'd like to take this opportunity to thank BBS. I think this is a good opportunity, a time for us to cover any important information that we might have for the public as well. In terms of the preparation, we just had the rehearsal yesterday, and the rehearsal went very smoothly. And looking at the rehearsal that we had yesterday, and a few small things that we had to catch up today, we are ready for the 115th National Day celebration for day after tomorrow. Yes. And this is, as you mentioned, the 115th celebration. It's happening in the capital. Why the capital this year, la? Why is it happening in the capital this year, la? May I ask our Dzongda here? Thank you, Chuni. we have just come out from this pandemic where, you know, about 2 to 3 years we have lost in lockdowns and a lot of restrictions that was necessary to ensure the safety of the people, and people were not able to come out and celebrate the occasion. And this year, the celebrations happening in Thimphu, mainly Thimphu being the capital, and also we have, in many ways, we have overcome this pandemic with a very high degree of success, with the leadership of His Majesty in the forefront. So it is mainly to celebrate that, and also, of course, reflecting on the National Day, Bhutan being a sovereign country, and, you know, we enjoy a lot of peace and happiness, and all that is due to the 1907, when the first king was unanimously instituted as the king, and thereafter, 17 December has always been a very important day for us, and we chose to have this important day celebrated in the capital, and that's the main reason. ལགས་སོ་རྒན་ལགས། And as you've mentioned, the preparations have started long time ago སྨོ་ལགས། It's been weeks and months preparing. Who are some of the people involved, like, engaged at this year's celebration? Before I speak on this, if I may continue what my colleague just said. Like he said, we are celebrating National Day for the first time in 3 years outdoor. It's the end of the pandemic. And also one of the other reason why we are celebrating in Thimphu is because we are caught in this very exciting time. We're going through a lot of transitions, a lot of transformation taking place. And in all this, I think we draw a lot of inspiration from the capital city, that's in Thimphu. Yes. So therefore, we see a lot of exciting things happening. And also for the National Day in the future, something that's new from the past National Day is we have this lot of build-up programs. Some of those are still ongoing, like the one we have in the Coronation Park. Yes. With regard to the people who are involved in the celebration, we have, in Thimphu, we have a lot of agencies who are involved. But in particular, we have, through the National Day Coordination Committee, we have around six subcommittees. These subcommittees are so important. You know, if I name them very quickly, Cultural and Entertainment Committee, we have the CSI and Food Fair Committee, Media and the Tech Committee. Media and Tech Committee is particularly through Innotech. We had a lot of interesting build-up programs on technology. We have the Charity Committee, we have the Catering Committee, Protocol Committee. We started the preparation sometime around July, but the real groundwork started about a month back. And in particular, I'd like to mention the Thimphu Dzongkhag, led by the Dzongda himself, and then the Thimphu Thromde, led by Dasho Thrompen, the Royal Bhutan Police, the Zhung Dratshang, the Department of Culture, the BOC, DNP, they have a lot of involvement, and they have been very helpful in setting up the ground for the big day. Yes. And talking about the big day, I hear this year's celebration is going to be quite different from how it was done usually. So what can we expect? What is going to be different ལགས? As I said earlier, we are celebrating for the first time after the pandemic in 3 years. In some ways, we are celebrating, in our own ways, victory over the COVID. And also, unlike in the past, many build-up programs. And particularly this year, we have two segments. Yes. One in the morning, which will end with the Tashi Lhagpe at around 11:30. And then we have the second segment. The second segment is, the first segment is more of the traditional part, which we'll have to continue maintaining the same kind of program every year. And then, in the second segment, we have a live concert, something which we all are looking forward, which will draw a huge crowd. Yes, and this is happening right after the traditional. Yes. The conventional way of doing. Yes. More or less. The live telecast for the 17th will be in HD, and it is obviously going to be a visual treat for the ones watching it from home. But how is the experience for people who will actually be at the stadium be different for them? How are things going to be different for them ལགས? Oh, congratulations, BBS. So finally you're getting HD. Yes. HD is going to come up, and I'm sure people are really looking forward to, you know, sitting at home and watching HD. Now, in terms of the preparation which has gone on, we are expecting a lot of people, and for that, not only in the gallery, but we also, gallery we expect about 13,000 people, and we also made provisions in the futsal ground and also the beach volleyball area, and we put up two LED TVs and where people can watch live. So through these kind of experiences, I'm sure our people are going to really enjoy, and the things which are different and what will the experience be like this year. Not only the two different programs, but even for people, we have, you know, taking into the past experience and also looking at this year's event, which may run more than 4, 5 hours. We don't want people to be hungry and thirsty. So we have prepared a goodie bag, which looks something like this, and there will be items for people to quench their thirst as well as their hunger. And apart from that, this is also a significant effort that this bag can be used for people to take care of their trash, and they can put it in this bag. Along with that, we'll also have a lot of places where people can actually go and dump their trash. So these are some things which we thought we'd share, you know, on tonight's program and make people aware of these things. I was actually gonna ask about trash, because with huge gathering, trash management is always a problem. So we have thought about taking care of trash after the event, སྨོ་ལགས། ལགས། Now the, usually, I mean, wherever it's celebrated, National Day celebrations always draw in a big crowd, amongst which we have to keep in mind that we'll have elderly and we will have people living with disability. So are there any special arrangements for them, ལགས? Either can answer, ལགས. Okay. Yes, yes. During our planning phase, all this have been taken into account. In fact, we have the police who will be managing the crowd, and we would like to again, you know, through this tonight's program, like to request people that it cannot be a one-sided effort, just the police trying to manage the crowd, but we also hope that people will, you know, comply with a lot of requirements so that everyone has a very fulfilling day and everyone enjoys. Now, in terms of people with disabilities and elderly, we also have made provisions where we will try our best to reserve some place, some area for them where they can sit. And also they will be, we will try to assign, you know, maybe the Desoops as well as the police who will take care of them. They can go to a special place and, you know, for everyone to enjoy and thing, and these are necessary. First aid. Then apart from that, we also have provisions to take care of any emergencies. And we have a lot of children performing there, and if anyone has any emergency, we have medical. We also have mobile medical units spread around the ground, as well as even in the parking areas, we have ambulances. So there's a lot of preparation that has gone, and yeah, we are ready to roll out. So, how do people, I wanna know about these first aid facilities. Like, how do people get to that? Is there a number they could call, or are they in a special designated location in the ground? Like? They will be mobile. They'll be mobile, and these people, the health personnel, they will have reflectors. They'll be wearing reflectors jackets, so they'll be easily can be spotted, you know, by the thing. So anytime anyone has any problem, and they will be fully on the lookout. They'll be carrying wireless sets and then communicating with each other. So they'll try to cover the entire ground. That's how we planned. Yes. Talking about big crowds, how is Bhutan app playing a role in this year's National Day celebration? Yes. Through the Bhutan app, one of the main objectives is to promote the use of technology. That's the one reason why we are trying to put in place technology, and then the occasions such as the National Day. We have seen, we have records of people, huge number of people actually completed the registration. Unlike in the past, for this year, we'll have to produce the QR code at the entrance. Yes. And if you register for the entry into the Chang Lami Thang, there is also a provision where you can also enter your children, your relatives, your dependents along with that. And it is mandatory to have the QR code. Yes. And for those people who have problem, we have still one day tomorrow. We like to request the public, if they still have problem, they could go to the Centenary Park, and we have a booth set up there who will help anybody who has a problem. Yes. If they still continue to have problem, they can contact 1010, which is a free hotline number, between 10 in the morning and 7 in the evening. Bhutan Telecom and TashiCell, I am told that they would also be providing some free internet data so that people have access. Despite all this being put in place, on the real day, if they still have problems, we will have at the entrance Desuups who will assist in registering the public. Yes. This is just a clarification for our people. The QR code, once the app is downloaded, do you want the public to get the QR code already, few days ahead of the National Day, or do you want them to get it on the day la? I have already registered Yes. and I have received my QR code. Oh, okay. So what I'll do is when I enter, I'll produce the QR code at the entrance. So they can already do it, memo la? Yes. Yes, okay. But I must also inform that just because you have the QR code doesn't mean that you have a seat inside. Yes. So the QR code is just to acknowledge that your registration have been completed successfully. So then, how does one make sure that they get a seat at the stadium? They show up early? They show up early, as early as in the past, we are told by midnight. Yes, I was one of them. Yes. Yes. So midnight. So you are expecting crowd to show up as early as they can to get a good seat with their QR code. Now, how about, this is one of those feedbacks that I've seen on social media already. A lot of the people think that with this app, it hinders people who are not tech savvy, like the elderly, I'm thinking. How are we planning to help them get into the stadium? At this point of time, I wouldn't want to share, because we still want to make all the public use the technology to register. Yes. But as I said earlier, we like to assure the public, for anybody who is not able to register, we have on standby some other alternatives. Yes, okay la. So, definitely download the app, memo la, on your phone, and if you have any problem with it, registering or trying to get your QR code, the number to call is 1010. Mo la, yes. Is there anything people need to know about what they could bring to the stadium and what they couldn't? Things that they can bring to the stadium with them on the day la? Yes. For this year, for the first time, we will allow people to bring mobile. Yes. Now, because of the use of technology that I said earlier, I think we are going to facilitate. We are going to allow people to bring their mobile. What they should not be bringing, as we had a session yesterday with the RBP also, the cameras are not allowed. Yes. Weapons, obviously, not allowed. One item that I'd like to inform the public not to bring is the umbrella. Yes. Because it obstructs True. people at the back to get a good view. Yes. Going back to the Bhutan app la, there's also this raffle, the lucky draw aspect to it. How does that work la? Yes. We had three mock lottery, and as far as the mock lottery that we had, we are convinced that it has been successful. And yesterday we had the draw, and from today we have started, we have opened up for the final lottery draw. This is, as far as the three sessions we had with the draw, we didn't have any problem. Yes. Into the details, the technical, I wouldn't have much information on that at the moment. And the QR code will have the token number in the, for the raffle. Yes, yes. Okay, so it is in that app ར་སྨོ་ལགས། Yes. Is there anything else that people who are planning to come and watch it, witness it live themselves in the stadium, is there anything that those people need to know ལགས, for that day, from either of? Yeah, the most important thing is you get your QR code, but it does not guarantee you a seat. So it's first come, first served basis, which means you have to try and reach the stadium before the other people. And while you're there, by 8:30, we'll be closing the gates. So beyond 8:30, people will not be allowed to enter the stadium, and maybe that is something which people need to take note of. It's first come, first served, and after 8:30, they'll not be allowed to enter the stadium. Yes. One last question, the very important question. How are the restroom, washroom facilities at the stadium ready for a big crowd as such ལགས? We have put in a lot of effort to see that, ensure that there are adequate toilets. The structure itself, which the existing structure has a lot of toilets which are fixed below the stadium, behind the stadium, and even in the pavilions. And apart from that, we also use the doctor toilet and, you know, the other pasu, and we try to install toilets in the futsal ground where people can use. We believe that there'll be adequate toilets to, you know, serve people. ལགས་ལགས། Well, thank you so much ལགས, for your time ལགས. Is there anything else you would like to add before we? ལགས། On the earlier your question on the lucky draw. Yes. People who have already registered in the mock 3, they will still have to register again. Oh, ལགས། They'll have to through the Bhutan app. And we can register. The registration will close by 16th, tomorrow by midnight. Oh, ལགས། And it's open to all Bhutanese, in fact, for all Bhutanese across the world. So anybody can register through this Bhutan app. With regard to the timing on the entry, we would not want to encourage people to go as early as the midnight. Because in winter it's very cold and a lot of inconveniences for the spectators who come early. But if there are people who want to, because they want to have a proper seat, come early, we, on a case-by-case basis, we will facilitate. Yes. But the shuttle bus will start only at 4:30 a.m. Yes. People who have already the QR code, I would like to repeat once again. Just because you have the QR code for the entry doesn't mean that your seat is assured. Yes. So therefore, we like to, not so early, but not so late also. A good time would be around between 4 to 5, after 4, since the shuttle bus starts at 4:30. 4:30. In case if anybody has a problem, we like to give a number, and that's if they can contact 1307. Yes. With regard to the entry. But with regard to those who bring their vehicles, they can contact 111, 111. Yes. For any queries they might have. Yes. Thank you so much ལགས. There's a lot of excitement, a lot to look forward to. We will be airing the main event live from Changlimithang only on BBS on the 17th. Thank you for watching. Take care and goodbye. In exercise of the powers granted under Section 53 of the Waste Prevention and Management Act of Bhutan 2009 and Section 171 of the Waste Prevention and Management Regulation 2012, the 55th session of the National Environment Commission meeting held on 18th of August 2022 deliberated on the proposed revision and subsequently endorsed the revised waste offences and fine schedule along with incentives and reward strategy on 10th of November 2022, and further, cabinet approval was accorded on 30th of November 2022. The revised waste offences and fine schedule shall supersede the offences and fine schedule under Annexure 7 of the Waste Prevention and Regulation 2012 and offences under Section 56 of the Waste Prevention and Management Regulation 2016. The revised penalty and fine schedule for waste-related offences, including the incentive and reward strategy, will come into effect from the 15th of December 2022. Failure to pay the penalty within 14 days will lead to daily late payment fee of 10% of the penalty amount. The late payment fee will be applicable up to 20 days. In addition to the penalty, the defaulters may also be subject to naming and shaming, depending on the availability of required infrastructures in the dzongkhags or thromdes. NECS, in consultation with relevant implementing agencies, may provide exemptions on applicability of one or more of the above mentioned offences. The Bhutan Infocomm and Media Authority notifies the general public that the migration of cable television to a full digital system is under implementation across the country. The digitization of cable television was initiated with the intention to enhance the services through providing at least HD channels with flexible subscription through customized services and also to establish transparency in cable TV businesses. In order to materialize the digitization roadmap, which aim for 100% digitization of the entire CATV network in the country by 31st of December 2022. Towards this initiative, all subscribers are requested to cooperate and support the local cable operators and the royal government by installing set-top box. All cable TV subscribers are requested to kindly contact your respective LCOs for any inquiries and support. This is being issued for kind information and necessary support from all licensed cable operators and the general public. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 p.m. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 AM to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02-322-770 or 02-322-600 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.